ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཡེ་ཤེས་རྡོ་རྗེ་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ལྟོ་ཆུ་ཚོད་6་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལས་ཤིང་འབྲས་གུ་ལི་གི་ལཱ་འབད་ཐངས་ཀྱི་སྐོར་ལས་ཏེ་ལས་རིམ་ཅིག་ཕུལ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ཧེ་མའི་ལོ་གཉིས་ནང་རྒྱལ་ཁབ་ཀྱི་ཁྲིམས་ཁང་ཚུ་ནང་ལས་ཕར་རྩོད་གཞི་མཇུག་བསྡུ་མ་ཚུགས་པའི་གི་གནད་དོན་མར་ཕབ་སོང་སྟེ་ཡོད་མི་དེ་ད་རེས་འགོ་དང་པ་ཨིན་མས། ཏེ་དེ་ཡང་སྤྱི་ལོ་2016་ལས་ད་ལྟོ་ཚུན་ཚོད་རྩོད་གཞི་ཕྱེ་མ་ཚར་བར་ཡོད་མི་གི་གྱངས་ཁ་མང་ཤོས་དེ་ར་སྤྱི་ལོ་2021་ལུ་ཨིན་མས། ཏེ་སྤྱི་ལོ་2022་ཀྱི་ལོ་ལྟར་དྲང་ཁྲིམས་ཀྱི་སྙན་ཞུ་དང་འཁྲིལ་བ་ཅིན་ན་ཧིང་རྩོད་གཞི་ཁག་27་གིས་མར་ཕབ་སོང་སྟེ་ཡོདཔ་སྦེ་བཀོད་ནུག། དེ་ལུ་དྲང་ཁྲིམས་ལྷན་སྡེ་གིས་དེ་སྦེ་རྩོད་གཞི་མཇུག་བསྡུ་མ་ཚུགས་པའི་གི་གྱངས་ཁ་མར་ཕབ་འགྱོ་མི་དེ་ཡང་རྒྱལ་ཁབ་ནང་ལུ་ལེགས་བཅོས་འབད་བའི་བསྒང་ཡོད་མི་དང་བསྟུན་ཏེ་ཨིན་ཟེར་བཤད་ཅི། སྤྱི་ལོ་2021་ལུ་རྩོད་གཞི་མཇུག་བསྡུ་མ་ཚུགས་པའི་གྱངས་ཁ་དེ་1806་འབད་ས་ལས་ན་ཧིང་འབདཝ་ད་1079་ལུ་མར་ཕབ་སོང་ནུག། དེ་ཡང་སྤྱི་ལོ་2016་ལས་སྤྱི་ལོ་2021་གི་བར་ན་རྩོད་གཞི་མཇུག་བསྡུ་མ་ཚུགས་མི་2500་དེ་ཅིག་ཡོད་མི་དང་ཕྱདཔ་ད་ད་རིས་གྱངས་ཁ་དེ་མར་ཕབ་སོང་ཡོདཔ་ཨིན་མས། དེ་མངོན་མཐོ་ཁྲིམས་དོན་གྱི་རྩོད་འཛིན་ཡོངས་ཁྱབ་མགོན་པོ་རྡོ་རྗེ་གིས་སླབ་མི་ནང་སྤྱི་ལོ་2022་ལས་སྤྱི་ལོ་2032་ཀྱི་དྲང་ཁྲིམས་ལྷན་སྡེའི་ཐབས་བྱུས་འཆར་གཞི་ལག་ལེན་འཐབ་མི་དེ་གིས་ཕན་ཐོགས་ཏེ་ཡོདཔ་སྦེ་བཤད་ཅི། འཆར་གཞི་ཏེ་སི་ཊེ་ཊི་ཇིག་པི་ལེན་ཟེར་ཐབས་རིག་འཆར་གཞི་2022་ལས་2032་ཚུན་ཚོད་ཀྱི་བཅུ་ཕྲག་གཅིག་གི་ཐབས་རིག་འཆར་གཞི་བརྩམས་ཡི་ལགས། ད་ཐབས་རིག་འཆར་གཞི་འདི་གིས་ཕན་ཐབས་ག་ཅི་ཡོདཔ་སྨོ་ཟེར་བ་ཅིན་ད་དྲང་ཁྲིམས་འདི་ག་ཏེ་ལྷོད་ནི་ཨིན་ན་དམིགས་པ་དང་དམིགས་ལ་ལམ་འདི་ཚུ་ཧིང་སངས་ས་སྦེ་ཏེ་མཐོང་ཚུགས་ཟེར་ཞུ་ནི་ད། ད་རུང་རྩོད་འཛིན་ཡོངས་ཁྱབ་ཀྱིས་སླབ་མི་ནང་གྲུབ་འབྲས་བསྐྱར་ཞིབ་དེ་ཡང་འགོ་བཙུགས་ཏེ་ཡོདཔ་ཨིནམ་ད་དེ་ཡང་དྲང་དཔོན་ཚུ་གིས་རྩོད་གཞི་ཕྱེ་མ་ཚར་བར་ལུས་མི་ལེ་ཤ་ཡོད་པ་ཅིན་དེ་ལུ་འགན་འཁྲི་བཀལ་དོ་ཡོདཔ་ཨིན་མས། དེ་དང་གཅིག་ཁར་རྩོད་གཞི་ཕྱེ་མ་ཚར་བར་ལུས་མི་གྱངས་ཁ་མར་ཕབ་འགྱོ་མི་དེ་ཡང་ནད་ཡམས་ཀྱི་དུས་ཚོད་ཁར་རྩོད་གཞི་ཡོངས་འབྲེལ་ཞུ་སྟེ་ཕྱེ་མི་དེ་གིས་ཨིནམ་སྦེ་བཤད་ཅི། The UNDP has funded this, ཡོངས་འབྲེལ་ནང་ལས་རྩོད་གཞི་ཕྱེ་ནི་གི་ལས་འགུལ་འདི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་མ་དངུལ་རྒྱབ་སྐྱོར་འབད་དེ་ཡོདཔ་ད་ང་བཅས་ཀྱིས་རྒྱང་མཐོང་དང་སྒྲ་བཟོ་ནི་གི་འཕྲུལ་ཆས་ཚུ་ཁྲིམས་ཁང་ག་ར་ནང་ལུ་བཀྲམ་ཡོདཔ་ཨིན། དེ་གིས་སྦེ་རྩོད་གཞི་ཕྱེ་མི་གཙོ་བོ་ཚུ་ལཱ་ཁག་སྦེ་ཁྲིམས་ཁང་ནང་ལུ་འོང་མ་དགོཔ་སྦེ་རྩོད་གཞི་ཚུ་ཕྱེ་ཚུགས་པས། Appearing to the court in person. ཨིན་རུང་ཐིམ་ཕུག་རྫོང་ཁག་ཁྲིམས་ཁང་དང་ཕུན་ཚོགས་གླིང་དྲུང་ཁག་ཁྲིམས་ཁང་ནང་ལུ་རྩོད་གཞི་ཐོ་བཀོད་འབད་མི་དེ་མཐོ་སུ་ཅིག་སྦེ་ར་ཡོདཔ་ཨིན་མས། དེ་སྙན་ཞུ་དང་འཁྲིལ་བ་ཅིན་ན་ཧིང་ལོ་གཅིག་ལུ་ར་རྩོད་གཞི་ཁག་8000་ལྷགཔ་ཅིག་ཐོ་བཀོད་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ལོ་15་ལྷགཔ་ཅིག་གི་རྒྱབ་ལས་རྩི་རང་དགྲ་འབུ་ཁྲོམ་ཁ་ལུ་ས་གནས་ས་གོ་འཆར་གཞི་གཉིས་པའི་གི་ནང་ལུ་ཚུད་མི་སའི་ཇོ་བདག་ཚུ་གིས་ ཁོང་རའི་ཁྱིམ་ས་ནང་ལུ་སྒྲིང་ཁྱིམ་ཚུ་རྐྱབ་ནི་འགོ་བཙུགས་དོ་ཡོདཔ་ཨིན་མས། ཏེ་ཁྲོམ་སྡེ་ཡིག་ཚང་གིས་ས་གོ་དེ་ནང་ལུ་བཟོ་སྐྲུན་འབད་མ་ཆོག་པའི་གི་ལམ་ལུགས་དེ་ན་ཧིང་ལོ་མཇུག་བསྡུ་ཁམས་ཅིག་ལས་ཆ་མེད་བཏང་ནུག། དེ་ཡང་བཅད་མཚམས་དང་ཁྱིམ་ས་དོན་གཅོད་ཀྱི་ལག་སུ་མཇུག་བསྡུ་བའི་ཤུལ་ལུ་ཨིན་མས། ཏེ་དྲམ་ཕུ་ཁྲོམ་ཁ་ལུ་ས་གནས་ས་གོ་འཆར་གཞི་གསུམ་ཡོདཔ་ཨིན་མས། སྤྱི་ལོ་2008ལས་ར་དྲམ་ཕུ་ཁྲོམ་སྦུག་ལུ་མ་གཏོགས་ས་གནས་ས་གོ་འཆར་གཞི་གཉིས་པའི་ས་གནས་གཞན་མི་ཚུ་ནང་ལུ་བཟོ་སྐྲུན་འབད་མ་ཆོག་པའི་ལམ་ལུགས་ཅིག་ཡོདཔ་ཨིན་མས། དེ་ཡང་འཆར་གཞི་ཚུ་ཕུལ་ཚར་སྦེ་བརྩམ་ནིའི་དོན་ལུ་ཨིན་མས། ཏེ་ཟླཝ་དག་པ་ཅིག་གི་ཧེ་མ་ལས་བཟོ་སྐྲུན་གྱི་ལཱ་ཚུ་འབད་བཅུག་མི་དང་བསྟུན་གསར་སྤང་དང་དབང་འདུས་ཕོ་བྲང་གི་གཞུང་ལམ་དང་དེའི་ས་ཆ་ཡོད་མི་ཁྱིམ་སའི་ཇོ་བདག་ཚུ་གིས་ཁྱིམ་ཚུ་རྐྱབ་ནི་འགོ་བཙུགས་ནུག། We have been waiting. སྤྱི་ལོ་2004ལས་ར་སྒུག་སྒུག་ས་ཨིན། ད་རེས་ཁྲོམ་སྡེ་ཡིག་ཚང་གིས་བཟོ་སྐྲུན་འབད་ཆོགཔ་སྦེ་བཟོ་མི་དང་བསྟུན་ཁྱིམ་ཚུ་རྐྱབ་དགོ་པས་ཟེར་མནོ་དོ། We have to construct the building. ཨིན་རུང་གཞུང་ལམ་ལས་ཐག་རིང་ས་འབད་མི་སའི་ཇོ་བདག་ཚུ་ཨིན་པ་ཅིན་ཁྲོམ་སྡེ་ཡིག་ཚང་གིས་ནང་འཁོད་ཀྱི་ལམ་སེལ་མ་ཚུགས་ཚུན་ཚོད་སྒུག་དགོ་ནི་ཨིན་མས། ཏེ་ཁྲོམ་སྡེ་ཡིག་ཚང་གིས་ས་གོ་དེ་ནང་ལུ་ཐོན་སྐྱེད་ཚུ་གོང་འཕེལ་གཏང་ནིའི་དོན་ལུ་འཆར་དངུལ་ཅིག་གྲོས་འཆར་བཙུགས་ཡོདཔ་ཨིན་མས། ས་གནས་ས་གོ་འཆར་གཞི་གཉིས་པའི་ནང་ལུ་གཡུར་བ་དང་བཙོག་ཆུ་ལེགས་ཤོམ་དང་ཁྲོམ་ལམ་དང་དེ་གློག་མེ་དེ་ལས་ངལ་སངས་ཀྱི་གླིང་ག་གཉིས་འོང་ནི་ཨིན་མས། ཏེ་ང་བཅས་ཀྱི་ཨ་ནི་ནཱ་གི་ཊའུན་གྱི་ཨེཀ་ཊི་བི་ཊི་འདི་ཚུ་ག་ར་ལིསཊ་བཏང་སྦེ་དེ་ལས་ང་བཅས་ཡར་བཙུགས་ཏེ་ཡོད་ཟེར་ཞུ་ནི། ཏེ་ད་ལྟོ་ཨི་མི་ཌི་ཡེཊ་ལི་འདི་ད་འཆར་གཞི་བརྩམས་ཚརཝ་ཅིག་དེ་འཕྲོ་ལས་ག་ལམ་འདི་ཚུ་ཧིང་སངས་ས་སྦེ་འདི་སྟོན་པ་འདི་ཏེ་ཨ་ནི་འདི་ཨི་མི་ཌི་ཡེཊ་ལི་འདི་འོང་མི་ཚུགས་པས། དེ་འབདཝ་ད་ཨ་ནི་དུས་ཚོད་དང་གཅིག་ཁར་སྦེ་ཨ་ནི་གོ་ལེ་གོ་ལེ་སྦེ་དེ་ལས་ཕིསི་ཀལ་ཡར་ཝའིསི་སྦེ་དེ་ལས་ཨ་ནི་རོཌ་འདི་ཚུ་འདི་ཏེ་ཨ་ནི་སྟོན་ནི་གི་འཆར་གཞི་འདི་ཡོད་ཟེར་ཞུ་ནི། ས་གནས་ས་གོ་འཆར་གཞི་གསུམ་ཡོད་མི་གི་གྲས་ལས་ཁྱིམ་ས་མཐོ་ཤོས་ར་ས་གནས་ས་གོ་འཆར་གཞི་གཉིས་པའི་ནང་ལུ་300ལྷགཔ་ཅིག་ཡོད་མི་འདི་ཨིན་མས། ས་གོ་དེ་ཡང་དྲམ་ཕུ་སྨན་ཁང་ལས་འབྲུ་སྣུམ་ལས་འཛིན་གྱི་མར་ཁུ་བླུགས་ས་ཚུན་ཚོད་ཨིན་མས། ཏེ་ས་གནས་ས་གོ་འཆར་གཞི་དང་པའི་ནང་ལུ་ཐོན་སྐྱེད་གོང་འཕེལ་གྱི་ལཱ་ཚུ་འགོ་མ་བཙུགསཔ་ཨིན་རུང་གཞུང་ལམ་གྱི་མཐའམ་བདའ་སྟེ་ཡོད་པའི་ཁྱིམ་ས་ཚུ་ཡང་བཟོ་སྐྲུན་གྱི་ལཱ་ཚུ་གནང་བ་བྱིན་ཡོདཔ་ཨིན་མས། ཁྲོམ་སྡེ་ཡིག་ཚང་གིས་འཆར་གཞིའི་ལཱ་ཚུ་འགོ་བཙུགས་ནིའི་དོན་ལུ་འཆར་དངུལ་ཅིག་གྲོས་འཆར་བཙུགས་ནུག། དེ་ལས་ས་གནས་ས་གོ་འཆར་གཞི་གསུམ་པའི་ནང་ལུ་བཟོ་སྐྲུན་གྱི་ལཱ་ཚུ་བཀག་མ་རྐྱབ་པར་ཡོདཔ་ད་དེ་ཁར་ལུ་སྒྲིང་ཁྱིམ་ལེ་ཤ་ཅིག་ར་རྐྱབ་ཚར་ཏེ་ཡོདཔ་མ་ཚད་ལ་ལུ་ཅིག་རྐྱབ་པའི་བསྒང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལུ་ཀྲོང་གསར་རྫོང་ཁག་ནང་ལས་གདམ་ངོ་གཉིས་བཏོན་ཏེ་ཡོདཔ་ཨིན་མས། ཏེ་རྫོང་ཁག་དེ་ནང་ལུ་གདམ་ངོའི་འཛོམས་འདུ་འདི་ཁ་ཙ་མཇུག་བསྡུ་ནུག། ཀྲོང་གསར་ལུ་གདམ་ངོའི་འཛོམས་འདུ་ཚུ་རྒེད་འོག་ལྔ་དང་ཁྲོམ་རྩིས་ཏེ་གིས་སྦེ་ས་གོ་དྲུག་ནང་ལུ་འགོ་འདྲེན་འཐབ་ནུག། གླང་མཐིལ་རྒེད་འོག་ནང་ལས་གདམ་ངོའི་འཛོམས་འདུ་ནང་དང་འདོད་ཅན་གྱི་མི་ངོམ་འདི་དབུས་གླང་མཐིལ་ལས་སྐྱེས་ལོ་45ལང་མི་རིག་འཛིན་རྣམ་རྒྱལ་རྐྱངམ་ཅིག་ཨིན་མས། ཏེ་ཁོ་ལུ་གོ་མི་གོ་གི་ཚོགས་རྒྱན་བཙུགས་པའི་སྐབས་གོ་ཟེར་བའི་ཚོགས་རྒྱན་325དང་མི་གོ་ཟེར་མི་48ཐོབ་སྟེ་གདམ་ངོ་སྦེ་བཏོན་ཡོདཔ་ཨིན་མས། ནོར་བུ་རྒེད་འོག་ནང་ལས་སྐྱེས་ལོ་39ལང་མི་བསོད་ནམས་དཔལ་འབྱོར་འདི་གདམ་ངོ་སྦེ་བཏོན་ནུག། ཏེ་འཛོམས་འདུ་ནང་དང་འདོད་ཅན་གྱི་མི་ངོམ་ཁོ་ར་རྐྱངམ་ཅིག་འབདཝ་ལས་གོ་མི་གོ་གི་ཚོགས་རྒྱན་བཙུགསཔ་ད་གོ་ཟེར་མི་129དང་མི་གོ་ཟེར་མི་ལྔ་ཐོབ་ཡོདཔ་ཨིན་མས། དེ་ལས་བྲག་སྟེང་དང་སྐོར་ཕུ་དེ་ལས་སྟང་སྲིབ་སྦྱིས་རྒེད་འོག་ཚུ་དང་ཀྲོང་གསར་གྱི་རྫོང་ཁག་ཁྲོམ་སྡེ་ནང་ལས་དང་འདོད་ཅན་གྱི་མི་ངོམ་གཅིག་ཡང་མ་ཐོནམ་ཨིན་མས། ཨིན་རུང་རྒེད་འོག་གསུམ་དང་ཁྲོམ་སྡེ་ནང་ལས་མི་400ལྷགཔ་ཅིག་གིས་གདམ་ངོའི་འཛོམས་འདུ་ནང་གྲལ་ཁར་གཏོགས་ནུག། དེ་ལས་དང་འདོད་ཅན་གྱི་མི་ངོམ་གཉིས་ཐོན་ཏེ་ཡོད་མི་རྒེད་འོག་གཉིས་ནང་གདམ་ངོའི་འཛོམས་འདུ་ནང་ཚོགས་རྒྱན་བཙུགས་མི་500ལྷགཔ་ཅིག་འཛོམས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཞལམ་སྒང་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་གདམ་ངོ་ལྔ་བཏོན་ཏེ་ཡོདཔ་ད་རྫོང་ཁག་དེ་ནང་ལུ་གདམ་ངོའི་འཛོམས་འདུ་འདི་ཚུ་ཡང་ཁ་ཙ་མཇུག་བསྡུ་ནུག། ཇོ་དཀར་རྒེད་འོག་ནང་ལས་དང་འདོད་ཅན་གྱི་མི་ངོམ་འདི་སྐྱེས་ལོ་46ལང་མི་ཚེ་རིང་ཡེ་ཤེས་གཅིག་ལས་བརྒལ་མ་ཐོནམ་ད་ཁོ་གིས་གོ་མི་གོ་གི་ཚོགས་རྒྱན་བཙུགས་ས་ལས་གོ་ཟེར་མི་185དང་མི་གོ་ཟེར་བའི་ཚོགས་རྒྱན་གཅིག་ཐོབ་སྟེ་གདམ་ངོ་སྦེ་བཏོན་ནུག། དེ་བཟུམ་སྦེ་ནང་འཁོར་རྒེད་འོག་ནང་ལས་ཡང་དང་འདོད་ཅན་གྱི་མི་ངོམ་འདི་ཚེ་དང་ལས་སྐྱེས་ལོ་43ལང་མི་བསོད་ནམས་ལེགས་སྐྱིད་གཅིག་ལས་བརྒལ་མ་ཐོན་པས། ཁོ་ལུ་གོ་ཟེར་བའི་ཚོགས་རྒྱན་263དང་མི་གོ་ཟེར་བའི་ཚོགས་རྒྱན་70ཐོབ་ཡོདཔ་ཨིན་མས། དེ་ལས་ངང་ལ་རྒེད་འོག་ནང་ལས་དང་འདོད་ཅན་གྱི་མི་ངོམ་གཅིག་འདི་སོ་ནམ་ཐང་ལས་སྐྱེས་ལོ་39ལང་མི་ཚེ་རིང་མཚོ་མོ་ཨིན་མས། མོ་གིས་གོ་ཟེར་བའི་ཚོགས་རྒྱན་225དང་མི་གོ་ཟེར་བའི་ཚོགས་རྒྱན་21ཐོབ་སྟེ་གདམ་ངོ་སྦེ་བཏོན་ནུག། ཏེ་ཕང་མཁར་རྒེད་འོག་ནང་ལས་གདམ་ངོ་འདི་སྤང་ཐང་ལས་སྐྱེས་ལོ་49ལང་མི་བསམ་འཕེལ་དོན་གྲུབ་ཨིན་མས། ཁོ་གིས་དགོ་ཟེར་བའི་ཚོགས་རྒྱན་203དང་མི་དགོ་ཟེར་མི་21ཐོབ་སྟེ་གདམ་ངོ་སྦེ་བཏོན་ནུག། དེ་ལས་ཀྲོང་རྒེད་འོག་ནང་ལས་གདམ་ངོ་གཅིག་ཐོན་ཡོདཔ་ད་དེ་ཡང་དབང་འདུས་སྒང་ལས་སྐྱེས་ལོ་42ལང་མི་འཕྲིན་ལས་རྒྱ་མཚོ་ཨིན་མས། ཏེ་ཁོ་གིས་གདམ་ངོའི་འཛོམས་འདུ་གི་སྐབས་ལུ་དགོ་ཟེར་བའི་ཚོགས་རྒྱན་265དང་མི་དགོ་ཟེར་བའི་ཚོགས་རྒྱན་གཅིག་ལས་བརྒལ་མེདཔ་ལས་གདམ་ངོ་སྦེ་བཏོན་ཡོདཔ་ཨིན་མས། ཨིན་རུང་བར་རྡོ་དང་སྒོ་ཤིང་དེ་ལས་ཤིང་མཁར་རྒེད་འོག་གསུམ་ནང་ལས་དང་འདོད་ཅན་གྱི་མི་ངོམ་གཅིག་ཡང་མ་ཐོན་པས། ཏེ་གཞལམ་སྒང་ལུ་གདམ་ངོའི་འཛོམས་འདུ་ཚུ་ནང་ཚོགས་རྒྱན་བཙུགས་མི་1300མ་ལངམ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ད་ལས་ཕར་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ནངས་པ་རང་ཟླ་དང་པའི་གི་ཚེས་18གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ཚུགསཔ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་དེ་ལས་གོང་མའི་ཞབས་སར་བཅར་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལྷོ་དང་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་19གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་བཟང་མས། ཨིན་རུང་གཞན་གསོན་གཤིན་གྱི་མོ་རྩིས་བལྟ་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལྷོ་དང་ཕྱི་རུ་ཆུ་ཚོད་4དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ཤིང་འབྲས་གུ་ལི་གི་ལཱ་འབད་ཐངས་ཀྱི་སྐོར་ལས་ཏེ་ལས་རིམ་ཅིག་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོཔ་སྦེ་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་དང་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45འི་བར་ན་འབད་བའི་ཁར་ས་སྟོང་དེ་ནང་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཞུ་ཡིག་ཚུ་ཡང་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གི་དོན་ལུ་འབད་བ་ཅིན་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ IMS portal https://ims.rub.edu.bt ནང་ལུ་ཐོ་བཀོད་འབད་དེ་བཙུགས་དགོཔ་ད་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་ལས་རོགསཔ་གི་དོན་ལུ་ཨིན་པ་ཅིན་བདག་སྐྱོང་ལས་རོགསཔ་གི་ཡིག་ཚང་ནང་ལུ་སྤྱི་ཟླ་3པའི་སྤྱི་ཚེས་23གྱི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་82719174གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་གདམ་འཐུ་གི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བརྡ་བརྒྱུད་འབད་འོང་ཟེར་ཨིན་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྫོང་ཁ་གི་རྒྱན་ཤོག་ངོ་ཚབ་ཀྱི་དོན་ལུ་རང་སོའི་གྲོས་འཆར་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཚུ་སྤྱི་ཟླ་3པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་གནས་ཀྱི་དོན་ལུ་ཡོངས་འབྲེལ་འཆར་སྒོ་ https://corp.bll.bt ནང་ལུ་གཟིགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཚོང་འབྲེལ་སྡེ་ཚན་དང་གཅིག་ཁར་ཀླད་ཀོར་5253་ཀླད་ཀོར་91གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བསམ་རྩེ་ཅུ་ནའི་ཁོ་ལ་ཌོ་ལོ་མའིཊ་མའིན་དང་པདྨ་དགའ་ཚལ་ཁོ་ཐག་པ་ཇིབ་སམ་མའིན། བཀྲ་ཤིས་སྒང་རྫོང་ཐུག་སི་ཊོན་ཀོ་རི། བསམ་གྲུབ་ལྗོངས་མཁར་ཧབ་རང་ཀོལ་མའིན། དེ་ལས་བསམ་རྩེ་ལས་འཛིན་ཡིག་ཚང་ཚུ་གིས་ལག་ལེན་འཐབ་ཡོད་པའི་འཁོར་ལོ་དང་ཧྲ་རོ་ཚུ་བཙོང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཡིག་ཚང་གི་དུས་ཚོད་ཁར་སྤྱི་ཟླ་3པའི་སྤྱི་ཚེས་10ལས་ཅ་ཆས་ཚུ་ལྟ་ཞིབ་འབད་ཚུགས་ནི་དང་འབྲི་ཤོག་ཚུ་ www.smcl.bt དང་ཡང་ན་ཕེསི་བུཀ་པེཇ་ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་16ཉིནམ་ཆུ་ཚོད་2ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3658886དང་365887གྱི་ཐོག་ལས་འབྲེལ་བ་འཐབ་ནི་དང་དེ་བཟུམ་སྦེ་གཞུང་གི་ངལ་གསོ་དང་གཟའ་ཟླཝ་དང་ཉིནམ་ལུ་འབད་བ་ཅིན་17743273གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཅང་ཤིས་པེག་དང་ན་ལིང་དེ་ལས་བཀའ་གདམས་ས་གནས་ས་ཁོངས་འཆར་གཞི་གི་བསྐྱར་ཞིབ་སྐོར་མཐའ་དཔྱད་མི་མང་གྲོས་བསྟུན་འདི་སྤྱི་ཟླ་གསུམ་པའི་གི་སྤྱི་ཚེས་15ལུ་མོང་སྒར་རྒེད་འོག་ལྟེ་བའི་གི་ནང་ལུ་འགོ་འདྲེན་འཐབ་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཚེས་གྲངས་ཁར་དྲོ་པ་ཆུ་ཚོད་10ལུ་བཅའ་མར་གཏོགས་པར་འོང་དགོ་ཟེར་ཨིན་མས། ཨིན་རུང་བྱ་སྟབས་མ་བདེ་བའི་གི་གནད་ལས་བརྟེན་བཅའ་མར་གཏོགས་མ་ཚུགས་པ་ཅིན་དབང་ཚད་བྱིན་ཏེ་གི་སྦེ་རང་སོའི་ངོ་ཚབ་ཚུ་བཏང་དགོ་ཟེར་ཨིནམ་ད་མི་མང་གྲོས་བསྟུན་ཞལ་འཛོམས་མཇུག་བསྡུ་བའི་གི་སྒང་ལས་གཞན་མི་གནད་དོན་ཚུ་ལུ་ངོས་ལེན་མི་འབད་ཟེར་ཨིན་མས། རྒྱལ་པོའི་བཟོ་སྐྲུན་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་དཀར་སྦི་ས་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ལས་ཀ་ཝང་རྒེད་འོག་ཚུན་ཚོད་ཀྱི་འཁོར་ལམ་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ལམ་འགྲུལ་པ་ཡོངས་ཀྱིས་སྤྱི་ཟླ་གསུམ་པའི་གི་སྤྱི་ཚེས་7ལས་སྤྱི་ཟླ་ལྔ་པའི་གི་སྤྱི་ཚེས་31ཚུན་གཤམ་འཁོད་ཀྱི་སྣུམ་འཁོར་བཀག་ནི་དང་བཏང་ནི་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་ག་ར་གིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17435687 དང་1777200075དེ་ལས་17658572ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱོད་ངེའི་ཁ་ཏོན་འདི་ང་ལེན་གནང་ཟེར་སླབ་ཨིན་ན། མེན། ཨ་ནི་ངའི་ཨ་པ་ལུ་ཁ་ཏོན་ཅིག་བསྐྱལ་གནང་ཟེར་སླབ་ནི་ཨིན། ཏི་རུ་ཅིག་ལེན་ནི་ཨིན་ས། ཕོན་གྱི་བེ་ཊི་རི་རྫོགས་སོང་པ་ཏེ། ཁའི། ཁྱོད་ངེའི་ཁ་ཏོན་འདི་ཨ་ནི་སླབ་ཨིན་ན། འོང་ཏེ། ཁྱོད་གཉིས་ཀྱིས་མའི་པེ་སྐོར་ལས་ཧ་མ་གོ་བོ། མའི་པེ། ཨ་ནི་ཨེཔ་འདི་ནང་ཏི་རུ་བསྐྱལ་བཏུབ་པོ་ཏེ། BNB introduces the newest and most secure way to send money to friends and family. Download MyPay app today. MyPay, your money at your fingertips. སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྤ་རོ་ཤེས་རིག་མཐོ་རིམ་སློབ་གྲྭའི་ཨེ་ཊེན་ལས་འགུལ་གྱི་ཨེ་སིས་ཊིབ་ཌི་ཝའིསི་དང་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.pce.edu.bt གི་ཐོག་ལས་ཕབ་ལེན་འབད་དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་17ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་2082722263གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། དབང་པོ་སྐྱོན་ཅན་ཚུ་གི་མ་འོངས་མི་ཚེ་ལེགས་ཤོམ། མི་ཚེ་ནང་ལུ་དབང་པོ་ལུ་སྐྱོན་ཕོག་སྟེ་དཔེར་ན་མིག་གིས་མཐོང་མ་ཚུགས། རྣ་བ་གོ་མ་ཚུགས། ཁ་སླབ་མ་ཚུགས། ཡང་ན་ལམ་འགྱོ་མ་ཚུགས་པ་ཅིན་སེམས་ཀྱིས་བཟོད་མ་ཚུགས་པའི་དཀའ་སྡུག་མྱོང་དགོ་ནི་ཨིན། དབང་པོ་སྐྱོན་ཅན་གྱི་མི་ཚུ་ལུ་མི་སྡེའི་ཁ་ཐུག་ལས་མནོ་བསམ་མ་འདྲཝ་སྦེ་བཏང་སྟེ་ཡོད་མི་འདི་གོ་བ་བརྡ་སྤྲོད་མེད་པའི་རྟགས་ཅིག་ཨིན་པའི་ཁར་དབང་པོ་སྐྱོན་ཅན་གྱི་རྒྱུ་རྐྱེན་དང་གནས་བབ་ཀྱི་སྐོར་ལས་མ་ཤེས་ནི་འདི་གིས་ཨིན། དེ་ལས་ཁེ་གུ་དགོ་པའི་ལཱ་འབད་མ་ཚུགས་མི་དང་སེམས་ཁམས་རིག་པའི་ཐོག་ལས་ལཱ་འབད་མི་མི་ཚུ་འཕྲལ་འཕྲལ་སྦེ་ར་མི་སྡེ་ནང་ལུ་ཉེ་རིང་ཆད་དེ་བཞགཔ་ཨིན། དབང་པོ་སྐྱོན་ཅན་གྱི་མི་ཚུ་ལུ་བློ་རིག་ལྷབ་སྦྱང་དང་ཕྱདཔ་ད་ལུས་སྦྱོང་ཤེས་ཡོན་དང་རྩེད་རིགས་ནང་འབད་མ་ཚུགས་པའི་གདོང་ལེན་སྦོམ་ར་ཡོདཔ་ཨིན། ཨིན་རུང་འབྲུག་རྒྱལ་ཁབ་ཀྱིས་དེ་ཚུ་ག་ར་བསྒྱུར་བཅོས་རྐྱབ་ནི་ལུ་རེ་འདོད་བསྐྱེདཔ་ཨིན། དེ་འབདཝ་ད་གཟུགས་ཁམས་དང་སེམས་ཁམས་སྒྲིང་སྒྲིང་ཡོད་མི་ཚུ་གི་དོན་ལུ་ངོས་ལེན་འབད་མ་ཚུགས་པའི་གནད་དོན་ཅིག་ཨིན། རྩེད་རིགས་ཀྱི་གཞན་དང་མ་འདྲ་བའི་ཁྱད་ཆོས་དང་ནུས་པ་གིས་མི་སྡེ་ལམ་སྲོལ་གྱི་ལམ་ལུགས་དང་གདོང་ལེན་ཚུ་མེདཔ་བཟོ་སྟེ་འབྲེལ་འཛུགས་ཤེས་ཡོན་གོང་འཕེལ་བཏང་སྟེ་དབང་པོ་ལུ་སྐྱོན་ཞུགས་མི་མི་ངོམ་ཚུ་གི་ཕན་བདེ་ཚུ་གོང་འཕེལ་བཏངམ་ཨིན། དེ་འབདཝ་ལས་མ་འོངས་པ་ལུ་རྩེད་རིགས་འདི་མི་དྲག་ཞན་མེད་པར་ག་ར་གིས་རྩེད་ཚུགས་ནི་ཨིན། བུམ་ཐང་གངས་རི་ཐང་མི་སྡེ་སློབ་གྲྭའི་སློབ་ཕྲུག་སྐྱེས་ལོ་9ལང་མི་ཨོ་རྒྱན་རབ་བརྟན་དབང་ཕྱུག་འདི་རྐང་རྩེད་ལུ་སྤྲོ་བ་སྦོམ་ཡོད་མི་ཅིག་ཨིན། ཁོ་ར་འགྲུལ་སྐྱོད་ཀྱི་རྐྱེན་ལས་བརྟེན་རྐངམ་གཡས་དང་ལགཔ་གཡས་གནས་ཏེ་ཡོད་རུང་ཨ་རྟག་ར་རྐང་རྩེད་རྩེད་སྡོད་སར་མཐོངམ་ཨིན། ཁོ་རའི་སློབ་སྟོན་པ་ཚུ་ཁོ་གི་སྤྲོ་བ་དང་སེམས་ཤུགས་འདི་ལུ་བལྟ་སེམས་དགའ་སྟེ་ཡོདཔ་དང་ཁོ་ར་ནམ་ཅིག་གི་ཚེ་རྒྱལ་ཡོངས་ཀྱི་རྐང་རྩེད་རྩེད་མི་ཅིག་ལུ་འགྱུར་ནིའི་རེ་བ་བསྐྱེདཔ་ཨིན། མིའི་དབང་པོ་ལུ་སྐྱོན་ཞུགས་མི་ཚུ་གིས་ཕྱིའི་རྩེད་རིགས་ནང་བཅའ་མར་གཏོགས་མི་དེ་གིས་དབང་པོ་སྐྱོན་ཅན་དེ་སྐྱོན་མེན་ཟེར་གདེང་ཁུག་བསྐྱེད་ཡོདཔ་དང་སེམས་ཀྱིས་ར་གོ་ཆོད་པ་ཅིན་འབད་མ་ཚུགསཔ་ག་ཅི་ཡང་མེདཔ་ཨིན། དེ་བཟུམ་མའི་གལ་གནད་ཅན་གྱི་ལས་རིམ་དང་བརྩི་མཐོང་དེ་གིས་ལུས་རྩལ་འབད་ནི་ལུ་རེ་འདོད་བསྐྱེད་མི་དབང་པོ་སྐྱོན་ཅན་ཚུ་ལུ་རེ་འདོད་དང་སྤྲོ་བ་སྦོམ་བསྐྱེད་བཅུག་སྟེ་ཡོདཔ་ཨིན། དེ་བཟུམ་མའི་གོ་སྐབས་ཚུ་ཁོང་རའི་མི་ཚེ་བདེ་ཏོག་ཏོ་སྦེ་བཞག་ཐབས་ཀྱི་ཐབས་ཤེས་ཅིག་ཨིན། སྤྱི་ལོ་2021 སྤྱི་ཟླ་8པའི་སྤྱི་ཚེས་24ལུ་འབྲུག་རྒྱལ་ཁབ་ཀྱིས་ཇ་པཱན་གྱི་རྒྱལ་ས་ཊོ་ཀིའོ་ལུ་འགོ་འདྲེན་འཐབ་ཡོད་པའི་པེ་ར་ལིམ་པིག་རྩེད་རིགས་ནང་འགོ་ཐོག་བཅའ་མར་གཏོགས་ཏེ་ཡོདཔ་ཨིན། ནད་ཡམས་ཀོ་བིཌ་19ལས་བརྟེན་འགྲོ་འགྲུལ་བཀག་དམ་ཚུ་འབད་དེ་སྟབས་མ་བདེ་བའི་གནས་སྟངས་ཚུ་ཐོན་སྡོད་པའི་སྐབས་ལུས་རྩལ་པ་ཚུ་གིས་སེམས་ཤུགས་བསྐྱེད་དེ་སྦྱང་བ་འབད་དེ་ལས་རྩེད་རིགས་ནང་བཅའ་མར་གཏོགས་ཚུགས་མི་ལུ་རྒྱལ་ཁབ་ནང་གི་མི་སེར་ག་ར་བློ་སྤོབས་བསྐྱེད་བཅུག་སྟེ་ཡོདཔ་ཨིན། འབྲུག་པའི་གློག་བརྙན་ཚོགས་པ་ནང་ལུ་ཡོངས་གྲགས་ཡོད་པའི་རྒྱལ་མཚན་གྱིས་རྩེད་རིགས་འདི་ནང་བཅའ་མར་གཏོགས་པའི་སྐབས་ལུ་སྤྱིར་བཏང་མི་གིས་ཕིཊ་200ཙམ་ཅིག་བཀོ་ཚུགས་ནི་ཨིན་མི་པའུནཌ་7འབད་མི་བོལ་འདི་མི་ཊར་6བཀོ་ཚུགས་ཡོདཔ་ཨིན། ད་རུང་ཁོ་དང་གཅིག་ཁར་རྩེད་རིགས་ནང་ལུ་བཅའ་མར་གཏོགས་མི་འཆི་མེད་སྒྲོལ་མ་གིས་བཤད་མི་ནང་མོ་ར་ལུས་རྩལ་པ་རྐྱངམ་ཅིག་མེན་པར་འབྲུགཔ་དང་ཨམ་སྲུ་ཅིག་ཨིན་པའི་ཆ་ལས་དུས་སྐབས་འདི་འགྱུར་བ་ཅན་ཅིག་ཨིན་ཟེར་བཤད་ནི་འདུག། སྐྱེས་ལོ་35ལང་མི་དབང་པོ་སྐྱོན་ཅན་གྱི་མདའ་རྩེདཔ་པདྨ་རིག་གསལ་འདི་ཁོ་རའི་རྐངམ་ལུ་གནོད་སྐྱོན་བྱུང་སྟེ་རྐང་ཁྲི་འཁོར་ལོ་ཅནམ་གུ་འགྲོ་འགྲུལ་འབད་དགོ་ནི་འདི་གིས་འབྲུག་པའི་རྒྱལ་ཡོངས་རྩེད་རིགས་རྩེད་མ་ཚུགས་རུང་ཕྱིར་བཀོ་མདའ་རྩེད་ནང་བཅའ་མར་གཏོགས་མི་31ཡོད་ས་ལས་གོ་སྐབས་ཐོབ་མི་ཅིག་ཁོ་ཨིན། ཁོང་གསུམ་ཆ་ར་གིས་ཧེ་མའི་རྩེད་འགྲན་དང་ཕྱདཔ་ད་གྲུབ་འབྲས་ལེགས་ཤོམ་ཐོན་ཡོདཔ་ལས་སེམས་ཤུགས་ཧེང་སྐལ་ར་ཐོབ་སྟེ་ཡོདཔ་ཨིན། དེ་བཟུམ་སྦེ་པདྨ་ཚེ་རིང་འདི་སྐྱེས་ལོ་6ལངམ་ད་ཁོ་ལུ་རྩ་སྐུམ་གྱི་སྐྱོན་འདུག་ཟེར་ངོས་འཛིན་འབད་བའི་ཤུལ་ཕམ་གཉིས་ཀྱིས་བཀོ་བཞག་སྟེ་ཁོ་རའི་ཨ་རྒས་དང་ཨང་རྒས་ཀྱིས་གསོ་ཡོདཔ་ཨིན་པས། ཁོ་ར་བཟོ་རིག་13སྤེལ་ཁང་ནང་འཛུལ་ཞུགས་འབད་དེ་དུས་ཡུན་མ་རིངམ་ཅིག་གི་ནང་ཁོ་གིས་གཞན་དང་མ་འདྲ་བའི་རིག་རྩལ་ཚུ་ངོས་འཛིན་འབད་ནུག། ད་ལྟོ་འབད་བ་ཅིན་ཁོ་གིས་རྐངམ་འདི་ལགཔ་གི་ཚབ་མ་སྦེ་ལག་ལེན་འཐབ་སྟེ་ཤིང་བཟོའི་པ་ཏྲ་ཚུ་ལེགས་ཤོམ་སྦེ་དང་ཡིབ་སྟེ་ཕྱི་ནང་བཀོ་སྟེ་འོང་འབབ་སྦོམ་ར་བཟོ་དོ་ཡོདཔ་མ་ཚད་ཐང་ཀ་ཚུ་ཡང་ཚོན་བཏང་སྟེ་མ་དངུལ་བཟོ་དོ་ཡོདཔ་ཨིན། དེ་བཟུམ་གྱི་གནས་སྟངས་ལུ་བལྟ་བ་ཅིན་དབང་པོ་ལུ་སྐྱོན་ཞུགས་མི་མི་ངོམ་ཚུ་གིས་མི་སྡེའི་རྣམ་རྟོག་ལུ་མ་འཚེར་བར་གཞན་དང་གཅིག་ཁར་དོ་འགྲན་འབད་ཚུགས་ནི་མས། སྙན་ཆ་དཀྲོལ་མི་དང་སྒྱུ་རྩལ་མཁན་པ་ཚུ་ཁོང་རའི་ལྕོགས་གྲུབ་དང་ངོ་རིས་དེ་ལས་ཁོང་ལུ་དགའ་མི་མི་ངོམ་ཚུ་ལས་བརྟེན་ཡོངས་གྲགས་ཐོན་རུང་མིག་ཏོ་ལུ་སྐྱོན་ཞུགས་མི་སྡེ་ཚན་ཅིག་གིས་རྒྱང་བསྒྲགས་ཁང་ཀུན་སྤེལ་མིག་ལོང་ཐུགས་སྤྲོ་ཟེར་སྙན་ཆའི་ཐོག་ལས་བདེ་སྐྱིད་གོང་འཕེལ་གཏང་ནིའི་དོན་ལུ་གཞི་བཙུགས་འབད་དེ་འདུག། ཁོང་ཚུ་གིས་མིག་ཏོ་ལུ་སྐྱོན་ཞུགས་ཏེ་ཡོད་རུང་བློ་སྟོབས་མ་ཉམས་པར་ཁོང་རའི་སྤྲོ་བ་ལུ་སེམས་ཤུགས་བསྐྱེད་དེ་ར་ཡོདཔ་ཨིན། དེ་ལས་དུས་ནམ་ར་འབད་རུང་ལས་རིམ་ཚུ་ནང་བཅའ་མར་གཏོགས་དགོཔ་ཐོནམ་ད་ཁོང་རའི་རྒྱང་བསྒྲགས་ཁང་ནང་སྦྱང་བ་འབདཝ་ཨིན་པས། ཨིན་རུང་ནད་ཡམས་ལས་བརྟེན་འགྲོ་འགྲུལ་བཀག་དམ་ཚུ་འབད་བའི་སྐབས་ཁོང་ཚུ་གིས་མི་སྡེ་བརྡ་བརྒྱུད་ཕེསི་བུཀ་ཚུ་ནང་ལས་ལས་རིམ་ཚུ་དངོས་མཐོང་སྦེ་སྤྱན་འབུལ་འབད་དེ་ཀོ་བིཌ་གི་གོ་བ་བརྡ་སྤྲོད་ཚུ་ཡང་འབདཝ་ཨིན་མས། ཁོང་ཚུ་གིས་ན་གཞོན་ཚུ་ལུ་རྐྱེན་ག་བཟུམ་ཅིག་ར་ཨིན་རུང་དེ་གདོང་ལེན་འབད་ནི་སེམས་ཤུགས་སྦོམ་སྦེ་ར་བྱིན་ཏེ་ཡོདཔ་ཨིན། ང་བཅས་ཚུ་གིས་ཡང་མི་དབང་པོ་སྐྱོན་ཅན་ཚུ་ལུ་ཆ་རོགས་འབད་དགོཔ་འདི་གལ་ཆེ། དེ་ལུ་སྣང་དག་མ་བསྐྱེད་པར་བཞག་པ་ཅིན་ཚབས་ཆེན་ཅིག་ལུ་འགྱུར་ནི་ཨིནམ་ལས་རྒྱབ་སྐྱོར་འབད་དེ་གཅེས་སྐྱོང་འབད་དགོཔ་དང་ལམ་སྟོན་བྱིན་དགོཔ་ཨིན། ཁོང་ཚུ་ཡང་ང་བཅས་ཀྱི་ནང་མི་བཟའ་ཚང་བཟུམ་སྦེ་ར་བརྩི་མཐོང་བསྐྱེད་དེ་ཆ་རོགས་འབད་དགོཔ་ཨིན། དབང་པོ་སྐྱོན་ཅན་ཚུ་མི་ཚེ་གང་གི་དཀའ་ངལ་མེན། ང་བཅས་ག་ར་གིས་དབང་པོ་ལུ་སྐྱོན་ཞུགས་མི་མི་ངོམ་ཚུ་གི་ལྕོགས་གྲུབ་ངོས་འཛིན་འབད་དེ་ཁོང་ལུ་རྒྱབ་སྐྱོར་འབད་གེ། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་ མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་སྤྱི་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དབང་འདུས་རྫོང་ཁག་འོག་གི་བ་འཇོ་སོ་ནམ་དང་ཞིབ་འཚོལ་གོང་འཕེལ་ལྟེ་བ་གིས་ང་བཅས་ར་རྒྱལ་ཁབ་ནང་ལུ་སོ་ནམ་གྱི་ཐོན་ཁུངས་ཚུ་ཡར་རྒྱས་གཏང་ནི་གི་དོན་ལུ་ཞིབ་འཚོལ་གྱི་ལཱ་ཚུ་འབད་དེ་ར་ཡོདཔ་ཨིན། དེ་ཡང་སྤྱིར་བཏང་ང་བཅས་ར་སོ་ནམ་གྱི་ལཱ་ཚུ་འབད་ཞིནམ་ལས་རྒྱལ་ཁབ་ནང་ལུ་ཐོན་ཁུངས་ཚུ་འབོར་ཆེ་ཏོག་ཏོ་སྦེ་བཟོ་སྟེ་རང་མགོ་རང་འདྲོངས་ཀྱི་སྲིད་བྱུས་ཚུ་སྒྲུབ་ཐབས་ཀྱི་དོན་ལས་ཨིན་མས། ད་རིས་ཀྱི་ལས་རིམ་ནང་ལུ་གཙོ་བོ་ར་སོ་ནམ་དང་འབྲེལ་བའི་ཤིང་འབྲས་ལྡུམ་ར་ཚུ་ག་དེ་སྦེ་བཟོ་དགོཔ་ཨིན་ན་དང་ཤིང་འབྲས་ཚུ་བཙུགས་པའི་གི་སྐབས་ག་དེ་སྦེ་ར་བདག་འཛིན་འབད་དེ་བཙུགས་དགོཔ་ཨིན་ན་ཚུ་གི་སྐོར་ལས་འགྲེམས་སྟོན་ཚུ་འབད་དེ་ཕུལ་ནི། ད་རིས་ཀྱི་ནང་ལུ་འབད་བ་ཅིན་གུ་ལུའི་ཤིང་འབྲས་ཚུ་སོན་བཏབ་ནི་ལས་འགོ་བཙུགས་རྡོག་མ་བཏགས་ནི་ཚུན་བདག་འཛིན་འབད་དགོ་པའི་སྐོར་ལས་ཕུལ་ནི་ཨིན། ཏེ་ད་ལྟོ་ནཱ་བ་འཇོ་ལུ་ཞིབ་འཚོལ་ལྟེ་བ་ནང་འབད་བ་ཅིན་ང་ནཱ་ས་ཁ་མ་ས་གི་ཨ་ནི་སབ་ཊོ་པི་ཀལ་ཕུ་རུཊསི་ཟེར་སླབ་མས་པ། ཨིང་སྐད་འབད་བ་ཅིན་ཨ་ནི་འདི་ཚུ་ང་གིས་བལྟ་དོ་ཟེར་ཞུ་ནི་ལགས། དེ་ནང་ཨ་བ་ཀ་ཌོ་ཌེ་གཱོན་ཕུ་རུཊ་དེ་ལས་ནཱ་མར་ཝའིན་གྲེཔསི་དང་ཨ་ནི་ཚུ་ཚུད་ཡི་ཟེར་ཞུ་ནི་ལགས། ཨ་ནི་ཚུ་ལགས། ད་ནཱ་ལུ་ཨ་ནི་ཞུ་དགོ་པའི་དྲི་བ་ཟེར་རུང་དང་པ་ར་ཏེ་ད་རིས་ང་བཅས་ར་ནཱ་ཏེ་ཡོངས་གྲགས་ལུ་ང་བཅས་ར་ཨིང་སྐད་ནང་ལས་འབད་བ་ཅིན་ཨ་བ་ཀ་ཌོ་ཟེར་སླབ་ཨིན་མས་ལགས། ད་གུ་ལི་ཟེར་ཏེ་ང་བཅས་ཀྱི་ཏེ་སྐད་ཡིག་ནང་ལས་འབད་བ་ཅིན་ད་གུ་ལི་ཟེར་དེ་སྦེ་ཞུཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གུ་ལི་འདི་ད་རིས་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ག་དེ་སྦེ་འགོ་བཙུགས་ཏེ་གི་སྦེ་ཏེ་ད་རིས་ཀྱི་གནས་སྟངས་བཟུམ་ཅིག་ནང་ལུ་འབད་བ་ཅིན་ནཱ་ཞིབ་འཚོལ་ལྟེ་བ་ནང་ལུ་བཟུམ་ཅིག་འབད་བ་ཅིན་ཞིབ་འཚོལ་འདི་ཚུ་འབད་དེ་གི་སྦེ་ཏེ་ག་དེ་སྦེ་ག་དེ་སྦེ་ར་མཛད་ནུག་ག། དང་པ་ར་ཨ་ནི་སྐོར་ལས་ཅིག་གསུང་གནང་ལགས། ལགས་སོ་ལགས། ནཱ་གུ་ལི་གི་ཐད་ཁར་ལྷོདཔ་ད་ནཱ་ཞིབ་འཚོལ་ནཱ་ལྟེ་བ་ལུ་འབད་བ་ཅིན་ད་ལྟོ་རིགས་10་འདུག། 11་འདུག་ལགས། ནཱ་ཨ་ནི་རོགས་ཕྱི་རྒྱལ་ཁབ་ནང་ལས་རོགས་ནང་འདྲེན་འབད་བའི་གི་གུ་ལི་གི་རིགས་དྲུག་དེ་ཅིག་འདུག། ཏེ་ང་བཅས་ནཱ་ནང་ན་ལས་ད་ལྟོ་གཡུས་ཁ་ནང་ལས་ཕར་ཨིན་མས་པ། ནཱ་སྨན་ཆུ་ནང་ཏེ་ཁྲི་ལི་སྒང་གཡུས་ཁ་ནང་ལས་ཕར་ཐོན་མི་གི་ནཱ་སྐྱེ་སྐྱེ་བའི་གི་གུ་ལི་འདུག། དེ་འབདཝ་ད་ཨ་ནི་གི་ཝེ་རའི་ཊིསི་ལས་མེན་པར་རིགས་ག་ཅི་ཨིན་ན་འདི་མ་ཤེས་ནི་དེ་གིས་ད་ལྟོ་ནཱ་ང་བཅས་ནཱ་ཞིབ་འཚོལ་ལྟེ་བ་ནང་རིགས་རོགས་གཡུས་ཁ་ལས་འབབ་པའི་གི་རིགས་ལྔ་ནཱ་ཡོད་ལགས། བསྡོམས་ཏེ་རིགས་11་ཡོད་ཟེར་ཞུ་ནི་ལགས། ག་དེ་སྦེ་འདུག་ལགས། ཨ་ནི་སྔོན་མ་ང་བཅས་ར་ནཱ་རྒྱལ་ཁབ་ནང་ལུ་ཡང་མེནམ་འདི་མེན་མས་པ་ལགས། དེ་འབདཝ་ད་ཡོངས་གྲགས་གནམ་མེད་ས་མེད་ཅིག་མ་ཐོན། མི་འདི་ཚུ་གིས་གནམ་མེད་ས་མེད་ཅིག་མ་ཤེས་པས་པ་ལགས། ད་རིས་འབད་བའི་སྒང་ལས་ད་གུ་ལི་ཟེར་བའི་སྒང་ལས་མི་འདི་ཚུ་གིས་དགའ་སྤྲོ་རྐྱབ་སྟེ་གི་སྦེ་ད་འདི་གི་བཅུད་འདི་ཚུ་ག་དེ་སྦེ་ཨིན་ན་ག་ར་ཤེས་ནི་འདི་གིས་ཨིནམ་འོང་ནི་མས་ལགས། ཨ་ནི་འབདཝ་ད་ལུ་སྔོན་མ་ག་དེ་སྦེ་ང་བཅས་ར་ནཱ་ལུ་མེདཔ་འདི་མེན་མས་པ། ག་དེ་ག་དེ་ནང་ལུ་ས་གོ་ནང་ལུ་འདུག་ག། ད་རིས་འབད་བ་ཅིན་ད་རིས་ཀྱི་ནཱ་ཏེ་ནཱ་ཞིབ་འཚོལ་མཛད་མི་གི་ད་ཕྱི་ཁ་ལས་འབག་འོང་མི་གི་སོན་འདི་ཚུ་གསརཔ་སྦེ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག་ལགས། མ་པ་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། སྔོན་མ་མེདཔ་འདི་མེན་མས་པ། གཡུས་ཁ་ལས་ཕར་རོགས་ཚལ་མ་ནང་ལས་ཕར་རོགས་ཨ་ནི་གུ་ལི་གི་རིགས་འདི་ཚུ་འདི་སྔོན་མ་ལས་ར་ཐོན་ནུག་པ། དེ་འབདཝ་ད་མི་འདི་ཚུ་གིས་ཨ་ནི་བཟའ་ནི་གི་ཁོང་ག་ར་གི་ཨ་ནི་བཅུད་ཀྱི་ཏེ་གཟུགས་ལུ་ཕན་པ་དང་གནོད་པ་ག་ཅི་ཡོདཔ་ཨིན་ན་ཨ་ནི་མ་ཤེས་ནི་དེ་གིས་དར་ཁྱབ་མ་འགྱོ་བས་ཟེར་ཞུ་ནི་ལགས། དེ་འབདཝ་ད་ད་མི་འདི་ཚུ་ལྟ་རྒྱ་མཐོང་རྒྱ་མངམ་ཐོབ་སྟེ་ཕྱི་ཁ་ལས་མར་མངམ་འགྱོ་བའི་སྒང་ལས་ཏེ་རོགས་ཕྱི་རྒྱལ་ཁབ་ནང་ལས་ཕར་ཨ་ནི་ཨ་བ་ཀ་ཌོ་འདི་མར་ལས་མར་ཁོང་ར་གི་བཟའ་ནི་གི་ཨ་ནི་ཐོབ་བཅུད་འདི་ཚུ་གི་འགྲོ་ཚོགས་འབད་བའི་སྒང་ལས་ཏེ་རོགས་ནཱ་ལོག་འོངམ་ད་ལ་ལུ་གིས་ནཱ་ལས་ཕར་རོགས་ཨ་ནི་དར་ཁྱབ་འབད་ནི་གི་དོན་ལུ་ང་བཅས་འབྲུག་རྒྱལ་ཁབ་ནང་འབག་འོང་ནུག་པ་ལགས། སྔོན་མ་ལས་ར་ཏེ་ཨ་ནི་ཚུ་དར་ཁྱབ་འབད་འབདཝ་ད་ཏེ་ནཱ་གུ་ལི་འདི་ཡང་ནཱ་འབྲུག་རྒྱལ་ཁབ་ནང་ལུ་ས་ཁ་མ་ས་ནང་ལུ་གནམ་མེད་ས་མེད་ ཚུགས་པའི་གི་གནས་སྟངས་ཅིག་འདུག་ལགས། ཏེ་ལེགས་ཤོམ་སྦེ་ར་ཨ་ནི་འབད་ནི་འདི་གིས་ད་མི་སེར་འདི་ཚུ་གིས་ཧ་གོ་ཡོདཔ་ལགས། ཏེ་ཨ་བ་ཀ་དོ་ཟེར་སླབ་ད་ཏི་རུ་ཀེ་ཇི་གང་ལུ་ཏི་རུ་ག་དེ་རེ་ག་དེམ་ཅིག་སླབ་རུང་རོགས་ཉོ་འབག་ཟ་ནི་འདུག་པ་ལགས། ལ་ལུ་ཨ་ནི་པྲེ་ཤར་དང་ཨ་ནི་རོགས་ལ་ལུ་བཅུད་མེད་མི་གི་ཨ་ནི་ཨ་བ་ཀ་དོ་ནང་ལྟ་བ་ཅིན་ཏེ་ནིའུ་ཊི་རི་ཡེནཊསི་ཟེར་སླབ་མས་པ། ཨ་ནི་གནམ་མེད་ས་མེད་འདུག་པ་ལགས། ང་བཅས་ར་གི་གུ་ལི་འདི་ད་ང་བཅས་ར་གནམ་གཤིས་ད་ང་བཅས་ར་འབད་བ་ཅིན་འདི་ང་བཅས་ར་ད་མཐོ་ཚད་མི་ཊར་འབད་བ་ཅིན་ཏེ་ག་དེམ་ཅིག་ལས་ག་དེམ་ཅིག་གི་ནང་ལུ་སྐྱེ་འོང་ག། ད་ཨ་ནི་ཚུ་གི་སྐོར་ལས་ཅིག་སླབ་གནང་པ་ཅིན་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ར་གི་མང་ཤོས་ཅིག་མི་སེར་སོ་ནམ་པ་འདི་ཚུ་བཙུགས་ནི་གི་ད་ང་བཅས་ར་གི་སྤྲོ་བ་ཡོད་དེ་གིས་འབད་དེ་འབད་ཞུ་རུང་ཁོ་ར་གི་ས་གོ་ནང་ལུ་ཏེ་བཙུགས་བཏུབ་མ་བཏུབ་ག་ར་ཁོང་གིས་ཤེས་ནི་མེད་པ་ལགས། ཨ་ནི་འབདཝ་ད་ལུ་འདི་ཚུ་ག་ཏེ་ས་གོ་འབད་བ་ཅིན་ག་ཏེ་ག་ཏེ་བཙུགས་བཏུབ་ག། ཏེ་ཆུ་འདི་ཚུ་འབད་བ་ཅིན་ག་དེ་སྦེ་དགོ་ག། ཨ་ནི་ཚུ་གི་སྐོར་ལས་ཅིག། ཏེ་ཨ་ནི་གུ་ལི་གི་ཐད་ཁར་ལྷོདཔ་ད་མངམ་ར་ཨ་ནི་ས་ཁ་དམའ་ས་སྨོ་ལགས། ཏེ་ས་ཁ་ཨ་ནི་ཨལ་ཊི་ཅུཌ་ཟེར་སླབ་མས་པ། ཨ་ནི་ས་ཁ་མཐོ་ཚད་འདི་འབད་བ་ཅིན་མི་ཊར་མར་300ལས་ཏེ་1200དེ་ཅིག་འདི་བཏུབ་དོ་མས། ང་བཅས་ནཱ་བ་འཇོ་འབད་བ་ཅིན་མི་ཊར་1200ཨིན་པ་ལགས་ནཱ་གི། ཏེ་ནཱ་ལེགས་ཤོམ་སྦེ་ཚོརཝ་མས་པ། ཏེ་ད་1500ཚུན་ཚོད་འདི་བཏུབ་དོ་འོང་ཟེར་མནོཝ་མས་ལགས། ཏེ་རོགས་མར་ལས་རོགས་ཕར་ལས་ཕར་འདུག་པ་ལགས། ཏེ་ང་བཅས་ནཱ་བ་འཇོ་ལུ་འབད་བ་ཅིན་1200ཨིན། ཨ་ནཱ་ལེགས་ཤོམ་སྦེ་ཚོར་བས། ཨ་ནི་འབད་ནི་འདི་གིས་ཨེམ་ཅིག་ནཱ་འདི་བཏུབ་པས་ཟེར་མནོཝ་མས་ལགས། ཏེ་ནཱ། ད་ཁོང་ག་དེམ་ཅིག་དེ་ཅིག་སྡོད་འོང་ལགས། ད་ད་རིས་མི་འདི་ཚུ་གིས་ཧ་གོ་བའི་སྒང་ལས་ད་མང་ཤོས་ཀྱིས་ད་ཚོང་འབྲེལ་གྱི་ཐད་ལུ་སྦེ་ཏེ་དེ་སྦེ་ལེ་ཤ་བཙུགས་མི་ཡང་འོང་ལགས། ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་ཞིབ་འཚོལ་མཛད། སྤྱིར་བཏང་གཡུས་ཚན་ནང་ལས་ཕར་འགྱོ་སྟེ་གིས་སྦེ་མི་སེར་གཅིག་ཁར་ལུ་གྲོས་བསྟུན་རེ་འབད་དེ་གིས་སྦེ་ད་ཁོང་གིས་འདི་ནང་ལུ་ཏེ་བཙུགས་ཏེ་གིས་སྦེ་ཇ་སྦོམ་རེ་སྦེ་འབད་ར་བཙུགས་ཏེ་གིས་སྦེ་ཡོད་ག་ལགས། ནཱ་ལས་ཕར་ད་ག་དེ་སྦེ་ཡོད་ལགས་གནས་སྟངས་ཅིག། ལགས་སོ་ལགས། ཏེ་ད་ཅི་ཨ་ནི་གོང་ལུ་ཞུ་དོ་བཟུམ་སྦེ་ར་ལགས། ང་བཅས་ནཱ་བ་འཇོ་ཞིབ་འཚོལ་ལྟེ་བ་འབད་བ་ཅིན་བ་འཇོ་ཨ་ནི་གུ་ལི་གི་རིགས་11ཡོད་ཟེར་ཞུ་ཡོད་པ་ལགས། ཏེ་ཨ་ནི་འདི་ལས་ཏེ་ང་བཅས་ནཱ་ཞིབ་འཚོལ་ལྟེ་བ་ལས་ཨ་ནི་གུ་ལི་གི་རིགས་གཉིས་ཨ་ནི་ཞིབ་འཚོལ་འབད་སྦེ་ཏེ་ཨ་ནི་འབད་དེ་ཡོད་ཟེར་སླབ། ཏེ་གུ་ལི་ཝན་གུ་ལི་གཅིག་དང་གུ་ལི་གཉིས་ཟེར་འདུག་པ། བ་འཇོ་གུ་ལི་གཅིག་བ་འཇོ་གུ་ལི་གཉིས་ཟེར་འདུག་པ་ལགས། ཨ་ནི་གཉིས་ནང་ལུ་ཞིབ་འཚོལ་འབད་སྦེ་ཏེ་ཐོན་ཁུངས་ལེགས་ཤོམ་ཨིན་ནི་དེ་གིས་ཏེ་ནཱ་ལས་ཨ་ནི་རིགས་གསརཔ་འདི་ནི་བཏོན་ཏེ་ཡོད་ཟེར་ཞུ། ཏེ་མི་སེར་ཕར་མི་སེར་གྱི་ཞིང་ནང་ལས་ཕར་ད་ལྟོ་མ་བཏང་མི་འདི་ང་བཅས་ལམ་ལུགས་དང་འཁྲིལཝ་ད་ཏེ་ནཱ་བཅས་ནཱ་ལས་ཏེ་ཞིབ་འཚོལ་འབད་ཏེ་ག་དེ་སྦེ་ལེགས་ཤོམ་འདུག་ག་ཏེ་རིགས་འདི་ཏེ་ཨ་ནི་ཞིབ་འཚོལ་འབད་སྦེ་ཏེ་ཕར་ང་བཅས་ནེ་ཤ་ནཱལ་སིཌ་སེན་ཊར་ཟེར་སྨོ་ལགས། རྒྱལ་ཡོངས་སོན་ལྟེ་བ་ཏེ་ཕར་ལུ་བཏང་མི་ལགས། དེ་ལས་ཕར་ལས་རྐྱངམ་ཅིག་རོགས་མི་སེར་འདི་ཚུ་ལུ་བཀྲམ་སྤེལ་འབད་འོང་ཟེར་ཞུ་ནི་ལགས། ཏེ་ ད་གཞན་འདི་ཚུ་འབད་བ་ཅིན་ད་ལྟོ་ཞིབ་འཚོལ་འདི་ཚུ་ཟེར་བའི་སྒང་ར་ཨིན་ན་ལགས། ག་དེ་སྦེ་འདི་ཚུ། ད་ལྟོ་ཞིབ་འཚོལ་འབད་བའི་སྒང་ར་ཨིན་ལགས། ད་ལྟོ་རིགས་11ལས་ད་ལྟོ་གཉིས་འདི་འབད་ཟེར་ད་རུང་དགུ་འདི་ད་ལྟོ་ཞིབ་འཚོལ་འབད་བའི་སྒང་ར་ཨིན་ལགས། ད་ལོ་ངོ་འབད་བ་ཅིན་མ་པ་ག་དེམ་ཅིག་དེ་ཅིག་སྡོད་འོང་ལགས། འདི་ཚུ་གི་ཚད་གཞི་ཅིག་ག་དེམ་ཅིག་འདུག་ལགས། མ་པ་ཨ་ནི་རོགས་དཔེ་ཆ་ནང་ཨ་ནཱ་ལས་བལྟཝ་འབད་བ་ཅིན་ཏེ་རོགས་ལ་ལུ་ཕར་གནམ་མེད་ས་མེད་30 40བ་ལྷགཔ་ཡང་སྡོད་མི་འདུག་པ། ལགས། ལོ་དེ་འབདཝ་ད་རུང་ཐོན་ཤུགས་ཀྱི་ཐད་ཁར་ལྷོདཔ་ད་ལོ་15 15དང་ཨེམ་ཅིག་དེ་ཅིག་ཁར་ཏེ་རོགས་གནམ་མེད་ས་མེད་ཨ་ནི་ཚུན་ཚོད་15 20དེ་ལས་ལོ་20དེ་ཅིག་ཚུན་ཚོད་དེ་རོགས་གནམ་མེད་ས་མེད་ཐོན་ཁུངས་སྦོམ་སྦེ་ར་འོང་པའི་གི་ཨ་ནི་ཞིབ་འཚོལ་འབད་དེ་འདུག། དེ་འབདཝ་ད་ཨ་ནཱ་ལས་དེ་ནི་འདི་རོགས་ཤིང་འདི་འདི་གནམ་མེད་ས་མེད་ལོ་ལ་ལུ་ཨ་ནི་གཡུས་ཁ་ལས་ཕར་རོགས་ཐོན་འདུག་པ། ཏེ་ལོ་རོགས་50 60འགྱོ་མི་ཡང་ཤིང་འདུག། དེ་འབདཝ་ད་ཐོན་ཁུངས་འདི་ཨ་ཙི་ཉུང་སུ་སྦེ་འོང་མས་པ། ཏེ་རོགས་ཤུགས་སྦེ་ཐོན་མི་འདི་ལོ་20གི་མ་ད་ཏེ་གནམ་མེད་ས་མེད་ཐོན་ཁུངས་སྦོམ་སྦེ་ར་ཡོད། ད་ཆུང་ཀུ་སྒང་ལས་འདི་བཙུགས་པའི་གི་ནམ་དུས་ལུ་ག་དེ་སྦེ་བཙུགསཔ་སྨོ་ལགས། ལ་ལུ་ད་ང་བཅས་ར་གི་ད་ཨིང་སྐད་ནང་ལུ་འབད་བ་ཅིན་གརེཕ་ཊིང་ཟེར་སླབ་ཨིན་མས་སྨོ་ལགས། ཤིང་ད་ང་བཅས་ར་ཏེ་ངོ་མ་གུ་ཏེ་བཏོག་སྟེ་གི་སྦེ་དེ་ལས་ང་བཅས་རྡོག་མ་བཏང་མི་ཤིང་འདི་འཐུ་སྟེ་གི་སྦེ་ཏེ་ལ་ལུ་དེ་སྦེ་བཙུགསཔ་ཨིན་མས། ད་ཨ་ནི་འབདཝ་ད་ད་རིས་ང་བཅས་ར་གུ་ལི་གི་ཐད་ཁར་ལུ་འབད་བ་ཅིན་འདི་ཚུ་ཡང་འབད་བཏུབ་མ་བཏུབ་ག་དེ་སྦེ་ཨིན་ལགས། ལགས་སོ་ལགས། མ་པ་ང་བཅས་ཨ་ནི་ཤིང་གི་ལྕམ་ག་བཟུམ་ཅིག་འབད་རུང་རོགས་ཨ་ནི་ཕར་བཙུགསཔ་ད་ལུ་ཁྲམ་ཁྲམ་ས་སོན་གྱི་ཐོག་ལས་སྦེ་བཙུགས་ནི་ཅིག་དང་དེ་ལས་གརེཕ་ཊིང་སྦེ་སྨོ་ཨ་ནི་ཏེ་མཐུད་སྦྱོར་སྦེ་འབད་ནི་གི་ཅིག་ཡོད་ལགས། ཏེ་ཨ་ནི་ལྕམ་བཙུགསཔ་ད་ལུ་ལྕམ་སོན་བཙུགས་ཏེ་ལྕམ་སྐྱེ་ཞིནམ་ལས་ད་རུང་ཨ་ནཱ་ར་ལྕམ་སྐྱེཝ་ད་སིཌ་ལིང་ཟེར་སླབ་མས་པ་ལགས། ཨ་ནཱ་ར་བཏོག་སྦེ་ཏེ་གརེཕ་འབད་སྦེ་ཏེ་རོགས་བཀྲམ་སྤེལ་འབད་ནི་འདུག། ཏེ་ལ་ལུ་ཨ་ནི་ཤིང་ཐོག་ལས་ཕར་ཨ་ནི་ཨེར་ལེ་ཡ་རིང་ཨེར་ལེ་ཡ་རིང་ཟེར་སླབ་མས་པ། ཨ་ནི་ཤིང་གི་ཐོག་ལུ་ཨེར་ལེ་ཡ་རིང་ཟེར་ཨ་ནི་གརེཕ་འབད་སྦེ་ར་རོགས་འབད་ནི་འདུག་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་ད་མ་པ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་ང་བཅས་ར་གུ་ལི་གི་སྐོར་ལས་ད་འདི་ཚུ་ཞིབ་འཚོལ་མཛད་དེ་གི་སྦེ་ཞུ་བའི་གི་ནམ་དུས་ལུ་ལ་ལུ་ད་གཡུས་ཁ་ལས་ཕར་ཡོད་མི་གི་སོན་འདི་ཚུ་ཡང་ཁོང་གིས་བཟོ་བཀྲམ་སྤེལ་འབད་འབདཝ་ད་ལུ་ཏེ་འདི་ཚུ་གི་འདྲཝ་མ་འདྲཝ་ཐོན་ནི་མས་པ་ལགས། ད་གཞན་ངོ་མ་འདི་ནཱ་ཞིབ་འཚོལ་མཛད་དེ་གི་སྦེ་འདི་ཚུ་ཅིག་ཡོད་མི་ལེགས་ཤོམ་ཡོད་མི་འདི་རྡོག་མ་སྦོམ་སྦེ་བཏང་མི་འདི་ཚུ་ནཱ་ལས་ཏེ་གསར་བཏོན་འབད་ཞིནམ་ལས་ཏེ་འདི་ཚུ་བཀྲམ་སྤེལ་འབད་བ་ཅིན་ཏེ་འདི་དར་ཁྱབ་འགྱོ་བའི་སྒང་ལས་ག་ར་སྤྱིར་བཏང་མི་སེར་ལུ་ཕན་ཐོགས་ནི་མས། ད་ཨ་ནི་འབདཝ་ད་ལུ་འདི་ཚུ་མི་སེར་འདི་ཚུ་གིས་ཀྱེ་ད་ཧ་གོ་དགོཔ་ག་ཅི་ར་ཡོདཔ་ཨིན་ན། ཏེ་ད་རེས་ནངས་པ་ཨ་ནི་ ཨ་ཝ་ཀ་ཌོ་འདི་ཏེ་གུ་ལི་འདི་སྨོ་ལགས། ད་ཡོངས་གྲགས་ལུ་ནཱ་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་ཡར་སོ་ཡི་པ་ལགས། ཁོ་གི་ཨ་ནི་བཅུད་འབད་རུང་ཏེ་ཐོན་ཁུངས་ལས་འབད་རུང་བཙོང་སྟེ་འབད་རུང་ཨ་ནི་གོང་གནམ་མེད་ས་མེད་མཐོ་མི་འདི་གིས་མི་སེར་མི་འདི་ཚུ་གིས་ག་ར་ད་གཡུས་ཁ་ལས་ཕར་ཏེ་ཕར་འདི་བལྟ་བ་ཅིན་ག་ར་གུ་ལི་བཙུགས་ནི་ཟེར་ག་ར་སྤྲོ་བ་དང་དང་འདོད་བསྐྱེད་མི་ཙང་ཙང་ཡོད་པ་ལགས། དེ་གིས་མ་དོ་བར་ཏེ་ཨ་ནི་ནར་ས་རི་འཛུགས་སྐྱོང་འབད་མི་འདི་ཚུ་གིས་ཨོ་པ་རེ་ཊར་འདི་ཚུ་གིས་ཡང་གུ་ལི་གི་ཨ་ནི་ལྕངམ་འདི་ཚུ་གནམ་མེད་ས་མེད་བཙུགས་ཏེ་བཙོང་ནི་འདུག་པ་ལགས། དེ་འབདཝ་ད་ཧ་གོ་དགོཔ་ག་ཅི་ཟེར་ཞུ་བ་ཅིན་ང་བཅས་མི་སེར་འདི་ཚུ་གིས་ཧ་གོ་དགོཔ་ཏེ་ནར་ས་རི་ཨོ་པ་རེ་ཊར་འདི་ཚུ་ར་ཧ་གོ་དགོཔ་འདི་ང་བཅས་འདི་གུ་ལི་ལུ་རིགས་གཉིས་སྦེ་ཡོད་ཟེར་ཞུ་ནི་ལགས། ཊའིཔ་ཨེ་ཊའིཔ་བི་ཟེར། ད་རེས་ནངས་པ་རོགས་མངམ་ར་ཨ་ནི་གུ་ལི་བཙོང་མི་འདི་ཚུ་གིས་ལྕངམ་བཙོང་མི་འདི་ཚུ་གིས་རོགས་བཟོ་སྟེ་ར་འབག་བཙོང་སྟེ་ར་འབགཔ་མས་པ། དེ་འབདཝ་ད་ཕར་གཡུས་ཁར་རོགས་མི་སེར་འདི་ཚུ་བཙུགས་སྦེ་ཏེ་ལ་ལོ་འདི་ལོ་གསུམ་བཞི་ལྔ་དེ་ཅིག་འགྱོ་རུང་ད་ལྟོ་ཨ་ནི་གུ་ལི་གི་ཨ་ནི་ལྷོདཔ་ད་ལོ་བཞི་དང་ལྔ་ལས་ཏེ་རྡོག་མ་བཏང་ནི་འགོ་བཙུགསཔ་མས་པ་ལགས། ཏེ་ཨ་ནི་འབདཝ་ད་རྡོག་མ་བཏང་མ་བཏུབ་འབད་མི་གི་ལོ་རྒྱུས་ལེ་ཤ་འདི་ཡོད་པ། ག་ཅི་སྦེ་འདི་ག་དེ་སྦེ་སྨོ་ཟེར་བ་ཅིན་ང་ཧེ་མ་སོ་ནམ་རྒྱ་སྐྱེད་སྦེ་ཕྱག་ཞུ་སྡོདཔ་ད་ང་ཕར་རྒེད་འོག་ནང་ལས་ཕར་ཡང་གནམ་མེད་ས་མེད་གུ་ལི་བཙུགས་ཡི་ལགས། ང་ཕར་སྡོད་པའི་རིང་ལུ་གནམ་མེད་ས་མེད་བཙུགས་ཡི། ཏེ་ལ་ལོ་རྡོག་མ་བཏང་མ་བཏུབ་ལེ་ཤ་ཡོད། འདི་ག་དེ་སྦེ་སྨོ་ཟེར་བ་ཊའིཔ་ཨེ་ཊའིཔ་བི་ཟེར་འདུག་པ། ཨ་ནི་གཉིས་འདི་དཔྱེ་འབད་བ་ཅིན་ཊའིཔ་ཨེ་ཟེར་སླབ་པ་ཅིན་པིང་ཀ་ཀྲོན་དང་ཧཱསི་འདི་ཊའིཔ་ཨེ་ནང་ཚུདཔ་མས་པ། ཏེ་ཊའིཔ་བི་ཟེར་སླབ་ད་བེ་ཀོན་ཕིའུ་རི་ཏེ་ཨ་ནི་བྲོག་ཌོན་ལོ་ཟེར་ཝེ་རའི་ཊི་ཨ་ནི་རིགས་སོ་སོ་སོ་ཡོད་པ་ལགས། ཨ་ནི་གཉིས་འདི་ཁག་ཆེ་ཁག་ཆེ་དགོ་ཟེར་ཞུ་ནི་ལགས། ཏེ་ཕར་ནར་ས་རི་ཨོ་པ་རེ་ཊར་འདི་ཚུ་གིས་བཙུགསཔ་ད་ཡང་ཨ་ནི་གཉིས་འདི་ཕོ་མོ་ཨིན་ནི་འདི་ཕོ་ཤིང་མོ་ཤིང་ཟེར་མེད་པས་པ་ལགས། མ་པ་ཨིན་ནི་འདི་ཨ་ནི་ཤིང་གཅིག་ལུ་མེ་ཏོག་གཅིག་ལུ་ཕོ་དང་མོ་གཉིས་ཆ་ར་ཡོད་པ་ལགས། ཨིན་ནི་འདི་གཉིས་ག་ར་ལུ། དེ་འབདཝ་ད་ཁོང་ར་གི་ཨ་ནི་མེ་ཏོག་ནང་ཨ་ནི་ཕོ་དང་མོ་ཟེར་ཡོད་པ་ལགས། སི་ཊིག་མ་དང་ཨེན་ཐར་ཟེར། ཨ་ནི་གཉིས་ཁག་ཆེ་ནི་གི་དུས་ཚོད་འདི་སོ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 ་ཨིན་ནི་འདི་གིས་ཏེ་ཨ་ནི་ཊའིཔ་ཨེ་རྐྱངམ་ཅིག་དཔྱེ་འབད་བ་ཅིན་སྨོ་ཁྱེད་ཀྱིས་ཨ་ནི་མི་སེར་གྱིས་ཨ་ནི་མི་གཅིག་གིས་ཨ་ནི་ཞིང་ནང་ག་ར་ཧཱསི་གི་ཨ་ནི་རིགས་འདི་བཙུགས་བཞག་པ་ཅིན་ཨ་ནི་རྡོག་མ་བཏབ་ལཱ་ཁག་བཏང་འོང་ལགས། ཨ་ནི་ག་ཅི་ཁོ་ཊའིཔ་ཨེ་སྨོ་ལགས། ཏེ་སོ་སོ་ཨ་ནི་ཊའིཔ་བི་གི་ཨ་ནི་ཤིང་མེད་ནི་འདི་གིས་ཕར་ཁོ་འདི་མེ་ཏོག་ཤར་ནི་གི་དུས་ཚོད་སོ་སོ་ཡོད་པ་ལགས། ཊའིཔ་ཨེ་དང་ཊའིཔ་བི་གི། ཨ་ནི་འབད་ནི་འདི་གིས་ཏེ་ནར་ས་རི་ཨོ་པ་རེ་ཊར་འདི་ཚུ་གིས་ཡང་བཙུགསཔ་ད་ལུ་ཏེ་ཨ་ནི་རིགས་གཉིས་ཆ་ར་ཚང་སྦེ་ཊའིཔ་ཨེ་དང་ཊའིཔ་བི་གཉིས་ཆ་ར་ཚང་། ཏེ་ཕར་གཉིས་ཆ་ར་བཙུགསཔ་ད་ཡང་ཕར་མི་སེར་འདི་ཚུ་གིས་ཨ་ནི་ད་རེས་ནངས་པ་ཨ་ནི་གུ་ལི་ཟེར་ཧང་ཏོ་ཨ་ནི་གུ་ལི་ཨིན་ཟེར་སླབ་ཚར་གཅིག་བཙུགས་བཏངམ་མས་པ་ལགས། ཨ་ནི་འདི་ཨ་ཙི་རེ་ཨ་ཙི་རེ་གོ་བ་བརྡ་སྤྲོད་འབད་དགོཔ་འདུག། ཏེ་ད་ལྟོ་ཨ་ནི་མཁྱེན་དགོཔ་འདུག་ཟེར་ཞུ་མི་འདི་འདི་ར་ཨིན། ཏེ་ནཱ་མི་སེར་འདི་ཚུ་གིས་ཤུལ་ལས་ད་ནཱ་ལས་ཕར་གུ་ལི་བཙུགས་ནི་གི་དང་འདོད་རེ་ཡོད་པ་ཅིན་ཏེ་ཨ་ནི་རོགས་ཨོ་པ་རེ་ཊར་འདི་ཚུ་ལུ་ཨ་ནི་རིགས་འདི་མ་པ་ལས་ར་ཨིན་ཅི་མིན་ཅི་དྲི་སྦེ་ག་ཅི་ཨིན་ན། ཏེ་ཨ་ནི་ཊའིཔ་ཨེ་དང་ཊའིཔ་བི་ཚང་སྟེ་ཡོད་ག་མེད་ག་ཡོད་པ་ཅིན་ཏེ་ཚང་སྦེ་གཉིས་ཆ་ར་འབད་བ་ཅིན་ཏེ་ཨ་ནི་རྡོག་མ་བཏང་མ་ཚུགས་པའི་གི་དཔེ་མིན་འདུག། དཔེ་མི་སྲིད་པས་ཟེར་ཞུ་ནི་ལགས། ད་ས་ཞིང་ཅིག་ནང་ལུ་ད་ཇ་སྦོམ་སྦེ་ར་བཙུགས་ནི་ཨིན་ཟེར་བ་ཅིན་དེ་ཚུ་ག་དེ་སྦེ་བཙུགས་དགོཔ་སྨོ་ལགས། ད་ང་བཅས་ར་གིས་ས་དོང་བཤའ་དགོ། དེ་ཚུ་ལེ་ཤ་འདུག་པ་ལགས། ད་ང་བཅས་ར་གིས་ད་རེས་ཏེ་འཕྲུལ་རིག་དང་འཁྲིལ་ཏེ་གིས་སྦེ་བཙུགས་དགོ་པ་ཅིན་ལགས། ད་ཨ་ནི་འབདཝ་ད་དེ་ཚུ་ག་དེ་སྦེ་ག་དེ་སྦེ་བཙུགས་དགོ་ག་ལགས། ལགས་སོ་ལགས། ཏེ་ཤིང་གི་ལྕངམ་ག་བཟུམ་ཅིག་བཙུགས་ཏེ་འབད་རུང་ང་བཅས་ནཱ་ཞིབ་འཚོལ་ནང་ལྟེ་བ་ལས་འབད་བ་ཅིན་ག་དེ་སྦེ་བཙུགས་སྨོ་ཟེར་ཞུ་བ་ཅིན་དོང་བརྐོཝ་ད་ལུ་ཧེ་མ་ར་ཨ་ནི་ཁག་ཆེ་བས་པ་ལགས། དོང་བརྐོཝ་ད་ལུ་ང་བཅས་ནཱ་འབད་བ་ཅིན་མི་ཊར་ཟེར་སླབ་མས་པ། མི་ཊར་གཅིག་ཕར་དང་ཚུར་ཏེ་མར་དོང་རིངམ་ཡང་མི་ཊར་གཅིག། ཨ་ནི་མི་ཊར་གཅིག་བཙུགས་དགོ་མི་འདི་དོང་བརྐོ་དགོ་མི་འདི་རོགས་ཨ་ནཱ་ལས་ཕར་དེ་ལས་འདི་ཨ་ནི་ལུད་དང་ཨ་ནི་ཚུ་བཙུགས་སྨོ་ལགས། བཙུགས། དེ་ལས་འདི་ས་ཊོབ་སོའིལ་ཟེར་མས་པ། ཨ་ནི་ཐོག་ཁ་ལས་ཚུར་ཨ་ནི་བཙུགས་ལྕངམ་བཙུགས་དགོ་པས་ལགས། དེ་ག་ཅི་སྦེ་ཟེར་བ་ཅིན་ཨ་ནི་ཨེ་རེ་ཤཱན་ཟེར་སླབ་མས་པ། ང་བཅས་ཤིང་ལྕངམ་བཙུགསཔ་ད་མར་ཨ་ནི་རྩ་འདི་ཚུ་དོང་ཆུང་ཀུ་འབད་བ་ཅིན་ས་དང་ལུད་འདི་བཙུགས། དེ་ལས་འདི་ཨ་ནི་རྩ་བཙུགས་པ་ཤིང་བཙུགས་པ་ཅིན་ཨ་ནི་རྩ་འཕེན་ནི་གི་ཨ་ནི་ཕར་དང་ཚུར་འཕེན་ནི་གི་འདི་ས་གོ་མ་མིན་འདུག་པ་ལགས། ཨ་ནི་གནམ་མེད་ས་མེད་ཤུལ་ལས་འདི་འགྱོ་འོང་པ། དེ་འབདཝ་ད་ད་ལྟོ་ཨ་ནི་བཙུགས་པའི་ནམ་དུས་ལུ་རོགས་ཨ་ནི་ལོ་གཅིག་གཉིས་དེ་ཅིག་ཨ་ནི་རྩ་སྤེལ་དགོ་པས་པ་ལགས། ཨ་ནཱ་གནམ་མེད་ས་མེད་ཨ་ནི་ཁོ་ར་ནཱ་ཤིང་ཨ་ནི་རྩ་སྤེལ་ནི་གི་ནང་དོ་སྦེ་དེ་ལས་ཨ་ནི་ཨ་ཙི་ཡར་ལེགས་ཤོམ་སྦེ་ཨ་ནི་ཐེ་སྐྱེ་མ་བཏུབ་མི་ད་ཨ་ནི་མས་པ། ཏེ་ང་བཅས་ས་གོ་མི་ཊར་གཅིག་གཅིག་འབད་བ་ཅིན་ཏེ་ས་གོ་ཡང་སྦོམ། ཏེ་ཨ་ནི་ལུད་དང་ཚུ་མངམ་སྦོམ། དེ་ལས་ང་བཅས་ཨ་ནི་རོགས་རྩ་ལུ་ཡང་ཨ་ནི་ང་བཅས་བུང་བཏང་དགོ་པས་ལགས། ཨེ་རེ་ཤཱན་ཟེར། ཨ་ནི་ཚུ་ལེགས་ཤོམ་སྦེ་འགྱོ་ནི་འདི་ལུ་ཏེ་ས་གོ་འདི་སྦོམ་འདི་ར་དགོ་མི་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་ཕར་ཞིང་ནང་ལས་ཕར་ཨ་ནི་བཙུགས་ནི་གི་འདི་རོགས་ཨ་ནི་མར་ནཱ་ཧེ་མ་ཇའི་ཀ་གི་མཁས་མཆོག་འདི་ཚུ་ནཱ་བཞུགསཔ་ད་ལུ་རོགས་མི་ཊར་ཤིང་དང་ཤིང་གི་བར་ན་ཏེ་མི་ཊར་དྲུག་དྲུག་རེ་བཞག་པ་ཅིན་འདི་བཏུབ་པས་ཟེར་དེ་སྦེ་ཨིན་མས་ལགས། ཏེ་ཡར་དང་མར་མཐོ་ཚད་ང་བཅས་ར་གིས་ད་ལྟོ་སྤྱིར་བཏང་བལྟ་བ་ཅིན་གཡུས་ཁ་ལས་ཕར་འགྱོ་བ་ཅིན་རྡོག་མ་བཏབ་པའི་གི་ཤིང་འདི་གི་རིགས་འདི་ཚུ་ག་ཅི་བལྟ་རུང་གནམ་མེད་ས་མེད་སྦོམ་འགྱོ་བཅུག། ཏེ་དེ་སྦེ་མཐོངམ་ཨིན་མས་ལགས། ད་རིས་ཞིབ་འཚོལ་ཅིག་མཛད། ཏེ་ཨ་ནི་སྦེ་ག་ནི་ནཱ་འོང་མི་ག་ནི་གནམ་མེད་ས་མེད་ཅིག་རིངམ་འགྱོ་ས་ཡང་མ་མཐོང་མས་པ། ད་ལུ་ནཱ་བུ་གིས་འཛིན་སྐྱོང་འཐབ་སྟེ་གིས་སྦེ་ ཏེ་འདི་ཚུ་ཚད་གཞི་ཅིག་བཟོ་སྟེ་གི་སྦེ་འབདཝ་ཨིན་ན་ག་དེ་སྦེ་འབད་དོ་ལགས། ལགས་སོ་ལགས། མ་པ་རོགས་ཨ་ནི་རོགས་ཀྱིས་ཞིབ་འཚོལ་འབད་བའི་གི་ཨ་ནི་ཀི་ཏབ་དང་ཨ་ནཱ་ལས་ཕར་མཇལ་འབད་བ་ཅིན་འདི་མ་པ་ཨ་བ་ཀ་དོ་ཟེར་སླབ་ད་ལུ་གུ་ལི་གི་ནང་ལུ་འདི་གནམ་མེད་ས་མེད་ཨ་ནི་འབད་དགོཔ་འདི་མིན་འདུག་པ། པུ་རུ་ནིང་ཟེར་ཨ་ནི་ཚུ། དེ་འབདཝ་ད་རོགས་ཀྱི་རིགས་དང་འཁྲིལ་དགོ་པས་པ་ལགས། ལ་ལུ་གི་རིགས་སོ་སོ་ནང་ལུ་ལ་ལུ་གི་ཨ་ནི་གཟུགས་ཨ་ནི་རེམ་མི་འགྱོ། ལ་ལུ་གི་རེམ་འགྱོཝ་མས་པ། ཨིན་རུང་འབད་རུང་ཏེ་རེམ་འགྱོ་སྟེ་གི་འབད་བ་ཅིན་ང་བཅས་ཨ་ནི་པུ་རུ་ནིང་དང་ཊེ་ནིང་འདི་ཚུ་འབད་ནི་ཡོད་ལགས། ནཱ་ཨ་ནི་ཕར་ཡར་རེམ་འགྱོ་མི་བཅུག་ནི། ག་དེ་རེམ་འགྱོ་བཅུག་པ་ཏེ་ཤུལ་ལས་ཨ་ནི་རྡོག་མ་འདི་ཚུ་འཐུ་ད་ལུ་གནམ་མེད་ས་མེད་ཨ་ནི་སྟབས་མི་བདེ་བས་པ། ཤིང་འདི་ཚུ་བཅག་ཨ་ནི་སྦེ་ཏེ་ཨ་ནི་ཤིང་གི་རིང་ཚད་ཐུང་ཀུ་སྦེ་ཡོད་པ་ཅིན་ཏེ་ང་སྟབས་བདེ་བས་པ་ལགས། ཨ་ནི་རྡོག་མ་འདི་ཚུ་བཏོག་ནི་དང་ཨ་ནི་སྦེ་འདི་ང་བཅས་ནཱ་འབད་བ་ཅིན་པུ་རུ་ནིང་དང་ཊེ་ནིང་ཟེར་ང་བཅས་འབད་ནི་ཡོད་ལགས་ནཱ་ལས་ཕར། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཏེ་ལྕངམ་གསོ་སྐྱོང་ཁང་ནང་ལུ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་ནང་ལུ་འགྲེམས་སྟོན་ཅིག་ཏེ་ང་བཅས་ག་ཅི་སྐོར་ལས་འབད་ནི་སྨོ་ཟེར་བ་ཅིན་ད་ང་བཅས་ར་གུ་ལི་གི་ཤིང་འདི་ད་ང་བཅས་ར་གི་ཤིང་འདི་ཚུ་ད་རེས་ནངས་པ་མང་ཤོས་ཅིག་ད་ཨིང་སྐད་ནང་ལས་ང་བཅས་ར་གརེཕ་ཊིང་ཟེར་དེ་སྦེ་ཞུཝ་ཨིན་མས་ལགས། ཤིང་འདི་ཚུ་འཐུ་སྟེ་གི་སྦེ་ཏེ་ཁོང་གིས་འདི་ཚུ་ཏེ་དེ་སྦེ་མང་ཤོས་ཅིག་དེ་སྦེ་ཏེ་ནཱ་ཞིབ་འཚོལ་འདི་ཚུ་མཛད་དེ་གི་སྦེ་འདི་ཚུ་ཨ་ནི་སྦེ་འབད་བའི་གི་ནམ་དུས་ལུ་ཏེ་ད་ལྟོ་བཟུམ་ཅིག་འབད་བ་ཅིན་ནཱ་ཏེ་ང་བཅས་ར་གུ་ལི་གི་ཤིང་འདི་ཏེ་ག་དེ་སྦེ་འཐུཝ་ཨིན་ན་ཏེ་འདི་ཚུ་ང་བཅས་ནཱ་ལས་མར་འགྲེམས་སྟོན་འབད་དེ་གི་སྦེ་ཏེ་ཕུལ་འོང་ཟེར་ཞུ་ནི་ལགས། ད་དང་པ་ར་ནཱ་གིས་ངོ་སྤྲོད་ཅིག་གསུངས། དེ་ལས་འདི་ཚུ་ག་དེ་སྦེ་འཐུཝ་ཨིན་ན་ཨ་ནི་ཅིག་ཏེ་ནཱ་ཞུ་གེ་ལགས། ལགས་སོ་ལགས། ད་ང་ར་གི་མིང་འབད་བ་ཅིན་ད་བསོད་ནམས་ཆོས་འཕེལ་ཟེར་སླབ་ཨིན་ལགས། ཏེ་ང་ར་ནཱ་ད་ལྟོ་གཙོ་འཛིན་གདོང་དཔོན་སྦེ་ཕྱག་ཞུ་དོ་ཞུ་ནི་ལགས། ད་ང་བཅས་ཨ་ནི་ཤིང་འཐུ་བའི་ག་ཅི་སྦེ་འཐུ་དགོཔ་ཨིན་ན་ཨ་ནི་སྐོར་ལས་དུམ་གྲ་ཅིག་ཞུ་གེ་ཟེར་ཞུ་ནི་ལགས། ད་ང་བཅས་ར་ངོ་མ་འདི་ར་ཏེ་ཤིང་ད་གུ་ལི་ཤིང་འབད་རུང་འདྲ་ཤིང་གི་རིགས་ཐབས་ག་ཅི་ར་འབད་རུང་ལགས། བཟའ་ཤིང་གི་ཤིང་རིགས་ཐབས་ག་ཅི་ར་འབད་རུང་འཐུ་དགོ་མི་གི་དམིགས་ཡུལ་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ང་བཅས་ར་ད་གཅིག་འདི་རྡོག་མ་ད་འཐུ་འཐུ་དང་མ་འཐུ་གི་བར་ན་ལུ་འབདཝ་ད་རྡོག་མ་བཏགས་ནི་གི་དུས་ཡུན་འདི་ཨ་ཙི་ཅིག་ཐུང་ཀུ་སྦེ་ལགས། མགྱོགས་པ་སྦེ་བཏགས་ཚུགས་པས་ལགས་ཅིག། དེ་ལས་གཉིས་པ་ལྷོདཔ་ད་ལུ་ག་ཅི་སྦེ་འཐུ་དགོཔ་སྨོ་ཟེར་བ་ཅིན་ད་ཤིང་འཐུཝ་ད་ལུ་ང་བཅས་ར་རིགས་འདི་ཕར་མ་འདི་རིགས་ག་བཟུམ་ཡོདཔ་ཨིན་ན་ཅོག་ར་འཐདཔ་སྦེ་ཨ་ནི་མ་ད་ཅི་འཐུ་མི་འདི་གུ་ཐོན་འོང་པ་ལགས། ད་མ་འཐུ་བར་བཙུགས་དོ་བཟུམ་འབད་བ་ཅིན་ཏེ་རིགས་ཅོག་ར་འཐདཔ་མི་འགྱོ་ལགས། དེ་ལས་འབདན་རིགས་སོར་འགྱོ་ཡི་ལགས། ཨ་ནི་འབད་ནི་གིས་ང་བཅས་ར་ཨིང་སྐད་ནང་འབད་བ་ཅིན་2-2-2 ཊའིཔ་སླབ་མས་ལགས། པིའུ་རི་ཊི་མེན་ཊེན་འབད་ནི་གི་དོན་ལུ་ལགས། ཨ་ནི་འབད་ནི་གིས་རིགས་མ་འདི་ག་ཨིན་མི་འདི་མ་ཏེ་འཐུ་མི་འདི་གུ་ཡང་རིགས་ཅོག་ར་འཐདཔ་སྦེ་འོང་ནི་གི་དོན་ལུ་སྦེ་འཐུ་དགོཔ་འདི་ཨ་ནི་ཨིན་ཟེར་ཞུ་དོ་ལགས། ད་ང་བཅས་འཐུཝ་ད་ལུ་ད་མ་ཤིང་དགོ་པས་ལགས། མ་ཤིང་འདི་ང་བཅས་ར་ད་རྡོག་མ་བཏགས་མི་འདི་དགོ་པས་ལགས། རྡོག་མ་མ་བཏགས་མི་འབད་བ་ཅིན་དོ་རུང་དུས་ཡུན་རིངམོ་སྦེ་རྡོག་མ་བཏགས་ནི་གི་དོན་ལུ་དུས་ཡུན་རིངམོ་སྦེ་ར་དགོ་པས་ལགས། ཏེ་ཕར་མ་ཤིང་འདི་རྡོག་མ་བཏགས་བཏགསཔ་འབད་བ་ཅིན་ཏེ་དུས་ཡུན་ཐུང་ཀུ་ཅིག་ནང་ར་རྡོག་མ་བཏགས་འོང་ཟེར་ཞུ་ནི་ཨིན་ལགས། ད་ཨ་ནི་ལགས། ད་མ་ཤིང་ནང་ལས་ཡང་ཅིག་འབག་འོངམ་ད་ལགས། ད་ཨ་ནི་མགུ་ཏོ་ཨིན་མས་པ་ལགས། ད་ཨ་ནི་སའིན་ཝུཌ་ཟེར་སླབ་ཨིན་ལགས། སའིན་ཝུཌ་ཟེར་སླབ་ཨིན། དེ་ལས་ཡང་ཅིག་རྫོང་ཁ་ནང་འབད་བ་ཅིན་བཙུགས་དུམ་ཟེར་སླབ་མས་པ་ལགས། ཏེ་མར་ར་འདི་སོ་སོ་ཏེ་ང་བཅས་ཨིང་ལིཤ་ཕྱི་གླིངཔ་གི་ཁ་ནང་ལས་འབད་བ་ཅིན་འདི་ཨ་ནི་ར་འདི་ལུ་རུཊ་སི་ཊོག་ཏེ་མགུ་ཏོ་འདི་ལུ་སའིན་ཝུཌ་ལགས། ཨ་ནི་ལགས། ཏེ་ཨ་ནི་འདི་ང་བཅས་ར་རྡོག་མ་བཏགས་མི་འདི་གུ་ལས་རིགས་ལེགས་ཤོམ་འདི་གུ་ལས་ཨ་ནི་འབག་འོང་ནི་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་ལགས། ད་བཙུགས་དུམ་འདི་ཨ་ནཱ་ལས་ང་བཅས་བཏོན་དགོ་པས་ལགས། ཏེ་ཨ་ནི་བཙུགས་དུམ་འདི་ང་བཅས་ར་ད་ཨ་ནི་ཅིག་ཟླཝ་དྲུག་དེ་ཅིག་འགྱོ་མི་བཙུགས་དུམ་འདི་འབད་བ་ཅིན་ང་བཅས་ཤུཊ་ཊིཔ་གརེཕ་ཊིང་ཟེར་མ་པ་ཧམ་པ་གཉིས་སྦེ་རྐྱབ་ནི་ཡོད་པས་ལགས། གརེཕ་ཊིང་ལུ་ཤིང་འཐུ་ནི་འདི་ལུ། གཅིག་འདི་ང་བཅས་ཤུཊ་ཊིཔ་ཟེར་སླབ་འོང་། གཅིག་འདི་ང་བཅས་ར་ཨ་ནི་གརེཕ་ཊིང་ཟེར་ཤིང་ལོ་གཅིག་ལས་ཡར་སྦོམ་འགྱོ་མི་འདི་ལགས། ཤུཊ་ཊིཔ་ཟེར་བ་ཅིན་ལོ་མ་ལང་མི་ཤིང་གཅིག་གུ་འདི་ལུ་རྐྱབ་དགོ་པས་ལགས། ཨ་ནི་འབད་ནི་གིས་ད་ང་བཅས་ར་གི་ཨ་ནི་ཀི་དེབ་འདི་ཚུ་ནང་བལྟ་བ་ཅིན་ཏེ་ཤུཊ་ཊིཔ་གརེཕ་ཊིང་ཟེར་མི་འདི་ང་བཅས་ར་གི་ཏེ་སག་སེསི་རེཊ་ཟེར་སླབ་མས་ལགས། མ་ཤི་བར་མངམ་སྦེ་ཐོན་ཚུགས་ཟེར་མས་པ་ལགས། དེ་ལས་ད་ང་བཅས་ཤུཊ་ཊིཔ་གརེཕ་ཊིང་མེནམ་འདྲཝ་འབད་བ་ཅིན་ཏེ་འཐུཝ་ད་ལུ་བརྒྱ་ཆ་ལས་འབད་བ་ཅིན་ 60 70 ཙམ་ཅིག་ཐོབ་ནི་ཡོད་པ་ལགས། ད་ཨ་ནི་ང་བཅས་ཀྱི་ཤུཊ་ཊིཔ་གརེཕ་ཊིང་འབད་བ་ཅིན་བརྒྱ་ཆ་ལས་འབད་བ་ཅིན་ཏེ་90ལས་ཡར་ཐོབ་ཚུགས་ཟེར་མས་པ་ལགས། ཨ་ནི་འབད་ནི་འདི་གིས་ཏེ་ད་རེས་ནངས་པ་ང་བཅས་ཤུཊ་ཊིཔ་གརེཕ་ཊིང་ཟེར་མི་འདི་རྐྱབ་དོ་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ཡང་ཤུཊ་ཊིཔ་གརེཕ་ཊིང་དོན་ལས་ཨིན་པ་ལགས། ཨ་ནི་འབད་ནི་འདི་གིས་ད་ཅི་གཅིག་གུ་མགུ་ཏོ་ཨ་ནི་བཟུམ་དགོ་པས་ལགས། ཡོདཔ་ཅིག་ཟླཝ་བཞི་ལྔ་ད་དྲུག་དེ་ཅིག་འགྱོ་མི་མགུ་ཏོ་འདི་དགོ་པས་ལགས། ཨ་ནི་སྦེ་བཏོག་དགོ་ལགས། ཨ་ནི་མགུ་ཏོ་འདི་ཨིན་ལགས། བཙུགས་དུམ་འདི་ལགས། ད་ཨ་ནི་བཏོག་ཞིནམ་ལས་ད་ཨ་ནི་ལུ་ང་བཅས་གཞན་ཤིང་གཞན་ཁམས་དང་ལི་ལྟ་བུ་གི་རིགས་ལྟ་བུ་ཅིག་ང་བཅས་ཀྱིས་ཝེགསི་ཟེར་ང་བཅས་པེམ་པ་ལྕགས་རྩི་པེམ་པ་ཡོད་པ་ལགས། ཨ་ནི་བཞུ་ཞིནམ་ལས་ཏེ་ཨ་ནི་ནང་ལུ་ང་བཅས་ལྕགས་རྩི་པེམ་པ་གི་ནང་བཙུགས་སྦེ་ཨ་ནི་ག་ར་ལྕགས་རྩི་པེམ་པ་གིས་ཨ་ནི་གང་བཅུག་པ་ལགས། དེ་ལས་ཨ་ནི་ཨ་བ་ཀ་ཌོ་ད་ང་བཅས་གུ་ལི་འདི་འབད་བ་ཅིན་ཏེ་ཨ་ནི་ང་བཅས་ཀྱིས་ཨ་ནི་པེམ་པ་ནང་བཙུགས་པ་ཅིན་ཁོ་ཤུགས་བཏང་མི་ལགས། ག་ཅི་ཤིང་འཇམ་ཆུ་ཆུ་འབད་དོ་བ་ལགས། ཨ་ནི་འབད་ནི་ང་བཅས་ལྕགས་རྩི་པེམ་པ་ནང་བཙུགས་ནི་མི་འོང་ཟེར་ཞུ་ནི་ཨིན་ལགས། ད་ཨ་ནི་གི་དོན་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ལགས། ད་ཨ་ནི་ང་བཅས་ར་པེ་ར་ཕི་ལིམ་ཟེར་བ་ལགས། ཨ་ནི་འདི་ཨིན་ལགས། ཨ་ནི་ང་བཅས་ཀྱི་ལྕགས་རྩི་པདྨ་གི་ཚབ་མ་སྦེ་ཁོ་ང་བཅས་ཀྱིས་ལག་ལེན་འཐབ་ཨིན་ལགས། ད་ཨ་ནི་བཙུགས་ཏེ་འདི་ལགས། ཨ་ནི་ལྕགས་རྩི་པདྨ་གི་ཚབ་མ་གི་པེ་ར་ཕི་ལིམ་ཟེར་མི་འདི་གིས་ད་ཨ་ནི་ལེགས་ཤོམ་སྦེ་སྤུ་དགོ་པས་ལགས་ཁོ། ཆུ་ཤོག་བཟུམ་ར་ཨིན་ན་ལགས་མོ། ད་ཆུ་ཤོག་ཟེར་ད་ཆུ་ཚོད་ཨ་ཙི་མི་འདྲ་ལགས། ད་ཆུ་ཤོག་འདི་གིས་ཨ་ནི་ང་བཅས་ཨ་ནི་སྤུ་ད་བ་ཅིན་ལགས། ལོག་ཤུལ་མ་གཅིག་གུ་སྦྱར་ད་ལུ་གཅིག་གུ་འཐེན་མི་ཚུགས་པས་ལགས། ཨ་ནི་འབད་ནི་འདི་ཆུ་ཤོག་འདི་བཏོག་དགོ་ལགས། ཏེ་ཨ་ནི་འདི་འབད་བ་ཅིན་ཁོ་ར་གཅིག་གུ་སྦྱར་བ་ལས་ཁོ་ར་རང་བཞིན་གྱིས་སྤེ་ཡར་འགྱོ་བས་ལགས། ཨ་ནི་འབད་ནི་འདི་ང་བཅས་ཨ་ནི་ལག་ལེན་འཐབ་དགོཔ་ད་ཨ་ནི་ལགས། ད་ཨ་ནི་ག་ཅི་སྦེ་ཨ་ནི་སྤུ་དགོཔ་སྨོ་ཟེར་བ་ཅིན་ལགས། ད་ང་བཅས་ནང་ན་ལུ་ཁོ་ར་གི་སི་ཊོར་ཨེ་ནར་ཇི་ཟེར་ནང་ན་ལུ་ཁོ་ར་གི་ལྟོ་ནང་ན་ཡོད་པས་ལགས། ལ་ལུ་ནང་ན་ཤིང་གི་ནང་ན་ཡོད། ཨ་ནི་འདི་ཚུ་ལྟོ་དང་ཆུ་ཡོད་པས་ལགས། ད་ཨ་ནི་ཆུ་ཤོག་འདི་གིས་མ་སྤུ། ད་ཨ་ནི་ག་ཅི་ལོ་ལགས། པེ་ར་ཕི་ལིམ་འདི་གིས་མ་སྤུ་བཟུམ་འབད་བ་ཅིན། ལྕགས་རྩི་པདྨ་གི་ལྕགས་རྩི་པདྨ་ཐོབ་ལམ་ཡོད་མི་ཤིང་འདི་ཚུ་ལུ་ལྕགས་རྩི་པདྨ་ནང་མ་བཙུགས་བཟུམ་འབད་བ་ཅིན། ད་ཨ་ནཱ་ལས་ཆུ་འདི་ཚུ་ག་ར་སྐམ་འགྱོ་ནི་ཉེན་ཁ་ཡོད་པས་ལགས། ཉིམ་དང་ཨ་ནི་རླུང་གིས་སྦེ། ད་ཨ་ནི་ཆུ་ཤོག་འདི་སྤུ་འབད་བ་ཅིན་ནང་ན་ག་ཡོད་མི་འདི་ནང་ན་ར་སྡོད་འོང་ལགས། ཨ་ནི་མི་འདི་བཅུད་འདི་ཡལ་མི་འགྱོ་བས་ལགས། ཨ་ནི་སྤུ་དགོཔ་ད་ཨ་ནི་ལགས། དེ་ལས་ཨ་ནི་ཁྲི་ཁྲི་གི་ལགས། ད་ཤུཊ་ཊིཔ་གརེཕ་ཊིང་ཟེར་མི་འདི་གུ་ལྷོདཔ་ད་ལུ། ད་ཨ་ནི་ང་བཅས་ར་འདི་འབད་དོ་ལགས། ད་ཅི་ཨ་ནི་བཙུགས་དུམ་མགུ་ཏོ་འདི་སྨོ་ལགས། ང་བཅས་ཤིང་མ་ཤིང་གུ་ལས་འབག་འོང་མི་འདི་ལགས། ཨ་ནི་འདི་ར་འདི་ཨ་ནི་ང་བཅས་བསྒྱུར་བཅོས་འབད་ནི་ཨིན་མས་ལགས། ད་དཔེར་ན་འབད་བ་ཅིན་ཨ་ནི་ང་བཅས་ར་གུ་ལི་མ་ཞིམ་འདི་མ་ཞིམ་གུ་ལས་འབད་རུང་ཁྱད་མེད་ལགས། སོན་འདི་འབག་འོང་བཙུགས་ཞིནམ་ལས་ཏེ་ཞིམ་ཏོག་ཏོ་བཟོ་ནི་འདི་ང་བཅས་ར་ཨ་ནི་མགུ་ཏོ་འདི་འབད་དོ་ལགས། ཨ་ནི་འབད་ནི་འདི་ད་ཨ་ནི་འདི་ཨ་ནི་ཡང་ང་བཅས་ར་གཅིག་གུ་གནམ་མེད་ས་མེད་མ་ཁུགཔ་འདི་སྦེ་ལགས། ཡོདཔ་ཅིག་ཟླཝ་འབད་བ་ཅིན་ཟླཝ་དྲུག་དེ་ཅིག་བཞི་དེ་ཅིག་འགྱོ་མི་ཤིང་དགོ་པས་ལགས། ཏེ་ཨ་ནི་བཏོག་ཞིནམ་ལས་ལགས། ད་ཨ་ནི་འདི་ཨ་ཙི་ཅིག་གཅིག་གུ་ཨ་ནི་འདབ་མ་འདི་ཨ་ཙི་བཏོག་དགོ་ལགས། ད་ཨ་ནི་གུ་འདི་ང་བཅས་མ་པ་ཨིན་ནི་འདི་ཨ་ནི་ཤིང་འཐུ་ནི་གི་ཅུང་ད་ཨ་ནི་ལགས། གརེཕ་ཊིང་ནའིཕ་ཟེར་འོང་མས་ལགས། ད་ཨ་ནི་ང་བཅས་བླེཌ་ཀྱིས་འབད་དགོ་མི་འདི་པེན་ནའིཕ་ཀྱིས་འབད་དགོཔ་ག་ཅི་སྨོ་ཟེར་བ་ཅིན་ཨ་ནི་འབད་བ་ཅིན་བཏུབ་པ་པ་འདུག་པ་ལགས། ད་ཁོ་ཤིང་གུ་གཅིག་གུ་འདི་འབད་ཞིནམ་ལས་ཁ་ཕྱེ་འགྱོ་ནི་ཉེན་ཁ་ཡོད་པ་ལགས། མེདཔ་བཏང་ནི་ཉེན་ཁ་ཡོད། ཨ་ནི་འབད་ནི་ང་བཅས་ར་ད་ཨ་ནི་ད་འོང་ལགས་སྲབ་ཏོག་ཏོ་འབད་ནི་གིས་ལེགས་ཤོམ་སྦེ་ཧིང་སངས་ས་སྦེ་བཏོག་ཚུགས་པ་ལགས། ཨ་ནི་སྦེ་བཏོག་ཞིནམ་ལས་དེ་ལས་ཨ་ནི་ཁྲི་ཁྲི་གི་ཨ་ནི་མགུ་ཏོ་འདི་བཟོ་དགོ་ལགས་ཅིག། ཨ་ནི་སྦེ་ལགས། ཨ་ནི་སྦེ་ཧིང་སངས་ས་བཟོ་ཞིནམ་ལས་ལགས། ད་ཨ་ནི་བཏོགཔ་ད་ལུ་ལོག་ཅི་ལོག་ཅི་བཏོག་མི་བཏུབ་ལགས། ལོག་ཅི་བཏོག་རུང་ད་ཐལ་མོ་ཅིག་མ་བཏོག་མ་ཚུགསཔ་བཟུམ་འབད་བ་ཅིན་ལོག་སྟེ་མར་ཚར་ཅིག་བཏོག་ཞིནམ་ལས་སྨོ་ལགས། དེ་ལུ་གི་ཅུང་ཡར་ལས་ར་འབད་དགོ་ལགས། ཨ་ནི་འབད་ནི་མི་འོང་པ་ལགས། ཨ་ནི་འབད་བ་ཅིན་ང་བཅས་ར་གི་ནང་ན་གི་རྩ་ཡོད་པ་ལགས། རྩ་ག་ར་མེདཔ་བཏང་ཞིནམ་ལས་ཏེ་ལོག་འགྱོ་བ་འཐུ་མི་ཚུགས་ལགས། ཨ་ནི་འབད་ནི་གིས་ད་གི་ཅུང་འདི་ཧིང་སངས་ས་སྦེ་ཡར་ལས་ཐལ་མོ་ཅིག་འབག་སྟེ་བཏོག་ཚུགས་པ་ཅིན་གནམ་མེད་ས་མེད་རབ་ཨིན་ལགས། ད་ཨ་ནི་འདི་བཏོག་ཞིནམ་ལས་ལགས། ད་ཨ་ནི་ཤིང་ང་བཅས་ད་ར་ཡོད་མེན་ན་ལགས། ཨ་ནི་གུ་ང་བཅས་མགུ་ཏོ་ལས་བཙུགས་དུམ་འདི་བཙུགསཔ་ད་ལུ་ཨ་ནི་སྦེ་ལགས། ཨ་ནི་སྦེ་ལགས། ཏེ་ཨ་ནི་ཡང་ཨ་ནི་བཙུགསཔ་ད་ལུ་ཡང་ད་མ་གི་འདི་ལགས་ང་བཅས་ར་ད་ཅི་གི་ཨ་ནི་པེ་ར་ཕི་ལིམ་ཟེར་མི་འདི་ལགས། ཨ་ནི་ཤོག་ཀུ་གནག་ཏོ་མི་འདི་ལགས། མ་པ་ཆུ་ཤོག་བཟུམ་མེན་ན་ལགས། ཆུ་ཤོག་གནག་ཏོ་མི་འདི་འབད་ཞིནམ་ལས་ཏེ་ཨ་ནི་གིས་ར་ནཱ་ཨ་ནི་ར་ལོག་བསྡམ་ནི་ལགས། ད་ཨ་ནི་གུ་ཆུ་ཤོག་འདི་བསྡམ་འདྲཝ་འབད་བ་ཅིན་ད་དུས་ཚོད་ནང་ལུ་ང་བཅས་ཆུ་ཤོག་འདི་ལོག་ཕྱེ་ནི་ཨ་ནི་ཀྲིག་ཀྲི་ལྷོད་དགོ་ལགས། དུས་ཚོད་ནང་ལྷོད་མ་ཚུགས་པ་ཅིན་དེ་ལས་ཤིང་ཡར་གི་འདི་སྦོམ་འགྱོ་མར་གི་འདི་སྦོམ་འགྱོ་འབདཝ་ལས་ནཱ་གི་ཆུང་ཀུ་འགྱོ་བས་ལགས། དེ་ལས་ཆག་འགྱོ་ནི་ཉེན་ཁ་ཡོད་པ་ལགས། ཨ་ནི་འབད་ནི་གིས་ག་དེ་དྲག་དྲག་ཨ་ནི་འདི་ལགས། ང་བཅས་རྡོག་རང་བཞིན་གྱིས་རྡོག་འགྱོ་ཚུགས་མི་འདི་ལགས། ཨ་ནི་གིས་སྦེ་འཐུ་དགོ་ལགས། ད་ཤིང་ས་ཏྲ་འདི་འབད་བ་ཅིན་ད་ཨ་ནི་གིས་མི་བཏུབ་ལགས། འཐུ་མི་ཚུགས་པ་ལགས། ཨ་ནི་འབད་ནི་ང་བཅས་ཤིང་ས་ཏྲ་ཟེར་ཞུཝ་ད་ལུ་ད་ལི་ལོ་རྟ་མགོ་ལོ་ཁམ་ལོ་ཟེར་མི་ཚུ་ག་ར་ཏེ་ཨ་ནི་ཆུ་ཤོག་འདི་གིས་ར་འཐུ་དགོ་ཟེར་ཞུ་ནི་ལགས། ཨ་ནི་ལགས་ཤུཊ་ཊིཔ་གརེཕ་ཊིང་ཟེར་མི་འདི་ལགས། མ་པ་ཨ་ནི་གནམ་མེད་ས་མེད་ལཱ་ཁག་ཅིག་ག་ནི་མེད་ལགས། ཨིན་དེ་འབད་ས་ཅིག་རུང་ང་བཅས་ར་བཏོགཔ་ད་ལུ་ད་སྒྲིག་ཁམས་འདི་མེན་པ་ལགས། སྒྲིག་ཁམས་འདི་ལེགས་ཤོམ་སྦེ་བཏང་དགོ་པས། གནམ་མེད་ས་མེད་ཁག་ཆེ་ལགས། ལེགས་ཤོམ་སྦེ་བཟོ་དགོཔ་འདི་ལགས། ཏེ་ཤིང་འཐུཝ་ད་ལུ་ཤིང་དང་ཤིང་ཟེར་ཤིང་གིས་མི་འཐུ་བས་ལགས། ང་བཅས་པགས་ཀོ་ཡོད་པ་ལགས། པགས་ཀོ་ནང་ལུ་ཀེམ་བི་ཡམ་ལེ་ཡར་ཟེར་པགས་ཀོ་ཕྱི་ཁར་ཧོནམ་འདི་གི་ནང་ན་ལུ་ཏེ་པགས་ཀོ་དཀརཔོ་ཙམ་ཅིག་མེནམ་ཅིག་ཡོད་པ་ལགས། ཤིང་འཐུ་མི་འདི་ཨ་ནི་ལགས། ཨ་ནི་འདི་ཀྲིག་ཀྲི་ཀྲིག་ཀྲི་འཐུ་ཚུགས་པ་ཅིན་འདི་ཏེ་གནམ་མེད་ས་མེད་ག་ཅི་ལོ་ལགས་ཕེལ་མི་འགྱོ་ཟེར་མེདཔ་མི་འགྱོ་ཟེར་ཞུ་ནི། ཆུ་ཤོག་འདི་ལགས། ད་ཨ་ནི་མེད་པ་ཅིན་གཡུས་ཁ་ལས་ཕར་ཡོད་མི་འདི་ཚུ་གིས་འཐུ་ནི་གི་ཨ་ནི་ཅིག་ལུ་ཁོང་གིས་ག་དེ་སྦེ་ཅིག་འབད་འོང་ལགས། མ་པ་ང་ངོ་མ་འདི་ལགས་ད་ཅི་ང་ཞུ་དོ་བཟུམ་སྦེ་ལགས། ཆུ་ཤོག་ག་ཅི་ར་འབད་རུང་གནག་ཏོ་མི་གི་རིགས་བཏབ་འབད་བ་ཅིན་བཏུབ་ལགས། ཏེ་ཨིན་དེ་འབད་ས་ཅིག་རུང་ང་བཅས་ར་ཁྲེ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 ་བལྟ་དགོ་ལགས། ཁྲེ་ཁྲེ་བལྟ་འོང་ལགས། ཁ་ཕྱེ་དགོ་འདི་ཁ་ཕྱེ་བ་ལགས། ད་ཨ་ནཱ་ལུ་གཅིག་གུ་འདི་བྱཝ་ད་ལུ་ཁ་ཕྱེ་མ་ཚུགས་པ་ཅིན་ནང་ན་ར་སྐམ་ཡར་འགྱོ་བས་ལགས། ཨ་ནི་ཆུ་ཤོག་བཏོག་ཚུགས་དགོ་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ལགས། ད་ཨ་ནི་ཁོང་གིས་འཐུ་ས་གི་འཐུ་མཚམས་གུ་ལས་བདའ་མི་འདི་ད་ཆུ་ཤོག་དུས་ཚོད་ནང་ལུ་ཁ་ཅིག་གིས་ཨ་ནི་ཆུ་ཤོག་འདི་ ཏོག་བཀོ་མ་ཚུགས་པ་ཅིན་དེ་ལས་ཡར་མགུ་ཏོ་སྦོམ་འགྱོ་མར་མཇུག་སྦོམ་འགྱོ་བར་ན་ཆ་སི་སི་སྦེ་དེ་སྦེ་རླུང་འོངམ་ད་ཆག་འགྱོ་བ་ལགས། ཨ་ནི་སྦེ་དུས་ཚོད་ནང་ལུ་བཏོག་ཚུགསཔ་སྦེ་འདུག་ལགས། མ་བཏུབ་ནི་འདི་ཨ་ནི་ཆུང་ཆུང་གིས་བཏུབ་ལགས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྤ་རོ་ཤེས་རིག་མཐོ་རིམ་སློབ་གྲྭའི་ཨེ་ཊེན་ལས་འགུལ་གྱི་ཨེ་སིས་ཊིབ་ཌི་ཝའིསི་དང་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.pce.edu.bt གི་ཐོག་ལས་ཕབ་ལེན་འབད་དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་17ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་8272263གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། དབང་པོ་སྐྱོན་ཅན་ཚུ་གི་མ་འོངས་མི་ཚེ་ལེགས་ཤོམ། མི་ཚེ་ནང་ལུ་དབང་པོ་ལུ་སྐྱོན་ཕོག་སྟེ་དཔེར་ན་མིག་གིས་མཐོང་མ་ཚུགས། རྣ་བ་གོ་མ་ཚུགས། ཁ་སླབ་མ་ཚུགས། ཡང་ན་ལམ་འགྱོ་མ་ཚུགས་པ་ཅིན་སེམས་ཀྱིས་བཟོད་མ་ཚུགས་པའི་དཀའ་སྡུག་མྱོང་དགོ་ནི་ཨིན། དབང་པོ་སྐྱོན་ཞུགས་ཀྱི་མི་ཚུ་ལུ་མི་སྡེའི་ཁ་ཐུག་ལས་མནོ་བསམ་མ་འདྲཝ་སྦེ་བཏང་སྟེ་ཡོད་མི་འདི་གོ་བ་བརྡ་སྤྲོད་མེད་པའི་རྟགས་ཅིག་ཨིན་པའི་ཁར་དབང་པོ་སྐྱོན་ཞུགས་ཀྱི་རྒྱུ་རྐྱེན་དང་གནས་བབ་ཀྱི་སྐོར་ལས་མ་ཤེས་ནི་འདི་གིས་ཨིན། དེ་ལས་ཁེ་གུ་དགོ་པའི་ལཱ་འབད་མ་ཚུགས་མི་དང་སེམས་ཁམས་རིག་པའི་ཐོག་ལས་ལཱ་འབད་མི་མི་ཚུ་འཕྲལ་འཕྲལ་སྦེ་ར་མི་སྡེ་ནང་ལུ་ཉེ་རིང་ཕྱེ་སྟེ་བཞགཔ་ཨིན། དབང་པོ་སྐྱོན་ཞུགས་ཀྱི་མི་ཚུ་ལུ་བློ་རིག་ལྷབ་སྦྱང་དང་ཕྱདཔ་ད་ལུས་སྦྱོང་ཤེས་ཡོན་དང་རྩེད་རིགས་ནང་འབད་མ་ཚུགས་པའི་གདོང་ལེན་སྦོམ་ར་ཡོདཔ་ཨིན། ཨིན་རུང་འབྲུག་རྒྱལ་ཁབ་ཀྱིས་འདི་ཚུ་ག་ར་བསྒྱུར་བཅོས་རྐྱབ་ནི་ལུ་རེ་འདོད་བསྐྱེདཔ་ཨིན། དེ་འབདཝ་ད་གཟུགས་ཁམས་དང་སེམས་ཁམས་སྒྲིང་སྒྲིང་ཡོད་མི་ཚུ་གི་དོན་ལུ་ངོས་ལེན་འབད་མ་ཚུགས་པའི་གནད་དོན་ཅིག་ཨིན། རྩེད་རིགས་ཀྱི་གཞན་དང་མ་འདྲ་བའི་ཁྱད་ཆོས་དང་ནུས་པ་གིས་མི་སྡེའི་ལམ་སྲོལ་གྱི་ལམ་ལུགས་དང་གདོང་ལེན་ཚུ་མེདཔ་བཟོ་སྟེ་འབྲེལ་འཛུགས་ཤེས་ཡོན་གོང་འཕེལ་བཏང་སྟེ་དབང་པོ་ལུ་སྐྱོན་ཞུགས་མི་མི་ངོམ་ཚུ་གི་ཕན་བདེ་ཚུ་གོང་འཕེལ་བཏངམ་ཨིན། དེ་འབདཝ་ལས་མ་འོངས་པ་ལུ་རྩེད་རིགས་འདི་མི་དྲག་ཞན་མེད་པར་ག་ར་གིས་རྩེད་ཚུགས་ནི་ཨིན། བུམ་ཐང་གངས་རི་ཐང་མི་སྡེ་སློབ་གྲྭའི་སློབ་ཕྲུག་སྐྱེས་ལོ་9ལང་མི་ཨོ་རྒྱན་རབ་བརྟན་དབང་ཕྱུག་འདི་རྐང་རྩེད་ལུ་སྤྲོ་བ་སྦོམ་ཡོད་མི་ཅིག་ཨིན། ཁོ་ར་འགྲུལ་སྐྱོད་ཀྱི་རྐྱེན་ལས་བརྟེན་རྐངམ་གཡས་དང་ལགཔ་གཡས་གནས་ཏེ་ཡོད་རུང་ཨ་རྟག་ར་རྐང་རྩེད་རྩེད་སྡོད་སར་མཐོངམ་ཨིན། ཁོ་རའི་སློབ་སྟོན་པ་ཚུ་ཁོ་གི་སྤྲོ་བ་དང་སེམས་ཤུགས་འདི་ལུ་བལྟ་སེམས་དགའ་སྟེ་ཡོདཔ་དང་ཁོ་ར་ནམ་ཅིག་གི་ཚེ་རྒྱལ་ཡོངས་ཀྱི་རྐང་རྩེད་རྩེད་མི་ཅིག་ལུ་འགྱུར་ནིའི་རེ་བ་བསྐྱེདཔ་ཨིན། མི་དབང་པོ་ལུ་སྐྱོན་ཞུགས་མི་ཚུ་གིས་ཕྱིའི་རྩེད་རིགས་ནང་བཅའ་མར་གཏོགས་མི་འདི་གིས་དབང་པོ་སྐྱོན་ཅན་འདི་སྐྱོན་མེད་ཟེར་གདེང་ཁུག་བསྐྱེད་ཡོདཔ་དང་སེམས་ཀྱིས་ར་གོ་ཆོད་པ་ཅིན་འབད་མ་ཚུགསཔ་ག་ཅི་ཡང་མེདཔ་ཨིན། དེ་བཟུམ་མའི་གལ་གནད་ཅན་གྱི་ལས་རིམ་དང་བརྩི་མཐོང་འདི་གིས་ལུས་རྩལ་འབད་ནི་ལུ་རེ་འདོད་བསྐྱེད་མི་དབང་པོ་སྐྱོན་ཅན་ཚུ་ལུ་རེ་འདོད་དང་སྤྲོ་བ་སྦོམ་བསྐྱེད་བཅུག་སྟེ་ཡོདཔ་ཨིན། དེ་བཟུམ་མའི་གོ་སྐབས་ཚུ་ཁོང་རའི་མི་ཚེ་བདེ་ཏོག་ཏོ་སྦེ་བཞག་ཐབས་ཀྱི་ཐབས་ཤེས་ཅིག་ཨིན། སྤྱི་ལོ་2021སྤྱི་ཟླ་8པའི་སྤྱི་ཚེས་24ལུ་འབྲུག་རྒྱལ་ཁབ་ཀྱིས་ཇ་པཱན་གྱི་རྒྱལ་ས་ཊོ་ཀིའོ་ལུ་འགོ་འདྲེན་འཐབ་ཡོད་པའི་པེ་ར་ལིམ་པིག་རྩེད་རིགས་ནང་འགོ་ཐོག་བཅའ་མར་གཏོགས་ཏེ་ཡོདཔ་ཨིན། ནད་ཡམས་ཀོ་བིཌ་19ལས་བརྟེན་འགྲོ་འགྲུལ་བཀག་དམ་ཚུ་འབད་དེ་སྟབས་མ་བདེ་བའི་གནས་སྟངས་ཚུ་ཐོན་སྡོད་པའི་སྐབས་ལུས་རྩལ་པ་ཚུ་གིས་སེམས་ཤུགས་བསྐྱེད་དེ་སྦྱང་བ་འབད་དེ་ལས་རྩེད་རིགས་ནང་བཅའ་མར་གཏོགས་ཚུགས་མི་ལུ་རྒྱལ་ཁབ་ནང་གི་མི་སེར་ག་ར་བློ་སྤོབས་བསྐྱེད་བཅུག་སྟེ་ཡོདཔ་ཨིན། འབྲུག་པའི་གློག་བརྙན་ཚོགས་པ་ནང་ལུ་ཡོངས་གྲགས་ཡོད་པའི་རྒྱལ་མཚན་གྱིས་རྩེད་རིགས་འདི་ནང་བཅའ་མར་གཏོགས་པའི་སྐབས་ལུ་སྤྱིར་བཏང་མི་གིས་ཕིཊ་200ཙམ་ཅིག་བཀོ་ཚུགས་ནི་ཨིན་མི་པའུནཌ་7འབད་མི་བོལ་འདི་མི་ཊར་6བཀོ་ཚུགས་ཡོདཔ་ཨིན། ད་རུང་ཁོ་དང་གཅིག་ཁར་རྩེད་རིགས་ནང་ལུ་བཅའ་མར་གཏོགས་མི་འཆི་མེད་སྒྲོལ་མ་གིས་བཤད་མི་ནང་མོ་ར་ལུས་རྩལ་པ་རྐྱངམ་ཅིག་མེན་པར་འབྲུགཔ་དང་ཨམ་སྲུ་ཅིག་ཨིན་པའི་ཆ་ལས་དུས་སྐབས་འདི་འགྱུར་བ་ཅན་ཅིག་ཨིན་ཟེར་བཤད་ནི་འདུག། སྐྱེས་ལོ་35ལང་མི་དབང་པོ་སྐྱོན་ཅན་གྱི་མདའ་རྩེདཔ་པདྨ་རིག་གསལ་འདི་ཁོ་རའི་རྐངམ་ལུ་གནོད་སྐྱོན་བྱུང་སྟེ་རྐང་ཁྲི་འཁོར་ལོ་ཅནམ་གུ་འགྲོ་འགྲུལ་འབད་དགོ་ནི་འདི་གིས་འབྲུག་པའི་རྒྱལ་ཡོངས་རྩེད་རིགས་རྩེད་མ་ཚུགས་རུང་ཕྱིར་བཀོ་མདའ་རྩེད་ནང་བཅའ་མར་གཏོགས་མི་31ཡོད་ས་ལས་གོ་སྐབས་ཐོབ་མི་ཅིག་ཁོ་ཨིན། ཁོང་གསུམ་ཆ་ར་གིས་ཧེ་མའི་རྩེད་འགྲན་དང་ཕྱདཔ་ད་གྲུབ་འབྲས་ལེགས་ཤོམ་ཐོན་ཡོདཔ་ལས་སེམས་ཤུགས་ཧེང་སྐལ་ར་ཐོབ་སྟེ་ཡོདཔ་ཨིན། དེ་བཟུམ་སྦེ་པདྨ་ཚེ་རིང་འདི་སྐྱེས་ལོ་6ལངམ་ད་ཁོ་ལུ་རྩ་སྐུམ་གྱི་རྐྱེན་འདུག་ཟེར་ངོས་འཛིན་འབད་བའི་ཤུལ་ཕམ་གཉིས་ཀྱིས་བཀོ་བཞག་སྟེ་ཁོ་རའི་ཨ་རྒས་དང་ཨང་རྒས་ཀྱིས་གསོ་ཡོདཔ་ཨིན་པས། ཁོ་ར་བཟོ་རིག་13པའི་ཁང་ནང་འཛུལ་ཞུགས་འབད་དེ་དུས་ཡུན་མ་རིངམ་ཅིག་གི་ནང་ཁོ་གིས་གཞན་དང་མ་འདྲ་བའི་རིག་རྩལ་ཚུ་ངོས་འཛིན་འབད་ནུག། ད་ལྟོ་འབད་བ་ཅིན་ཁོ་གིས་རྐངམ་འདི་ལགཔ་གི་ཚབ་མ་སྦེ་ལག་ལེན་འཐབ་སྟེ་ཤིང་བཟོའི་པ་ཏྲ་ཚུ་ལེགས་ཤོམ་སྦེ་དང་ཡིབ་ཏེ་ཕྱི་ནང་བཀོ་སྟེ་འོང་འབབ་སྦོམ་ར་བཟོ་དོ་ཡོདཔ་མ་ཚད་ཐང་ཀ་ཚུ་ཡང་ཚོན་བཏང་སྟེ་མ་དངུལ་བཟོ་དོ་ཡོདཔ་ཨིན། དེ་བཟུམ་གྱི་གནས་སྟངས་ལུ་བལྟ་བ་ཅིན་དབང་པོ་ལུ་སྐྱོན་ཞུགས་མི་མི་ངོམ་ཚུ་གིས་མི་སྡེའི་རྣམ་རྟོག་ལུ་མ་འཚེར་བར་གཞན་དང་གཅིག་ཁར་དོ་འགྲན་འབད་ཚུགས་ནི་མས། སྙན་ཆ་དཀྲོལ་མི་དང་སྒྱུ་རྩལ་མཁན་པ་ཚུ་ཁོང་རའི་ལྕོགས་གྲུབ་དང་ངོ་རིས་དེ་ལས་ཁོང་ལུ་དགའ་མི་མི་ངོམ་ཚུ་ལས་བརྟེན་ཡོངས་གྲགས་ཐོན་རུང་མིག་ཏོ་ལུ་སྐྱོན་ཞུགས་མི་སྡེ་ཚན་ཅིག་གིས་རྒྱང་བསྒྲགས་ཁང་ཀུན་སྤེལ་མིག་ལོང་ཐུགས་སྤྲོ་ཟེར་སྙན་ཆའི་ཐོག་ལས་བདེ་སྐྱིད་གོང་འཕེལ་གཏང་ནིའི་དོན་ལུ་གཞི་བཙུགས་འབད་དེ་འདུག། ཁོང་ཚུ་གིས་མིག་ཏོ་ལུ་སྐྱོན་ཞུགས་ཏེ་ཡོད་རུང་བློ་སྟོབས་མ་ཉམས་པར་ཁོང་རའི་སྤྲོ་བ་ལུ་སེམས་ཤུགས་བསྐྱེད་དེ་ར་ཡོདཔ་ཨིན། དེ་ལས་དེ་ནམ་ར་འབད་རུང་ལས་རིམ་ཚུ་ནང་བཅའ་མར་གཏོགས་དགོཔ་ཐོནམ་ད་ཁོང་རའི་རྒྱང་བསྒྲགས་ཁང་ནང་སྦྱང་བ་འབདཝ་ཨིན་པས། ཨིན་རུང་ནད་ཡམས་ལས་བརྟེན་འགྲོ་འགྲུལ་བཀག་དམ་ཚུ་འབད་བའི་སྐབས་ཁོང་ཚུ་གིས་མི་སྡེ་བརྡ་བརྒྱུད་ཕེསི་བུཀ་ཚུ་ནང་ལས་ལས་རིམ་ཚུ་བརྙན་ཐུང་སྦེ་སྤྱན་འབུལ་འབད་དེ་ཀོ་བིཌ་ཀྱི་གོ་བ་བརྡ་སྤྲོད་ཚུ་ཡང་འབདཝ་ཨིན་མས། ཁོང་ཚུ་གིས་ན་གཞོན་ཚུ་ལུ་རྐྱེན་ག་བཟུམ་ཅིག་ར་ཨིན་རུང་དེ་གདོང་ལེན་འབད་ནི་སེམས་ཤུགས་སྦོམ་སྦེ་ར་བྱིན་ཏེ་ཡོདཔ་ཨིན། ང་བཅས་ཚུ་གིས་ཡང་མིའི་དབང་པོ་སྐྱོན་ཅན་ཚུ་ལུ་ཆ་རོགས་འབད་དགོཔ་དེ་གལ་ཆེ། དེ་ལུ་སྣང་དག་མ་བསྐྱེད་པར་བཞག་པ་ཅིན་ཚབས་ཆེན་ཅིག་ལུ་འགྱུར་ནི་ཨིནམ་ལས་རྒྱབ་སྐྱོར་འབད་དེ་གཅེས་སྐྱོང་འབད་དགོཔ་དང་ལམ་སྟོན་བྱིན་དགོཔ་ཨིན། ཁོང་ཚུ་ཡང་ང་བཅས་ཀྱི་ནང་མི་བཟའ་ཚང་བཟུམ་སྦེ་ར་བརྩི་མཐོང་བསྐྱེད་དེ་ཆ་རོགས་འབད་དགོཔ་ཨིན། དབང་པོ་སྐྱོན་ཅན་ཚུ་མི་ཚེ་གང་གི་དཀའ་ངལ་མེན། ང་བཅས་ག་ར་གིས་དབང་པོ་ལུ་སྐྱོན་ཞུགས་མི་མི་ངོམ་ཚུ་གི་ལྕོགས་གྲུབ་ངོས་འཛིན་འབད་དེ་ཁོང་ལུ་རྒྱབ་སྐྱོར་འབད་གེ། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལགས་སོ་ལོ། དེ་རུ་སྐུ་གཟུགས་བཟང་པོ་ཟེར་ཞུ་ནི་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཧེ་མའི་ལོ་གཉིས་ནང་རྒྱལ་ཁབ་ཀྱི་ཁྲིམས་ཁང་ཚུ་ནང་ལས་ཕར་རྩོད་གཞི་མཇུག་བསྡུ་མ་ཚུགས་པའི་གི་གནད་དོན་མར་ཕབ་སོང་སྟེ་ཡོད་མི་འདི་ད་རེས་འགོ་དང་པ་ཨིན་མས། བསམ་རྩེ་གི་མི་སྡེའི་འགོ་ཁྲིདཔ་ཚུ་གིས་ཁ་ཙ་རྫོང་ཁག་ཚོགས་འདུ་ནང་རྒེད་འོག་གི་སྣུམ་འཁོར་བོ་ལེ་རོ་གི་མར་ཁུ་དང་རྒྱུན་སྐྱོང་གི་ཟད་འགྲོ་ཡར་སེང་འགྱོ་དོ་ཡོད་པའི་སྐོར་ལས་ཚ་གྱང་ཡོད་ལུགས་ཚུ་ཞུ་ནུག། ལོ་15ལྷགཔ་ཅིག་གི་རྒྱབ་ལས་རྩི་རང་དགྲ་ཕུ་ཁྲོམ་ཁ་ལུ་ས་གནས་ས་བགོ་འཆར་གཞི་གཉིས་པའི་ནང་ཚུད་མི་སའི་ཇོ་བདག་ཚུ་གིས་ཁོང་རའི་ཁྱིམ་ས་ནང་ལུ་སྒྲིང་ཁྱིམ་ཚུ་རྐྱབ་ནི་འགོ་བཙུགས་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཧེ་མའི་ལོ་གཉིས་ནང་རྒྱལ་ཁབ་ཀྱི་ཁྲིམས་ཁང་ཚུ་ནང་ལས་ཕར་རྩོད་གཞི་མཇུག་བསྡུ་མ་ཚུགས་པའི་གི་གནད་དོན་མར་ཕབ་སོང་སྟེ་ཡོད་མི་འདི་ད་རེས་འགོ་དང་པ་ཨིན་མས། ཏེ་དེ་ཡང་སྤྱི་ལོ་2016ལས་ད་ལྟོ་ཚུན་ཚོད་རྩོད་གཞི་ཕྱེ་མ་ཚར་བར་ཡོད་མི་གི་གྱངས་ཁ་དམའ་ཤོས་འདི་ར་སྤྱི་ལོ་2021ལུ་ཨིན་མས། ཏེ་སྤྱི་ལོ་2022ཀྱི་ལོ་ལྟར་དྲང་ཁྲིམས་ཀྱི་སྙན་ཞུ་དང་འཁྲིལ་བ་ཅིན་ན་ཧིང་རྩོད་གཞི་27གྱིས་མར་ཕབ་སོང་ཡོདཔ་སྦེ་བཀོད་ནུག། ཏེ་དེ་ལུ་དྲང་ཁྲིམས་ལྷན་སྡེ་གིས་འདས་པའི་རྩོད་གཞི་མཇུག་བསྡུ་མ་ཚུགས་པའི་གི་གྱངས་ཁ་མར་ཕབ་འགྱོ་མི་འདི་ཡང་རྒྱལ་ཁབ་ནང་ལུ་ལེགས་བཅོས་འབད་བའི་བསྒང་ཡོད་མི་དང་བསྟུན་ཏེ་ཨིནམ་སྦེ་བཀོད་ནུག། སྤྱི་ལོ་2021ལུ་རྩོད་གཞི་མཇུག་བསྡུ་མ་ཚུགས་པའི་གྱངས་ཁ་འདི་1806འབད་ས་ལས་ན་ཧིང་འབདཝ་ད་1079ལུ་མར་ཕབ་སོང་ནུག། དེ་ཡང་སྤྱི་ལོ་2016ལས་སྤྱི་ལོ་2021གི་བར་ན་རྩོད་གཞི་མཇུག་བསྡུ་མ་ཚུགས་མི་2500དེ་ཅིག་ཡོད་མི་དང་ཕྱདཔ་ད་ད་རེས་གྱངས་ཁ་འདི་མར་ཕབ་སོང་ཡོདཔ་ཨིན་མས། ཏེ་མངོན་མཐོ་ཁྲིམས་དོན་གྱི་རྩོད་འཛིན་ཡོངས་ཁྱབ་མགོན་པོ་རྡོ་རྗེ་གིས་སླབ་མི་ནང་སྤྱི་ལོ་2022ལས་སྤྱི་ལོ་2032གི་དྲང་ཁྲིམས་ལྷན་སྡེའི་ཐབས་བྱུས་འཆར་གཞི་ལག་ལེན་འཐབ་མི་དེ་གིས་ཕན་ཐོགས་ཏེ་ཡོདཔ་སྦེ་བཤད་ཅི། འཆར་གཞི་ཏེ་སི་ཊེ་རེ་ཊི་ཇིག་པི་ལེན་ཟེར་ཐབས་རིག་འཆར་གཞི་2022ལས་2032ཚུན་ཚོད་ཀྱི་བཅུ་ཕྲག་གཅིག་གི་ཐབས་རིག་འཆར་གཞི་བརྩམས་ཡི་ལགས། ད་ཐབས་རིག་འཆར་གཞི་འདི་གི་ཕན་ཐབས་ག་ཅི་ཡོདཔ་སྨོ་ཟེར་བ་ཅིན་ད་དྲང་ཁྲིམས་འདི་ག་ཏེ་ལྷོད་ནི་ཨིན་ན་དམིགས་པ་དང་དམིགས་ལ་ལམ་འདི་ཚུ་ཧིང་སངས་ས་སྦེ་ཏེ་མཐོང་ཚུགས་ཟེར་ཞུ་ནི་ཨིན། ད་རུང་རྩོད་འཛིན་ཡོངས་ཁྱབ་ཀྱིས་སླབ་མི་ནང་གྲུབ་འབྲས་བསྐྱར་ཞིབ་དེ་ཡང་འགོ་བཙུགས་ཏེ་ཡོདཔ་ཨིནམ་ད་དེ་ཡང་དྲང་དཔོན་ཚུ་གིས་རྩོད་གཞི་ཕྱེ་མ་ཚར་བར་ལུས་མི་ལེ་ཤ་ཡོད་པ་ཅིན་དེ་ལུ་འགན་འཁྲི་བཀལ་དོ་ཡོདཔ་ཨིན་མས། དེ་དང་གཅིག་ཁར་རྩོད་གཞི་ཕྱེ་མ་ཚར་བར་ལུས་མི་གྱངས་ཁ་མར་ཕབ་འགྱོ་མི་དེ་ཡང་ནད་ཡམས་ཀྱི་དུས་ཚོད་ཁར་རྩོད་གཞི་ཡོངས་འབྲེལ་ཞུ་སྟེ་ཕྱེ་མི་དེ་གིས་ཨིནམ་སྦེ་བཤད་ཅི། The UNDP has funded this ཡོངས་འབྲེལ་ནང་ལས་རྩོད་གཞི་ཕྱེ་ནི་གི་ལས་འགུལ་འདི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་མ་དངུལ་རྒྱབ་སྐྱོར་འབད་དེ་ཡོདཔ་ད་ང་བཅས་ཀྱིས་རྒྱང་མཐོང་དང་སྒྲ་བཟུང་ནི་གི་འཕྲུལ་ཆས་ཚུ་ཁྲིམས་ཁང་ག་ར་ནང་ལུ་བཀྲམ་ཡོདཔ་ཨིན། དེ་གིས་སྦེ་རྩོད་གཞི་ཕྱེ་མི་གཙོ་བོ་ཚུ་ལཱ་ཁག་སྦེ་ཁྲིམས་ཁང་ནང་ལུ་འོང་མ་དགོཔ་ད་རྩོད་གཞི་ཚུ་ཕྱེ་ཚུགས་པས། Appearing to the court in person. ཨིན་རུང་ཐིམ་ཕུག་རྫོང་ཁག་ཁྲིམས་ཁང་དང་ཕུན་ཚོགས་གླིང་དྲུང་ཁག་ཁྲིམས་ཁང་ནང་ལུ་རྩོད་གཞི་ཐོ་བཀོད་འབད་མི་དེ་མཐོ་སུ་ཅིག་སྦེ་ར་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་ན་ཧིང་ལོ་གཅིག་ལུ་ར་རྩོད་གཞི་ཁག་8000ལྷགཔ་ཅིག་ཐོ་བཀོད་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། བིམ་སི་ཊེཀ་ཟེར་བེང་གཱལ་མཚོ་ཁུག་གི་འཕྲུལ་རིག་དང་དཔལ་འབྱོར་མཉམ་འབྲེལ་འཐབ་རིག་གི་བློན་པོའི་ལྷན་ཚོགས་ཀྱི་ཞལ་འཛོམས་ཐེངས་19པ་དེ་ད་རིས་ཡོངས་འབྲེལ་ནང་ལུ་སྦེ་ཚོགས་ནུག། ཏེ་དེ་ནང་ལུ་ཕྱི་འབྲེལ་བློན་པོ་རྟ་མགྲིན་རྡོ་རྗེ་གིས་འཐུས་མི་རྒྱལ་ཁབ་ཚུ་ལུ་འཕྲུལ་རིག་དང་དཔལ་འབྱོར་གྱི་ལས་དོན་ཚུ་ནང་མཉམ་འབྲེལ་འབད་ནི་ལུ་གཙོ་རིམ་བཟུང་དགོཔ་སྦེ་ཞུ་ཡོདཔ་ཨིན་མས། བློན་པོ་གིས་འཐུས་མི་རྒྱལ་ཁབ་ཚུ་ལུ་བིམ་སི་ཊེཀ་གི་འོག་ལུ་བཀག་ཆ་མེད་པའི་ཚོང་འབྲེལ་ཞུ་སྐྱེལ་གྱི་གན་རྒྱ་ཚུ་མཐའ་དཔྱད་བཟོ་ནི་ལུ་བརྩོན་ཤུགས་བསྐྱེད་དགོཔ་སྦེ་ཨུ་ཚུགས་བསྐྱེད་ནུག། ཏེ་ཞལ་འཛོམས་དེ་ཡང་སྤྱི་ཟླ་11པའི་ནང་ལུ་ཚོགས་ནི་ཨིན་མི་བིམ་སི་ཊེཀ་གི་ཞལ་འཛོམས་ཐེངས་དྲུག་པའི་གི་དོན་ལུ་གྲ་སྒྲིག་དང་འབྲེལ་ཏེ་གིས་སྦེ་ཚོགས་ཡོདཔ་ཨིན་མས། བློན་པོ་ཚུ་གིས་སྙན་ཞུ་ཁག་མང་རབས་ཅིག་ཡང་ཆ་འཇོག་གནང་ནུག། བསམ་རྩེ་གི་མི་སྡེའི་འགོ་ཁྲིདཔ་ཚུ་གིས་ཁ་ཙ་རྫོང་ཁག་ཚོགས་འདུ་ནང་ལུ་རྒེད་འོག་གི་སྣུམ་འཁོར་བོ་ལེ་རོ་གི་མར་ཁུ་དང་རྒྱུན་སྐྱོང་གི་ཟད་འགྲོ་ཡར་སེང་འགྱོ་དོ་ཡོད་པའི་སྐོར་ལས་ཚ་གྱང་ཡོད་ལུགས་ཚུ་ཞུ་ནུག། ཏེ་རྒཔོ་ལེ་ཤ་ཅིག་གིས་ར་ད་རེས་རྒེད་འོག་གི་སྣུམ་འཁོར་ཚུ་མེདཔ་ཐལ་ར་སྡོད་དོ་ཡོདཔ་ལས་འཕྲལ་འཕྲལ་ར་བཅོ་ཁ་རྐྱབ་དགོཔ་ཐོནམ་མས་ཟེར་ཞུ་ནུག། ཨ་ནི་འདི་བསམ་ཚུལ་ལུ་རྒེད་འོག་མཐའ་ཟུར་ཅིག་ཨིན་མི་དོན་ཆུ་ཁ་གི་རྒེད་འོག་སྣུམ་འཁོར་འདི་ཨིན་མས། ཏེ་སྣུམ་འཁོར་འདི་མེདཔ་ཐལ་ར་སྡོདཔ་ལས་ད་རེས་བཅོ་ཁ་རྐྱབ་པའི་བསྒང་འདུག། དེ་ཡོདཔ་འདི་གིས་འབད་བ་ཅིན་རྒེད་འོག་སྣུམ་འཁོར་འདི་གིས་རྒེད་འོག་ནང་གི་གཡུས་16དང་རྫོང་ཁག་གི་ས་གོ་ཁག་ནང་རྒེད་འོག་དང་འབྲེལ་བའི་གནད་དོན་ཚུ་གི་དོན་ལུ་ལྟ་སྐོར་འབད་དགོཔ་ཐོནམ་མས་ཟེར་ཨིན་མས། ས་གནས་མང་ཤོས་ཅིག་ནང་སོ་ནམ་ཞིང་ལམ་ཚུ་ལེགས་ཤོམ་མེདཔ་ལས་རྒེད་འོག་གི་སྣུམ་འཁོར་འདི་མེདཔ་བཏང་ཚར་ཡི་ཟེར་ཨིན་མས། གནད་དོན་འདི་གི་སྐོར་ལས་དོན་ཆུ་ཁ་རྒེད་འོག་བདག་སྐྱོང་གིས་ཁ་ཙ་རྫོང་ཁག་ཚོགས་འདུ་ནང་ཞུ་བ་ཕུལ་ཡོདཔ་ཨིན། འདི་ཁ་ལས་ཕར་སོ་ནམ་ཞིང་ལམ་ཏེ་ལེགས་ཤོམ་མེད། ཏེ་ལེགས་ཤོམ་མེད་པའི་སྒང་ལས་ཏེ་གཞུང་ལྟེ་བ་ལས་བྱོན་མི་གི་གྱོདམ་འདི་ཚུ་ར་འབད་རུང་ཏེ་རྒེད་འོག་གི་བོ་ལེ་རོ་ནང་བཙུགས་ཡར་དང་མར་སྐྱེལ་དགོ་པས་ཟེར་ཞུ་ནི་ལགས། ད་དེ་སྦེ་སྐྱེལཝ་ད་ལུ་ཏེ་ སྣུམ་འཁོར་གྱི་གནས་སྟངས་འདི་ལེགས་ཤོམ་མེད། འཕྲལ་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 ར་མེདཔ་ཤོར། ཏེ་ཡར་དང་མར་འབད་འབདཝ་འདི་གིས་ཏེ་རྐྱེན་ངན་སྦོམ་སྦེ་མི་འབྱུང་ག་མནོ་བའི་གི་ཏེ་རང་ལུ་ཚ་གྱང་སྦོམ་ཅིག་ར་ཡོད་ཟེར་ཞུ་ནི་ལགས། ཏེ་རྒེད་འོག་གཞན་མི་ཚུ་གིས་ཡང་ཚ་གྱང་ཚུ་ཅོག་ར་འཐདཔ་སྦེ་ཞུ་ནུག། རྒེད་འོག་ནང་ལས་འགུལ་གསརཔ་ཅིག་ཡོདཔ་ད་ར་མི་ཚུ་གིས་ཅ་ཆས་བསྐྱལ་ནིའི་དོན་ལུ་རྒེད་འོག་གིས་སྣུམ་འཁོར་འདི་གནང་ཟེར་སླབ་མས། དེ་བཟུམ་སྦེ་ས་ཟུར་ཁར་འབདཝ་ད་སྣུམ་འཁོར་འདི་ལཱ་ལེ་ཤ་ཅིག་གི་དོན་ལུ་གཡོག་བཀོལ་དགོ་པས། བར་སྐབས་ཅིག་ལས་སྣུམ་འཁོར་འདི་ལུ་སྟབས་མ་བདེཝ་ལེ་ཤ་ཅིག་ར་ཐོན་དོ། ཁ་ཙ་ཁ་ཉིནམ་ལས་ང་བཅས་ཀྱི་ད་བོ་ལེ་རོ་གི་མར་ཁུ་འབད་མི་གི་ཏི་རུ་འདི་མ་པ་ལས་མེད་པར་ད་བོ་ལེ་རོ་ཡོདཔ་ཅིག་ལས་ཕར་བཞག་དགོཔ་ཐོན་ཏེ་ཡོད་ཟེར་ཞུ་དོ་ལགས། ད་ནི་ཀ་ལོན་བ་ཇེཊ་ཀྱི་ནང་ལས་ག་ཏེ་སྦེ་ཐོན་ཏེ་འབད་ས་ཅིག་རུང་འདི་ནང་ལུ་ས་གོ་ཅིག་མེདཔ་ལས་བརྟེན་ཏེ་ཏེ་གནམ་མེད་ས་མེད་ལཱ་ཁག་བཏངམ་མས་ཟེར་ཞུ་ནི་ཨིན་ལགས། རྫོང་ཁག་ཚོགས་འདུ་གིས་གནད་དོན་འདི་གི་སྐོར་ལས་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་དེ་ལས་དངུལ་རྩིས་ལྷན་ཁག་དང་བློན་ཆེན་ཡིག་ཚང་ལུ་ཞུ་ཡིག་ཅིག་ཕུལ་ནི་སྦེ་ཐག་བཅད་ནུག། ཏེ་རྒེད་འོག་གི་སྣུམ་འཁོར་བཅོ་ནི་དང་མར་ཁུའི་ཟད་འགྲོ་གི་མ་དངུལ་འདི་ཧེ་མ་དངུལ་ཀྲམ་60000འབད་ས་ལས་སྤྱི་ལོ་2017ལུ་དངུལ་ཀྲམ་འབུམ་ལྷགཔ་ཅིག་ལུ་ཡར་སེང་འབད་ནུག། དེ་ལས་ཚུར་ཟད་འགྲོ་འདི་ལོ་ལྟར་བཞིན་དུ་10%གྱི་ཡར་སེང་འགྱོ་སྟེ་ཡོདཔ་ད་ད་རེས་བསམ་རྩེ་རྫོང་ཁག་གིས་རྒེད་འོག་ཚུ་ལུ་སྤྱིར་སྙོམས་ལུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་40དེ་རེ་ཐོབ་དོ་ཡོདཔ་ཨིན་མས། ཏེ་རྒེད་འོག་205གི་དོན་ལུ་རྒེད་འོག་གི་སྣུམ་འཁོར་བོ་ལེ་རོ་ཚུ་ཡང་སྤྱི་ལོ་2017ལུ་དངུལ་ཀྲམ་ས་ཡ་146ལྷགཔ་ཅིག་འགྲོ་སོང་བཏང་སྟེ་ཉོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། བཀྲ་ཤིས་གཡང་རྩེ་ཡར་ལང་རྒེད་འོག་གདུགས་སྟོད་གཡུས་ཚན་གྱི་སྦོ་ལོགས་ཁ་ལུ་ནགས་ཚལ་མེ་ཤོར་ཡོད་མི་དེ་ནང་ལུ་སྟོང་ཕུ་ཤིང་ཡོད་པའི་གི་ནགས་ཚལ་ཨེ་ཀར་སྟོང་ཕྲག་ཀ་ཀོ་ཅིག་མེ་གིས་འཚིག་ནུག། ཏེ་མེ་དེ་ཡང་ད་ཅི་ཉིནམ་ཆུ་ཚོད་1དེ་ཅིག་ཁར་ཤོར་ཡོད་རུང་མེ་རྐྱེན་དེ་ག་ཅི་ལུ་བརྟེན་ཏེ་ཤོར་ཡོདཔ་ཨིན་ན་ད་ལྟོ་མ་ཤེསཔ་ཨིན་མས། ཨིན་རུང་ནགས་ཚལ་མེ་རྐྱེན་བྱུང་ས་མཐོང་མི་ཚུ་གིས་སླབ་མིའི་ནང་མེ་དེ་ཧེ་མ་ར་ས་མཚམས་ཁ་ལས་འབར་ཡོདཔ་ཨིན་མས། ཏེ་དེ་བཟུམ་ད་ནགས་ཚལ་སྲུང་སྐྱོབ་ཚུ་དེ་ལས་སྲུང་སྐྱོབ་ཚུ་མེ་བསད་པར་སོང་སྟེ་ཡོདཔ་ཨིནམ་ད་མེ་རྐྱེན་དེ་གིས་ད་ལྟོ་ཚུན་ཚོད་མི་ལུ་གནོད་པ་བྱུང་ཡོད་པའི་གི་སྙན་ཞུ་མིན་འདུག། ཏེ་གདུགས་སྟོད་གཡུས་ཚན་དེ་ཉེ་འདབས་ཀྱི་འཁོར་ལམ་ལས་ཉིན་ལམ་གཅིག་འགྱོ་དགོ་པའི་གི་ས་ཁར་ཨིན་མས། ཐིམ་ཕུག་ལས་རྒྱལ་ཡོངས་ཚོགས་སྡེའི་འཐུས་མི་འབད་ནི་གི་དོན་ལུ་གདམ་ངོ་གཉིས་ཀྱི་དོ་འགྲན་འབད་ནི་ཨིན་མས། ཏེ་རྫོང་ཁག་དེ་ནང་ལུ་རྒེད་འོག་དགུ་ཡོད་ས་ལས་གདམ་ངོའི་འཛོམས་འདུ་ཚུ་གི་སྐབས་ལུ་དགེ་བསྙེན་དང་ལྕང་རྒེད་འོག་གཉིས་མ་གཏོགས་གཞན་མི་ཚུ་ནང་ལས་མི་ངོམ་མ་ཐོནམ་ཨིན་མས། ཏེ་རྒྱལ་ཡོངས་ཚོགས་སྡེའི་བཙག་འཐུ་དེ་ཡང་ཤུལ་མའི་ཟླཝ་གི་སྤྱི་ཚེས་21ལུ་འགོ་འདྲེན་འཐབ་ནི་སྦེ་ཡོདཔ་ཨིན། ལྕང་རྒེད་འོག་ནང་ལས་གདམ་ངོའི་འཛོམས་འདུ་སྐབས་དང་འདོད་ཅན་གྱི་མི་ངོམ་གཉིས་ཀྱིས་དོ་འགྲན་འབད་ནུག། ཏེ་གཡུས་རམ་ཏོག་ཏོ་ལས་སྐྱེས་ལོ་38ལང་མི་ཉི་མ་རྒྱལ་མཚན་གྱིས་ཚོགས་རྒྱན་164ཐོབ་སྟེ་གདམ་ངོ་སྦེ་བཏོན་ཡོདཔ་ད་ཁོ་ལུ་དོ་འགྲན་འབད་མི་རྡོ་རྗེ་ཚེ་རིང་གིས་ཚོགས་རྒྱན་151ཐོབ་ནུག། དགེ་བསྙེན་རྒེད་འོག་ནང་ལས་གདམ་ངོའི་འཛོམས་འདུ་ནང་དང་འདོད་ཅན་གྱི་མི་ངོམ་དེ་མཚོ་ཆེན་ཁ་ལས་སྐྱེས་ལོ་45ལང་མི་ལེགས་སྐྱིད་ཚེ་རིང་རྐྱངམ་ཅིག་ཨིན་མས། ཁོ་ལུ་དགོ་མི་དགོ་གི་ཚོགས་རྒྱན་བཙུགསཔ་ད་ལུ་དགོ་ཟེར་མི་182དང་མི་དགོ་ཟེར་14ཐོབ་སྟེ་གདམ་ངོ་སྦེ་བཏོན་ཡོདཔ་ཨིན་མས། བཀའ་དབང་དང་སྨན་དབང་དེ་ལས་དར་དཀར་ལ་དང་ཐིམ་ཁྲོམ་ནཱ་རོ་དང་སོས་གླིང་བཞི་རྒེད་འོག་ཚུ་ནང་ལས་དང་འདོད་ཅན་གྱི་མི་ངོམ་ཕུད་རྡོག་གཅིག་ཡང་མ་ཐོནམ་ཨིན་མས། ཨིན་རུང་ས་གོ་དེ་ཚུ་ནང་གདམ་ངོའི་འཛོམས་འདུ་ཚུ་ནང་མི་260ལྷགཔ་ཅིག་འཛོམས་ནུག། དེ་ལས་དང་འདོད་ཅན་གྱི་མི་ངོམ་ཐོན་མི་རྒེད་འོག་གཉིས་ནང་ཚོགས་རྒྱན་བཙུགས་མི་500ལྷགཔ་ཅིག་འཛོམས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལུ་ཀྲོང་གསར་རྫོང་ཁག་ནང་ལས་གདམ་ངོ་གཉིས་བཏོན་ཏེ་ཡོདཔ་ཨིན་མས། ཏེ་རྫོང་ཁག་དེ་ནང་ལུ་གདམ་ངོའི་འཛོམས་འདུ་དེ་ཁ་ཙ་མཇུག་བསྡུ་ནུག། ཀྲོང་གསར་ལུ་གདམ་ངོའི་འཛོམས་འདུ་ཚུ་ཡང་རྒེད་འོག་ལྔ་དང་ཁྲོམ་རྩིས་ཏེ་སྦེ་ས་གོ་ཁག་དྲུག་ནང་ལུ་འགོ་འདྲེན་འཐབ་ནུག། གླང་མཐིལ་རྒེད་འོག་ནང་ལས་གདམ་ངོའི་འཛོམས་འདུ་ནང་དང་འདོད་ཅན་གྱི་མི་ངོམ་དེ་གཡུས་གླང་མཐིལ་ལས་སྐྱེས་ལོ་45ལང་མི་རིག་འཛིན་རྣམ་རྒྱལ་རྐྱངམ་ཅིག་ཨིན་མས། ཏེ་ཁོ་ལུ་དགོ་མི་དགོ་གི་ཚོགས་རྒྱན་བཙུགས་པའི་སྐབས་དགོ་ཟེར་བའི་ཚོགས་རྒྱན་325དང་མི་དགོ་ཟེར་མི་48ཐོབ་སྟེ་གདམ་ངོ་སྦེ་བཏོན་ཡོདཔ་ཨིན་མས། ནོར་བུ་རྒེད་འོག་ནང་ལས་སྐྱེས་ལོ་39ལང་མི་བསོད་ནམས་དཔལ་འབྱོར་དེ་གདམ་ངོ་སྦེ་བཏོན་ནུག། ཏེ་འཛོམས་འདུ་ནང་དང་འདོད་ཅན་གྱི་མི་ངོམ་ཁོ་ར་རྐྱངམ་ཅིག་འབདཝ་ལས་དགོ་མི་དགོ་གི་ཚོགས་རྒྱན་བཙུགསཔ་ད་དགོ་ཟེར་མི་129དང་མི་དགོ་ཟེར་མི་ལྔ་ཐོབ་ཡོདཔ་ཨིན་མས། དེ་ལས་བྲག་སྟེང་དང་སྐོར་ཕུ་དེ་ལས་སྟང་སྲིབ་སྦྱིས་རྒེད་འོག་ཚུ་དང་ཀྲོང་གསར་གྱི་རྫོང་ཁག་ཁྲོམ་སྡེ་ནང་ལས་དང་འདོད་ཅན་གྱི་མི་ངོམ་གཅིག་ཡང་མ་ཐོནམ་ཨིན་མས། ཨིན་རུང་རྒེད་འོག་གསུམ་དང་ཁྲོམ་སྡེ་ནང་ལས་མི་400ལྷགཔ་ཅིག་གིས་གདམ་ངོའི་འཛོམས་འདུ་ནང་གྲལ་ཁར་གཏོགས་ནུག། དེ་ལས་དང་འདོད་ཅན་གྱི་མི་ངོམ་གཉིས་ཐོན་ཏེ་ཡོད་མི་རྒེད་འོག་གཉིས་ནང་གདམ་ངོའི་འཛོམས་འདུ་ནང་ཚོགས་རྒྱན་བཙུགས་མི་500ལྷགཔ་ཅིག་འཛོམས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཞལམ་སྒང་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་གདམ་ངོ་ལྔ་བཏོན་ཏེ་ཡོདཔ་ད་རྫོང་ཁག་དེ་ནང་ལུ་གདམ་ངོའི་འཛོམས་འདུ་དེ་ཡང་ཁ་ཙ་མཇུག་བསྡུ་ནུག། ཇོ་ཁ་རྒེད་འོག་ནང་ལས་དང་འདོད་ཅན་གྱི་མི་ངོམ་འདི་སྐྱེས་ལོ་46ལང་མི་ཚེ་རིང་ཡེ་ཤེས་གཅིག་ལས་བརྒལ་མ་ཐོནམ་ད་ཁོ་གིས་དགོ་མི་དགོ་གི་ཚོགས་རྒྱན་བཙུགས་ས་ལས་དགོ་ཟེར་མི་185དང་མི་དགོ་ཟེར་བའི་ཚོགས་རྒྱན་གཅིག་ཐོབ་སྟེ་གདམ་ངོ་སྦེ་བཏོན་ནུག། དེ་བཟུམ་སྦེ་ནང་འཁོར་རྒེད་འོག་ནང་ལས་ཡང་དང་འདོད་ཅན་གྱི་མི་ངོམ་འདི་ཚེ་དང་ལས་སྐྱེས་ལོ་43ལང་མི་བསོད་ནམས་ལེགས་སྐྱིད་གཅིག་ལས་བརྒལ་མ་ཐོན་པས། ཁོ་ལུ་དགོ་ཟེར་བའི་ཚོགས་རྒྱན་263དང་མི་དགོ་ཟེར་བའི་ཚོགས་རྒྱན་70ཐོབ་ཡོདཔ་ཨིན་མས། དེ་ལས་ངང་ལ་རྒེད་འོག་ནང་ལས་དང་འདོད་ཅན་གྱི་མི་ངོམ་གཅིགཔོ་འདི་སོ་ནམ་ཐང་ལས་སྐྱེས་ལོ་39ལང་མི་ཚེ་རིང་མཚོ་མོ་ཨིན་མས། མོ་གིས་དགོ་ཟེར་བའི་ཚོགས་རྒྱན་225དང་མི་དགོ་ཟེར་བའི་ཚོགས་རྒྱན་21ཐོབ་སྟེ་གདམ་ངོ་སྦེ་བཏོན་ནུག། ཏེ་ཕང་མཁར་རྒེད་འོག་ནང་ལས་གདམ་ངོ་འདི་སྤང་ཐང་ལས་སྐྱེས་ལོ་49ལང་མི་བསམ་འཕེལ་དོན་གྲུབ་ཨིན་མས། ཁོ་གིས་དགོ་ཟེར་བའི་ཚོགས་རྒྱན་203དང་མི་དགོ་ཟེར་མི་21ཐོབ་སྟེ་གདམ་ངོ་སྦེ་བཏོན་ནུག། དེ་ལས་ཀྲོང་རྒེད་འོག་ནང་ལས་གདམ་ངོ་གཅིག་ཐོན་ཡོདཔ་ད་དེ་ཡང་དབང་འདུས་སྒང་ལས་སྐྱེས་ལོ་42ལང་མི་འཕྲིན་ལས་རྒྱ་མཚོ་ཨིན་མས། ཏེ་ཁོ་གིས་གདམ་ངོའི་འཛོམས་འདུ་གི་སྐབས་ལུ་དགོ་ཟེར་བའི་ཚོགས་རྒྱན་265དང་མི་དགོ་ཟེར་བའི་ཚོགས་རྒྱན་གཅིག་ལས་བརྒལ་མེདཔ་ལས་གདམ་ངོ་སྦེ་བཏོན་ཡོདཔ་ཨིན་མས། ཨིན་རུང་བར་རྡོ་དང་སྒོ་ཤིང་དེ་ལས་ཤིང་མཁར་རྒེད་འོག་གསུམ་ནང་ལས་དང་འདོད་ཅན་གྱི་མི་ངོམ་གཅིག་ཡང་མ་ཐོན་པས། ཏེ་གཞལམ་སྒང་ལུ་གདམ་ངོའི་འཛོམས་འདུ་ཚུ་ནང་ཚོགས་རྒྱན་བཙུགས་མི་1300མ་ལངམ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ལོ་15ལྷགཔ་ཅིག་གི་རྒྱབ་ལས་རྩི་རང་གྲམ་ཕུ་ཁྲོམ་ཁ་ལུ་ས་གནས་ས་བགོ་འཆར་གཞི་གཉིས་པའི་ནང་ལུ་ཚུད་མི་སའི་ཇོ་བདག་ཚུ་གིས་ཁོང་རའི་ཁྱིམ་ས་ནང་ལུ་སྒྲིང་ཁྱིམ་ཚུ་རྐྱབ་ནི་འགོ་བཙུགས་དོ་ཡོདཔ་ཨིན་མས། ཏེ་ཁྲོམ་སྡེ་ཡིག་ཚང་གིས་ས་གོ་དེ་ནང་ལུ་བཟོ་སྐྲུན་འབད་མ་ཆོག་པའི་གི་ལམ་ལུགས་དེ་ན་ཧིང་ལོ་མཇུག་བསྡུ་ཁམས་ཅིག་ལས་ཆ་མེད་བཏང་ནུག། དེ་ཡང་བཅད་མཚམས་དང་ཁྱིམ་ས་དོན་གཅོད་ཀྱི་ལཱ་ཚུ་མཇུག་བསྡུ་བའི་ཤུལ་ལུ་ཨིན་མས། ཏེ་གྲམ་ཕུ་ཁྲོམ་ཁ་ལུ་ས་གནས་ས་བགོ་འཆར་གཞི་གསུམ་འདུག། སྤྱི་ལོ་2008ལས་ར་གྲམ་ཕུ་ཁྲོམ་སྦུག་ལུ་མ་གཏོགས་ས་གནས་ས་བགོ་འཆར་གཞི་གཉིས་པའི་ས་གནས་གཞན་མི་ཚུ་ནང་ལུ་བཟོ་སྐྲུན་འབད་མ་ཆོག་པའི་ལམ་ལུགས་ཅིག་ཡོདཔ་ཨིན་མས། དེ་ཡང་འཆར་གཞི་ཚུ་ཕུན་ཚོགས་སྦེ་བརྩམ་ནིའི་དོན་ལུ་ཨིན་མས། ཏེ་ཟླཝ་དག་པ་ཅིག་གི་ཧེ་མ་ལས་བཟོ་སྐྲུན་གྱི་ལཱ་ཚུ་འབད་བཅུག་མི་དང་བསྟུན་གསར་སྤང་དང་དབང་འདུས་ཕོ་བྲང་གི་གཞུང་ལམ་བདའ་སྟེ་ས་ཆ་ཡོད་མི་ཁྱིམ་སའི་ཇོ་བདག་ཚུ་གིས་ཁྱིམ་ཚུ་རྐྱབ་ནི་འགོ་བཙུགས་ནུག། We have been waiting. སྤྱི་ལོ་2004ལས་ར་སྒུག་སྒུག་ས་ཨིན། ད་རེས་ཁྲོམ་སྡེ་ཡིག་ཚང་གིས་བཟོ་སྐྲུན་འབད་ཆོགཔ་སྦེ་བཟོ་མི་དང་བསྟུན་ཁྱིམ་ཚུ་རྐྱབ་དགོ་པས་ཟེར་མནོ་དོ། We have to construct the building. ཨིན་རུང་གཞུང་ལམ་ལས་ཐག་རིང་ས་འབད་མི་སའི་ཇོ་བདག་ཚུ་ཨིན་པ་ཅིན་ཁྲོམ་སྡེ་ཡིག་ཚང་གིས་ནང་འཁོད་ཀྱི་ལམ་སེལ་མ་ཚུགས་ཚུན་ཚོད་སྒུག་དགོ་ནི་ཨིན་མས། ཏེ་ཁྲོམ་སྡེ་ཡིག་ཚང་གིས་ས་གོ་དེ་ནང་ལུ་ཐོན་སྐྱེད་ཚུ་གོང་འཕེལ་གཏང་ནིའི་དོན་ལུ་འཆར་དངུལ་ཅིག་གྲོས་འཆར་བཙུགས་ཡོདཔ་ཨིན་མས། ས་གནས་ས་བགོ་འཆར་གཞི་གཉིས་པའི་ནང་ལུ་གཡུར་བ་དང་བཙོ་བཀྲུ་ལེགས་ཤོམ་དང་ཁྲོམ་ལམ་བདའ་སྟེ་གློག་མེ་དེ་ལས་ངལ་སངས་ཀྱི་གླིང་ག་གཉིས་འོང་ནི་ཨིན་མས། ཏེ་ང་བཅས་ཀྱིས་ཨ་ནི་ནཱ་གི་ཊའུན་གྱི་ཨེཀ་ཊི་བི་ཊི་འདི་ཚུ་ག་ར་ལིསཊ་བཏང་སྦེ་སྦེ་དེ་ལས་ང་བཅས་ཡར་བཙུགས་ཏེ་ཡོད་ཟེར་ཞུ་ནི། ཏེ་ད་ལྟོ་ཨི་མི་ཌི་ཡེཊ་ལི་འདི་ད་འཆར་གཞི་བརྩམས་ཚརཝ་ཅིག་དེ་འཕྲོ་ལས་ག་ལམ་འདི་ཚུ་ཧིང་སངས་ས་སྦེ་འདི་སྟོན་པ་འདི་ཏེ་ཨ་ནི་འདི་ཨི་མི་ཌི་ཡེཊ་ལི་འདི་འོང་མི་ཚུགས་པས། དེ་འབདཝ་ད་ཨ་ནི་དུས་ཚོད་དང་གཅིག་ཁར་སྦེ་ཨ་ནི་གོ་ལེ་གོ་ལེ་སྦེ་དེ་ལས་ཕིསི་ཀཱལ་ཡར་ཝའིཛ་སྦེ་དེ་ལས་ཨ་ནི་རོཌ་འདི་ཚུ་འདི་ཏེ་ཨ་ནི་སྟོན་ནི་གི་འཆར་གཞི་འདི་ཡོད་ཟེར་ཞུ་ནི། ས་གནས་ས་བགོ་འཆར་གཞི་གསུམ་ཡོད་མི་གི་གྲས་ལས་ཁྱིམ་ས་མཐོ་ཤོས་ར་ས་གནས་ས་བགོ་འཆར་གཞི་གཉིས་པའི་ནང་ལུ་300ལྷགཔ་ཅིག་ཡོད་མི་འདི་ཨིན་མས། ས་གོ་དེ་ཡང་གྲམ་ཕུ་སྨན་ཁང་ལས་འབྲུ་སྣུམ་ལས་འཛིན་གྱི་མར་ཁུ་བླུགས་ས་ཚུན་ཚོད་ཨིན་མས། ཏེ་ས་གནས་ས་བགོ་འཆར་གཞི་དང་པའི་ནང་ལུ་ཐོན་སྐྱེད་གོང་འཕེལ་གྱི་ལཱ་ཚུ་འགོ་མ་བཙུགསཔ་ཨིན་རུང་གཞུང་ལམ་གྱི་མཐའམ་བདའ་སྟེ་ཡོད་པའི་ཁྱིམ་ས་ཚུ་ཡང་བཟོ་སྐྲུན་གྱི་ལཱ་ཚུ་གནང་བ་བྱིན་ཡོདཔ་ཨིན་མས། ཁྲོམ་སྡེ་ཡིག་ཚང་གིས་འཆར་གཞིའི་ལཱ་ཚུ་འགོ་བཙུགས་ནིའི་དོན་ལུ་འཆར་དངུལ་ཅིག་གྲོས་འཆར་བཙུགས་ནུག། དེ་ལས་ས་གནས་ས་བགོ་འཆར་གཞི་གསུམ་པའི་ནང་ལུ་བཟོ་སྐྲུན་གྱི་ལཱ་ཚུ་བཀག་མ་རྐྱབ་པར་ཡོདཔ་ད་དེ་ཁར་ལུ་སྒྲིང་ཁྱིམ་ལེ་ཤ་ཅིག་ར་རྐྱབ་ཚར་ཏེ་ཡོདཔ་མ་ཚད་ལ་ལུ་ཅིག་རྐྱབ་པའི་བསྒང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ཧེ་མའི་ལོ་གཉིས་ནང་རྒྱལ་ཁབ་ཀྱི་ཁྲིམས་ཁང་ཚུ་ནང་ལས་ཕར་རྩོད་གཞི་མཇུག་བསྡུ་མ་ཚུགས་པའི་གི་གནད་དོན་མར་ཕབ་སོང་སྟེ་ཡོད་མི་འདི་ད་རེས་འགོ་དང་པ་ཨིན། བསམ་རྩེ་གི་མི་སྡེའི་འགོ་ཁྲིདཔ་ཚུ་གིས་ཁ་ཙ་རྫོང་ཁག་ཚོགས་འདུ་ནང་ལུ་རྒེད་འོག་གི་སྣུམ་འཁོར་བོ་ལེ་རོ་གི་མར་ཁུ་དང་རྒྱུན་སྐྱོང་གི་ཟད་འགྲོ་ཡར་སེང་འགྱོ་དོ་ཡོད་པའི་སྐོར་ལས་ཚ་གྱང་ཡོད་ལུགས་ཚུ་ཞུ་ནུག། ལོ་15ལྷགཔ་ཅིག་གི་རྒྱབ་ལས་རྩི་རང་གྲམ་ཕུ་ཁྲོམ་ཁ་ལུ་ས་གནས་ས་བགོ་འཆར་གཞི་གཉིས་པའི་ནང་ཚུད་མི་སའི་ཇོ་བདག་ཚུ་གིས་ཁོང་རའི་ཁྱིམ་ས་ནང་ལུ་སྒྲིང་ཁྱིམ་ཚུ་རྐྱབ་ནི་འགོ་བཙུགས་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ད་ལས་ཕར་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་དང་པའི་གི་ཚེས་18་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་དེ་ལས་གོང་མའི་ཞབས་སར་བཅར་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་19་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་བཟང་མས། ཨིན་རུང་གཞན་གསོན་གཤིན་གྱི་མོ་རྩིས་བལྟ་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཕྱི་རུ་ཆུ་ཚོད་4དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྤ་རོ་ཤེས་རིག་མཐོ་རིམ་སློབ་གྲྭའི་ཨེ་ཊེནཌ་ལས་འགུལ་གྱི་ཨེ་སིས་ཊིབ་ཌི་ཝའིསི་དང་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.pce.edu.bt གི་ཐོག་ལས་ཕབ་ལེན་འབད་དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་17ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་8272263གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། དབང་པོ་སྐྱོན་ཅན་ཚུ་གི་མ་འོངས་མི་ཚེ་ལེགས་ཤོམ། མི་ཚེ་ནང་ལུ་དབང་པོ་ལུ་སྐྱོན་ཕོག་སྟེ་དཔེར་ན་མིག་གིས་མཐོང་མ་ཚུགས། རྣ་བ་གོ་མ་ཚུགས། ཁ་སླབ་མ་ཚུགས། ཡང་ན་ལམ་འགྱོ་མ་ཚུགས་པ་ཅིན་སེམས་ཀྱིས་བཟོད་མ་ཚུགས་པའི་དཀའ་སྡུག་མྱོང་དགོ་ནི་ཨིན། དབང་པོ་སྐྱོན་ཅན་གྱི་མི་ཚུ་ལུ་མི་སྡེའི་ཁ་ཐུག་ལས་མནོ་བསམ་མ་འདྲཝ་སྦེ་བཏང་སྟེ་ཡོད་མི་འདི་གོ་བ་བརྡ་སྤྲོད་མེད་པའི་རྟགས་ཅིག་ཨིན་པའི་ཁར་དབང་པོ་སྐྱོན་ཅན་གྱི་རྒྱུ་རྐྱེན་དང་གནས་བབ་ཀྱི་སྐོར་ལས་མ་ཤེས་ནི་འདི་གིས་ཨིན། དེ་ལས་ཁེ་གུ་དགོ་པའི་ལཱ་འབད་མ་ཚུགས་མི་དང་སེམས་ཁམས་རིག་པའི་ཐོག་ལས་ལཱ་འབད་མི་མི་ཚུ་འཕྲལ་འཕྲལ་སྦེ་ར་མི་སྡེ་ནང་ལུ་ཉེ་རིང་ཆད་དེ་བཞགཔ་ཨིན། དབང་པོ་སྐྱོན་ཅན་གྱི་མི་ཚུ་ལུ་བློ་རིག་ལྷབ་སྦྱང་དང་ཕྱདཔ་ད་ལུས་སྦྱོང་ཤེས་ཡོན་དང་རྩེད་རིགས་ནང་འབད་མ་ཚུགས་པའི་གདོང་ལེན་སྦོམ་ར་ཡོདཔ་ཨིན། ཨིན་རུང་འབྲུག་རྒྱལ་ཁབ་ཀྱིས་དེ་ཚུ་ག་ར་བསྒྱུར་བཅོས་རྐྱབ་ནི་ལུ་རེ་འདོད་བསྐྱེདཔ་ཨིན། དེ་འབདཝ་ད་གཟུགས་ཁམས་དང་སེམས་ཁམས་སྒྲིང་སྒྲིང་ཡོད་མི་ཚུ་གི་དོན་ལུ་ངོས་ལེན་འབད་མ་ཚུགས་པའི་གནད་དོན་ཅིག་ཨིན། རྩེད་རིགས་ཀྱི་གཞན་དང་མ་འདྲ་བའི་ཁྱད་ཆོས་དང་ནུས་པ་གིས་མི་སྡེ་ལམ་སྲོལ་གྱི་ལམ་ལུགས་དང་གདོང་ལེན་ཚུ་མེདཔ་བཟོ་སྟེ་འབྲེལ་འཛུགས་ཤེས་ཡོན་གོང་འཕེལ་བཏང་སྟེ་དབང་པོ་ལུ་སྐྱོན་ཞུགས་མི་མི་ངོམ་ཚུ་གི་ཕན་བདེ་ཚུ་གོང་འཕེལ་བཏངམ་ཨིན། དེ་འབདཝ་ལས་མ་འོངས་པ་ལུ་རྩེད་རིགས་འདི་མི་དྲག་ཞན་མེད་པར་ག་ར་གིས་རྩེད་ཚུགས་ནི་ཨིན། བུམ་ཐང་གངས་རི་ཐང་མི་སྡེ་སློབ་གྲྭའི་སློབ་ཕྲུག་སྐྱེས་ལོ་9ལང་མི་ཨོ་རྒྱན་རབ་བརྟན་དབང་ཕྱུག་འདི་རྐང་རྩེད་ལུ་སྤྲོ་བ་སྦོམ་ཡོད་མི་ཅིག་ཨིན། ཁོ་ར་འགྲུལ་སྐྱོད་ཀྱི་རྐྱེན་ལས་བརྟེན་རྐངམ་གཡས་དང་ལགཔ་གཡས་གནས་ཏེ་ཡོད་རུང་ཨ་རྟག་ར་རྐང་རྩེད་རྩེད་སྡོད་སར་མཐོངམ་ཨིན། ཁོ་རའི་སློབ་སྟོན་པ་ཚུ་ཁོ་གི་སྤྲོ་བ་དང་སེམས་ཤུགས་འདི་ལུ་བལྟ་སེམས་དགའ་སྟེ་ཡོདཔ་དང་ཁོ་ར་ནམ་ཅིག་གི་ཚེ་རྒྱལ་ཡོངས་ཀྱི་རྐང་རྩེད་རྩེད་མི་ཅིག་ལུ་འགྱུར་ནིའི་རེ་བ་བསྐྱེདཔ་ཨིན། མི་དབང་པོ་ལུ་སྐྱོན་ཞུགས་མི་ཚུ་གིས་ཕྱིའི་རྩེད་རིགས་ནང་བཅའ་མར་གཏོགས་མི་དེ་གིས་དབང་པོ་སྐྱོན་ཅན་དེ་ རྐྱེན་མེད་ཟེར་གདེང་ཁོག་བསྐྱེད་ཡོདཔ་དང་སེམས་ཀྱིས་ར་འགོ་བྱས་པ་ཅིན་འབད་མ་ཚུགསཔ་ག་ཅི་ཡང་མེདཔ་ཨིན། དེ་བཟུམ་མའི་འགན་ལེན་ཅན་གྱི་ལས་རིམ་དང་བརྩི་མཐོང་འདི་གིས་ལུས་རྩལ་འབད་ནི་ལུ་རེ་འདོད་བསྐྱེད་མི་དབང་པོ་སྐྱོན་ཅན་ཚུ་ལུ་རེ་འདོད་དང་སྤྲོ་བ་སྦོམ་བསྐྱེད་བཅུག་སྟེ་ཡོདཔ་ཨིན། དེ་བཟུམ་མའི་གོ་སྐབས་ཚུ་ཁོང་རའི་མི་ཚེ་བདེ་ཏོག་ཏོ་སྦེ་བཞག་ཐབས་ཀྱི་ཐབས་ཤེས་ཅིག་ཨིན། སྤྱི་ལོ་2021སྤྱི་ཟླ་8པའི་སྤྱི་ཚེས་24ལུ་འབྲུག་རྒྱལ་ཁབ་ཀྱིས་ཇ་པཱན་གྱི་རྒྱལ་ས་ཊོ་ཀིའོ་ལུ་འགོ་འདྲེན་འཐབ་ཡོད་པའི་པེ་ར་ལིམ་པིག་རྩེད་རིགས་ནང་འགོ་ཐོག་བཅའ་མར་གཏོགས་ཏེ་ཡོདཔ་ཨིན། ནད་ཡམས་ཀོ་བིཌ་19ལས་བརྟེན་འགྲོ་འགྲུལ་བཀག་དམ་ཚུ་འབད་དེ་སྟབས་མ་བདེ་བའི་གནས་སྟངས་ཚུ་ཐོན་སྡོད་པའི་སྐབས་ལུས་རྩལ་པ་ཚུ་གིས་སེམས་ཤུགས་བསྐྱེད་དེ་སྦྱང་བ་འབད་དེ་ལས་རྩེད་རིགས་ནང་བཅའ་མར་གཏོགས་ཚུགས་མི་ལུ་རྒྱལ་ཁབ་ནང་གི་མི་སེར་ག་ར་བློ་སྤོབས་བསྐྱེད་བཅུག་སྟེ་ཡོདཔ་ཨིན། འབྲུག་པའི་གློག་བརྙན་ཚོགས་པ་ནང་ལུ་ཡོངས་གྲགས་ཡོད་པའི་རྒྱལ་མཚན་གྱིས་རྩེད་རིགས་འདི་ནང་བཅའ་མར་གཏོགས་པའི་སྐབས་ལུ་སྤྱིར་བཏང་མི་གིས་ཕིཊ་200ཙམ་ཅིག་བཀོ་ཚུགས་ནི་ཨིན་མི་པའུནཌ་7འབད་མི་བོལ་འདི་མི་ཊར་6བཀོ་ཚུགས་ཡོདཔ་ཨིན། ད་རུང་ཁོ་དང་གཅིག་ཁར་རྩེད་རིགས་ནང་ལུ་བཅའ་མར་གཏོགས་མི་འཆི་མེད་སྒྲོལ་མ་གིས་བཤད་མི་ནང་མོ་ར་ལུས་རྩལ་པ་རྐྱངམ་ཅིག་མེན་པར་འབྲུགཔ་དང་ཨམ་སྲུ་ཅིག་ཨིན་པའི་ཆ་ལས་དུས་སྐབས་འདི་འགྱུར་བ་ཅན་ཅིག་ཨིན་ཟེར་བཤད་ནི་འདུག། སྐྱེས་ལོ་35ལང་མི་དབང་པོ་སྐྱོན་ཅན་གྱི་མདའ་རྩེདཔ་པདྨ་རིག་གསལ་འདི་ཁོ་རའི་རྐངམ་ལུ་གནོད་སྐྱོན་བྱུང་སྟེ་རྐང་ཁྲི་འཁོར་ལོ་ཅནམ་གུ་འགྲོ་འགྲུལ་འབད་དགོ་ནི་འདི་གིས་འབྲུག་པའི་རྒྱལ་ཡོངས་རྩེད་རིགས་རྩེད་མ་ཚུགས་རུང་ཕྱིར་འགུག་མདའ་རྩེད་ནང་བཅའ་མར་གཏོགས་མི་31ཡོད་ས་ལས་གོ་སྐབས་ཐོབ་མི་ཅིག་ཁོ་ཨིན། ཁོང་གསུམ་ཆ་ར་གིས་ཧེ་མའི་རྩེད་འགྲན་དང་ཕྱདཔ་ད་གྲུབ་འབྲས་ལེགས་ཤོམ་ཐོན་ཡོདཔ་ལས་སེམས་ཤུགས་ཧེང་སྐལ་ར་ཐོབ་སྟེ་ཡོདཔ་ཨིན། དེ་བཟུམ་སྦེ་པདྨ་ཚེ་རིང་འདི་སྐྱེས་ལོ་6ལངམ་ད་ཁོ་ལུ་རྩ་སྐུམ་གྱི་རྐྱེན་འདུག་ཟེར་ངོས་འཛིན་འབད་བའི་ཤུལ་ཕམ་གཉིས་ཀྱིས་བཀོ་བཞག་སྟེ་ཁོ་རའི་ཨ་རྒས་དང་ཨང་རྒས་ཀྱིས་གསོ་ཡོདཔ་ཨིན་པས། ཁོ་ར་བཟོ་རིག་13སྤེལ་ཁང་ནང་འཛུལ་ཞུགས་འབད་དེ་དུས་ཡུན་མ་རིངམ་ཅིག་གི་ནང་ཁོ་གིས་གཞན་དང་མ་འདྲ་བའི་རིག་རྩལ་ཚུ་ངོས་འཛིན་འབད་ནུག། ད་ལྟོ་འབད་བ་ཅིན་ཁོ་གིས་རྐངམ་འདི་ལགཔ་གི་ཚབ་མ་སྦེ་ལག་ལེན་འཐབ་སྟེ་ཤིང་བཟོའི་པ་ཏྲ་ཚུ་ལེགས་ཤོམ་སྦེ་དང་ཡིབ་སྟེ་ཕྱི་ནང་བཀོ་སྟེ་འོང་འབབ་སྦོམ་ར་བཟོ་དོ་ཡོདཔ་མ་ཚད་ཐང་ཀ་ཚུ་ཡང་ཚོན་བཏང་སྟེ་མ་དངུལ་བཟོ་དོ་ཡོདཔ་ཨིན། དེ་བཟུམ་གྱི་གནས་སྟངས་ལུ་བལྟ་བ་ཅིན་དབང་པོ་ལུ་རྐྱེན་ཞུགས་མི་མི་ངོམ་ཚུ་གིས་མི་སྡེའི་རྣམ་རྟོག་ལུ་མ་འཚེར་བར་གཞན་དང་གཅིག་ཁར་དོ་འགྲན་འབད་ཚུགས་ནི་མས། སྙན་ཆ་དཀྲོལ་མི་དང་སྒྱུ་རྩལ་མཁྱེན་པ་ཚུ་ཁོང་རའི་ལྕོགས་གྲུབ་དང་ངོ་རིས་དེ་ལས་ཁོང་ལུ་དགའ་མི་མི་ངོམ་ཚུ་ལས་བརྟེན་ཡོངས་གྲགས་ཐོན་རུང་མིག་ཏོ་ལུ་རྐྱེན་ཞུགས་མི་སྡེ་ཚན་ཅིག་གིས་རྒྱང་བསྒྲགས་ཁང་ཀུན་སྤེལ་མིག་ལོང་ཐུགས་སྤྲོ་ཟེར་སྙན་ཆའི་ཐོག་ལས་བདེ་སྐྱིད་གོང་འཕེལ་གཏང་ནིའི་དོན་ལུ་གཞི་བཙུགས་འབད་དེ་འདུག། ཁོང་ཚུ་གིས་མིག་ཏོ་ལུ་རྐྱེན་ཞུགས་ཏེ་ཡོད་རུང་བློ་སྟོབས་མ་ཉམས་པར་ཁོང་རའི་སྤྲོ་བ་ལུ་སེམས་ཤུགས་བསྐྱེད་དེ་ར་ཡོདཔ་ཨིན། དེ་ལས་དུས་ནམ་ར་འབད་རུང་ལས་རིམ་ཚུ་ནང་བཅའ་མར་གཏོགས་དགོཔ་ཐོནམ་ད་ཁོང་རའི་རྒྱང་བསྒྲགས་ཁང་ནང་སྦྱང་བ་འབདཝ་ཨིན་པས། ཨིན་རུང་ནད་ཡམས་ལས་བརྟེན་འགྲོ་འགྲུལ་བཀག་དམ་ཚུ་འབད་བའི་སྐབས་ཁོང་ཚུ་གིས་མི་སྡེ་བརྡ་བརྒྱུད་ཕེསི་བུཀ་ཚུ་ནང་ལས་ལས་རིམ་ཚུ་དངོས་མཐོང་སྦེ་སྤྱན་འབུལ་འབད་དེ་ཀོ་བིཌ་གི་གོ་བ་བརྡ་སྤྲོད་ཚུ་ཡང་འབདཝ་ཨིན་མས། ཁོང་ཚུ་གིས་ན་གཞོན་ཚུ་ལུ་རྐྱེན་ག་བཟུམ་ཅིག་ར་ཨིན་རུང་དེ་གདོང་ལེན་འབད་ནི་སེམས་ཤུགས་སྦོམ་སྦེ་ར་བྱིན་ཏེ་ཡོདཔ་ཨིན། ང་བཅས་ཚུ་གིས་ཡང་མི་དབང་པོ་སྐྱོན་ཅན་ཚུ་ལུ་ཆ་རོགས་འབད་དགོཔ་འདི་གལ་ཆེ། དེ་ལུ་སྣང་དག་མ་བསྐྱེད་པར་བཞག་པ་ཅིན་ཚབས་ཆེན་ཅིག་ལུ་འགྱུར་ནི་ཨིནམ་ལས་རྒྱབ་སྐྱོར་འབད་དེ་གཅེས་སྐྱོང་འབད་དགོཔ་དང་ལམ་སྟོན་བྱིན་དགོཔ་ཨིན། ཁོང་ཚུ་ཡང་ང་བཅས་ཀྱི་ནང་མི་བཟའ་ཚང་བཟུམ་སྦེ་ར་བརྩི་མཐོང་བསྐྱེད་དེ་ཆ་རོགས་འབད་དགོཔ་ཨིན། དབང་པོ་སྐྱོན་ཅན་ཚུ་མི་ཚེ་གང་གི་དཀའ་ངལ་མེན། ང་བཅས་ག་ར་གིས་དབང་པོ་ལུ་སྐྱོན་ཞུགས་མི་མི་ངོམ་ཚུ་གི་ལྕོགས་གྲུབ་ངོས་འཛིན་འབད་དེ་ཁོང་ལུ་རྒྱབ་སྐྱོར་འབད་གེ། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ང་བཅས་ར་ག་ར་རང་རང་སོ་སོ་གི་སེམས་ཁ་ལུ་མནོ་སྟེ་ཡོད་མི་གི་དོགས་པ། རང་རང་སོ་སོ་གི་སེམས་ཁ་ལུ་ཆགས་ཏེ་ཡོད་མི་གི་ཏེ་དོགས་པ་འདི་ཚུ་ཡང་ཏེ་ཁ་ལས་ཐོན་ཏེ་གི་སྦེ་ཏེ་གསུང་དགོཔ་འདི་ག་ནི་བ་ཁག་ཆེ་ཟེར། ཏེ་དེ་བཟུམ་སྦེ་རང་གི་སེམས་ཀྱི་བདེ་སྡུག་གི་བཟོ་མ་བཞག་པར་འབད་ཞིནམ་ད་ལུ་ཁ་ལས་ཐོན་ཏེ་གི་སྦེ་ཏེ་དེ་གི་ཁྱད་པར་ཅིག་བཟོ་ནི་གི་དོན་ལུ་བདེན་གཏམ་ཟེར་བའི་གི་ཏེ་དྲང་པོའི་གི་གཏམ་བཤད་ནི་གི་ལས་རིམ་ཅིག་ཨིན་པའི་གི་ནང་ལུ་ཏེ་ད་རེས་ཀྱི་དོན་ཚན་འདི་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ཀྱི་སོ་ནམ་གྱི་ཐོན་སྐྱེད་ཡར་དྲག་ཏེ་གཏང་ནི་གི་འོག་ལུ་ཏེ་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་ག་ར་གིས་མ་མཁྱེན་མི་ ཏེ་རྒྱལ་ཁབ་ཀྱི་དཔལ་འབྱོར་ཟེར་རུང་འདྲ་ཏེ་དེ་བཟུམ་སྦེ་བཟའ་འཐུང་རང་མགོ་རང་འདྲོངས་བཟོ་དགོཔ་འདྲཝ་ཅིག་འབད་བ་ཅིན་ཐབས་ལམ་ལེ་ཤ་ཡོད་པའི་གི་ནང་ལས་ཁག་ཆེ་ཤོས་ཏེ་ད་གཅིག་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་སོ་ནམ་གྱི་ཏེ་ཐོན་སྐྱེད་ཡར་དྲག་བཏང་ནི་འདི་ཏེ་ང་བཅས་ར་འབྲུག་ལུ་མར་ལུ་ཏེ་དེ་འབད་ཚུགས་པའི་གི་ཏེ་ལྕོགས་གྲུབ་སྦེ་ཡོད། ཏེ་འབད་ཚུགས་ཀྱི་ས་གོ་ཡང་ཡོད། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་ལས་ཕར་ད་ཏེ་ང་བཅས་ར་སོ་ནམ་གྱི་ཐོན་སྐྱེད་འདི་ཚུ་ཏེ་ལོ་གཅིག་བ་ལོ་གཅིག་ཏེ་ག་དེ་སྦེ་ཡར་དྲག་བཏང་ནི་གི་འཆར་གཞི་དང་ལས་རིམ་ཏེ་ད་ལྟོ་ལས་ར་ག་དེ་སྦེ་བརྩམས་ཏེ་གིས་སྦེ་ཡོད་ག་ད་ལྟོ་ལཱ་ག་དེ་སྦེ་འབད་དོ་ག་གི་སྐོར་ལས་སྦེ་འབད་ཞིནམ་ད་ལུ་ཏེ་མི་མང་གི་དོགས་པ་དང་ཏེ་ང་བཅས་ནཱ་ལས་སྦེ་འབད་ཞིནམ་ད་ལུ་ཏེ་དེ་ཚུ་ལས་རིམ་ཅིག་སྒྲིག་སྟེ་གིས་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། ཏེ་དེ་གི་དོན་ལུ་ཏེ་སོ་ནམ་ལྷན་ཁག་ནང་ལུ་ཏེ་ཕྱག་ལཱ་གནང་མི་ཏེ་སོ་ནམ་གཙོ་འཛིན་འགོ་དཔོན་ཏེ་རྣམ་རྒྱལ་འཕྲིན་ལས་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་ར་སོ་ནམ་ཚོང་འབྲེལ་དང་མཉམ་ལས་ལས་འགུལ་གྱི་འགོ་དཔོན་ཏེ་ལེགས་སྐྱིད་བསྟན་འཛིན་ཏེ་ང་རའི་སྐུ་མགྲོན་སྦེ་ཡོད་ཟེར་ཞུ་ནི་ལགས། ད་རིས་ནཱ་ངེ་གི་ཏེ་ད་གནམ་བསིལ་བ་ལུ་མ་གཟིགས་པར་ལུ་ཏེ་བྱོན་གནང་མི་འདི་ལུ་དགའ་ཚོར་ཆེ་ཟེར་ཞུ་ནི། ད་དང་པ་ར་ད་དྲི་བ་ནཱ་ལས་སྦེ་ཞུ་དཔ་འདྲཝ་ཅིག་འབད་བ་ཅིན་ད་ནཱ་བུ་གིས་ད་ཨ་ནི་སྦེ་ད་ང་བཅས་ར་གཡུས་སྒོ་ནང་ལས་ཕར་ལུ་ཏེ་ལྟ་སྐོར་སྦེ་བྱོན་སྦེ་འབདཝ་ད་ལུ་ཏེ་ད་རེས་སོ་ནམ་པ་འདི་ཚུ་གིས་ཁོང་གི་ལཱ་འབད་ཐངས་དང་ཏེ་སོ་ནམ་འདི་ཚུ་སོ་ནམ་པ་ཚུ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཨ་ནི་ཅིག་ལས་སྦེ་འགོ་བཙུགས་གནང་ཟེར་ལགས། ལགས། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་དེ་བཟུམ་སྦེ་ལྷག་པར་དུ་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་དེ་བཟུམ་གྱི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་སོ་ནམ་གྱི་ལས་འགུལ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་མར་གཡུས་སྒོ་ནང་མར་བཞུགས་མི་གི་ཏེ་གྲོང་གསེབ་ནང་ཕར་བཞུགས་མི་གི་སོ་ནམ་རྒྱ་སྐྱེད་སོ་ནམ་པ་གི་མི་སེར་འདི་ཚུ་གི་ལཱ་འབད་ཐངས་འདི་ཧེ་མ་དང་ཕྱདཔ་ད་འདི་ཏེ་ང་བཅས་ར་གིས་ཨ་ནི་སྦེ་མཇལཝ་ད་ལུ་འདི་གནམ་མེད་ས་མེད་འགྱུར་བཅོས་ཡར་སོང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྦེ་ཟེར་བ་ཅིན་ད་ང་བཅས་ཀྱི་ཏེ་ནཱ་བུ་གིས་མ་པ་ཨ་ནི་ཏེ་ང་བཅས་ར་འཕྲལ་འཕྲལ་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་ནང་ཕར་ཐོན་ནི་འདུག་ལགས། མི་སེར་འདི་ཚུ་གིས་སོ་ནམ་གྱི་ལཱ་ག་དེ་སྦེ་འབད་དེ་ག་དེ་བཟུམ་སྦེ་ཁོང་གི་འོང་འབབ་ག་དེ་སྦེ་བཟོ་དེ་ག། ཏེ་འཕྲུལ་ཆས་ཀྱི་ཐོག་ལས་ལཱ་འབད་དེ་གིས་སྦེ་ཏེ་ཚོད་བསྲེ་གི་རིགས་འདི་ཚུ་གནམ་མེད་ས་མེད་རྒྱ་ཆེ་དྲགས་སྦེ་བཙུགས་ཏེ་གིས་སྦེ་ལཱ་འབད་དེ་ཡོད། དེ་བཟུམ་སྦེ་ཤིང་འབྲས་ཀྱི་ཐོག་ལས་འབད་རུང་ཏེ་ཁོང་གིས་རྒྱ་ཆེ་དྲགས་ལས་སྦེ་ཏེ་ང་བཅས་ར་གི་གོང་ཚད་མཐོ་བའི་གི་ཤིང་འབྲས་དཔྱེ་འབད་བ་ཅིན་ཏེ་ཨ་བ་ཀ་ཌོ་ལོ་དེ་བཟུམ་སྦེ་ཌེ་གཱོན་ཕུ་རུཊ་ལོ་ཟེར་མི་ཚུ་གནམ་མེད་ས་མེད་གོང་མཐོ་བའི་གི་ཨ་ནི་ཤིང་འབྲས་ཀྱི་རིགས་ཨིན་ལགས། དེ་ཚུ་ཡང་ཁོང་གིས་ཏེ་ཧེ་མ་དང་ཕྱདཔ་ད་གནམ་མེད་ས་མེད་རྒྱ་ཆེ་དྲགས་སྦེ་བཙུགས་ཏེ་གིས་སྦེ་ཏེ་ལཱ་འདི་ཚུ་ཏེ་ལེགས་ཤོམ་སྦེ་ར་འབད་ས་མཐོངམ་མས་ཟེར་ཞུ་ནི་སྦེ་ཨིན། ལགས་ལགས། ད་ནཱ་ལས་འགུལ་འགོ་དཔོན་ལུ་ཅིག་ད་ང་བཅས་ར་ལོ་རིམ་ཆ་ར་ཏེ་ད་ནཱ་བུ་ནཱ་བྱོན་ཏེ་འབད་རུང་འདྲ་ཏེ་དེ་བཟུམ་སྦེ་ཏེ་སོ་ནམ་ལྷན་ཁག་གི་འགོ་དཔོན་བྱོན་ཏེ་འབད་ས་ཅིག་རུང་ཏེ་ག་ར་གིས་ཏེ་ད་འཆར་གཞི་ཡོད། ཏེ་ནང་འཁོད་ཀྱི་ཐོན་སྐྱེད་འདི་ཚུ་ཏེ་ཡར་དྲག་བཏང་ནི་ཟེར་བའི་གི་ཏེ་འཆར་གཞི་འདི་ཧེ་མ་ལས་ར་ཏེ་ཡོད་ཟེར་ཏེ་དེ་སྦེ་ར་ཞལ་ལས་དེ་སྦེ་ར་གསུངམ་ཨིན་ལགས། ད་ད་རེས་འབད་བ་ཅིན་སོ་ནམ་ཐོན་སྐྱེད་ཡར་དྲག་བཏང་ནི་གི་འཆར་གཞི་གི་གནས་རིམ་འདི་ད་ལྟོ་གནས་ཚད་ག་ཏེ་ལུ་ལྷོད་དེ་ཡོད་ག་ཨ་ནི་ཅིག་ལགས། ལགས། ད་དང་པ་ར་ཨ་ནི་ང་བཅས་ལས་རིམ་གཟིགས་མི་འབྲུག་མི་ག་ར་ལུ་སྐུ་གཟུགས་བཟང་པོ་ཞུ་ཡི་ལགས། ད་ལྟོ་ང་བཅས་ཀྱི་ནཱ་གིས་གསུངས་དོ་བཟུམ་སྦེ་ཏེ་མ་གཞི་སྔོན་མ་ལས་འཆར་གཞི་ང་བཅས་གནམ་དགུན་གྱི་ཚོད་བསྲེ་ལགས། དེ་ལས་ཤིང་འབྲས་འདི་ཚུ་གོང་འཕེལ་བཏང་ནི་གི་ལས་རིམ་སྒྲིག་སྟེ་སྦེ་ལོ་ལེ་ཤ་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་གྲུབ་འབྲས་ང་བཅས་ད་གནམ་མེད་ས་མེད་སྦོམ་སྦེ་ཐོན་མ་ཚུགས་ཏེ་འབད་རུང་ཏེ་ད་ལྟོ་ཧེ་མ་དང་ཕྱདཔ་ད་ད་ལེ་ཤ་ར་ང་བཅས་ཀྱིས་ལེགས་ཤོམ་ཡར་སོ་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ད་ལྟོ་གནམ་དགུན་གྱི་ཚོད་བསྲེ་གི་ཨ་ནི་ང་བཅས་སབ་ཕི་ཤེན་སི་སྨོ་ལགས། ཨའོ་ལགས། ཏེ་ཨ་ནི་ད་ལྟོ་ང་བཅས་ཀྱི་ཨ་ནི་གནས་ཚད་སྦེ་ཞུ་བ་ཅིན་བརྒྱ་ཆ་80དེ་ཅིག་ལྷོད་དེ་འདུག་ཟེར་ཞུ་ནི་ལགས། ལགས་སོ། ད་ཧེ་མ་འབད་བ་ཅིན་གནམ་དགུན་གྱི་ཚོད་བསྲེ་བརྒྱ་ཆ་གནམ་མེད་ས་མེད་མང་སྦེ་ཡོད་ཟེར་ཞུ་ནི། ད་བརྒྱ་ཆ་80ལྷག་སྟེ་སྦེ་ཨ་ནི་སྦེ་ལྷོད་དེ་ཡོད། ལགས་སོ། ད་ཨ་ནི་གི་ཐད་ཁར་ལུ་ཏེ་ང་བཅས་ཀྱི་ཚོང་འབྲེལ་གྱི་ཁ་ཐུག་ལས་གོང་འཕེལ་སྦོམ་སྦེ་འགྱོ་དོ་ཟེར་ཞུ་ནི་ལགས་མ་པ། ད་ད་རིས་ནངས་པ་སྔོན་མ་མེད་པའི་གི་ང་བཅས་ཀྱི་ད་ཚོང་འབྲེལ་གྱི་གོ་སྐབས་ཡང་ལེ་ཤ་ར་ཐོན་དོ། ལགས་སོ། ད་འདི་ནང་འཁོད་ལས་ཏེ་ང་བཅས་ཀྱི་ཁག་ཆེ་ཤོས་ར་ཏེ་ཧེ་མ་འབད་བ་ཅིན་ང་བཅས་ཀྱི་ཨ་ནི་བསིལ་མཛོད་ཁང་། ལགས་སོ། ཨ་ནི་ཚུ་ད་ཚོང་འབྲེལ་སྦོམ་སྦེ་ཨ་ནི་འབད་བ་ཅིན་ད་ང་བཅས་བསིལ་མཛོད་ཁང་ཚུ་ཁག་ཆེ། ད་ཨ་ནི་བསིལ་མཛོད་ཁང་ཚུ་ཡང་ང་བཅས་ཀྱི་རྫོང་ཁག་ཐེམ་ཐད་ཁར་ལུ་ད་ནཱ་དཔྱེ་སྦེ་ཞུ་བ་ཅིན་ད་ང་བཅས་བསིལ་མཛོད་ཁང་སྦོམ་གསུམ་དེ་ཅིག་འདི་ཧ་ལམ་ང་བཅས་རྐྱབ་ཚར་ཏེ་ཡོད་ཟེར་ཞུ་ནི་ལགས། ད་དེ་ག་ཏེ་དང་ག་ཏེ་ཨིན་ན། དབང་འདུས། ལགས་སོ། དེ་ལས་ཁ་གླིང་། དེ་ལས་མོང་སྒར་ལགས། ལགས་སོ། ཨ་ནི་ཚུ་ནང་ང་བཅས་ཀྱི་FCBL གིས་སྦེ། ལགས་སོ། ཏེ་ཁོང་གིས་སྦེ་ཨ་ནི་འགོ་འཁྲིད་འཐབ་སྟེ་སྦེ་ཨ་ནི་ཡོད་ཟེར་ཞུ་ནི། ལགས་སོ། ད་འདི་ད་ད་རུང་ནཱ་ལས་ཕར་ད་ཚུར་ང་བཅས་ཀྱི་ཨ་ནི་བསམ་རྩེ་དར་དཀར་ནང་ལུ་ཏེ་དུས་ཅི་ལོ་ནང་ རྐྱབ་ནི་གི་ཨ་ནི་སྦེ་ཡོད་ཟེར་ཞུ་ནི། ད་སྲིད་རྩོད་ཁང་ཡང་ལེ་ཤ་ར་ཐོན་དོ། ཏེ་འདི་ནང་ལས་ང་བཅས་ཀྱིས་ད་ཁག་ཆེ་ཤོས་ར་ཏེ་ང་བཅས་ཀྱི་ཨ་ནི་སོ་ནམ་ཚོང་འབྲེལ་གྱི་འདི་ནང་ལུ་ང་བཅས་ཀྱིས་ཕྱིར་ཚོང་འཐབ་ནི་གི་ཨ་ནི་ཚུ་ཡང་ད་ང་བཅས་ Export Facilitation Center ཟེར་ཨ་ནི་ཚུ་ཡང་ད་རྐྱབ་ནི་གི་ལས་རིམ་སྒྲིག་དོ་ཟེར་ཞུ་ནི་ལགས། ལགས་ལགས། ད་ང་ཨ་ནི་དྲི་བ་ཁ་སྐོང་ལྟ་མ་ཞུ་གེ་ལགས། ཏེ་ད་རེས་དྲི་བ་ད་ནཱ་ལུ་ཅིག་ད་ང་བཅས་སོ་ནམ་དང་འབྲེལ་བའི་གི་སྐོར་ལས་ཅིག་ཏེ་བློ་སླབ་སྦེ་འབདཝ་ད་ལུ་ཨ་རྟག་ར་ཏེ་ད་གཡུས་ཁ་ལས་ཕར་ལུ་ལཱ་འབད་མི་ཚུ་གི་ཐད་ཁར་ལུ་ཏེ་སྟབས་མ་བདེཝ་འདི་ར་སླབ་དགོཔ་ཨིན་པས། ཏེ་ད་སྟབས་མ་བདེཝ་སྐོར་ལས་ཏེ་ད་ཞིང་ཆུ་མ་ལང་མི་གི་དཀའ་ངལ། ཏེ་ད་རང་གི་ཐོག་འདི་ཚུ་ཏེ་རི་དྭགས་སེམས་ཅན་གྱི་ཁ་ལས་མ་ཐོབ་པའི་གི་གནད་དོན་འདི་ཚུ་ར་ཐོནམ་ཨིན་པས། དེ་ཚུ་ཧེ་མ་ཡང་དཀའ་ངལ་སྦེ་ར་ཡོད། ད་ལྟོ་ང་བཅས་ཀྱིས་ཏེ་ད་མི་འདི་ཚུ་དང་འབྲེལ་བ་འཐབ་སྟེ་འབད་རུང་ཏེ་དཀའ་ངལ་འདི་ཚུ་དོ་རུང་ལོག་སྟེ་ར་ཏེ་གསུང་མི་ཙང་ཙ་ར་དེ་སྦེ་མཐོངམ་ཨིན་པས་ལགས། ཨ་ནི་ཚུ་གི་དཀའ་ངལ་འདི་ཚུ་ད་ལྟོ་སེལ་མ་ཚུགས་པར་ཡོད་ག། ད་ནཱ་ལས་ཕར་ད་འབད་བ་ཅིན་ག་དེ་སྦེ་འཆར་གཞི་ཡོད་ག། ཨ་ནི་ཅིག་ལགས། ལགས། ཨ་ནི་ཐད་ཀར་དུ་ལན་སྦེ་ཞུ་དགོཔ་ཅིག་འབད་བ་ཅིན་ནཱ་གིས་གསུང་མི་འདི་ཐུགས་བདེན་ཟེར་ཞུ་ནི་སྦེ། ང་བཅས་གཅིག་འདི་རི་དྭགས་སེམས་ཅན་གྱི་ཁ་ལས་ཐོག་མ་ཐོབ་པའི་གི་དཀའ་ངལ། ཏེ་ཨང་གཉིས་པ་འདི་ཏེ་ཆུ་མ་ལང་མི་གི་ཞིང་ཆུ་མ་ལང་མི་གི་དཀའ་ངལ་འདི། ཏེ་ད་ལྟོ་ང་བཅས་ཀྱིས་མ་པ་ང་བཅས་ཀྱིས་ལས་འགུལ་འདི་ཚུ་བརྩམ་ད་ལུ་ག་དེ་དྲག་དྲག་ཨ་ནི་འདི་ཚུ་དཀའ་ངལ་སེལ་ནི་གི་སྦེ་ལས་འགུལ་འདི་བརྩམས་ཏེ་ཨིན། དེ་འབད་རུང་ད་ལྟོ་ང་བཅས་ཀྱིས་མཐོང་ན་འབད་བ་ཅིན་ཏེ་ཨ་ནི་གཉིས་འདི་ major problem དཀའ་ངལ་ཁག་ཆེ་ཏོག་ཏོ་ངོ་མ་ཅིག་སྦེ་ར་བརྩིས་ཏེ་ཡོད་ཟེར་ཞུ་ནི་སྦེ། ཏེ་ཨ་ནི་ཞིང་ཆུ་གི་ཐད་ཁར་ལྷོདཔ་ད་ལུ་ཏེ་བརྒྱ་ཆ་ལས་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་ད་ལྟོ་ཞིང་ཆུ་གི་ཁྱབ་ཚད་འདི་འབད་བ་ཅིན་བརྒྱ་ཆ་30ལང་མ་ལང་ཅིག་དེ་ཅིག་ང་བཅས་ཀྱིས་ཨ་ནི་ཞིང་ཆུ་ཁྱབ་སྟེ་ཡོད་ཟེར་ཞུ་ནི་སྦེ། ཏེ་ནཱ་ལས་ཕར་ལུ་དོ་རུང་ཡོདཔ་ཅིག་བརྒྱ་ཆ་70དེ་ཅིག་ང་བཅས་ཀྱིས་ཏེ་དམིགས་ཡུལ་འགྲུབ་དགོཔ་སྦེ་ཡོད། ཏེ་དེ་ག་ཁྱབ་ཟེར་བ་ཅིན་ཞིང་ཆུ་འདི་ང་བཅས་ཀྱིས་ལས་འགུལ་བརྩམས་སྦེ་ལཱ་འབདཝ་ད་ལུ་གནམ་མེད་ས་མེད་ཨ་ནི་མ་དངུལ་སྦོམ་སྦེ་འགྱོ་ཡི་གི་ཕྱག་ལཱ་ཨ་ནི་ལས་འགུལ་ཅིག་ཨིན་པས་ལགས། ཨ་ནི་འབད་ནི་འདི་གིས་ཏེ་ད་ལྟོ་ང་བཅས་ར་གི་གཞུང་ལས་འབད་རུང་འདྲ་དེ་བཟུམ་སྦེ་ཏེ་གྲོགས་རམ་འབད་མི་གི་ལས་འགུལ་འདི་ཚུ་ལས་འབད་རུང་འདྲ་ཏེ་མ་དངུལ་འབོར་ཆེ་ཏོག་ཏོ་སྦེ་མ་ཐོབ་ལས་བརྟེན་ཏེ་གིས་སྦེ་ཏེ་ཨ་ནི་དཀའ་ངལ་འདི་ཡོད་ཟེར་ཞུ་ནི་སྦེ། ཏེ་ཨིན་དེ་ར་འབད་རུང་ང་བཅས་ནཱ་ལས་ཕར་ལུ་ཏེ་ང་བཅས་ཀྱི་གྲོགས་རམ་འབད་མི་གི་ཁོང་གི་ལས་འགུལ་ཚུ་དང་གཅིག་ཁར་ལོ་རྒྱུས་སླབ་སྟེ་ཏེ་ག་དེ་དྲག་དྲག་ད་ལྟོ་འཆར་གཞི་12པའི་ནང་ལུ་ཡང་ཞིང་ཆུ་གི་དཀའ་ངལ་སེལ་ནི་འདི་ཁག་ཆེ་ཏོག་ཏོ་ཅིག་སྦེ་ར་ཡོད། ཏེ་འཆར་གཞི་13པའི་ནང་ལུ་ཡང་ང་བཅས་ཀྱིས་ད་ལྟོ་འཆར་གཞི་བརྩམ་མི་ནང་ཡོད་མི་འདི་ཁར་ལུ་ཡང་ཏེ་ཞིང་ཆུ་གི་དཀའ་ངལ་སེལ་ནི་འདི་དེ་སྦེ་ར་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ཨ་ནི་རི་དྭགས་སེམས་ཅན་གྱི་ཁ་ལས་འབད་བ་ཅིན་ཏེ་ང་བཅས་ཀྱིས་ཞིབ་འཚོལ་ཅིག་འབད་བལྟཝ་ད་ལུ་ཡོདཔ་ཅིག་ང་བཅས་ཀྱི་མི་སེར་འདི་ཚུ་གིས་ལོ་ལྟར་བཞིན་དུ་བརྒྱ་ཆ་25ལས་30གི་བར་ན་ལུ་ང་བཅས་ཀྱི་ལོ་ཐོག་འདི་ཚུ་སེམས་ཅན་གྱི་ཁ་ལུ་ཤོརཝ་མས་ལགས། ཏེ་ཨ་ནི་འབདཝ་ད་གནམ་མེད་ས་མེད་ཨ་ནི་གྱོང་གུད་སྦོམ་ཅིག་ཨིན་པས། དེ་ཨིནམ་ལས་བརྟེན་ཏེ་སྦེ་ང་བཅས་ཀྱིས་ཡོདཔ་ཅིག་ལོ་ངོ་བཅུ་ཕྲག་དེ་ཅིག་གི་ཧེ་མ་ལུ་ང་བཅས་ཀྱིས་ཨ་ནི་གློག་མེ་གི་ཐགཔ་བསྒོར་ནི་གི་ལས་འགུལ་བརྩམས་ཏེ་གིས་སྦེ་ཡོདཔ་ཅིག་ཧ་ལམ་ཁྱབ་སྟེ་ཡོད་ཟེར་ཞུ་ནི་སྦེ། ཏེ་དུས་ཅི་ལས་རོགས་གཞུང་གིས་ད་གློག་མེ་གི་ཐགཔ་གིས་ཏེ་སེམས་ཅན་ལ་ལུ་ཅིག་འགོག་མི་ཐུབ་པས་ཟེར་དེ་སྦེ་ང་བཅས་ཀྱིས་ངོས་འཛིན་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་ཕར་ལུ་ང་བཅས་ཀྱིས་དུས་ཅི་གི་ལོ་ནང་ལུ་ལྕགས་ཨ་ནི་ང་བཅས་ཀྱི་ལྕགས་ཀྱི་རོ་ཨིང་སྐད་ནང་འབད་བ་ཅིན་ཅེན་ལིངཀ་ཕེན་སིང་ཟེར་སླབ་མས། ཏེ་ཨ་ནི་གཞུང་ལས་རོགས་མ་དངུལ་འབོར་ཆེ་ཏོག་ཏོ་སྦེ་གནང་སྟེ་ཡོད། ད་ལྟོ་ང་བཅས་ཀྱིས་མོ་བཏབ་བཟུམ་ཅིག་སྦེ་མ་དངུལ་འབད་བ་ཅིན་ཡོདཔ་ཅིག་འབུམ་ས་ཡ་180ལང་མ་ལང་ཅིག་ཐོབ་སྟེ་ཡོད་ལགས། དེ་གིས་ང་བཅས་ཀྱིས་ཀི་ལོ་མི་ཊར་གྱི་ཐད་ཁར་ལུ་རྩིས་རྐྱབ་པ་ཅིན་ཡོདཔ་ཅིག་ཀི་ལོ་མི་ཊར་115དེ་ཅིག་ལང་མ་ལང་ཅིག་ང་བཅས་ཀྱིས་ཨ་ནི་ཅེན་ལིངཀ་ཕེན་སིང་ཟེར་རྐྱབ་ནི་སྦེ་འཆར་གཞི་ཨ་ནི་སྦེ་བརྩམས་ཏེ་ཡོད། སོ་ཨ་ནི་གི་ཨ་ནི་ཚུ་གི་ལས་འགུལ་འདི་ང་བཅས་ཀྱིས་ལཱ་འབད་དེ་འགྱོ་བའི་སྒང་ལས་ཨ་ནི་དཀའ་ངལ་འདི་ཨ་ཙི་མར་ཕབ་འགྱོ་འོང་ཟེར་ཞུ་ནི་སྦེ། ལགས་ལགས། ད་ནཱ་ལུ་ར་ཅིག་དོགས་པ་ཨ་ནི་སེལ་ད་གེ་ལགས། ད་གློག་མེ་གི་ར་བ་གི་ཐད་ཁར་ལྷོདཔ་ད་ལུ་ཏེ་ཡོདཔ་ཅིག་ཧ་ལམ་ག་ཏེ་ཁྱབ་སོ་ནུག། ཨིན་དེ་འབད་ས་ཅིག་རུང་ད་ད་རེས་ནངས་པ་ཏེ་ད་མི་གི་ཁ་ལས་ཉན་ཏེ་ད་རུང་ཏེ་ད་གློག་མེ་ར་བ་གིས་འདི་ཏེ་སེམས་ཅན་ལ་ལུ་ཅིག་ཏེ་བཀག་ར་མི་ཚུགས་པས་ཟེར། ཏེ་དེ་གིས་གནམ་མེད་ས་མེད་ཅིག་ཕན་སྦོམ་སྦེ་ར་ཡང་ཐོགས་མ་ཚུགསཔ་བཟུམ་སྦེ་གསུངས་མི་འདུག། ཨ་ནི་སྦེ་འབདཝ་ད་ལུ་ཟད་འགྲོ་མ་ལྷོད་བཟུམ་ཅིག་ཏེ་ད་གློག་མེ་ར་བ་ལུ་བཏང་གློག་མེ་ར་བ་གིས་ཧ་ལམ་ཅིག་ཁྱབ་ཚརཝ་ད་ལུ་ཏེ་ད་རུང་ར་དེ་ཚུ་སོར་ཏེ་གིས་སྦེ་ཏེ་ད་ད་ཅི་ནཱ་ལས་ཞུ་དོ་བཟུམ་སྦེ་ར་ཏེ་ད་ལྕགས་ཀྱི་དྲ་མིག་བཟུམ་སྦེ་བསྒོར་ནི་གི་འཆར་གཞི་སྦེ་འབདཝ་ད་ལུ་ཧེ་མ་གློག་མེ་ར་བ་བཙུགས་པའི་གི་སྐབས་ལུ་ཞིབ་འཚོལ་དང་དེ་བཟུམ་ཅིག་ལེགས་ཤོམ་ཅིག་མ་གཟིགསཔ་བཟུམ་ཅིག་སྦེ་ཚོར་ནི་གི་གནས་མི་འདུག། ཨ་ནི་གི་སྐོར་ལས་དོགས་པ་ཅིག་སེལ་གནང་ལགས། ལགས། མ་པ་ཨ་ནི་ཞིབ་འཚོལ་མ་འབད་དེ་མེན་ལགས། རོགས་གཞན་མི་རྒྱལ་ཁབ་ཕྱི་ཁ་ལས་འབད་བ་ཅིན་འདི་ཏེ་ལེགས་ཤོམ་སྦེ་ར་ཕན་ཐོགས་པས་ཟེར་ཞུ་ནི་སྦེ། གཅིག་འདི་ང་བཅས་ཀྱིས་ཞིབ་འཚོལ་འབད་བལྟཝ་ད་ལུ་གློག་མེ་གི་ར་བ་འདི་གིས་ཕན་མ་ཐོགས་མི་གི་རྒྱུ་མཚན་ངོ་མ་ར་ང་བཅས་ར་མར་སོ་ནམ་གྱི་ལཱ་འབད་མི་འདི་ཚུ་གིས་གློག་མེ་གི་ར་བ་འདི་ལེགས་ཤོམ་སྦེ་བདག་འཛིན་མ་འབད་བའི་གི་ཨ་ནི་ཅིག་མས་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་གློག་མེ་ར་བ་འདི་ད་ཁྱིམ་ གོམ་པ་ཡོད་རིགས་ཡོད་ཚད་ལུ་རང་རྐྱང་གི་ཐོག་ལས་སྦེ་ང་བཅས་ཀྱིས་རོགས་དགོ་འདི་བྱིན་མི་ཚུགས་པས། ཏེ་ང་བཅས་ལས་འགུལ་འདི་མར་ལུ་བརྩམས་ཏེ་གི་སྦེ་མར་ལག་ལེན་འཐབ་ད་ལུ་ཏེ་ཀོ་མིའུ་ནི་ཊི་ཕེན་སིང་ཨ་ནི་ཁོང་སྡེ་ཚན་སྡེ་ཚན་སྦེ་བཟོ་བྱིན་དོ་ལགས། ཏེ་ཨ་ནི་འབདཝ་ད་ཁོང་ར་སྡེ་ཚན་ནང་ལུ་ཁེན་མ་འཆམ། ཏེ་ཨ་ནི་སློབ་མའི་གི་རོགས་འདི་ལེགས་ཤོམ་སྦེ་བདག་འཛིན་འབད་དགོ་པས། དུས་ཚོད་དུས་ཚོད་ནང་ལུ་ཁོང་ཕར་ལས་རྩྭ་སྐྱེ་མི་འདི་ཚུ་བཏོག། དེ་ལས་དུས་ཚོད་དུས་ཚོད་ནང་ལུ་ཏེ་ཡར་ལས་ཕར་གྱི་སློབ་མའི་གི་ཨ་ནི་ཐབས་འདི་ཚུ་ལེགས་ཤོམ་སྦེ་ཡོད་ག་མེད་ག་བལྟ་དགོ་པའི་གནམ་མེད་ས་མེད་ཁག་ཆེ་ལགས། ཏེ་ཨ་ནི་ཁོང་གི་ཁ་ཐུག་ལས་ཨ་ནི་ཅིག་ཏེ་ཁེན་འཆམ་མ་ཚུགས་པར་ལེགས་ཤོམ་སྦེ་མ་འགྱོ་ནི་འདི་གིས་ད་ལྟོ་ཏེ་ཨ་ཙི་ཨ་ནི་ལྷན་ཐབས་ཤོར་མི་འདི་ཨ་ནི་སྦེ་ཨིན་ཟེར་ཞུ་ནི། ལགས་ལགས་ལགས། ད་ཅིག་ནཱ་ལས་འགོ་དཔོན་ལུ་ད་ང་བཅས་ར་ག་ར་གིས་མཁྱེན་ལགས། ཏེ་ད་ལོ་གཅིག་གི་ཧེ་མ་ལུ་ཏེ་ནད་ཡམས་འདི་ཐོན་སྦེ་འབདཝ་ད་ལུ་ནང་འཁོད་ཀྱི་ཏེ་ཚོད་བསྲེ་ལང་མ་ཚུགས་པའི་གི་དཀའ་ངལ་ག་དེ་ཅིག་ཐོན་ཡི་ག། ཏེ་ཕྱི་ཁ་ལས་ནང་འདྲེན་འདི་ཏེ་འབད་ནི་ནང་ལུ་ཏེ་གདོང་ལེན་ག་དེ་སྦེ་ཐོན་ཡི་ག། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ནད་ཡམས་འདི་ཚུ་གི་ཉམས་མྱོང་དང་བསྟུན་ཏེ་གི་སྦེ་འབད་ཞིནམ་ད་ལུ་ཏེ་ད་རེས་འདི་གི་གདོང་ལེན་བཟུམ་ཅིག་སྦེ་འདི་གི་ཐབས་ལམ་ནང་ལུ་ཏེ་ང་བཅས་ར་ནང་འཁོད་ཀྱི་ཏེ་ཐོན་སྐྱེད་ཡར་དྲག་གཏང་ནི་གི་ནང་ལུ་ཏེ་འཆར་གཞི་དང་ཏེ་ལཱ་ག་དེ་སྦེ་ར་འབད་དོ་ག་ཨ་ནི་ཅིག་ལགས། ལགས། ད་ང་བཅས་ཀྱིས་ནཱ་གིས་གསུངས་དོ་བཟུམ་སྦེ་ཨ་ནི་ནད་ཡམས་ཀྱིས་སྦེ་ད་ཡོན་ཏན་ལེ་ཤ་ར་ཐོབ་ཅི་ཟེར་ཞུ་ནི་ལགས། ཏེ་ང་བཅས་ར་སོ་ནམ་ཐོན་ཁུངས་ཚུ་ག་ར་ཕྱི་ཁ་ལས་རེ་སྟེ་སྦེ་སྡོད་པ་ཅིན་ཏེ་དཀའ་ངལ་ནད་ཡམས་ཀྱི་སྐབས་ལུ་ག་དེ་སྦེ་ཐོན་ཡི་ག་ཏེ་མི་སེར་ག་ར་མཁྱེན། ད་ད་ཅི་ང་ཞུ་དོ་བཟུམ་སྦེ་ལགས། ད་ང་བཅས་ཀྱིས་ཐོན་ཤུགས་ཡར་རྒྱས་གཏང་ནི་གི་དོན་ལུ་རྩ་བ་ར་གཅིག་འདི་ང་བཅས་ཚོང་འབྲེལ་སྒྲིག་དགོ་པས་པ་ལགས། ལགས། ཏེ་ཚོང་འབྲེལ་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་མི་སེར་གྱིས་སྤྲོ་བ་སྐྱེ་བཏུབ་པས་ཞུ་ནི་ལགས། ཏེ་ཨ་ནི་ཚོང་འབྲེལ་འདི་ང་བཅས་ཀྱིས་ད་ལེགས་ཤོམ་འགྱོ་ནི་གི་དོན་ལུ་ཏེ་ད་ཅི་ང་ཞུ་དོ་བཟུམ་སྦེ་ཏེ་ཨ་ནི་ཁག་ཆེ་ཤོས་ང་བཅས་ཀྱི་དང་པ་ལུ་ཨ་ནི་མཛོད་ཁང་ཚུ་ཨིན་མས་ལགས། ལགས། ཏེ་གཉིས་པ་ལུ་ད་ང་བཅས་ཀྱི་ཨ་ནི་ཕྱིར་ཚོང་འབད་ནི་གི་ཨེགསི་པོརཊ་ཕེ་སི་ལི་ཊི་སེན་ཊར་ལོ། དེ་ལས་པེཀ་ཧའུསི་ལོ། དེ་ལས་ད་ང་བཅས་ཀྱི་ཅིག་ཨ་ནི་བར་ན་ང་བཅས་ཀྱི་ཨ་ནི་ཊེ་ཌརསི་སྨོ་ལགས། ཚོང་རྐྱབ་མི་ཨ་ནི་ཚུ་ག་ར་སྒྲིང་སྒྲིང་། དེ་ལས་ཨ་ནི་འབདཝ་ད་ལུ་ད་ཅིག་ང་བཅས་ཀྱི་ཚོང་གི་པ་རའིསི་གི་སྨོ་ལགས། ཨ་ནི་གོང་ཚད་ཀྱི་ཏེ་བྱ་སྟབས་མ་བདེ་བའི་གི་ཨ་ནི་གནས་ཚུལ་ལེ་ཤ་ཐོན་མས། ལགས། ད་འདི་ཚུ་ཡང་ཏེ་ང་བཅས་ཀྱི་ཁྲིམས་ཀྱི་ཐོག་ལས་སྦེ་ཨ་ནི་དབང་ཚད་དང་འདི་ཚུ་ཏེ་ག་ནི་ཡང་མིན་འདུག། ཨིན་དེ་ར་འབད་རུང་ད་ང་བཅས་ཀྱི་ལས་ཁུངས་ཀྱི་ཁ་ཐུག་ལས་ང་བཅས་ཀྱིས་བྱ་སྟབས་གནས་སྐབས་གསརཔ་བཏོན་ཏེ་སྦེ་ཨ་ནི་ཨ་ཙི་ཕྱག་ཞུ་དོ་ཞུ་ནི་ལགས། ལགས། ད་དཔྱེ་སྦེ་ཞུ་བ་ཅིན་ང་བཅས་ཀྱི་ཨ་ནི་ང་བཅས་ཀྱི་ད་བར་ན་ཚོང་རྐྱབ་མི་ཚུ་ང་བཅས་ཀྱིས་འབད་བ་ཅིན་ཨེག་རི་གེ་ཊརསི་སླབ་ཨིན། ལགས། ད་ཨ་ནི་ཨེག་རི་གེ་ཊརསི་ཚུ་ཏེ་ང་བཅས་ཀྱིས་ཁོང་ལུ་རྒྱབ་སྐྱོར་འབད་ཞིནམ་ལས་དེ་ལས་ཨ་ནི་ཚོང་འབྲེལ་གྱི་གོང་ཚད་ཨ་ཙི་མར་ཕབ་ནི་གི་ཨ་ནི་བཟུམ་གྱི་ཐབས་ཤེས། ཏེ་དེ་ལས་ཕྱི་ཁ་ལས་ད་ང་བཅས་ཀྱིས་ནང་འདྲེན་འབད་མི་འདི་ཏེ་དུས་རྟག་བུ་ར་མང་ཤོས་མི་སེར་མང་ཤོས་ཅིག་གིས་འབད་རུང་ང་བཅས་ནཱ་ཁྲལ་ཁྲལ་ར་ད་ཨ་ནི་ཚུ་བན་རྐྱབ་དགོ་པས་ཟེར་ཨ་ནི་ཚུ་ཐོན་མས། ཏེ་འདི་ཚུ་ང་བཅས་ཀྱི་ཚོང་གི་ལམ་ལུགས་ང་བཅས་རའི་རྒྱལ་ཁབ་ཀྱི་ཨ་ནི་ད་དཔྱེ་འབད་བ་ཅིན་མར་ཨིན་ཌི་ཡ་དང་ང་བཅས་འབྲུག་རྒྱལ་ཁབ་ཀྱི་ཨ་ནི་ཕི་རི་ཊེ་རེཌ་ཀྱི་ཨ་ནི་ཚུ་དང་འཁྲིལཝ་ད་ལུ་ཏེ་ཁྲལ་ཁྲལ་ཨ་ནི་ང་བཅས་ཀྱི་ཨ་ནི་ནང་འདྲེན་བན་རྐྱབ་བན་ག་ཅི་ལོ་བཀག་དམ་འབད་ནི་ཨ་ནི་ཚུ་བྱ་སྟབས་མ་བདེཝ་ཡོད་ཟེར་ཞུ་ནི་ལགས། ད་གཙོ་བོ་ར་ང་བཅས་ཀྱིས་ད་ཅི་ནཱ་ངེའི་ཆ་རོགས་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་སོ་ནམ་ཐོན་ཤུགས་ཚུ་རིག་པ་གསརཔ་གི་ཐོག་ཁ་ལས་སྦེ་ཏེ་ཚོང་འབྲེལ་ལེགས་ཤོམ་སྦེ་ཨ་ནི་སྦེ་ཨ་ནི་གི་ཐོག་ལས་སྦེ་ཏེ་ང་བཅས་ཀྱིས་གཞན་ཐབས་ཤེས་མིན་འདུག་ཟེར་ཞུ་ནི། ད་ལྟོ་ནཱ་གིས་གསུངས་ཏེ་ཏེ་ད་ང་བཅས་ར་སླབ་ནི་འདི་ཏེ་ད་ནང་འཁོད་ལས་ཐོན་པའི་གི་ཏེ་ཚོད་བསྲེ་གི་རིགས་འབད་རུང་ནང་འཁོད་ལས་ཐོན་པའི་གི་ཐོན་སྐྱེད་འདི་ཚུ་ཏེ་ཡར་དྲག་གཏང་དགོ་ཟེར། ཏེ་ཁྲོམ་ཁ་ལས་ཕར་འབད་དེ་འབད་ས་ཅིག་རུང་ཏེ་བཙོང་དགོ་ཟེར། ཉོ་མི་གིས་དེ་ལུ་དང་འདོད་བསྐྱེད་དེ་འབད་ཞིནམ་ད་ལུ་ཏེ་དེ་ཚུ་ལུ་ཉོ་དགོ་ཟེར། དེ་འབདཝ་ད་ལུ་ཏེ་ད་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ད་གོང་ཚད་ཀྱི་ཐད་ཁར་འབད་བ་ཅིན་ཏེ་ནང་འདྲེན་འབད་མི་འདི་དང་ང་བཅས་ར་ནང་འཁོད་ལས་ཐོན་ཏེ་གི་སྦེ་བཙོང་མི་འདི་གཉིས་ཀྱི་བར་ན་ལུ་ཏེ་ཁྱད་པར་ཏེ་ཧ་ལམ་ཅིག་ཆགས་སྦེ་འབདཝ་ད་ལུ་ཏེ་དེ་ཚུ་གི་ཁྱད་པར་འདི་ད་ཏེ་གོང་ཚད་ཀྱི་ཐད་ཁར་ལུ་ཏེ་བཟོ་སྟེ་གི་སྦེ་ཏེ་ཐབས་ལམ་ཅིག་མེདཔ་སྦེ་ནཱ་གིས་དེ་སྦེ་ར་གསུངས་ཏེ། ཏེ་དེ་ཚུ་ནཱ་ལས་ཕར་ཏེ་ད་ཐབས་ལམ་སྟོན་ནི་ཟེར་ར་ལུས་ཏེ་གི་སྦེ་ཏེ་ཨ་ནི་སྦེ་ར་ལུས་ནི་བཟུམ་སྦེ་མི་གཟིགས་པས་ག་ལགས། ཐབས་ལམ་སེལ་ཚུགས་ནི་བཟུམ་སྦེ་མཐོངམ་མས་ག་ལགས། ད་ཐབས་ལམ་ང་བཅས་ཀྱིས་བརྒྱ་ཆ་100་སྦེ་ཨ་ནི་སྦེ་སེལ་ཚུགས་ཟེར་འདི་ང་བཅས་ཀྱིས་ད་ཞུ་ཐབས་མིན་འདུག་ཞུ་ནི་ལགས། ལགས། ཏེ་ང་བཅས་ཀྱིས་ནཱ་ད་ང་བཅས་ར་ནཱ་འབྲུག་རྒྱལ་ཁབ་ཀྱི་ཚོང་གི་ལམ་ལུགས་འདི་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ད་ཨིང་སྐད་ནང་ཞུ་བ་ཅིན་ཕི་རི་མར་ཀེཊ་སཔ་ལའི་ཟེར་སྨོ་ལགས། ཏེ་འདི་ནང་ལུ་ཚོང་གོང་ཡར་སེང་ལོ་གོང་མར་ཕབ་ལོ་ཟེར་ཨ་ནི་གཞུང་གི་ཁྲིམས་ཀྱི་ཐོག་ཁ་ལས་འདི་མེད་ཟེར་ཞུ་ནི་ལགས། ལགས། ད་ང་བཅས་སཔ་ལའི་ཌི་མེནཌ་གི་ཁ་ཐུག་ལས་ད་ཨ་ནི་འབད་བའི་སྒང་ལས་ད་ང་བཅས་ཀྱིས་ཚོང་ཁྲལ་ཁྲལ་ང་བཅས་ཀྱི་སོ་ནམ་གྱི་ཐོན་སྐྱེད་ཚུ་གོང་ཡར་འཛེགས་ནི་ཡོད་ཟེར་ཞུ་ནི་ལགས། ལགས་སོ། ད་ཨ་ནི་འཛེགསཔ་ད་ལུ་ཏེ་འདི་འཕྲོ་ལས་ང་བཅས་ཀྱིས་བར་ན་འཛུལ་མར་ཕབ་ཨ་ནི་འབདཝ་ད་ལུ་འདི་སྟབས་ཨ་ནི་སཱས་ཊེ་ནེ་བཱལ་ག་ཅི་ལོ་ཡུན་བརྟན་སྦེ་འདི་གནས་མི་ཚུགས་ཟེར་ཞུ་ནི་ལགས། ད་འདི་ཨ་ནི་ཚོང་འདི་ཡར་ང་བཅས་གོང་ཡར་འཛེགས་པའི་སྒང་ལས་ཏེ་འདི་ནང་ལུ་སྤྲོ་བ་སྐྱེ་མི་མངམ་ཐོན་འོང་། སྤྲོ་བ་སྐྱེ་མི་མངམ་ཐོནམ་ད་ལུ་དེ་ལས་ང་བཅས་ཀྱི་ཨ་ནི་ཁྲོམ་ཁ་ལུ་ཨ་ནི་སཔ་ལའི་སྨོ་ལགས། འདི་ག་ཅི་ལོ་ཐོན་ཁུངས་མངམ་སྦེ་ཐོན་འོང་ལགས། ཨ་ནི་ཐོནམ་ད་ལུ་གོང་མར་བབས་འགྱོ་འོང་། ད་ཨ་ནི་གནས་སྟངས་ཨ་ནི་ལུ་བཞག་སྟེ་སྦེ་ཏེ་འདི་དེ་སྦེ་ར་ད་ལྟོ་དེ་སྦེ་ར་སྡོད་འོང་ཟེར་ཞུ་ནི། གཙོ་བོ་ར་ཐོན་ཤུགས་འདི་ཡར་དྲག་གཏང་དགོ་ལགས། ད་ང་བཅས་ཀྱི་ཕར་ནང་འདྲེན་གྱི་ཐོན་ཁུངས་ཚུ་ཏེ་ནཱ་གིས་གསུངས་དོ་བཟུམ་སྦེ་ཨ་ནི་གོང་ཚད་འདི་ང་བཅས་ཀྱིས་འགྲན་བསྡུར་འབད་མི་ཚུགས། དེ་འབདཝ་ད་ལུ་ད་ང་བཅས་ཀྱིས་ད་ཅི་ནཱ་ཆ་རོགས་ཀྱིས་ཞུ་དེ་ང་བཅས་ཀྱི་ཐོན་ཤུགས་ཡར་རྒྱས་དང་དེ་ལས་རིག་པ་གསརཔ་གི་ཐོག་ཁ་ལས་ཏེ་དེ་ལས་ང་བཅས་ཀྱིས་ད་གོང་ཚད་མར་ཕབ་ནི་གི་ཐབས་ཤེས་གཞན་སྟོན་དགོ་པས་ལགས། ཨ་ནི་ཚུ་ང་བཅས་ཀྱིས་ཨ་ནི་ནང་ད་ལྟོ་ཞུ་ནི་ལགས། དེ་འབད་བ་ཅིན་ང་བཅས་ཨ་ནི་ཨེག་རི་གེ་ཊརསི་ཨ་ནི་ཚུ་ང་བཅས་ཀྱིས་ད་ཅི་ཁོང་ཨ་ནི་སྤྱིར་བསྡོམས་ཀྱི་ཐོག་ལས་སྨོ་ལགས། ཚོང་རང་རྐྱང་རྐྱབ་ནི་མེན་པར་ཁ་བསྡོམས་ཏེ་སྦེ་དེ་ལས་ཨ་ནི་ང་བཅས་ཀྱི་ཊེ་རནསི་པོར་ཊེ་ཤཱན་ཀོསཊ་སྨོ་ལགས། ཨ་ནི་བརྒྱུད་འདྲེན་གྱི་གླ་ཚུ་མར་ཕབ། ཨ་ནི་འབདཝ་ད་ཁྲོམ་ཁ་ལུ་ཚོང་མར་གོང་བབས་འགྱོ་འོང་ཟེར་ཞུ་ནི་ལགས། སོ་ཨ་ནི་གི་ཐོག་ལས་ཨིན་ཞུ་ནི། ལགས་བཀའ་དྲིན་ཆེ་ལགས། ད་ནཱ་ཅིག་ད་ཅི་ནཱ་ལས་ཞུ་དེ་ཏེ་ད་ང་བཅས་ར་རྒྱལ་ཁབ་ཀྱི་ཡར་རྒྱས་འགྱོ་བ་དང་བསྟུན་ཏེ་གི་སྦེ་གློག་དང་རིག་པ་འཕྲུལ་ཆས་ལས་བརྟེན་ཏེ་གི་སྦེ་ཏེ་ད་ཧེ་མ་བྱ་མ་ཚུགས་པའི་གི་ས་གོ་ནང་ལས་ཕར་ཡང་ཏེ་ད་རེས་བྱ་ཚུགས་ཚུགསཔ་སྦེ་ཏེ་གནམ་མེད་ས་མེད་སྐལ་བ་དང་ལྡན་པས། ཏེ་ཨ་ནི་གི་དཔེ་དྲངས་ཏེ་གི་སྦེ་འབད་ཞིནམ་ད་ལུ་ང་བཅས་ར་གནམ་དགུན་ལུ་ཡང་ཏེ་ད་ང་བཅས་དགུན་ཨ་ནེམ་ཅིག་ལས་ཏེ་ད་ཚོད་བསྲེ་གི་རིགས་འདི་ཚུ་ཏེ་ག་ཡང་ཏེ་མ་ཐོན་པར་འགྱོཝ་ཨིན་པས། ཨ་ནི་ཚུ་ཡང་ཏེ་ད་བྱ་དགོཔ་མེད་པར་ཏེ་ཐོན་ནི་གི་ནང་ལུ་ཏེ་བཟོ་ཚུགས་པའི་གི་ཐབས་ལམ་ཅིག་ག་དེ་སྦེ་ཡོད་ག་ཨ་ནི་ཅིག་ལགས། ལགས་བཀའ་དྲིན་ཆེ། ད་མ་པ་ཨ་ནི་ག་ར་གིས་མཁྱེན་ས་ཨིན། ང་བཅས་ཀྱིས་ད་རེས་ནངས་པ་ང་བཅས་ཀྱིས་ལག་ལེན་འཐབ་སྟེ་ཡོད་པའི་གི་རིག་པ་གསརཔ་འདི་གཙོ་བོ་ར་ང་བཅས་ཀྱིས་ཨ་ནི་ཨིང་སྐད་ནང་འབད་བ་ཅིན་གི་རིན་ཧའུསི་ཟེར་སླབ་མས། ཏེ་ང་བཅས་ར་རྫོང་ཁ་ནང་འབད་བ་ཅིན་ཏེ་ཆུ་ཤོག་གི་འགྱིབ་ཤོག་གི་ཁྱིམ་ཨ་ནི་འདི་གུ་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ཆུ་ཤོག་གི་ཁྱིམ་ནང་ལུ་ལཱ་འབད་ནི་གི་ཚོད་བསྲེ་གི་ལཱ་འཛིན་སྐྱོང་གི་ལཱ་འབད་ནི་འདི་ཡོདཔ་ཅིག་གནམ་ལོ་2014ནང་ཕར་ང་བཅས་ར་གི་ནཱ་རྒྱལ་ཁབ་ནང་ལུ་རུ་པི་གི་མ་ལང་མི་གི་དཀའ་ངལ་ཐོན་མི་ནང་ལས་ང་བཅས་ཀྱིས་འགོ་བཙུགས་ཡི་ལགས། ཏེ་ད་ལྟོ་འབད་བ་ཅིན་ཡོདཔ་ཅིག་ད་ཆུ་ཤོག་གི་ཁྱིམ་སྟོང་ཕྲག་སྟོང་ཕྲག་སྦེ་ང་བཅས་ཀྱིས་བཀྲམ་སྤེལ་འབད་དེ་ཡོད། དུས་ཅི་གི་འཆར་ལོ་ནང་འབད་བ་ཅིན་ང་བཅས་ཀྱིས་མ་དངུལ་ས་ཡ་50དེ་ཅིག་གི་ཚད་དེ་ཅིག་གིས་ལང་མི་གི་ཆུ་ཤོག་གི་ཁྱིམ་2500ང་བཅས་ཀྱིས་བཀྲམ་སྤེལ་འབད་དེ་ཡོད། ཨ་ནི་གུ་ར་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། གཙོ་བོ་ར་ང་བཅས་ར་གི་གནམ་དགུན་གྱི་དུས་ཚོད་ལུ་ཚོད་བསྲེ་འདི་ཚུ་ལངམ་སྦེ་སྟོན་ནི་གི་དོན་ལགས། ཏེ་གཞན་ཨ་ནི་ལས་ལྷག་སྟེ་གི་ཏེ་ཐབས་ཤེས་ད་ཅི་འདི་མ་པ་ཞིབ་འཚོལ་གྱི་ཐོག་ལས་སྦེ་ང་བཅས་ར་གི་ཚོད་བསྲེ་གི་རིགས་ཧམ་པ་མ་འདྲཝ་འདི་ཚུ་ཏེ་གནམ་དགུན་གྱི་ཚོགས་བཏུབ་པའི་གི་ཚོད་བསྲེ་གི་ཧམ་པ་གི་རིགས་འདི་ཚུ་སྟོན་ནི་གི་ཏེ་ང་བཅས་ཀྱིས་བརྩོན་ཤུགས་བསྐྱེད་དོ། དེ་འབདཝ་ད་ཏེ་ཨ་ཙི་དུས་ཡུན་འགོརཝ་མས་པ་ལགས། ང་བཅས་ཀྱིས་ལོ་གཅིག་དང་གཉིས་ནང་ལུ་ཚོད་བསྲེ་གི་རིགས་འདི་ཚུ་དེ་སྦེ་སྟོན་མི་ཚུགས་ལགས། ཡོདཔ་ཅིག་ལོ་བཞི་ལྔ་དེ་ཅིག་ང་བཅས་ཞིབ་འཚོལ་ལེགས་ཤོམ་སྦེ་འབད། ཏེ་ཨ་ནི་འདི་ཐད་རི་བ་རི་ང་བཅས་ཀྱིས་གནམ་དགུན་ལུ་ལེགས་ཤོམ་སྦེ་ཚོགས་བཏུབ་པས་ཟེར་ཞིབ་འཚོལ་འབད་ནི་འདི་ཨ་ནི་དུས་ཚོད་འགོརཝ་མས་པ། ཏེ་ད་རེས་ཀྱི་ཐད་ཁར་ལུ་འབད་བ་ཅིན་ལྷག་པར་ཨ་ནི་ཐད་ཀར་དུ་ང་བཅས་ཀྱི་ཆུ་ཤོག་ཁྱིམ་འདི་གུ་ར་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན། ལགས་ལགས། ད་ནཱ་བུ་གིས་ཏེ་ད་ད་རེས་ཀྱི་འཆར་གཞི་དང་བསྟུན་ཏེ་གི་སྦེ་ཆུ་ཤོག་གི་ཁྱིམ་འབད་བ་ཅིན་ཏེ་2500དེ་ཅིག་ཨ་ནི་སྦེ་བཀྲམ་སྤེལ་འབད་དེ་གི་སྦེ་འདུག། ད་དེ་བཀྲམ་སྤེལ་འབད་བ་ཧ་ཚད་ཅིག་མིན་ནུག། ཏེ་བཀྲམ་སྤེལ་འབདཝ་དང་གཅིག་ཁར་ལུ་ཏེ་འབད་ཚར་བའི་གི་ཤུལ་ལུ་དེ་ལས་བརྟེན་ཏེ་གི་སྦེ་ཏེ་ཁེ་ཕན་ཅིག་ག་དེ་སྦེ་ཐོབ་སྟེ་གི་སྦེ་འདུག་ག། ཐོན་སྐྱེད་ནང་ལུ་ཡར་དྲག་ཅིག་ག་དེ་སྦེ་བཏང་ཚུགས་ཏེ་གི་སྦེ་འདུག་ག། ཨ་ནི་ཅིག་ཞིབ་འཚོལ་གནང་ཡི་ག་ཟེར་ལགས། ལགས། ད་ཐོན་སྐྱེད་འདི་ཡོད་ལགས། ད་དཔྱེ་སྦེ་བཞག་པ་ཅིན་ང་བཅས་ཀྱི་གླམ་བེན་ད་ཨིན་པས། ལགས། གླམ་བེན་ད་ང་བཅས་ཀྱི་ཕྱི་ཁ་ནང་ལུ་ཕྱི་ཁ་གི་ནང་ལུ་བཙུགསཔ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ད་ང་བཅས་ཀྱི་ཆུ་ཤོག་གི་ཁྱིམ་ད་ལྟོ་ང་བཅས་བཀྲམ་མི་འདི་ཚུ་མང་ཤོས་ར་ཚད་འབད་བ་ཅིན་མི་ཊར་100དེ་ཅིག་གི་ཨ་ནི་སྦེ་ཡོད་པས་ལགས། ང་བཅས་ཀྱི་20by5 meter square གི་གིརིན་ཧའུསི་འདི་སཔ་ལའི་འབད་དེ་ཡོད་པས། ཨ་ནཱ་ལུ་ང་བཅས་ཀྱིས་ཕྱི་ཁ་ལས་སྦེ་གླམ་བེན་ད་བཏོནམ་འདྲཝ་ཅིག་འབད་བ་ཅིན་ཀེ་ཇི་200 300དེ་ཅིག་ལས་བརྒལ་ཐོན་མི་ཚུགས། ཏེ་ང་བཅས་ར་གི་ཆུ་ཤོག་ཁྱིམ་གྱི་ནང་ཁོག་ནང་སྦེ་བཙུགས་ཏེ་གི་སྦེ་བཏོནམ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ཀེ་ཇི་ཡར་མཐོ་བ་ཅིན་སྟོང་ཕྲག་ལྷགཔ་སྦེ་ཐོན་ནི་ཟེར་ཞུ་ནི་ཨིན་ལགས། ཏེ་ཨ་ནི་གི་ནང་ལུ་འབདཝ་ད་ཐོན་ཤུགས་འདི་གནམ་མེད་ས་མེད་ཁྱད་པར་སྦོམ་སྦེ་ར་ཡོད་ཟེར་ཞུ་ནི་ཨིན། ལགས་ལགས། ད་ནཱ་ལུ་ཅིག་ད་གནམ་ལོ་2021གི་ཏེ་ཚོང་འབྲེལ་གྱི་ཐོ་ཅིག་དང་འཁྲིལ་བ་ཅིན་ཏེ་ལོ་གཅིག་ནང་ལུ་ཏེ་ད་ཆུམ་རྐྱངམ་ཅིག་གིས་ར་ཏེ་ནང་འདྲེན་འབད་བ་གིས་མེ་ཊིག་ཊོན་50000དེ་ཅིག་ལྷགཔ་ཅིག་ང་བཅས་འབྲུག་རྒྱལ་ཁབ་ཀྱིས་ཏེ་ནང་འདྲེན་འབད་དེ་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་གཞན་མི་གིས་ད་འཕྲུལ་ཆས་ཏེ་འཕྲུལ་གྱི་རིགས་བཟོ་ནི་བཅའ་ནི་འདི་ཏེ་ད་མནོ་བསམ་བཏང་དགོཔ་མིན་འདུག། ཏེ་ང་བཅས་ར་སོ་ནམ་གྱི་ཐོན་སྐྱེད་ཏེ་ཐ་ན་ཆུམ་ཅིག་ར་རང་གིས་རང་ལངམ་སྦེ་བཏོན་མ་ཚུགས་ནི་འདྲས་ཟེར་བའི་གི་ཏེ་དོགས་པ་དང་ཚ་གྱང་ལངམ་ཨིན་པས། ད་ཨ་ནི་འབདཝ་ད་ལུ་མ་འོངས་པ་ནང་ལུ་ཡང་ཨ་ནི་ད་ནང་འདྲེན་འབད་མ་དགོཔ་སྦེ་བཏོན་ཚུགས་པའི་གི་ས་གོ་ཅིག་ག་དེ་སྦེ་གཟིགས་དོ་ག། ཨ་ནི་ཅིག་ལགས། ལགས་སོ། ད་ནཱ་གིས་གསུངས་བཟུམ་སྦེ་ཏེ་ནང་འདྲེན་ འབད་ར་མ་དགོ་པར་ང་བཅས་ར་ནཱ་ལས་རྒྱལ་ཁབ་ནང་ལས་ཐོན་ནི་འདི་ཏེ་དུམ་གྲ་ཅིག་འདི་དཀའ་ངལ་འོང་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ཀྱི་ད་ཨིང་སྐད་ནང་འབད་བ་ཅིན་ཕེཀ་ཊརསི་ཟེར་སླབ་མས་སྨོ་ལགས། ལགས། ཏེ་འདི་ནང་ལུ་གནས་སྟངས་མ་འདྲཝ་ད་གནས་སྟངས་ལེ་ཤ་མཁྱེན་འཆམ་དགོ་པས་ཟེར་ཞུ་ནི་ལགས། ཨ་ནི་ག་ཅི་མཁྱེན་ཚུགས་དགོ་པས་ལགས། ད་ཨ་ནི་བཟུམ་གྱི་ཕྱི་ཁ་ལས་ནང་འདྲེན་འབད་ར་མ་དགོ་པར་ཏེ་ང་བཅས་ར་རྒྱལ་ཁབ་ནང་ལས་ཐོན་ཚུགས་དགོ་པ་ཅིན། ལགས། ད་དཔྱེ་འབད་བ་ཅིན་ནཱ་ཆུམ་བཟུམ་ཅིག་སྦེ་ཆུམ་སྦེ་བཞག་སྟེ་འབད་བ་ཅིན་ད་ང་བཅས་ཀྱི་ནཱ་ལུ་ང་བཅས་ནཱ་ལུ་ད་དང་པ་ལུ་ནགས་ཚལ་བདག་འཛིན་འཐབ་དགོ་པས། ལགས། འདི་ནང་ལུ་སྨོ་ལགས་ད་ང་བཅས་ཀྱི་བརྒྱ་ཆ་60་འདི་ནགས་ཚལ་བཞག་དགོ་པས་ཨིན་མས། ཏེ་གཉིས་པ་ལུ་དེ་ལས་ང་གིས་ད་ང་བཅས་ཀྱི་ཁྲོམ་ཚུ་མང་ཤོས་ཅིག་ད་རེས་ནངས་པ་གནས་སྟངས་ང་བཅས་ར་གིས་ལེགས་ཤོམ་སྦེ་མཇལ་ཏེ་འབད་བ་ཅིན་ཏེ་ཁྲོམ་ཚུ་ག་ར་ང་བཅས་བྱ་འཚོ་སའི་གི་ས་ཁོངས་ནང་ལས་ཕར་ཏེ་ཨ་ནི་སྦེ་འགྱོ་དོ། ད་ཨ་ནི་འབདཝ་ད་ལུ་ད་ཨ་ནི་ང་བཅས་ཀྱིས་ཨ་ནི་ནང་འདྲེན་འབད་ར་མ་དགོ་པར་འདི་ཏེ་ཨིན་ཅི་མིན་ཅི་ཏེ་ནང་འདྲེན་ནཱ་ལས་ར་ཐོན་ཏེ་སྦེ་ཁེ་ཕན་ཡོད་ཟེར་ཏེ་ང་བཅས་ཀྱིས་ཞུ་མི་ཚུགས་ཟེར་ཞུ་ནི། ལགས། ག་ཅི་ཟེར་བ་ཅིན་འདི་ནང་ལུ་ད་ང་བཅས་ནཱ་ཨིང་སྐད་ནང་ཞུ་བ་ཅིན་ཨ་ནི་ཀམ་པེ་རེ་ཊིབ་ཨེཌ་ཝན་ཊེཇ་ཟེར་སྨོ་ལགས། ལགས། ད་ཕྱི་ཁ་ལས་ཁེ་ཏོག་ཏོ་ཐོབ་སྟེ་འབད་བ་ཅིན་འདི་ནང་འདྲེན་འབད་དེ་ང་བཅས་ར་ཅ་ལ་ཨ་ནི་ལཱ་སོ་སོ་འབད་ནི་གི་གོ་སྐབས་ཡང་འདུག་པ་ལགས། ད་ཨ་ནི་ཚུ་འབད་སྒང་ལས་ཏེ་བརྒྱ་ཆ་100་འདི་ལཱ་ཁག་འོང་། ཨིན་རུང་ཏེ་ད་རེས་ནངས་པ་ང་བཅས་ནཱ་ད་ལྟོ་ནཱ་ཆ་རོགས་ཀྱིས་ཞུ་དོ་བཟུམ་སྦེ། ལགས། ད་ང་བཅས་ར་ཨ་ནི་ཐ་ན་དང་ཕུ་འབད་བ་ཅིན་གནམ་དགུན་ཚོད་ཟེར་དཀོན་དྲགས་ཨིན། ལགས། ཏེ་ད་རེས་ནངས་པ་ཡར་ཡར་ཨ་ནི་ད་ང་བཅས་ཀྱི་སབ་ཕི་ཤེན་སི་ཡར་འཛེགས་ཏེ་འགྱོ་དོ། ཏེ་ཨ་ནི་བཟུམ་སྦེ་ད་བྱ་གི་ཨ་ནི་ང་བཅས་བྱ་ཨ་ནི་ནང་འདྲེན་འབད་མ་དགོ་པའི་ཐབས་ཤེས་ཅིག་འདི་ད་འཕྲུལ་ཆས་དང་ལགས། ད་རིག་པ་གསརཔ་གི་ཐོག་ལས་ཨ་ནི་སྦེ་མ་པ་གོང་འཕེལ་འདི་འགྱོ་དོ། ད་ཨིན་རུང་ད་ང་བཅས་ཀྱིས་བརྒྱ་ཆ་100་ནང་འདྲེན་འབད་མ་དགོ་པར་ཨ་ནི་འདི་ག་དེ་སྦེ་སྒྲུབ་ཚུགས་ག་ཟེར་བའི་གི་ཨ་ཙི་ཅིག་ཏེ་ང་བཅས་ར་ཡང་དོགས་པ་ཡོད་ཟེར་ཞུ་ནི། ལགས་ལགས། ད་ཅི་ད་ནཱ་ལུ་ད་ང་བཅས་ད་སོ་ནམ་གྱི་ཐོན་སྐྱེད་ཟེར་ཏེ་ནཱ་དེ་སྦེ་ཞུ་བ་འབདཝ་ད་ལུ་སོ་ནམ་གྱི་ནང་ལུ་ཅིག་ད་སྒོ་ནོར་གྱི་ཐོན་ཁུངས་འདི་ཚུདཔ་ཨིན་པས། ཨ་ནི་འབདཝ་ད་ལུ་སྒོ་ནོར་གྱི་ཁ་ཐུག་འབད་བ་ཅིན་སྒོ་ནོར་གྱི་ཐོན་སྐྱེད་འདི་ཚུ་ཡར་དྲག་ག་དེ་སྦེ་ཏེ་བཏང་སྟེ་གི་སྦེ་ཡོད་ག། ནཱ་ལས་ཕར་ད་ག་དེ་སྦེ་འགྱོ་འོང་ག་ཨ་ནི་གི་ཅིག་ལགས། ལགས། བཀའ་དྲིན་ཆེ། མ་པ་ཨ་ནི་ད་ང་ར་འདི་སོ་ནམ་ལས་ཁུངས་ནང་ལཱ་འབད་མི་ཅིག་འབད་ནི་འདི་གིས་ཏེ་སྒོ་ནོར་གྱི་འདི་ང་ཐད་ཀར་དུ་ཏེ་ག་དེ་སྦེ་ཞུ་ཤེས་ག་མི་ཤེས་པས། ཨིན་དེ་ར་འབད་རུང་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ཞུ་བ་ཅིན་ད་ང་བཅས་ཀྱི་སྒོ་ནོར་གྱི་ཌེ་རི་པོརོ་ཌགསི་ཟེར་མི་འདི་ཌེ་རི་པོརོ་ཌགསི་འབད་བ་ཅིན་ད་ལྟོ་གནམ་ལོ་2021་ནང་ལུ་ང་བཅས་སྒོ་ནོར་ལས་ཁུངས་ཀྱིས་རྩིས་ཕབ་བལྟཝ་ད་ལུ་བརྒྱ་ཆ་ལས་འབད་བ་ཅིན་92་འགྲུབ་ཡོད། དེ་བཟུམ་སྦེ་ཤ་གི་ཐད་ཁར་འབད་བ་ཅིན་94། ལགས། ཏེ་སྒོང་རྡོག་འདི་ད་ལྟོ་ང་བཅས་ཀྱིས་འབད་བ་ཅིན་བརྒྱ་ཆ་ལས་100་འགྲུབ་པས། སོ་ཨ་ནི་ཁོང་གིས་ཨ་ནི་ཚད་བཏོན་མི་འདི་དང་ཨ་ནི་རང་མགོ་རང་འདྲོངས་ཀྱིས་བཏོན་མི་གི་ཚད་འདི་དང་འཁྲིལ་བ་ཅིན་འདི་སྒོ་ནོར་གྱི་འདི་ཅིག་ཧ་ལམ་ཅིག་རུང་གྲུབ་འབྲས་ལེགས་ཤོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་ཨིན། ལགས། ཅིག་ག་ར་ཡང་བརྒྱ་ཆ་ལས་འབད་བ་ཅིན་ཧ་ལམ་བརྒྱ་ཆ་ལས་100་ལ་མ་ལ་ཅིག་སྦེ་ར་ཨ་ནི་སྦེ་འགྲུབ་སྟེ་འདུག། ལགས་ལགས་ལགས། ད་ཅི་ད་ནཱ་ལུ་ད་ཕྱིར་བཙོང་ནི་གི་དང་ནང་འདྲེན་འབད་ནི་གི་ཐད་ཁར་ལུ་འབདཝ་ད་ལུ་ཏེ་ང་བཅས་ར་གི་ནང་འཁོད་ལས་ཏེ་དུམ་གྲ་རེ་ཐོན་མི་གི་ཏེ་ཚོད་བསྲེ་གི་རིགས་འདི་ཚུ་ཏེ་ཕྱི་ཁར་བཙོང་ནི་གི་ནང་ལུ་ཡང་སྟབས་བདེ་ཧིང་གི་སྲིད་བྱུས་དང་ལམ་ལུགས་འདི་ཚུ་ཡང་ག་དེ་སྦེ་སྒྲིག་སྟེ་སྦེ་ཡོད་ག། ཏེ་ད་འདས་པའི་གི་ལོ་འདི་ཚུ་ནང་ལུ་འབད་བ་ཅིན་ཏེ་ཀེ་བ་བཙོང་མ་ཚུགས་པའི་གི་དཀའ་ངལ་ཐོན་ཡི་སྨོ་ཤིག་ལགས། ད་ཨ་ནི་བཟུམ་སྦེ་དེ་བཟུམ་སྦེ་ཚལ་ལུ་འདི་ཚུ་ཡང་བཙོང་མ་ཚུགས་པའི་གི་དཀའ་ངལ། ཏེ་བཙོངམ་ད་ལུ་ཡང་ཏེ་མར་ལྷོད་དེ་གི་སྦེ་ཚོང་འབྲེལ་འཐབ་པའི་གི་ས་གོ་ནང་ལུ་ཏེ་སྟབས་བདེཝ་མ་བདེཝ་གི་ལོ་རྒྱུས་ཏེ་ང་བཅས་ར་ག་ར་མཁྱེནམ་སྨོ་ལགས། ཨ་ནི་བཟུམ་ཐོན་སྦེ་འབདཝ་ད་ལུ་འདི་ཚུ་ཡང་ག་དེ་སྦེ་ཏེ་སེལ་ཏེ་གི་སྦེ་ཡོད་ག། ནཱ་ལས་ཕར་ད་འབད་བ་ཅིན་སྟབས་བདེ་ཧིང་གི་ཏེ་སྲིད་བྱུས་ལམ་ལུགས་ག་དེ་སྦེ་ར་སྒྲིག་སྟེ་སྦེ་ཡོད་ག། ཨ་ནི་ཅིག་ལགས། ལགས། ད་ང་བཅས་ཀྱི་ཨ་ནི་ཕྱིར་ཚོང་གི་སྨོ་ལགས། ད་ཐབས་ཤེས་གནས་སྐབས་ཨ་ནི་དུམ་གྲ་ཅིག་ཞུ་བ་ཅིན་ལགས། ད་ནཱ་གིས་གསུང་དོ་བཟུམ་སྦེ་ཏེ་ན་ཧིང་དང་གཞེས་ཀྱི་ལོ་ནང་ལུ་ང་བཅས་ཨ་ནི་ནད་གཞི་ལས་བརྟེན་ཏེ་སྦེ་སྨོ་ལགས། ལགས། ཀོ་རོ་ན་ནད་གཞི་ལས་བརྟེན་ཏེ་སྦེ་ཏེ་ང་བཅས་ར་ནཱ་རྒྱལ་ཁབ་ང་བཅས་ར་ནཱ་རྐྱངམ་ཅིག་མེན། འཛམ་བུ་གླིང་རྒྱལ་ཁབ་ག་ཏེ་ཡང་ཏེ་ཕྱིར་ཚོང་དང་ནང་འདྲེན་དཀའ་ངལ་སྦོམ་ཐོན་ཟེར་ཞུ་ནི་ལགས། ལགས། ཏེ་ན་ཧིང་དང་གཞེས་ཐོན་མི་འདི་མང་ཤོས་ཅིག་ང་བཅས་ར་གི་ཨ་ནི་ཀོ་རོ་ན་ནད་གཞི་ལས་བརྟེན་ཏེ་སྦེ་ཏེ་རུང་རྒྱལ་ཁབ་ཀྱི་དཔལ་འབྱོར་མར་བབས་ཏེ་སྦེ་རྒྱལ་ཁབ་མང་ཤོས་ནང་ཨ་ནི་སྦེ་འགྱོ། ལགས། ཏེ་ཁོང་གིས་ནང་འདྲེན་འབད་མ་ཚུགས། ཏེ་ཨ་ནི་བཟུམ་སྦེ་དཀའ་ངལ་ཐོན་ཡི། ཏེ་ཨིན་དེ་ར་འབད་རུང་ང་བཅས་ར་ནཱ་འབྲུག་རྒྱལ་ཁབ་ཀྱི་བཟུམ་ཅིག་འབད་བ་ཅིན་རྒྱལ་ཁབ་གཞན་ཁར་བཟུམ་སྦེ་དཀའ་ངལ་མ་ཐོན་ཟེར་ཞུ་ནི་ལགས། ད་ང་བཅས་ཀྱི་ལགས། ན་ཧིང་དང་གཞེས་ནད་གཞི་ཐོན་ཏེ་སྦེ་ཕྱིར་ཚོང་གི་དཀའ་ངལ་ཐོན་ཏེ་འབད་རུང་ཏེ་ང་བཅས་ཀེ་བ་དང་བཅས་པའི་ཀེ་བ་དང་དེ་ལས་ཕྱིར་ཚོང་གི་ཚོད་བསྲེ་ཚུ་ཏེ་ནད་གཞི་མ་ཐོན་པའི་ཧེ་མ་བཟུམ་ཅིག་ཏེ་འགྱོ་མ་ཚུགས། ཨིན་དེ་ར་འབད་རུང་ཏེ་འདི་ཚུ་དཀའ་ངལ་སྦོམ་ཕྱིར་ཚོང་ཚུ་ཏེ་ཡར་སོ་ཡི་ཟེར་ཞུ་ནི་ལགས། ལགས། ད་དུས་ཅི་ཡང་ང་བཅས་ཀྱི་ཚལ་ལུ་ཨིན་མས། ཏེ་ཚལ་ལུ་ཡང་དང་ཞག་ཁམས་ཅིག་ང་བཅས་ཀྱིས་ཕྱིར་ཚོང་འབད་མ་ཚུགས། དུམ་གྲ་ཅིག་རུང་ཕར་བང་ལ་དེཤ་རྒྱལ་ཁབ་ཀྱི་ཁོང་གིས་ དཔལ་འབྱོར་གནས་སྟངས་མར་བབས་འགྱོ་སྟེ་སྦེ་ཌོ་ལར་མར་བབས་འགྱོ་སྟེ་སྦེ་ཕྱིར་ཚོང་དཀའ་ངལ་དུམ་གྲ་ཐོན་ཨིན་རུང་འདི་ཚུ་ཡང་ཏེ་སེལ་ཚུགས་ཅི་ཞུ་ནི་ལགས། ཏེ་ད་ལྟོ་ཚལ་ལུ་ཚུ་ཡང་མར་ཕྱིར་ཚོང་འགྱོ་བའི་སྒང་ཡོད། ཏེ་འདི་མ་གཞི་ཚོང་འབྲེལ་གྱི་དཀའ་ངལ་དུམ་གྲ་ཅིག་འདི་ནད་གཞི་གི་ཨ་ནི་སྦེ་ཐོན་ཏེ་མ་གཏོགས་ཅིག་གཞན་ཏེ་སོ་སོ་གི་དཀའ་ངལ་འདི་མ་ཐོན། ལགས་ལགས། ད་ཅི་ད་ཚོད་བསྲེ་འབད་རུང་འདྲ་ཏེ་དེ་བཟུམ་སྦེ་ད་ཀེ་བ་གི་དེ་བཟུམ་སྦེ་ཚལ་ལུ་གི་ནང་ལུ་ད་འབོར་ཆེ་ཏོག་ཏོ་སྦེ་བཙོང་ནི་ཡོད་ག་ཟེར་བ་ཅིན་འབོར་ཆེ་ཏོག་ཏོ་སྦེ་བཙོང་མི་གི་གྲངས་སུ་ཡང་མ་ཚུད་མི་ཅིག། ཏེ་མར་ཉུང་སུ་ཅིག་སྦེ་ཏེ་ཁྲོམ་ཁར་ཨ་ཙི་རེ་ཏེ་དུམ་གྲ་རེ་ཏེ་ད་དོ་གཉིས་གསུམ་ཅིག་འབག་སྟེ་གི་སྦེ་བཙོང་གེ་ཟེར་བ་ཅིན་ཏེ་དེ་ལས་མངམ་ཅིག་ཡོད་མི་ཅིག། ཏེ་ས་གོ་འདི་འབད་བ་ཅིན་ཕར་མཐའ་ཟུར་གྱི་ས་གོ་ནང་ལུ་ཕར་འབད་འབདཝ་ད་ལུ་ཏེ་ཕར་ཏེ་ག་ཏེ་བཙོང་ཚུགས་བཙོང་ནི་ཨིན་ན་མ་ཤེས། ཏེ་རང་གིས་མགུ་ཐོན་མ་ཚུགས། ཏེ་སོ་ནམ་པ་ཨ་ནི་སྦེ་སྡོད་མི་འདུག་པ་ལགས། ད་ཨ་ནི་བཟུམ་གྱི་ཐད་ཁར་འབད་བ་ཅིན་གཞུང་གི་ཁ་ཐུག་ལས་དེ་ཚུ་ཏེ་ཡོངས་ཞིནམ་ད་སྦེ་ཏེ་མར་བཙོང་ས་གི་ས་གོ་ནང་བསྐྱལ་ནི་གི་ལྷན་ཐབས་སྒྲིག་ནི་ནང་ལུ་ཏེ་གྲོགས་རམ་ཏེ་བྱིན་ནི་གི་ལམ་ལུགས་དེ་ཚུ་ག་དེ་སྦེ་ཡོད་ག་ཟེར་ལགས། ལགས་ད་ནི་ནཱ་གིས་གསུངས་དོ་བཟུམ་སྦེ་ཏེ་ལ་ལུ་ས་གོ་ཐག་རིང་ས་སྦེ་སྨོ་ལགས། ཏེ་ཚོད་བསྲེ་འབོར་ཆེ་ཏོག་ཏོ་མིན་འདུག་ཟེར་བ་ཅིན་ཡོདཔ་བཟུམ་ཅིག་སྦེ། ལགས། འདུག་ཟེར་བ་ཅིན་མེདཔ་བཟུམ་སྦེ་ཨ་ནི་བཟུམ་གྱི་ཏེ་ལེ་ཤ་ཡོད་ཟེར་ཞུ་ནི་ལགས། ད་ཨ་ནི་ད་ང་བཅས་ར་གཞུང་གིས་ཉོ་སྟེ་སྦེ་ཨ་ནི་སྦེ་བསྐྱལ་ནི་གི་འདི་ཏེ་ང་བཅས་ཀྱི་ཨ་ཙི་ཅིག་ཨ་ནི་བཟུམ་གྱི་སྲིད་བྱུས་འདི་མེད་ཟེར་ཞུ་ནི་ལགས། ང་བཅས་ལྷན་ཁག་ང་བཅས་ལས་ཁུངས་ཁ་ཐུག་ལས། ད་ང་བཅས་ད་ཅི་ང་ཞུ་དོ་བཟུམ་སྦེ་རྩ་བ་ར་ང་བཅས་ཀྱི་ཨ་ནི་བར་ན་ཚོང་རྐྱབ་མི་ཨ་ནི་ཚུ་ང་བཅས་ཀྱིས་ཨ་ནི་ད་ཁོང་ལུ་ཨ་ནི་རྒྱབ་སྐྱོར་འབད་ཞིནམ་ལས་དེ་ལས་ང་བཅས་ཀྱིས་ཨ་ནི་ཊེ་རཱནསི་པོར་ཊེ་ཤཱན་སྨོ་ལགས། ལགས། བརྒྱུད་འདྲེན་གྱི་གླ་ཆ་ཚུ་མར་ཕབ་ཀྱི་ཐོག་ལས་དེ་ལས་ཅིག་ང་བཅས་ཀྱིས་ད་ཨ་ནི་ཨེག་རི་གེ་ཤཱན་སེན་ཊར་ཟེར། ལགས། ཨ་ནི་ག་ཅི་ལོ་ས་གོ་ཨ་ནི་ལེ་ཤ་ནང་ལས་ཏེ་གཅིག་ལུ་སྤུངས་འཛོམས་འབད་ཞིནམ་ལས་ཨ་ནི་ལུ་ཚོང་འབྲེལ་གྱི་གོ་སྐབས་བཟོ་སྦེ་སྦེ་ཏེ་ཨ་ནི་བཟུམ་སྦེ་དཀའ་ངལ་ཨ་ནི་སྦེ་སེལ་ནི་གི་དེ་ལས་ཅིག་ང་བཅས་ཨ་ནི་མཉམ་ལས་ཚོགས་སྡེ་ཚོགས་མི་འདི་ཨ་ནི་ཞུ་ནི་ལགས། ལགས། ཏེ་མི་སེར་གྱི་གུ་ནང་ལས་ཕར་བཞུགས་མི་ཚུ་ཏེ་ཁོང་ར་མི་གཅིག་དང་གཉིས་ཀྱིས་ཚོང་རྐྱབ་པ་འདི་ཁ་རུབ་སྦེ་གཅིག་ཁར་བསྡོམས་རྐྱབ་པ་ཅིན་ཏེ་ཨ་ནི་ཚུ་གི་ཐབས་ཤེས་དང་ཅིག་ང་བཅས་མཉམ་ལས་ཚོགས་སྡེ་ཚོགས་ཏེ་སྦེ་འབད་ནི་གི་ཅིག། དེ་ལས་ང་བཅས་ར་གཞུང་གི་ཁ་ཐུག་ལས་ད་ལྟོ་ཡང་ཨ་ནི་མཛདཔ་མཛད་ས་ཡོད་ལགས། ལགས། ད་ང་བཅས་ཨ་ནི་ཁག་ཆེ་ཤོས་ཅིག་འདི་མཛོད་ཁང་ཨིན་མས་པ་ལགས། ཏེ་མཛོད་ཁང་འདི་ད་ལྟོ་ཡང་ང་བཅས་ར་ནཱ་གཞུང་གིས་རྒྱབ་སྐྱོར་གནང་སྟེ་སྦེ་མཛོད་ཁང་ལེ་ཤ་རྐྱབ་འདུག། ལགས། ཏེ་ཨ་ནི་ཚུ་ལྷོད་པའི་སྒང་ལས་དཀའ་ངལ་གནམ་མེད་ས་མེད་ཅིག་མི་ཐོན་ཟེར་ཞུ་ནི་ལགས། ད་ཨ་ནི་མཛོད་ཁང་དང་དེ་ལས་བསིལ་མཛོད་ཁང་དང་ཏེ་དེ་ལས་ང་བཅས་ཀྱི་ད་ཨ་ནི་ད་ཅི་ང་ཞུ་དོ་བཟུམ་སྦེ་ང་བཅས་ཨ་ནི་ཤུགས་ཅིག་འདི་ད་དུས་ཅི་གི་ལོ་ནང་འབད་བ་ཅིན་ང་བཅས་ཨ་ནི་ཨེག་རི་གེ་ཊར་སྨོ་ལགས། ཨ་ནི་བར་ན་ཚོང་རྐྱབ་མི་ཚུ་གིས་ད་ཨ་ནི་ཚུ་གིས་འདི་ཨ་ནི་ང་བཅས་ཚོང་གོང་ཡར་མར་ཕབ་ནི་ཅིག་ཁོང་གི་ལག་པར་ཡོད་ཞུ་ནི། ལགས། ད་ཨ་ནི་ཚུ་ང་བཅས་ཀྱིས་ཨ་ནི་འབད་ཞིནམ་ལས་འདི་ཁྲོམ་ཁ་ལུ་ཨ་ནི་ཚོང་གོང་ཚུ་ཨ་ཙི་ཅིག་མར་ཕབ་སྟེ་ག་ར་ལུ་ཁེ་ཕན་འབྱུང་མི་གི་ཨ་ནི་བཟུམ་གྱི་ནང་ལུ་ཏེ་ཨ་ནི་ང་བཅས་ཀྱིས་འཆར་གཞི་ཨ་ནི་སྦེ་བརྩམས་དོ་ཟེར་ཞུ་ནི། ལགས་ལགས། ད་ད་ལྟོ་གི་རིང་ལུ་ཏེ་གནས་ཚུལ་གྱི་ཏེ་མཚམས་དུམ་གྲ་ཅིག་ལེན་ཞིནམ་ད་སྦེ་ད་རུང་ར་ཏེ་ང་བཅས་ཀྱི་ནཱ་ལས་མར་དོན་ཚན་དག་པ་ཅིག་ཏེ་མི་མང་གི་དོགས་པ་དང་དེ་བཟུམ་སྦེ་ཏེ་ང་ར་གིས་ཏེ་ཕར་དང་ཚུར་ལས་གོ་གོ་གི་དོགས་པ་དུམ་གྲ་ཅིག་ཏེ་ད་རིས་ནཱ་ངེའི་ནཱ་བྱོན་སྦེ་འབདཝ་ད་ལུ་ར་ཏེ་སེལ་ནི་གི་གོ་སྐབས་ཅིག་ཞུ་དགོ་པས་ལགས། ད་རུང་གནས་ཚུལ་གྱི་ཤུལ་མ་ལུ་ལས་རིམ་གཟིགས་མི་ག་ར་ལུ་ཏེ་ད་ལྟོ་གི་རིང་ལུ་ཏེ་ཨ་ནེམ་ཅིག་སྦེ་མཚམས་འཇོག་འབད་དེ་གིས་སྦེ་ཏེ་ང་བཅས་གནས་ཚུལ་གྱི་ཤུལ་མ་ལོག་སྟེ་ར་ཏེ་གནད་དོན་འདི་གུ་ལུ་ཏེ་དོགས་པ་ཏེ་ཁག་གཉིས་གསུམ་ཅིག་ལོག་སྟེ་ར་ཏེ་ལས་རིམ་སྒྲིག་སྟེ་སྦེ་ཕུལ་འོང་། གཟིགས་ཏེ་ར་བཞུགས་གནང་ཟེར་ཞུ་ནི། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོཔ་སྦེ་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་དང་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45ཡི་བར་ན་འབད་བའི་ཁར་ས་སྟོང་དེ་ནང་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཞུ་ཡིག་ཚུ་ཡང་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གི་དོན་ལུ་འབད་བ་ཅིན་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་IMS portal https://ims.rub.edu.bt ནང་ལུ་ཐོ་བཀོད་འབད་དེ་བཙུགས་དགོཔ་ད་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་ལས་རོགས་པའི་དོན་ལུ་ཨིན་པ་ཅིན་བདག་སྐྱོང་ལས་རོགསཔ་གི་ཡིག་ཚང་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་23གྱི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་8279179གི་ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་གདམ་འཐུ་གི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་གཅིག་བརྡ་བརྒྱུད་འབད་འོང་ཟེར་ཨིན་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྫོང་ཁ་གི་རྒྱན་ཤོག་ངོ་ཚབ་ཀྱི་དོན་ལུ་རང་སོའི་གྲོས་འཆར་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཚུ་སྤྱི་ཟླ་3་པའི་སྤྱི་ཚེས་31་གི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་ཚིག་གྱེར་ནི་གི་དོན་ལུ་ཡོངས་འབྲེལ་འཆར་སྒོ་https://corp.bll.bt་ནང་ལུ་གཟིགས་གནང་ཟེར་ཨིནམ་ད་ཁ་ཚིག་གི་དོན་ལུ་ཡིག་ཚང་གི་དུས་ཚོད་ཁར་ཚོང་འབྲེལ་སྡེ་ཚན་དང་གཅིག་ཁར་ཀླད་ཀོར་5253་ཀླད་ཀོར་91་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བསམ་རྩེ་ཅུ་ནའི་ཁོ་ལ་ཌོ་ལོ་མའིཊ་མའིན་དང་པདྨ་དགའ་ཚལ་ཁོ་ཐག་པ་ཇིབ་སམ་མའིན་བཀྲ་ཤིས་སྒང་རྫོང་ཐུག་སི་ཊོན་ཀོ་རི་བསམ་གྲུབ་ལྗོངས་མཁར་ཧབ་རང་ཀོལ་མའིན་དེ་ལས་བསམ་རྩེ་ལས་འཛིན་ཡིག་ཚང་ཚུ་གིས་ལག་ལེན་འཐབ་ཡོད་པའི་འཁོར་ལོ་དང་ཧྲ་རོ་ཚུ་བཙོང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཡིག་ཚང་གི་དུས་ཚོད་ཁར་སྤྱི་ཟླ་3་པའི་སྤྱི་ཚེས་10་ལས་ཅ་ཆས་ཚུ་ལྟ་ཞིབ་འབད་ཚུགས་ནི་དང་འབྲི་ཤོག་ཚུ་www.smcl.bt་དང་ཡང་ན་ཕེསི་བུཀ་པེཇ་ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3་པའི་སྤྱི་ཚེས་16་ཉིནམ་ཆུ་ཚོད་2་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་365886་དང་368887་གྱི་ཐོག་ལས་འབྲེལ་བ་འཐབ་ནི་དང་དེ་བཟུམ་སྦེ་གཞུང་གི་ངལ་གསོ་དང་གཟའ་ཟླཝ་དང་ཉིནམ་ལུ་འབད་བ་ཅིན་17743273་གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཅང་ཤིས་པེག་དང་ན་ལིང་དེ་ལས་བཀའ་གདམས་ས་གནས་ས་ཁོངས་འཆར་གཞི་གི་བསྐྱར་ཞིབ་སྐོར་མཐའ་དཔྱད་མི་མང་གྲོས་བསྟུན་འདི་སྤྱི་ཟླ་3་པའི་གི་སྤྱི་ཚེས་15་ལུ་མོང་སྒར་རྒེད་འོག་ལྟེ་བའི་གི་ནང་ལུ་འགོ་འདྲེན་འཐབ་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཚེས་གྲངས་ཁར་དྲོ་པ་ཆུ་ཚོད་10་ལུ་བཅའ་མར་གཏོགས་པར་འོང་དགོ་ཟེར་ཨིན་མས། ཨིན་རུང་བྱ་སྟབས་མ་བདེ་བའི་གི་གནས་ལས་བརྟེན་བཅའ་མར་གཏོགས་མ་ཚུགས་པ་ཅིན་དབང་ཚད་བྱིན་ཏེ་གི་སྦེ་རང་སོའི་ངོ་ཚབ་ཚུ་བཏང་དགོ་ཟེར་ཨིནམ་ད་མི་མང་གྲོས་བསྟུན་ཞལ་འཛོམས་མཇུག་བསྡུ་བའི་གི་སྒང་ལས་གཞན་མི་གནད་དོན་ཚུ་ལུ་ངོས་ལེན་མི་འབད་ཟེར་ཨིན་མས། རྒྱལ་པོའི་བཟོ་སྐྲུན་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་དཀར་སྦི་ས་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ལས་ཀ་ཝང་རྒེད་འོག་ཚུན་ཚོད་ཀྱི་འཁོར་ལམ་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ལམ་འགྲུལ་པ་ཡོངས་ཀྱིས་སྤྱི་ཟླ་3་པའི་གི་སྤྱི་ཚེས་7་ལས་སྤྱི་ཟླ་5་པའི་གི་སྤྱི་ཚེས་31་ཚུན་གཤམ་འཁོད་ཀྱི་སྣུམ་འཁོར་བཀག་ནི་དང་བཏང་ནི་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་ག་ར་གིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17435687་དང་1772་0075་དེ་ལས་17658572་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱེད་གཉིས་ཁ་འཕྲིན་འདི་ངའི་ལེན་གནང་ཟེར་སླབ་ཨིན་ན། མེན། ཨ་ནི་ངའི་ཨ་པ་ལུ་ཁ་འཕྲིན་ཅིག་བསྐྱལ་གནང་ཟེར་སླབ་ནི་ཨིན། ཏི་རུ་ཅིག་ལེན་ནི་ཨིན་ས། ཕོན་གྱི་བེ་ཊ་རི་རྫོགས་སོང་པ་ཏེ། ཁའི། ཁྱེད་གཉིས་ཁ་འཕྲིན་འདི་ཨ་ནི་སླབ་ཨིན་ན། འོང་ཏེ། ཁྱེད་གཉིས་ཀྱིས་མའི་པེ་སྐོར་ལས་ཧ་མ་གོ་བོ། མའི་པེ། ཨ་ནི་ཨེཔ་འདི་ནང་ཏི་རུ་བསྐྱལ་བཏུབ་པོ་ཏེ། BNB introduces the newest and most secure way to send money to friends and family. Download MyPay app today. MyPay, your money at your fingertips. སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638་ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637་ལས་1917་ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་པའི་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11་གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཧེ་མའི་ལོ་གཉིས་ནང་རྒྱལ་ཁབ་ཀྱི་ཁྲིམས་ཁང་ཚུ་ནང་ལས་ཕར་རྩོད་གཞི་མཇུག་བསྡུ་མ་ཚུགས་པའི་གི་གནད་དོན་མར་ཕབ་སོང་སྟེ་ཡོད་མི་འདི་ད་རེས་འགོ་དང་པ་ཨིན་མས། ཐིམ་ཕུག་ལུང་བསྟན་ཕུག་བསྟན་སྲུང་དམག་མི་གི་བཟའ་ཚང་ཚུ་སྡོད་མི་གི་གནས་སྐབས་ཀྱི་སྡོད་ཁྱིམ་ལེ་ཤ་ཅིག་དང་རྐྱང་གཅིག་ཅིག་ལུ་རྩཝ་དྲུག་སྡོད་མི་གི་སྒྲིང་ཁྱིམ་ཅིག་མེ་གིས་འཚིག་སོངམ་ཨིན་མས། བསམ་རྩེ་གི་མི་སྡེའི་འགོ་ཁྲིདཔ་ཚུ་གིས་ཁ་ཙ་རྫོང་ཁག་ཚོགས་འདུ་ནང་ལུ་རྒེད་འོག་གི་སྣུམ་འཁོར་བོ་ལེ་རོ་ཚུ་གི་མར་ཁུ་དང་རྒྱུན་སྐྱོང་གི་ཟད་འགྲོ་ཡར་སེང་འགྱོ་དོ་ཡོད་པའི་སྐོར་ལས་ཚ་གྱང་ཡོད་ལུགས་ཚུ་ཞུ་ནུག། ད་གནས་ཚུལ་ཁ་གསལ། ཧེ་མའི་ལོ་གཉིས་ནང་ལུ་རྒྱལ་ཁབ་ཀྱི་ཁྲིམས་ཁང་ཚུ་ནང་ལས་ཕར་རྩོད་གཞི་མཇུག་བསྡུ་མ་ཚུགས་པའི་གི་གནད་དོན་མར་ཕབ་སོང་སྟེ་ཡོད་མི་འདི་ད་རེས་འགོ་དང་པ་ཨིན་མས། ཏེ་དེ་ཡང་སྤྱི་ལོ་2016ལས་ད་ལྟོ་ཚུན་ཚོད་རྩོད་གཞི་ཕྱེ་མ་ཚར་བར་ཡོད་མི་གི་གྱངས་ཁ་དམའ་ཤོས་འདི་ར་སྤྱི་ལོ་2021ལུ་ཨིན་མས། ཏེ་སྤྱི་ལོ་2022ཀྱི་ལོ་ལྟར་དྲང་ཁྲིམས་ཀྱི་སྙན་ཞུ་དང་འཁྲིལ་བ་ཅིན་ན་ཧིང་རྩོད་གཞི་ཁག་27གྱིས་མར་ཕབ་སོང་སྟེ་ཡོདཔ་སྦེ་བཀོད་ནུག། ཏེ་དེ་ལུ་དྲང་ཁྲིམས་ལྷན་སྡེ་གིས་འདས་པའི་རྩོད་གཞི་མཇུག་བསྡུ་མ་ཚུགས་པའི་གི་གྱངས་ཁ་མར་ཕབ་འགྱོ་མི་འདི་ཡང་རྒྱལ་ཁབ་ནང་ལུ་ལེགས་བཅོས་འབད་བའི་བསྒང་ཡོད་མི་དང་བསྟུན་ཏེ་ཨིན་མས། སྤྱི་ལོ་2021ལུ་རྩོད་གཞི་མཇུག་བསྡུ་མ་ཚུགས་པའི་གྱངས་ཁ་འདི་1806འབད་ས་ལས་ན་ཧིང་འབདཝ་ད་1079ལུ་མར་ཕབ་སོང་ནུག། དེ་ཡང་སྤྱི་ལོ་2016ལས་སྤྱི་ལོ་2021གི་བར་ན་རྩོད་གཞི་མཇུག་བསྡུ་མ་ཚུགས་མི་2500དེ་ཅིག་ཡོད་མི་དང་ཕྱདཔ་ད་ད་རེས་གྱངས་ཁ་འདི་མར་ཕབ་སོང་ཡོདཔ་ཨིན་མས། ཏེ་མངོན་མཐོ་ཁྲིམས་དོན་གྱི་རྩོད་འཛིན་ཡོངས་ཁྱབ་མགོན་པོ་རྡོ་རྗེ་གིས་སླབ་མི་ནང་སྤྱི་ལོ་2022ལས་སྤྱི་ལོ་2032གི་དྲང་ཁྲིམས་ལྷན་སྡེའི་ཐབས་བྱུས་འཆར་གཞི་ལག་ལེན་འཐབ་མི་དེ་གིས་ཕན་ཐོགས་ཏེ་ཡོདཔ་སྦེ་བཤད་ཅི། འཆར་གཞི་ཏེ་སི་ཊེ་ཊི་ཇིག་པི་ལེན་ཟེར་ཐབས་རིག་འཆར་གཞི་2022ལས་2032ཚུན་ཚོད་ཀྱི་བཅུ་ཕྲག་གཅིག་གི་ཐབས་རིག་འཆར་གཞི་བརྩམས་ཡི་ལགས། ད་ཐབས་རིག་འཆར་གཞི་འདི་གིས་ཕན་ཐབས་ག་ཅི་ཡོདཔ་སྨོ་ཟེར་བ་ཅིན་ད་དྲང་ཁྲིམས་འདི་ག་ཏེ་ལྷོད་ནི་ཨིན་ན་དམིགས་པ་དང་དམིགས་ལ་ལམ་འདི་ཚུ་ཧིང་སངས་ས་སྦེ་ཏེ་མཐོང་ཚུགས་ཟེར་ཞུ་ནི་ཨིན། ད་རུང་རྩོད་འཛིན་ཡོངས་ཁྱབ་ཀྱིས་སླབ་མི་ནང་གྲུབ་འབྲས་བསྐྱར་ཞིབ་འདི་ཡང་འགོ་བཙུགས་ཏེ་ཡོདཔ་ཨིནམ་ད་དེ་ཡང་དྲང་དཔོན་ཚུ་གིས་རྩོད་གཞི་ཕྱེ་མ་ཚར་བར་ལུས་མི་ལེ་ཤ་ཡོད་པ་ཅིན་དེ་ལུ་འགན་འཁྲི་བཀལ་དོ་ཡོདཔ་ཨིན་མས། དེ་དང་གཅིག་ཁར་རྩོད་གཞི་ཕྱེ་མ་ཚར་བར་ལུས་མི་གྱངས་ཁ་མར་ཕབ་འགྱོ་མི་དེ་ཡང་ནད་ཡམས་ཀྱི་དུས་ཚོད་ཁར་རྩོད་གཞི་ཡོངས་འབྲེལ་ཞུ་སྟེ་ཕྱེ་མི་དེ་གིས་ཨིནམ་སྦེ་བཤད་ཅི། The UNDP has funded this, ཡོངས་འབྲེལ་ནང་ལས་རྩོད་གཞི་ཕྱེ་ནི་གི་ལས་འགུལ་འདི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་མ་དངུལ་རྒྱབ་སྐྱོར་འབད་དེ་ཡོདཔ་ད་ང་བཅས་ཀྱིས་རྒྱང་མཐོང་དང་སྒྲ་བཟུང་ནི་གི་འཕྲུལ་ཆས་ཚུ་ཁྲིམས་ཁང་ག་ར་ནང་ལུ་བཀྲམ་ཡོདཔ་ཨིན། དེ་གིས་སྦེ་རྩོད་གཞི་ཕྱེ་མི་གཙོ་བོ་ཚུ་ལཱ་ཁག་སྦེ་ཁྲིམས་ཁང་ནང་ལུ་འོང་མ་དགོཔ་སྦེ་རྩོད་གཞི་ཚུ་ཕྱེ་ཚུགས་པས། Appearing to the court in person. ཨིན་རུང་ཐིམ་ཕུག་རྫོང་ཁག་ཁྲིམས་ཁང་དང་ཕུན་ཚོགས་གླིང་དྲུང་ཁག་ཁྲིམས་ཁང་ནང་ལུ་རྩོད་གཞི་ཐོ་བཀོད་འབད་མི་དེ་མཐོ་སུ་ཅིག་སྦེ་ར་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་ན་ཧིང་ལོ་གཅིག་ལུ་ར་རྩོད་གཞི་ཁག་8000ལྷགཔ་ཅིག་ཐོ་བཀོད་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། དྲང་ཁྲིམས་ལྷན་སྡེའི་ནང་ལུ་གྲོས་ཐག་མ་བཅད་པའི་རྩོད་གཞི་གི་གྱངས་ཁ་མར་ཕབ་འགྱོ་སྟེ་ཡོདཔ་ཨིན་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་གཞེས་ཧིང་དང་ཕྱདཔ་ད་ལུ་ན་ཧིང་རྩོད་གཞི་100ལྷགཔ་ཅིག་ཐེབས་ཅི་ཡོདཔ་ཨིན་མས། ཏེ་ན་ཧིང་རྩོད་དཔོན་ཡོངས་ཁྱབ་ཡིག་ཚང་ནང་ལུ་རྒྱལ་གཞུང་འབྲུག་གི་འགག་སྡེ་དང་ངན་ལྷད་བཀག་སྡོམ་ལྷན་ཚོགས་དེ་ལས་གཞུང་གི་ལས་སྡེ་ཁག་ཚུ་ལས་རྩོད་གཞི་700ལྷགཔ་ཅིག་འོང་ནུག། དེ་ནང་ལས་རྩོད་གཞི་600ལྷགཔ་ཅིག་རྒྱལ་གཞུང་འབྲུག་གི་འགག་སྡེ་ལས་ལྷོད་དེ་ཡོདཔ་ད་དེ་གི་འོག་ལས་ངན་ལྷད་བཀག་སྡོམ་ལྷན་ཚོགས་ལས་27དེ་ལས་གཞུང་གི་ལས་སྡེ་ཁག་ལས་དགུ་ལྷོད་དེ་ཡོདཔ་ཨིན་མས། རྒྱལ་གཞུང་འབྲུག་གི་འགག་སྡེ་ལས་རྩོད་གཞི་623ལྷོད་མི་ནང་ལུ་ཁག་ཉེས་ཕོག་མི་1100ལྷགཔ་ཅིག་འབྲེལ་བ་ཡོདཔ་ཨིན་མས། དེ་ལས་ངན་ལྷད་བཀག་སྡོམ་ལྷན་ཚོགས་ལས་ལྷོད་མི་རྩོད་གཞི་ཚུ་ནང་ཁག་ཉེས་ཕོག་མི་130དང་གཞུང་གི་ལས་སྡེ་ཚུའི་རྩོད་གཞི་ནང་ཁག་ཉེས་ཕོག་མི་31སྡོད་ནུག། དེ་དང་གཅིག་ཁར་རྩོད་དཔོན་ཡོངས་ཁྱབ་ཡིག་ཚང་གིས་མ་དངུལ་ལོག་སྤྱོད་འབད་བའི་རྩོད་གཞི་ཚུ་ལས་དངུལ་ཀྲམ་ས་ཡ་44ལྷགཔ་ཅིག་གཞུང་ལུ་ལོག་ཕུལ་ཡོདཔ་ཨིན་མས། དེ་ལས་དངུལ་ཀྲམ་ས་ཡ་12དེ་ཅིག་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཕྱེ་མི་རྩོད་གཞི་ཁག་གི་ཉམས་རྒུདཔ་ཚུ་ལུ་རྒྱུན་མཐུད་སྦེ་སྤྲོད་ཡོདཔ་ད་མ་དངུལ་དེ་ཚུ་ཡང་ཉེས་ཅན་ཚུ་ལས་བསྡུ་དོ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་རྩོད་དཔོན་ཡོངས་ཁྱབ་ཡིག་ཚང་གིས་ས་ཆ་དང་འབྲེལ་བའི་རྩོད་གཞི་ནང་ཉམས་རྒུད་ཕོག་མི་ཚུ་ལུ་ས་ཆ་ཨེ་ཀར་1ལྷགཔ་ཅིག་སྤྲོད་ཡོདཔ་ཨིན་མས། ཏེ་གཞུང་ས་ནང་ཧམ་འཛུལ་འབད་བའི་ཐད་ཁར་རྩོད་དཔོན་ཡོངས་ཁྱབ་ཡིག་ཚང་གིས་ས་ཆ་ཨེ་ཀར་4དེ་ཅིག་ལོག་ལེན་ཞིནམ་ལས་གཞུང་ལུ་ཕུལ་ཏེ་གཞུང་གི་ནགས་ཚལ་སྦེ་བཟོ་ནུག། ཡིག་ཚང་དེ་གིས་སྣུམ་འཁོར་བཏང་ནིའི་ཆོག་ཐམ་རྫུན་མ་བཟོ་མི་དང་འབྲེལ་བའི་རྩོད་གཞི་ཡང་ཕྱེ་ཡོདཔ་ད་སྙན་ཞུ་དང་འཁྲིལ་བ་ཅིན་ན་ཧིང་ཁྱད་རིག་གི་སྣུམ་འཁོར་བཏང་ནིའི་ཆོག་ཐམ་27ཆ་མེད་བཏང་ཡོདཔ་ཨིན་མས། ཏེ་ལོ་ལྟར་སྙན་ཞུ་འདི་ནང་ཁྲིམས་དང་རྒྱབ་འགལ་འགྱོ་མི་ལོ་ན་མ་སྨིན་པའི་ན་གཞོན་19ཡང་མི་སྡེ་ཞབས་ཏོག་དང་ཀུན་སྤྱོད་བསྐྱར་གསོའི་དོན་ལུ་བཏང་ཡོདཔ་ཨིན་མས། ད་རུང་སྙན་ཞུ་དང་འཁྲིལ་བ་ཅིན་ན་ཧིང་སྨྱོ་རྫས་ནག་ཚོང་དང་འབྲེལ་བའི་རྩོད་གཞི་འདི་རྣམ་རྟོག་ལང་སི་སི་སྦེ་ཡར་སེང་འགྱོ་ཡོདཔ་སྦེ་བཀོད་ནུག། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་ལས་འགོ་དཔོན་ཅིག་དང་འཁྲིལ་བ་ཅིན་སྨྱོ་རྫས་ནག་ཚོང་གི་རྩོད་གཞི་ཡར་སེང་འགྱོ་མི་གི་གནད་དོན་གཙོ་བོ་ཅིག་ནད་ཡམས་དང་འབྲེལ་བའི་ཚོད་འཛིན་གྱི་ལམ་ལུགས་ཚུ་ཡངས་ཆག་བཏང་མི་དེ་གིས་ཨིནམ་སྦེ་བཀོད་ནུག། ན་ཧིང་རྩོད་དཔོན་ཡོངས་ཁྱབ་ཡིག་ཚང་གིས་ངན་ལྷད་དང་འབྲེལ་བའི་རྩོད་གཞི་94ཕྱེ་ས་ལས་གཉིས་འདི་སྤྱི་ལོ་2016ལས་ར་གནང་སྟེ་ལུས་ཏེ་ཡོདཔ་ད་རྩོད་གཞི་བཞི་འདི་སྤྱི་ལོ་2018ལས་ར་གནང་ལུས་ལུསཔ་ཨིན་མས། དེ་ལས་རྩོད་གཞི་13འདི་སྤྱི་ལོ་2019ལས་དང་རྩོད་གཞི་དགུ་འདི་སྤྱི་ལོ་2021ལས་གནང་ལུས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བིམ་སི་ཊེཀ་ཟེར་བེང་གཱལ་མཚོ་ཁུག་གི་འཕྲུལ་རིག་དང་དཔལ་འབྱོར་མཉམ་འབྲེལ་འཐབ་རིགས་ཀྱི་བློན་པོའི་ལྷན་ཚོགས་ཀྱི་ཞལ་འཛོམས་ཐེངས་19པ་དེ་ད་རིས་ཡོངས་འབྲེལ་ནང་ལུ་སྦེ་ཚོགས་ནུག། དེ་ནང་ལུ་ཕྱི་འབྲེལ་བློན་པོ་རྟ་མགྲིན་རྡོ་རྗེ་གིས་འཐུས་མི་རྒྱལ་ཁབ་ཚུ་ལུ་འཕྲུལ་རིག་དང་དཔལ་འབྱོར་གྱི་ལས་དོན་ཚུ་ནང་མཉམ་འབྲེལ་འབད་ནི་ལུ་གཙོ་རིམ་བཟུང་དགོཔ་སྦེ་ཞུ་ཡོདཔ་ཨིན་མས། ཏེ་བློན་པོ་གིས་འཐུས་མི་རྒྱལ་ཁབ་ཚུ་ལུ་བིམ་སི་ཊེཀ་གི་འོག་ལུ་བཀག་ཆ་མེད་པའི་ཚོང་འབྲེལ་གཞི་བཀོད་ཀྱི་གན་རྒྱ་ཚུ་མཐའ་དཔྱད་བཟོ་ནི་ལུ་བརྩོན་ཤུགས་བསྐྱེད་དགོ་པའི་ཨུ་ཚུགས་བསྐྱེད་ནུག། ཞལ་འཛོམས་དེ་ཡང་སྤྱི་ཟླ་11པའི་ནང་ཚོགས་ནི་ཨིན་མི་བིམ་སི་ཊེཀ་གི་ཞལ་འཛོམས་ཐེངས་དྲུག་པའི་དོན་ལུ་གྲ་སྒྲིག་དང་འབྲེལ་ཏེ་སྦེ་ཚོགས་ཡོདཔ་ཨིན་མས། ཏེ་བློན་པོ་ཚུ་གིས་སྙན་ཞུ་ཁག་མང་རབས་ཅིག་ཡང་ཆ་འཇོག་གནང་ནུག། ལོ་15ལྷགཔ་ཅིག་གི་རྒྱབ་ལས་རྩི་རང་དམ་ཕུ་ཁྲོམ་ཁ་ལུ་ས་གནས་ས་གོ་འཆར་གཞི་གཉིས་པའི་ནང་ཚུད་མི་སའི་ཇོ་བདག་ཚུ་གིས་ཁོང་རའི་གི་ཁྱིམ་ས་ནང་ལུ་སྒྲིང་ཁྱིམ་ཚུ་རྐྱབ་ནི་འགོ་བཙུགས་དོ་ཡོདཔ་ཨིན་མས། ཏེ་ཁྲོམ་སྡེ་ཡིག་ཚང་གིས་ས་གོ་དེ་ནང་ལུ་བཟོ་སྐྲུན་འབད་མ་ཆོག་པའི་གི་ལམ་ལུགས་དེ་ན་ཧིང་ལོ་མཇུག་བསྡུ་ཁམས་ཅིག་ལས་རྩ་མེད་བཏང་ནུག། དེ་ཡང་བཅད་མཚམས་དང་ཁྱིམ་ས་གདན་ཆས་ཀྱི་ལཱ་ཚུ་མཇུག་བསྡུ་བའི་ཤུལ་ལུ་ཨིན་མས། ཏེ་དམ་ཕུ་ཁྲོམ་ཁ་ལུ་ས་གནས་ས་གོ་འཆར་གཞི་གསུམ་ཡོདཔ་ཨིན་མས། སྤྱི་ལོ་2008ལས་ར་དམ་ཕུ་ཁྲོམ་སྦུག་ལུ་མ་གཏོགས་ས་གནས་ས་གོ་འཆར་གཞི་གཉིས་པའི་ས་གནས་གཞན་མི་ཚུ་ནང་ལུ་བཟོ་སྐྲུན་འབད་མ་ཆོག་པའི་ལམ་ལུགས་ཅིག་ཡོདཔ་ཨིན་མས། དེ་ཡང་འཆར་གཞི་ཚུ་ཕུལ་ཚར་སྦེ་བརྩམ་ནིའི་དོན་ལུ་ཨིན་མས། ཏེ་ཟླཝ་དག་པ་ཅིག་གི་ཧེ་མ་ལས་བཟོ་སྐྲུན་གྱི་ལཱ་ཚུ་འབད་བཅུག་མི་དང་བསྟུན་གསར་སྤང་དང་དབང་འདུས་ཕོ་བྲང་གི་གཞུང་ལམ་བདའ་སྟེ་ས་ཆ་ཡོད་མི་ཁྱིམ་སའི་ཇོ་བདག་ཚུ་གིས་ཁྱིམ་ཚུ་རྐྱབ་ནི་འགོ་བཙུགས་ནུག། We have been waiting. སྤྱི་ལོ་2004ལས་ར་སྒུག་སྒུག་ས་ཨིན། ད་རེས་ཁྲོམ་སྡེ་ཡིག་ཚང་གིས་བཟོ་སྐྲུན་འབད་ཆོགཔ་སྦེ་བཟོ་མི་དང་བསྟུན་ཁྱིམ་ཚུ་རྐྱབ་དགོ་པས་ཟེར་མནོ་དོ། We have to construct the building. ཨིན་རུང་གཞུང་ལམ་ལས་ཐག་རིང་ས་འབད་མི་སའི་ཇོ་བདག་ཚུ་ཨིན་པ་ཅིན་ཁྲོམ་སྡེ་ཡིག་ཚང་གིས་ནང་འཁོད་ཀྱི་ལམ་སེལ་མ་ཚུགས་ཚུན་ཚོད་སྒུག་དགོ་ནི་ཨིན་མས། ཏེ་ཁྲོམ་སྡེ་ཡིག་ཚང་གིས་ས་གོ་དེ་ནང་ལུ་ཐོན་སྐྱེད་ཚུ་གོང་འཕེལ་གཏང་ནིའི་དོན་ལུ་འཆར་དངུལ་ཅིག་གྲོས་འཆར་བཙུགས་ཡོདཔ་ཨིན་མས། ས་གནས་ས་གོ་འཆར་གཞི་གཉིས་པའི་ནང་ལུ་ཡུར་བ་དང་བཙོག་ཆུ་ལེགས་ཤོམ་དང་ཁྲོམ་ལམ་བདའ་སྟེ་གློག་མེ་དེ་ལས་ངལ་སངས་ཀྱི་གླིང་ག་གཉིས་འོང་ནི་ཨིན་མས། ཏེ་ང་བཅས་ཀྱིས་ཨ་ནི་ནཱ་གི་ཊའུན་གྱི་ཨེཀ་ཊི་བི་ཊི་འདི་ཚུ་ག་ར་ལིསཊ་ཌའུན་འབད་སྦེ་དེ་ལས་ང་བཅས་ཡར་བཙུགས་ཏེ་ཡོད་ཟེར་ཞུ་ནི། ཏེ་ད་ལྟོ་ཨི་མི་ཌི་ཡེཊ་ལི་འདི་ད་འཆར་གཞི་བརྩམས་ཚརཝ་ཅིག་དེ་འཕྲོ་ལས་ག་ལམ་འདི་ཚུ་ཧིང་སངས་ས་སྦེ་འདི་བཏོན་པ་འདི་ཏེ་ཨ་ནི་འདི་ཨི་མི་ཌི་ཡེཊ་ལི་འདི་འོང་མི་ཚུགས་པས། དེ་འབདཝ་ད་ཨ་ནི་དུས་ཚོད་དང་གཅིག་ཁར་སྦེ་ཨ་ནི་གོ་ལེ་གོ་ལེ་སྦེ་དེ་ལས་ཕིསི་ཀཱལ་ཡར་ཝའིཛ་སྦེ་དེ་ལས་ཨ་ནི་རོཌ་འདི་ཚུ་འདི་ཏེ་ཨ་ནི་བཏོན་ནི་གི་འཆར་གཞི་འདི་ཡོད་ཟེར་ཞུ་ནི། ས་གནས་ས་གོ་འཆར་གཞི་གསུམ་ཡོད་མི་གི་གྲས་ལས་ཁྱིམ་ས་མཐོ་ཤོས་ར་ས་གནས་ས་གོ་འཆར་གཞི་གཉིས་པའི་ནང་ལུ་300ལྷགཔ་ཅིག་ཡོད་མི་འདི་ཨིན་མས། ས་གོ་དེ་ཡང་དམ་ཕུ་སྨན་ཁང་ལས་འབྲུ་སྣུམ་ལས་འཛིན་གྱི་མར་ཁུ་བླུགས་ས་ཚུན་ཚོད་ཨིན་མས། ཏེ་ས་གནས་ས་གོ་འཆར་གཞི་དང་པའི་ནང་ལུ་ཐོན་སྐྱེད་གོང་འཕེལ་གྱི་ལཱ་ཚུ་འགོ་མ་བཙུགསཔ་ཨིན་རུང་གཞུང་ལམ་གྱི་མཐའམ་བདའ་སྟེ་ཡོད་པའི་ཁྱིམ་ས་ཚུ་ཡང་བཟོ་སྐྲུན་གྱི་ལཱ་ཚུ་གནང་བ་བྱིན་ཡོདཔ་ཨིན་མས། ཁྲོམ་སྡེ་ཡིག་ཚང་གིས་འཆར་གཞིའི་ལཱ་ཚུ་འགོ་བཙུགས་ནིའི་དོན་ལུ་འཆར་དངུལ་ཅིག་གྲོས་འཆར་བཙུགས་ནུག། དེ་ལས་ས་གནས་ས་གོ་འཆར་གཞི་གསུམ་པའི་ནང་ལུ་བཟོ་སྐྲུན་གྱི་ལཱ་ཚུ་བཀག་མ་རྐྱབ་པར་ཡོདཔ་ད་དེ་ཁར་ལུ་སྒྲིང་ཁྱིམ་ལེ་ཤ་ཅིག་ར་རྐྱབ་ཚར་ཏེ་ཡོདཔ་མ་ཚད་ལ་ལུ་ཅིག་རྐྱབ་པའི་བསྒང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ད་ཅི་ཉིནམ་ཐིམ་ཕུག་ལུང་བསྟན་ཕུག་བསྟན་སྲུང་དམག་མི་གིས་བཟའ་ཚང་ཚུ་སྡོད་མི་གི་གནས་སྐབས་ཀྱི་སྡོད་ཁྱིམ་ལེ་ཤ་ཅིག་ར་མེ་གིས་འཚིག་སྟེ་ཡོད་རུང་བཟའ་ཚང་ག་དེ་ཅིག་ལུ་ཐོ་ཕོག་སྟེ་ཡོདཔ་ཨིན་ན་མ་ཤེས་པས། ཏེ་དེ་བཟུམ་སྦེ་མེ་འདི་ལྕང་ཇི་ཇི་ཁ་ཐུག་ལུ་མཆེད་འགྱོ་བའི་ཤུལ་ལུ་ལྕང་ཇི་ཇི་གཞུང་གི་ཁྱིམ་ནང་ལུ་སྡོད་མི་མི་གཙོ་བོ་དྲུག་དེ་ཅིག་སྡོད་མི་གི་ཁྱིམ་ཡང་མེ་གིས་འཚིག་སོཔ་ཨིན་མས། ཏེ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་དང་འཁྲིལཝ་ད་ལུ་མི་གཙོ་བོ་བཞི་འདི་སྡོད་ཁྱིམ་གྱི་ས་གོ་ནང་ལུ་ཁྱིམ་སྟོངམ་ཡོད་མི་ཚུ་ནང་ལུ་སྤོ་སྟེ་ཡོད་རུང་གཙོ་བོ་གཉིས་ཁོང་ར་གི་ནང་མི་བཟའ་ཚང་ཚུ་འབད་སར་སྡོད་ནི་སྦེ་གདམ་ཁ་རྐྱབ་ཅི་ཟེར་ཨིན་མས། ད་རུང་ལས་འཛིན་གྱི་ཁ་ཐུག་ལས་ཁོང་གནོད་པ་བྱུང་མི་བཟའ་ཚང་ཚུ་ལུ་བཟའ་འཐུང་དང་ཁག་ཆེ་བའི་ཅ་ཆས་ཚུ་ཡང་བྱིན་ནུག། ཏེ་མེ་རྐྱེན་འདི་ཕྱི་རུ་ཁམས་ཅིག་ཁར་སེལ་ཚུགས་ཏེ་ཡོད་རུང་མེ་རྐྱེན་འདི་ག་ཅི་ལུ་བརྟེན་ཏེ་བྱུང་ཡོདཔ་ཨིན་ན་ད་ལྟོ་ཤེས་མ་ཚུགས་པས། བཀྲ་ཤིས་གཡང་རྩེ་ཡར་ལང་རྒེད་འོག་དུག་ཏི་གཡུས་ཚན་གྱི་སྦོ་ལོགས་ཁ་ལུ་ནགས་ཚལ་མེ་ཤོར་ཏེ་ཡོད་མི་དེ་ནང་ལུ་སྟོང་ཕུ་ཤིང་ཡོད་པའི་གི་ནགས་ཚལ་ཨེ་ཀར་ བཀག་འགོག་ཅིག་མེ་གིས་འཚིག་ནུག། ཏེ་མེ་འདི་ཡང་ད་ཅི་ཉིན་མ་ཆུ་ཚོད་1་དེ་ཅིག་ཁར་ཤོར་ཏེ་ཡོད་རུང་མེ་རྐྱེན་འདི་ག་ཅི་ལུ་བརྟེན་ཏེ་ཤོར་ཡོདཔ་ཨིན་ན་ཤེས་མ་ཚུགསཔ་ཨིན་མས། ཨིན་རུང་ནགས་ཚལ་མེ་རྐྱེན་བྱུང་ས་མཐོང་མི་ཚུ་གིས་སླབ་མིའི་ནང་མེ་འདི་འགོ་དང་པ་ར་ས་མཚམས་ཁ་ལས་འབར་ཡོདཔ་ཨིན་མས། ཏེ་བདེ་སྲུངཔ་དང་ནགས་ཚལ་སྲུང་སྐྱོབ་ཚུ་མེ་བསད་པར་སོང་སྟེ་ཡོདཔ་ཨིནམ་ད་མེ་རྐྱེན་འདི་གིས་ད་ལྟོ་ཚུན་ཚོད་མི་ལུ་གནོད་པ་བྱུང་ཡོད་པའི་གི་སྙན་ཞུ་མིན་ནུག། ཏེ་དུག་སྦྲུལ་གཡུས་ཚན་འདི་ཉེ་འདབས་ཀྱི་འཁོར་ལམ་ལས་ཉིན་ལམ་གཅིག་འགྱོ་དགོ་མི་གི་ས་ཁར་ཨིན་མས། ཐིམ་ཕུག་ལས་རྒྱལ་ཡོངས་ཚོགས་སྡེའི་འཐུས་མི་འབད་ནི་གི་དོན་ལུ་གདམ་ངོ་གཉིས་ཀྱི་དོ་འགྲན་འབད་ནི་ཨིན་མས། ཏེ་རྫོང་ཁག་དེ་ནང་ལུ་རྒེད་འོག་དགུ་ཡོད་ས་ལས་གདམ་ངོའི་འཛོམས་འདུ་ཚུ་གི་སྐབས་ལུ་དགེ་བསྙེན་དང་ལྕང་རྒེད་འོག་གཉིས་མ་གཏོགས་གཞན་མི་ཚུ་ནང་ལས་མི་ངོམ་མ་ཐོནམ་ཨིན་མས། ཏེ་རྒྱལ་ཡོངས་ཚོགས་སྡེའི་བཙག་འཐུ་དེ་ཡང་ཤུལ་མའི་ཟླཝ་གི་སྤྱི་ཚེས་21་ལུ་འགོ་འདྲེན་འཐབ་ནི་སྦེ་ཡོདཔ་ཨིན། ལྕང་རྒེད་འོག་ནང་ལས་གདམ་ངོའི་འཛོམས་འདུ་སྐབས་དང་འདོད་ཅན་གྱི་མི་ངོམ་གཉིས་ཀྱིས་དོ་འགྲན་འབད་ནུག། ཏེ་གཡུས་རམ་ཏོག་ཏོ་ལས་སྐྱེས་ལོ་38་ལང་མི་ཉི་མ་རྒྱལ་མཚན་གྱིས་ཚོགས་རྒྱན་164་ཐོབ་སྟེ་གདམ་ངོ་སྦེ་བཏོན་ཡོདཔ་ད་ཁོ་ལུ་དོ་འགྲན་འབད་མི་རྡོ་རྗེ་ཚེ་རིང་གིས་ཚོགས་རྒྱན་151་ཐོབ་ནུག། དགེ་བསྙེན་རྒེད་འོག་ནང་ལས་གདམ་ངོའི་འཛོམས་འདུ་ནང་དང་འདོད་ཅན་གྱི་མི་ངོམ་འདི་མཚོ་ཆེན་ཁ་ལས་སྐྱེས་ལོ་45་ལང་མི་ལེགས་སྐྱིད་ཚེ་རིང་རྐྱངམ་ཅིག་ཨིན་མས། ཁོ་ལུ་དགོ་མི་དགོ་གི་ཚོགས་རྒྱན་བཙུགསཔ་ད་ལུ་དགོ་ཟེར་མི་182་དང་མི་དགོ་ཟེར་14་ཐོབ་སྟེ་གདམ་ངོ་སྦེ་བཏོན་ཡོདཔ་ཨིན་མས། བཀའ་དབང་དང་སྨན་དབང་དེ་ལས་དར་དཀར་ལ་དང་ཐིམ་ཁྲོམ་ནཱ་རོ་དང་སོས་གླིང་བཞི་རྒེད་འོག་ཚུ་ནང་ལས་དང་འདོད་ཅན་གྱི་མི་ངོམ་ཕུད་རྡོག་གཅིག་ཡང་མ་ཐོནམ་ཨིན་མས། ཨིན་རུང་ས་གོ་འདི་ཚུ་ནང་གདམ་ངོའི་འཛོམས་འདུ་ཚུ་ནང་མི་260་ལྷགཔ་ཅིག་འཛོམས་ནུག། དེ་ལས་དང་འདོད་ཅན་གྱི་མི་ངོམ་ཐོན་མི་རྒེད་འོག་གཉིས་ནང་ཚོགས་རྒྱན་བཙུགས་མི་500་ལྷགཔ་ཅིག་འཛོམས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལུ་ཀྲོང་གསར་རྫོང་ཁག་ནང་ལས་གདམ་ངོ་གཉིས་བཏོན་ཏེ་ཡོདཔ་ཨིན་མས། ཏེ་རྫོང་ཁག་དེ་ནང་ལུ་གདམ་ངོའི་འཛོམས་འདུ་འདི་ཁ་ཙ་མཇུག་བསྡུ་ནུག། ཀྲོང་གསར་ལུ་གདམ་ངོའི་འཛོམས་འདུ་ཚུ་ཡང་རྒེད་འོག་ལྔ་དང་ཁྲོམ་རྩིས་ཏེ་གིས་སྦེ་ས་གོ་ཁག་དྲུག་ནང་ལུ་འགོ་འདྲེན་འཐབ་ནུག། གླང་མཐིལ་རྒེད་འོག་ནང་ལས་གདམ་ངོའི་འཛོམས་འདུ་ནང་དང་འདོད་ཅན་གྱི་མི་ངོམ་འདི་གཡུས་གླང་མཐིལ་ལས་སྐྱེས་ལོ་45་ལང་མི་རིག་འཛིན་རྣམ་རྒྱལ་རྐྱངམ་ཅིག་ཨིན་མས། ཏེ་ཁོ་ལུ་དགོ་མི་དགོ་གི་ཚོགས་རྒྱན་བཙུགས་པའི་སྐབས་དགོ་ཟེར་བའི་ཚོགས་རྒྱན་325་དང་མི་དགོ་ཟེར་མི་48་ཐོབ་སྟེ་གདམ་ངོ་སྦེ་བཏོན་ཡོདཔ་ཨིན་མས། ནོར་བུ་རྒེད་འོག་ནང་ལས་སྐྱེས་ལོ་39་ལང་མི་བསོད་ནམས་དཔལ་འབྱོར་འདི་གདམ་ངོ་སྦེ་བཏོན་ནུག། ཏེ་འཛོམས་འདུ་ནང་དང་འདོད་ཅན་གྱི་མི་ངོམ་ཁོ་ར་རྐྱངམ་ཅིག་འབདཝ་ལས་དགོ་མི་དགོ་གི་ཚོགས་རྒྱན་བཙུགསཔ་ད་དགོ་ཟེར་མི་129་དང་མི་དགོ་ཟེར་མི་ལྔ་ཐོབ་ཡོདཔ་ཨིན་མས། དེ་ལས་བྲག་སྟེང་དང་སྐོར་ཕུ་དེ་ལས་སྟང་སྲིབ་ཀྱི་རྒེད་འོག་ཚུ་དང་ཀྲོང་གསར་གྱི་རྫོང་ཁག་ཁྲོམ་སྡེ་ནང་ལས་དང་འདོད་ཅན་གྱི་མི་ངོམ་གཅིག་ཡང་མ་ཐོནམ་ཨིན་མས། ཨིན་རུང་རྒེད་འོག་གསུམ་དང་ཁྲོམ་སྡེ་ནང་ལས་མི་400་ལྷགཔ་ཅིག་གིས་གདམ་ངོའི་འཛོམས་འདུ་ནང་གྲལ་ཁར་གཏོགས་ནུག། དེ་ལས་དང་འདོད་ཅན་གྱི་མི་ངོམ་གཉིས་ཐོན་ཏེ་ཡོད་མི་རྒེད་འོག་གཉིས་ནང་གདམ་ངོའི་འཛོམས་འདུ་ནང་ཚོགས་རྒྱན་བཙུགས་མི་500་ལྷགཔ་ཅིག་འཛོམས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཞལམ་སྒང་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་གདམ་ངོ་ལྔ་བཏོན་ཏེ་ཡོདཔ་ད་རྫོང་ཁག་དེ་ནང་ལུ་གདམ་ངོའི་འཛོམས་འདུ་འདི་ཡང་ཁ་ཙ་མཇུག་བསྡུ་ནུག། ཇོ་དཀར་རྒེད་འོག་ནང་ལས་དང་འདོད་ཅན་གྱི་མི་ངོམ་འདི་སྐྱེས་ལོ་46་ལང་མི་ཚེ་རིང་ཡེ་ཤེས་གཅིག་ལས་བརྒལ་མ་ཐོནམ་ད་ཁོ་གིས་དགོ་མི་དགོ་གི་ཚོགས་རྒྱན་བཙུགས་ས་ལས་དགོ་ཟེར་མི་185་དང་མི་དགོ་ཟེར་བའི་ཚོགས་རྒྱན་གཅིག་ཐོབ་སྟེ་གདམ་ངོ་སྦེ་བཏོན་ནུག། དེ་བཟུམ་སྦེ་ནང་འཁོར་རྒེད་འོག་ནང་ལས་ཡང་དང་འདོད་ཅན་གྱི་མི་ངོམ་འདི་ཚེ་དང་ལས་སྐྱེས་ལོ་43་ལང་མི་བསོད་ནམས་ལེགས་སྐྱིད་གཅིག་ལས་བརྒལ་མ་ཐོན་པས། ཁོ་ལུ་དགོ་ཟེར་བའི་ཚོགས་རྒྱན་263་དང་མི་དགོ་ཟེར་བའི་ཚོགས་རྒྱན་70་ཐོབ་ཡོདཔ་ཨིན་མས། དེ་ལས་ངང་ལ་རྒེད་འོག་ནང་ལས་དང་འདོད་ཅན་གྱི་མི་ངོམ་གཅིག་འདི་སོ་ནམ་ཐང་ལས་སྐྱེས་ལོ་39་ལང་མི་ཚེ་རིང་མཚོ་མོ་ཨིན་མས། མོ་གིས་དགོ་ཟེར་བའི་ཚོགས་རྒྱན་225་དང་མི་དགོ་ཟེར་བའི་ཚོགས་རྒྱན་21་ཐོབ་སྟེ་གདམ་ངོ་སྦེ་བཏོན་ནུག། ཏེ་ཕང་མཁར་རྒེད་འོག་ནང་ལས་གདམ་ངོ་འདི་སྤང་ཐང་ལས་སྐྱེས་ལོ་49་ལང་མི་བསམ་འཕེལ་དོན་གྲུབ་ཨིན་མས། ཁོ་གིས་དགོ་ཟེར་བའི་ཚོགས་རྒྱན་203་དང་མི་དགོ་ཟེར་མི་21་ཐོབ་སྟེ་གདམ་ངོ་སྦེ་བཏོན་ནུག། དེ་ལས་ཀྲོང་རྒེད་འོག་ནང་ལས་གདམ་ངོ་གཅིག་ཐོན་ཡོདཔ་ད་དེ་ཡང་དབང་འདུས་སྒང་ལས་སྐྱེས་ལོ་42་ལང་མི་འཕྲིན་ལས་རྒྱ་མཚོ་ཨིན་མས། ཏེ་ཁོ་གིས་གདམ་ངོའི་འཛོམས་འདུ་གི་སྐབས་ལུ་དགོ་ཟེར་བའི་ཚོགས་རྒྱན་265་དང་མི་དགོ་ཟེར་བའི་ཚོགས་རྒྱན་གཅིག་ལས་བརྒལ་མེདཔ་ལས་གདམ་ངོ་སྦེ་བཏོན་ཡོདཔ་ཨིན་མས། ཨིན་རུང་བར་དོ་དང་སྒོ་ཤིང་དེ་ལས་ཤིང་མཁར་རྒེད་འོག་གསུམ་ནང་ལས་དང་འདོད་ཅན་གྱི་མི་ངོམ་གཅིག་ཡང་མ་ཐོན་པས། ཏེ་གཞལམ་སྒང་ལུ་གདམ་ངོའི་འཛོམས་འདུ་ཚུ་ནང་ཚོགས་རྒྱན་བཙུགས་མི་1300་མ་ལངམ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བསམ་རྩེ་གི་མི་སྡེའི་འགོ་ཁྲིདཔ་ཚུ་གིས་ཁ་ཙ་རྫོང་ཁག་ཚོགས་འདུ་ནང་ལུ་རྒེད་འོག་གི་སྣུམ་འཁོར་བོ་ལེ་རོ་ཚུ་གི་མར་ཁུ་དང་རྒྱུན་སྐྱོང་གི་ཟད་འགྲོ་ཡར་སེང་འགྱོ་དོ་ཡོད་པའི་སྐོར་ལས་ཚ་གྱང་ཡོད་ལུགས་ཚུ་ཞུ་ནུག། ཏེ་རྒཔོ་ལེ་ཤ་ཅིག་གིས་ར་ད་རེས་རྒེད་འོག་གི་སྣུམ་འཁོར་ཚུ་མེདཔ་ཐལ་ར་སྡོད་དོ་ཡོདཔ་ལས་འཕྲལ་འཕྲལ་ར་བཅོ་ཁ་རྐྱབ་དགོ་པས་ཟེར་ཞུ་ནུག། ཨ་ནི་འདི་བསམ་རྩེ་ལུ་རྒེད་འོག་མཐའ་ཟུར་ཅིག་ཨིན་མི་དོན་ཅུ་ཁ་གི་རྒེད་འོག་སྣུམ་འཁོར་འདི་ཨིན་མས། ཏེ་སྣུམ་འཁོར་འདི་མེདཔ་ཐལ་ར་སྡོདཔ་ལས་ད་རེས་བཅོ་ཁ་རྐྱབ་པའི་བསྒང་འདུག། དེ་ཡོདཔ་འདི་གིས་འབད་བ་ཅིན་རྒེད་འོག་སྣུམ་འཁོར་འདི་གིས་རྒེད་འོག་ནང་གི་གཡུས་16་དང་རྫོང་ཁག་གི་ས་གོ་ཁག་ནང་རྒེད་འོག་དང་འབྲེལ་བའི་གནད་དོན་ཚུ་གི་དོན་ལུ་ལྟ་སྐོར་འབད་དགོཔ་ཐོནམ་མས་ཟེར་ཨིན་མས། ས་གནས་མང་ཤོས་ཅིག་ནང་སོ་ནམ་ཞིང་ལམ་ཚུ་ལེགས་ཤོམ་མེདཔ་ལས་རྒེད་འོག་གི་སྣུམ་འཁོར་འདི་མེདཔ་བཏང་ཚར་ཡི་ཟེར་ཨིན་མས། གནད་དོན་འདི་གི་སྐོར་ལས་དོན་ཅུ་ཁ་རྒེད་འོག་བདག་སྐྱོང་གིས་ཁ་ཙ་རྫོང་ཁག་ཚོགས་འདུ་ནང་ཞུ་བ་ཕུལ་ཡོདཔ་ཨིན། འདི་ཁ་ལས་ཕར་སོ་ནམ་ཞིང་ལམ་ཏེ་ལེགས་ཤོམ་མེད། ཏེ་ལེགས་ཤོམ་མེད་པའི་སྒང་ལས་ཏེ་གཞུང་ལྟེ་བ་ལས་བྱོན་མི་གི་གེམ་འདི་ཚུ་ར་འབད་རུང་ཏེ་རྒེད་འོག་གི་བོ་ལེ་རོ་ནང་བཙུགས་ཡར་དང་མར་སྐྱེལ་དགོ་པས་ཟེར་ཞུ་ནི་ལགས། ད་དེ་སྦེ་སྐྱེལཝ་ད་ལུ་ཏེ་སྣུམ་འཁོར་གྱི་གནས་སྟངས་འདི་ལེགས་ཤོམ་མེད། འཕྲལ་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 ར་མེདཔ་ཤོར། ཏེ་ཡར་དང་མར་འབད་འབདཝ་འདི་གིས་ཏེ་རྐྱེན་ངན་སྦོམ་སྦེ་མི་འབྱུང་ག་མནོ་བའི་གི་ཏེ་རང་ལུ་ཚ་གྱང་སྦོམ་ཅིག་ར་ཡོད་ཟེར་ཞུ་ནི་ལགས། ཏེ་རྒེད་འོག་བྱོན་མི་ཚུ་གིས་ཡང་ཚ་གྱང་ཚུ་ཅོག་ར་འཐདཔ་སྦེ་ཞུ་ནུག། རྒེད་འོག་ནང་ལས་འགུལ་གསརཔ་ཅིག་ཡོདཔ་ད་ར་མི་ཚུ་གིས་ཅ་ཆས་བསྐྱལ་ནིའི་དོན་ལུ་རྒེད་འོག་གི་སྣུམ་འཁོར་འདི་གནང་ཟེར་སླབ་མས། དེ་བཟུམ་སྦེ་ས་ཟུར་ཁར་འབདཝ་ད་སྣུམ་འཁོར་འདི་ལཱ་ལེ་ཤ་ཅིག་གི་དོན་ལུ་གཡོག་བཀོལ་དགོ་པས། བར་སྐབས་ཅིག་ལས་སྣུམ་འཁོར་འདི་ལུ་སྟབས་མ་བདེཝ་ལེ་ཤ་ཅིག་ར་ཐོན་དོ། ཁ་ཙ་ཁ་ཉིནམ་ལས་ང་བཅས་ཀྱི་ད་བོ་ལེ་རོ་གི་མར་ཁུ་བླུག་ནི་གི་ཏི་རུ་འདི་མ་པ་ལས་ར་མེད་པར་ད་བོ་ལེ་རོ་ཡོདཔ་ཅིག་ལས་ཕར་བཞག་དགོཔ་ཐོན་ཏེ་ཡོད་ཟེར་ཞུ་དོ་ལགས། ད་ནི་ཀ་རེནཊ་བ་ཇེཊ་ཀྱི་ནང་ལས་ག་ཏེ་ལས་ཐོན་ཏེ་འབད་ས་ཅིག་རུང་འདི་ནང་ལུ་ས་གོ་ཅིག་མེདཔ་ལས་བརྟེན་ཏེ་ཏེ་གནམ་མེད་ས་མེད་ལཱ་ཁག་བཏངམ་མས་ཟེར་ཞུ་ནི་ལགས། རྫོང་ཁག་ཚོགས་འདུ་གིས་གནད་དོན་འདི་གི་སྐོར་ལས་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་དེ་ལས་དངུལ་རྩིས་ལྷན་ཁག་དང་བློན་ཆེན་ཡིག་ཚང་ལུ་ཞུ་ཡིག་ཅིག་ཕུལ་ནི་སྦེ་ཐག་བཅད་ནུག། ཏེ་རྒེད་འོག་གི་སྣུམ་འཁོར་བཅོ་ནི་དང་མར་ཁུའི་ཟད་འགྲོ་གི་མ་དངུལ་འདི་ཧེ་མ་དངུལ་ཀྲམ་60000་འབད་ས་ལས་སྤྱི་ལོ་2017་ལུ་དངུལ་ཀྲམ་འབུམ་ལྷགཔ་ཅིག་ལུ་ཡར་སེང་འབད་ནུག། དེ་ལས་ཚུར་ཟད་འགྲོ་འདི་ལོ་ལྟར་བཞིན་དུ་བརྒྱ་ཆ་10་གིས་ཡར་སེང་འགྱོ་སྟེ་ཡོདཔ་ད་ད་རེས་བསམ་རྩེ་རྫོང་ཁག་གི་རྒེད་འོག་ཚུ་ལུ་སྤྱིར་སྙོམས་ལུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་40་དེ་རེ་ཐོབ་དོ་ཡོདཔ་ཨིན་མས། ཏེ་རྒེད་འོག་205་གི་དོན་ལུ་རྒེད་འོག་གི་སྣུམ་འཁོར་བོ་ལེ་རོ་ཚུ་ཡང་སྤྱི་ལོ་2017་ལུ་དངུལ་ཀྲམ་ས་ཡ་146་ལྷགཔ་ཅིག་འགྲོ་སོང་བཏང་སྟེ་ཉོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ཧེ་མའི་ལོ་གཉིས་ནང་རྒྱལ་ཁབ་ཀྱི་ཁྲིམས་ཁང་ཚུ་ནང་ལས་ཕར་རྩོད་གཞི་མཇུག་བསྡུ་མ་ཚུགས་པའི་གི་གནད་དོན་མར་ཕབ་སོང་སྟེ་ཡོད་མི་དེ་ད་རེས་འགོ་དང་པ་ཨིན་མས། ཐིམ་ཕུག་ལུང་བསྟན་ཕུག་བསྟན་སྲུང་དམག་མི་གིས་བཟའ་ཚང་ཚུ་སྡོད་མི་གི་གནས་སྐབས་ཀྱི་སྡོད་ཁྱིམ་ལེ་ཤ་ཅིག་དང་ལྕང་སྦྱིས་སྦྱིས་ལུ་རྩཝ་དྲུག་སྡོད་མི་སྒྲིང་ཁྱིམ་ཅིག་མེ་གིས་འཚིག་སོཔ་ཨིན་མས། བསམ་རྩེ་གི་མི་སྡེའི་འགོ་ཁྲིདཔ་ཚུ་གིས་ཁ་ཙ་རྫོང་ཁག་ཚོགས་འདུ་ནང་ལུ་རྒེད་འོག་གི་སྣུམ་འཁོར་བོ་ལེ་རོ་ཚུ་གི་མར་ཁུ་དང་རྒྱུན་སྐྱོང་གི་ཟད་འགྲོ་ཡར་སེང་འགྱོ་དོ་ཡོད་པའི་སྐོར་ལས་ཚ་གྱང་ཡོད་ལུགས་ཚུ་ཞུ་ནུག། ད་གནས་ཚུལ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་ལས་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ད་ལས་ཕར་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་འདི་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྤ་རོ་ཤེས་རིག་མཐོ་རིམ་སློབ་གྲྭའི་ཨེ་ཊེནཌ་ལས་འགུལ་གྱི་ཨེ་སིས་ཊིབ་ཌི་ཝའིསི་དང་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.pce.edu.bt གི་ཐོག་ལས་ཕབ་ལེན་འབད་དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་17་ཉིན་མ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་3་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་8272263་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། དབང་པོ་སྐྱོན་ཅན་ཚུ་གི་མ་འོངས་མི་ཚེ་ལེགས་ཤོམ། མི་ཚེ་ནང་ལུ་དབང་པོ་ལུ་སྐྱོན་ཕོག་སྟེ་དཔེར་ན་མིག་གིས་མཐོང་མ་ཚུགས། རྣ་བ་གོ་མ་ཚུགས། ཁ་སླབ་མ་ཚུགས། ཡང་ན་ལམ་འགྱོ་མ་ཚུགས་པ་ཅིན་སེམས་ཀྱིས་བཟོད་མ་ཚུགས་པའི་དཀའ་སྡུག་མྱོང་དགོ་ནི་ཨིན། དབང་པོ་སྐྱོན་ཅན་གྱི་མི་ཚུ་ལུ་མི་སྡེའི་ཁ་ཐུག་ལས་མནོ་བསམ་མ་འདྲཝ་སྦེ་བཏང་སྟེ་ཡོད་མི་འདི་གོ་བ་བརྡ་སྤྲོད་མེད་པའི་རྟགས་ཅིག་ཨིན་པའི་ཁར་དབང་པོ་སྐྱོན་ཅན་གྱི་རྒྱུ་རྐྱེན་དང་གནས་བབ་ཀྱི་སྐོར་ལས་མ་ཤེས་ནི་འདི་གིས་ཨིན། དེ་ལས་ཁེ་གུ་དགོ་པའི་ལཱ་འབད་མ་ཚུགས་མི་དང་སེམས་ཁམས་རིག་པའི་ཐོག་ལས་ལཱ་འབད་མི་མི་ཚུ་ ཁྲེ་ཁྲེ་སྦེ་ར་མི་སྡེ་ནང་ལུ་ཉེ་རིང་ཕྱེ་སྟེ་བཞགཔ་ཨིན། དབང་པོ་སྐྱོན་བརྗོད་ཀྱི་མི་ཚུ་ལུ་བློ་རིག་ལྷབ་སྦྱང་དང་ཕྱདཔ་ད་ལུས་སྦྱོང་ཤེས་ཡོན་དང་རྩེད་རིགས་ནང་འབད་མ་ཚུགས་པའི་གདོང་ལེན་སྦོམ་ར་ཡོདཔ་ཨིན། ཨིན་རུང་འབྲུག་རྒྱལ་ཁབ་ཀྱིས་དེ་ཚུ་ག་ར་བསྒྱུར་བཅོས་རྐྱབ་ནི་ལུ་རེ་འདོད་བསྐྱེདཔ་ཨིན། དེ་འབདཝ་ད་གཟུགས་ཁམས་དང་སེམས་ཁམས་སྒྲིང་སྒྲིང་ཡོད་མི་ཚུ་གི་དོན་ལུ་ངོས་ལེན་འབད་མ་ཚུགས་པའི་གནད་དོན་ཅིག་ཨིན། རྩེད་རིགས་ཀྱི་གཞན་དང་མ་འདྲ་བའི་ཁྱད་ཆོས་དང་ནུས་པ་གིས་མི་སྡེ་ལམ་སྲོལ་གྱི་ལམ་ལུགས་དང་གདོང་ལེན་ཚུ་མེདཔ་བཟོ་སྟེ་འབྲེལ་བཙུགས་ཤེས་ཡོན་གོང་འཕེལ་བཏང་སྟེ་དབང་པོ་ལུ་སྐྱོན་ཞུགས་མི་མི་ངོམ་ཚུ་གི་ཕན་བདེ་ཚུ་གོང་འཕེལ་བཏངམ་ཨིན། དེ་འབདཝ་ལས་མ་འོངས་པ་ལུ་རྩེད་རིགས་འདི་མི་དྲག་ཞན་མེད་པར་ག་ར་གིས་རྩེད་ཚུགས་ནི་ཨིན། བུམ་ཐང་གངས་རི་ཐང་མི་སྡེ་སློབ་གྲྭའི་སློབ་ཕྲུག་སྐྱེས་ལོ་9ལང་མི་ཨོ་རྒྱན་རབ་བརྟན་དབང་ཕྱུག་འདི་རྐང་རྩེད་ལུ་སྤྲོ་བ་སྦོམ་ཡོད་མི་ཅིག་ཨིན། ཁོ་ར་འགྲུལ་སྐྱོད་ཀྱི་རྐྱེན་ལས་བརྟེན་རྐངམ་གཡས་དང་ལགཔ་གཡས་གནོད་དེ་ཡོད་རུང་ཨ་རྟག་ར་རྐང་རྩེད་རྩེད་སྡོད་སར་མཐོངམ་ཨིན། ཁོ་རའི་སློབ་སྟོན་པ་ཚུ་ཁོ་གི་སྤྲོ་བ་དང་སེམས་ཤུགས་འདི་ལུ་བལྟ་སེམས་དགའ་སྟེ་ཡོདཔ་དང་ཁོ་ར་ནམ་ཅིག་གི་ཚེ་རྒྱལ་ཡོངས་ཀྱི་རྐང་རྩེད་རྩེད་མི་ཅིག་ལུ་འགྱུར་ནིའི་རེ་བ་བསྐྱེདཔ་ཨིན། མིའི་དབང་པོ་ལུ་སྐྱོན་ཞུགས་མི་ཚུ་གིས་ཕྱིའི་རྩེད་རིགས་ནང་བཅའ་མར་གཏོགས་མི་དེ་གིས་དབང་པོ་སྐྱོན་ཅན་དེ་སྐྱོན་མེད་ཟེར་གདེང་ཁོག་བསྐྱེད་ཡོདཔ་དང་སེམས་ཀྱིས་ར་གོ་ཆོད་པ་ཅིན་འབད་མ་ཚུགསཔ་ག་ཅི་ཡང་མེདཔ་ཨིན། དེ་བཟུམ་མའི་འགན་ལེན་ཅན་གྱི་ལས་རིམ་དང་བརྩི་མཐོང་དེ་གིས་ལུས་རྩལ་འབད་ནི་ལུ་རེ་འདོད་བསྐྱེད་མི་དབང་པོ་སྐྱོན་ཅན་ཚུ་ལུ་རེ་འདོད་དང་སྤྲོ་བ་སྦོམ་བསྐྱེད་བཅུག་སྟེ་ཡོདཔ་ཨིན། དེ་བཟུམ་མའི་གོ་སྐབས་ཚུ་ཁོང་རའི་མི་ཚེ་བདེ་ཏོག་ཏོ་སྦེ་བཞག་ཐབས་ཀྱི་ཐབས་ཤེས་ཅིག་ཨིན། སྤྱི་ལོ་2021སྤྱི་ཟླ་8པའི་སྤྱི་ཚེས་24ལུ་འབྲུག་རྒྱལ་ཁབ་ཀྱིས་ཇ་པཱན་གྱི་རྒྱལ་ས་ཊོ་ཀིའོ་ལུ་འགོ་འདྲེན་འཐབ་ཡོད་པའི་པེ་ར་ལིམ་པིག་རྩེད་རིགས་ནང་འགོ་ཐོག་བཅའ་མར་གཏོགས་ཏེ་ཡོདཔ་ཨིན། ནད་ཡམས་ཀོ་བིཌ་19ལས་བརྟེན་འགྲོ་འགྲུལ་བཀག་དམ་ཚུ་འབད་དེ་སྟབས་མ་བདེ་བའི་གནས་སྟངས་ཚུ་ཐོན་སྡོད་པའི་སྐབས་ལུས་རྩལ་པ་ཚུ་གིས་སེམས་ཤུགས་བསྐྱེད་དེ་སྦྱང་བ་འབད་དེ་ལས་རྩེད་རིགས་ནང་བཅའ་མར་གཏོགས་ཚུགས་མི་ལུ་རྒྱལ་ཁབ་ནང་གི་མི་སེར་ག་ར་བློ་སྤོབས་བསྐྱེད་བཅུག་སྟེ་ཡོདཔ་ཨིན། འབྲུག་པའི་གློག་བརྙན་ཚོགས་པ་ནང་ལུ་ཡོངས་གྲགས་ཡོད་པའི་རྒྱལ་མཚན་གྱིས་རྩེད་རིགས་འདི་ནང་བཅའ་མར་གཏོགས་པའི་སྐབས་ལུ་སྤྱིར་བཏང་མི་གིས་ཕིཊ་200ཙམ་ཅིག་བཀོ་ཚུགས་ནི་ཨིན་མི་པའུནཌ་7འབད་མི་བོལ་འདི་མི་ཊར་6བཀོ་ཚུགས་ཡོདཔ་ཨིན། ད་རུང་ཁོ་དང་གཅིག་ཁར་རྩེད་རིགས་ནང་ལུ་བཅའ་མར་གཏོགས་མི་འཆི་མེད་སྒྲོལ་མ་གིས་བཤད་མི་ནང་མོ་ར་ལུས་རྩལ་པ་རྐྱངམ་ཅིག་མེན་པར་འབྲུགཔ་དང་ཨམ་སྲུ་ཅིག་ཨིན་པའི་ཆ་ལས་དུས་སྐབས་འདི་འགྱུར་བ་ཅན་ཅིག་ཨིན་ཟེར་བཤད་ནི་འདུག། སྐྱེས་ལོ་35ལང་མི་དབང་པོ་སྐྱོན་ཅན་གྱི་མདའ་རྩེདཔ་པདྨ་རིག་གསལ་འདི་ཁོ་རའི་རྐངམ་ལུ་གནོད་སྐྱོན་བྱུང་སྟེ་རྐང་ཁྲི་འཁོར་ལོ་ཅནམ་གུ་འགྲོ་འགྲུལ་འབད་དགོ་ནི་དེ་གིས་འབྲུག་པའི་རྒྱལ་ཡོངས་རྩེད་རིགས་རྩེད་མ་ཚུགས་རུང་ཕྱིར་འགུག་མདའ་རྩེད་ནང་བཅའ་མར་གཏོགས་མི་31ཡོད་ས་ལས་གོ་སྐབས་ཐོབ་མི་ཅིག་ཁོ་ཨིན། ཁོང་གསུམ་ཆ་ར་གིས་ཧེ་མའི་རྩེད་འགྲན་དང་ཕྱདཔ་ད་གྲུབ་འབྲས་ལེགས་ཤོམ་ཐོན་ཡོདཔ་ལས་སེམས་ཤུགས་ཧེང་སྐལ་ར་ཐོབ་སྟེ་ཡོདཔ་ཨིན། དེ་བཟུམ་སྦེ་པདྨ་ཚེ་རིང་འདི་སྐྱེས་ལོ་6ལངམ་ད་ཁོ་ལུ་རྩ་སྐུམ་གྱི་རྐྱེན་འདུག་ཟེར་ངོས་འཛིན་འབད་བའི་ཤུལ་ཕམ་གཉིས་ཀྱིས་བཀོ་བཞག་སྟེ་ཁོ་རའི་ཨ་རྒས་དང་ཨང་རྒས་ཀྱིས་གསོ་ཡོདཔ་ཨིན་པས། ཁོ་ར་བཟོ་རིག་13སྤེལ་ཁང་ནང་འཛུལ་ཞུགས་འབད་དེ་དུས་ཡུན་མ་རིངམ་ཅིག་གི་ནང་ཁོ་གིས་གཞན་དང་མ་འདྲ་བའི་རིག་རྩལ་ཚུ་ངོས་འཛིན་འབད་ནུག། ད་ལྟོ་འབད་བ་ཅིན་ཁོ་གིས་རྐངམ་འདི་ལགཔ་གི་ཚབ་མ་སྦེ་ལག་ལེན་འཐབ་སྟེ་ཤིང་བཟོའི་པ་ཏྲ་ཚུ་ལེགས་ཤོམ་སྦེ་དང་ཡིབ་སྟེ་ཕྱི་ནང་བཀོ་སྟེ་འོང་འབབ་སྦོམ་ར་བཟོ་དོ་ཡོདཔ་མ་ཚད་ཐང་ཀ་ཚུ་ཡང་ཚོན་བཏང་སྟེ་མ་དངུལ་བཟོ་དོ་ཡོདཔ་ཨིན། དེ་བཟུམ་གྱི་གནས་སྟངས་ལུ་བལྟ་བ་ཅིན་དབང་པོ་ལུ་རྐྱེན་ཞུགས་མི་མི་ངོམ་ཚུ་གིས་མི་སྡེའི་རྣམ་རྟོག་ལུ་མ་འཚེར་བར་གཞན་དང་གཅིག་ཁར་དོ་འགྲན་འབད་ཚུགས་ནི་མས། སྙན་ཆ་དཀྲོལ་མི་དང་སྒྱུ་རྩལ་མཁྱེན་པ་ཚུ་ཁོང་རའི་ལྕོགས་གྲུབ་དང་ངོ་རིས་དེ་ལས་ཁོང་ལུ་དགའ་མི་མི་ངོམ་ཚུ་ལས་བརྟེན་ཡོངས་གྲགས་ཐོན་རུང་མིག་ཏོ་ལུ་རྐྱེན་ཞུགས་མི་སྡེ་ཚན་ཅིག་གིས་རྒྱང་བསྒྲགས་ཁང་ཀུན་སྤེལ་མིག་ལོང་ཐུགས་སྤྲོ་ཟེར་སྙན་ཆའི་ཐོག་ལས་བདེ་སྐྱིད་གོང་འཕེལ་གཏང་ནིའི་དོན་ལུ་གཞི་བཙུགས་འབད་དེ་འདུག། ཁོང་ཚུ་གིས་མིག་ཏོ་ལུ་རྐྱེན་ཞུགས་ཏེ་ཡོད་རུང་བློ་སྟོབས་མ་ཉམས་པར་ཁོང་རའི་སྤྲོ་བ་ལུ་སེམས་ཤུགས་བསྐྱེད་དེ་ར་ཡོདཔ་ཨིན། དེ་ལས་དུས་ནམ་ར་འབད་རུང་ལས་རིམ་ཚུ་ནང་བཅའ་མར་གཏོགས་དགོཔ་ཐོནམ་ད་ཁོང་རའི་རྒྱང་བསྒྲགས་ཁང་ནང་སྦྱང་བ་འབདཝ་ཨིན་པས། ཨིན་རུང་ནད་ཡམས་ལས་བརྟེན་འགྲོ་འགྲུལ་བཀག་དམ་ཚུ་འབད་བའི་སྐབས་ཁོང་ཚུ་གིས་མི་སྡེ་བརྡ་བརྒྱུད་ཕེསི་བུཀ་ཚུ་ནང་ལས་ལས་རིམ་ཚུ་དངོས་མཐོང་སྦེ་སྤྱན་འབུལ་འབད་དེ་ཀོ་བིཌ་གི་གོ་བ་བརྡ་སྤྲོད་ཚུ་ཡང་འབདཝ་ཨིན་མས། ཁོང་ཚུ་གིས་ན་གཞོན་ཚུ་ལུ་རྐྱེན་ག་བཟུམ་ཅིག་ར་ཨིན་རུང་དེ་གདོང་ལེན་འབད་ནི་སེམས་ཤུགས་སྦོམ་སྦེ་ར་བྱིན་ཏེ་ཡོདཔ་ཨིན། ང་བཅས་ཚུ་གིས་ཡང་མིའི་དབང་པོ་སྐྱོན་ཅན་ཚུ་ལུ་ཆ་རོགས་འབད་དགོཔ་དེ་གལ་ཆེ། དེ་ལུ་སྣང་དག་མ་བསྐྱེད་པར་བཞག་པ་ཅིན་ཚབས་ཆེན་ཅིག་ལུ་འགྱུར་ནི་ཨིནམ་ལས་རྒྱབ་སྐྱོར་འབད་དེ་གཅེས་སྐྱོང་འབད་དགོཔ་དང་ལམ་སྟོན་བྱིན་དགོཔ་ཨིན། ཁོང་ཚུ་ཡང་ང་བཅས་ཀྱི་ནང་མི་བཟའ་ཚང་བཟུམ་སྦེ་ར་བརྩི་མཐོང་བསྐྱེད་དེ་ཆ་རོགས་འབད་དགོཔ་ཨིན། དབང་པོ་སྐྱོན་ཅན་ཚུ་མི་ཚེ་གང་གི་དཀའ་ངལ་མེན། ང་བཅས་ག་ར་གིས་དབང་པོ་ལུ་རྐྱེན་ཞུགས་མི་མི་ངོམ་ཚུ་གི་ ལྕོགས་གྲུབ་ངོས་འཛིན་འབད་དེ་ཁོང་ལུ་རྒྱབ་སྐྱོར་འབད་གེ། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ང་བཅས་ལས་རིམ་འདི་འཕྲོ་མཐུད་དེ་ར་ཕུལ་ནི། ཏེ་ད་ལྟོ་འགོ་ཐོག་དང་པ་གཟིགས་མི་ཨིནམ་འདྲཝ་ཅིག་འབད་བ་ཅིན་ཏེ་ལས་རིམ་གྱི་དོན་ཚན་འབད་བ་ཅིན་ཏེ་ང་བཅས་ར་སོ་ནམ་གྱི་ཐོན་སྐྱེད་ཡར་དྲག་གཏང་ནི་གི་ནང་ལུ་ཐབས་ལམ་དང་འཆར་གཞི་རིམ་པ་འདི་ཚུ་ག་དེ་སྦེ་ར་སྒྲིག་སྟེ་སྦེ་ཡོད་ག། ཏེ་ཧེ་མ་གི་དཀའ་ངལ་འདི་ཚུ་ཏེ་གདོང་ལེན་ག་དེ་སྦེ་འབད་དོ་ག་གི་སྐོར་ལས་ཏེ་དོ་ཚིགས་ཀྱི་ལས་རིམ་ཅིག་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་དེ་གི་དོན་ལུ་སྐུ་མགྲོན་འདི་ཚུ་མ་པ་ད་ཅི་ངོ་སྤྲོད་ཕུལ་ཨིན་རུང་ད་ལྟོ་ལས་རིམ་གཟིགས་མི་འགོ་དང་པ་ཨིནམ་འདྲཝ་ཅིག་འབད་བ་ཅིན་ཏེ་དེ་གི་དོན་ལུ་ངོ་སྤྲོད་ཕུལ་འདྲཝ་ཅིག་འབད་བ་ཅིན་ཏེ་དང་པ་ར་ཏེ་སོ་ནམ་གཙོ་འཛིན་འགོ་དཔོན་རྣམ་རྒྱལ་འཕྲིན་ལས་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་སོ་ནམ་ཚོང་འབྲེལ་དང་མཉམ་ལས་ལས་འགུལ་འགོ་དཔོན་ཏེ་ལེགས་སྐྱིད་བསྟན་འཛིན་ཡོད་ཟེར་ཞུ་ནི་ཨིན་ལགས། ནཱ་ངེ་གི་ལོག་སྟེ་ར་ཏེ་ནཱ་བཞུགས་ཏེ་གི་སྦེ་ཏེ་ལས་རིམ་ནང་གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཆེ་ཟེར་ཞུ་ནི་ཨིན་ལགས། ད་ཅི་ད་ནཱ་ལུ་ད་ཅི་གི་འཕྲོ་མཐུད་བཟུམ་སྦེ་ར་ད་སོ་ནམ་གྱི་ཐོན་སྐྱེད་འདི་ཚུ་ཏེ་ཡར་དྲག་གཏང་དགོ་པ་ཅིན་ལོགས་ཅིག་ཁ་ལས་ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་དང་ཏེ་དེ་བཟུམ་སྦེ་སྦྱོང་བརྡར་དེ་བཟུམ་སྦེ་འཕྲུལ་ཆས་ཀྱི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་སོ་ནམ་པ་འདི་ཚུ་ལུ་ཏེ་ལྷན་ཐབས་ཀྱི་དོན་ལུ་སྦེ་ཏེ་རྒྱབ་སྐྱོར་བྱིན་དགོཔ་ཨིན་པས། ད་རྒྱབ་སྐྱོར་དང་དེ་ཚུ་ག་དེ་སྦེ་བྱིན་རུང་ཅིག་ཏེ་གཙོ་བོ་ར་ཏེ་ཕར་ས་གཞི་ནང་ལུ་ལཱ་འབད་མི་གི་མི་རློབས་མི་གི་གྱངས་ཁ་འདི་མེདཔ་འདྲཝ་ཅིག་འབད་བ་ཅིན་ནང་འཁོད་ཀྱི་ཐོན་སྐྱེད་ག་དེ་སྦེ་ཡར་དྲག་གཏང་དགོ་ཟེར་བརྩོན་ཤུགས་བསྐྱེད་དེ་འབད་ས་ཅིག་རུང་ག་དེ་སྦེ་གྲུབ་འབྲས་བྱུང་ཚུགས་ག་ཟེར་བའི་གི་དོགས་པ་ཅིག་འདུག། ཨ་ནི་འབདཝ་ད་ལུ་ད་ང་བཅས་ར་ན་གཞོན་འདི་ཚུ་གིས་ཏེ་སོ་ནམ་གྱི་ལཱ་འབད་ནི་ནང་ལུ་སེམས་ཤུགས་དང་སྤྲོ་བ་བསྐྱེད་བཅུག་ནི་གི་དོན་ལུ་དེ་ཚུ་གི་དོན་ལུ་ཡང་ཐབས་ལམ་ག་དེ་སྦེ་སྒྲིག་སྟེ་སྦེ་ཡོད་ག་ཨ་ནི་ཅིག་གསུང་གནང་ཟེར། ལགས། ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་གེ། ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་སོ་ནམ་གྱི་ནང་ལུ་དཀའ་ངལ་ཁག་ལེ་ཤ་ཡོད་པའི་ནང་ལས་གཅིག་འདི་ཆུ་གི་དཀའ་ངལ། དེ་བཟུམ་སྦེ་གཅིག་འདི་ང་བཅས་ར་གི་ཏེ་རི་དྭགས་སེམས་ཅན་གྱི་དཀའ་ངལ། གཅིག་འདི་ང་བཅས་ར་གི་ཏེ་གྲོང་གསེབ་ནང་ཕར་ལུ་སོ་ནམ་གྱི་ལཱ་འབད་མི་མ་ལང་མི་གི་དཀའ་ངལ་ཅིག་ཡང་ཨ་ནི་སྦོམ་སྦེ་ར་ཡོད་ཟེར་ཞུ་ནི་ཨིན། ད་ང་བཅས་ཀྱི་ཧེ་མ་འབད་བ་ཅིན་ང་བཅས་ཀྱི་སོ་ནམ་གྱི་ནང་ལུ་ལཱ་འབད་དེ་སྡོད་མི་གི་བརྒྱ་ཆ་ལས་བརྩི་བ་ཅིན་བརྒྱ་ཆ་60་ལས་ལྷག་སྟེ་གི་ཡོད་ལགས། མི་རློབས་ཀྱི་ཐད་ཁར་ལས་འབད་བ་ཅིན་ད་རེས་འབད་བ་ཅིན་བརྒྱ་ཆ་50་དེ་ཅིག་ཡོད་ཟེར། སོ་ནམ་གྱི་གུ་ལུ་ལཱ་འབད་དེ་གི་སྦེ་སྡོད་མི་གི་མི་སེར། ད་ཨ་ནི་འབདཝ་ད་ལུ་ང་བཅས་ར་གི་གྲོང་གསེབ་ནང་ལས་ཕར་ལུ་ད་གུང་སྟོང་གི་དཀའ་ངལ་ལས་ལེ་ཤ་ཐོན་དོ། ཏེ་གཡུས་ཁ་ལུ་དེ་བཟུམ་སྦེ་གཡུས་ཁ་ལུ་ཏེ་སོ་ནམ་གྱི་ལཱ་འབད་མི་མེད་པའི་གི་ཏེ་མང་ཤོས་ར་ང་བཅས་ར་རྒས་ཤོས་འདི་ཚུ་ཡོད་པའི་གི་དཀའ་ངལ་ལས་ཐོན་དོ་ཟེར་ཞུ་ནི་ཨིན། ཏེ་ཨ་ནི་འབདཝ་ད་ཅིག་ང་བཅས་ཀྱི་སོ་ནམ་ལས་ཁུངས་ཀྱི་ནང་ལས་ཏེ་དམིགས་ཡུལ་ཅིག་ན་གཞོན་ཚུ་ལུ་སྤྲོ་བ་བསྐྱེད་བཅུག་ནི་གི་དོན་ལས་ཏེ་ད་རེས་ནངས་པ་གི་འཕྲུལ་ཆས་འདྲཝ་མ་འདྲཝ་ལེ་ཤ་འདུག་པ་ལགས། ཏེ་རང་གི་གཟུགས་ཀྱིས་ར་ཨ་ནི་གནམ་མེད་ས་མེད་ཁེ་ཀོ་བཏོན་ཏེ་གི་སྦེ་ལཱ་འབད་མ་དགོ་པའི་གི་འཕྲུལ་ཆས་ལེ་ཤ་ཡོད་ལགས། ཞིང་རྨོ་ནི་འབད་རུང་འདྲ། དེ་བཟུམ་སྦེ་སོན་བཏབ་ནི་འབད་རུང་འདྲ། དེ་བཟུམ་སྦེ་ཨེ་མ་རྐྱབ་ནི་འབད་རུང་འདྲ། ཨ་ནི་ཚུ་ང་བཅས་ཀྱིས་ག་དེ་དྲག་དྲག་ང་བཅས་ཀྱིས་ཞིབ་འཚོལ་འབད་རྒྱལ་ཁབ་ནང་ལུ་ཕན་ཐོགས་པའི་གི་འཕྲུལ་ཆས་འདི་ཚུ་བཀྲམ་སྤེལ་འབད་དེ་གི་སྦེ་གོང་འཕེལ་བཏང་དོ་ཟེར་ཞུ་ནི་ཨིན། ཏེ་ཨ་ནི་གི་ཐད་ཁར་ལས་འབདཝ་ད་ལུ་ན་གཞོན་ཚུ་ལུ་ཏེ་སྤྲོ་བ་བསྐྱེད་མི་ཐོནམ་མས་ལགས། ལ་ལུ་གིས་པྲོ་ཇེཀཊ་བཟོ་སྟེ་གི་ལས་འགུལ་བཟོ་སྟེ་གི་སྦེ་ང་བཅས་ལུ་ཏེ་ཁོང་སོ་ནམ་གྱི་ནང་ལུ་བཅའ་མར་གཏོགས་ནི་ཟེར་སླབ་པའི་གི་ཨ་ནི་བཟུམ་ཐོནམ་མས་ཟེར་ཞུ་ནི་ཨིན། ཏེ་གཙོ་བོ་ར་ང་བཅས་ཀྱིས་ད་གཅིག་བསྡུས་ཏེ་ཞུ་བ་ཅིན་ང་བཅས་ཀྱིས་འཕྲུལ་ཆས་ཀྱི་ཁ་ཐུག་ལས་སྦེ་སོ་ནམ་གྱི་ལཱ་འདི་ཚུ་འབདཝ་ད་ལུ་འཇམ་ཏོང་ཏོ་སྦེ་འབད་ནི་གི་དམིགས་ཡུལ་བསྐྱེད་དེ་གི་ཨ་ནི་གུ་བརྩོན་ཤུགས་བསྐྱེད་དོ་ཟེར་ཞུ་ནི་ཨིན། ལགས་ལགས་བཀའ་དྲིན་ཆེ་ལགས། ད་ནཱ་ལུ་ཅིག་ད་ང་བཅས་ར་ད་ག་ཅི་ར་འབད་རུང་ཏེ་ཕྱི་ཁ་ལས་ནང་འདྲེན་འབདཝ་ད་ད་བཟའ་འཐུང་གི་རིགས་འདི་ཏེ་ནང་འདྲེན་འབདཝ་ད་ལུ་ཏེ་ཞིབ་དཔྱད་ཅིག་འབད་ནི་ཡོད་སྨོ་ལགས། ཏེ་ལམ་ལུགས་ཏེ་སྒྲིག་གཞི་ནང་ཡོད་པ་ལས་བརྟེན་ཏེ་གི་སྦེ། ད་ནང་འཁོད་ཀྱི་ཐོན་སྐྱེད་འབད་བ་ཅིན་ང་བཅས་ར་ཚོད་བསྲེ་གི་རིགས་འབད་རུང་འདྲ། ཏེ་དེ་བཟུམ་སྦེ་བཟའ་འཐུང་གི་རིགས་འདི་ཚུ་ཏེ་རྫས་སྦྱོར་ཡོད་ག་མེད་ག་ཏེ་རྩི་དང་ཕར་བཏང་སྟེ་གི་སྦེ་ཏེ་ད་ཨིང་སྐད་ནང་འབད་བ་ཅིན་ཀེ་མི་ཀལ་ཟེར་སླབ་ཨིན་པས། དེ་ཚུ་ཡོད་ག་མེད་ག་ག་དེ་སྦེ་ཞིབ་དཔྱད་འབད་དོ་ག་ཟེར། ད་ང་བཅས་ར་ད་གནས་ཚུལ་འདི་ཚུ་ནང་ལུ་ཕར་བཟུམ་ཅིག་འབད་རུང་ཏེ་ལ་ལུ་ཅིག་གིས་ཏེ་ད་ས་གོ་ལ་ལུ་ཅིག་ནང་ལུ་ཕར་ལུ་ཏེ་རྫས་སྦྱོར་ཀེ་མི་ཀལ་འདི་ཚུ་ཏེ་གནམ་མེད་ས་མེད་ཚད་ལས་བརྒལ་ཏེ་གི་སྦེ་བླུགས་པའི་གི་ལོ་རྒྱུས་ཡང་ཏེ་ཨ་ནི་སྦེ་དར་ཁྱབ་བྱུངམ་ཨིན་པས། ཨ་ནི་ཚུ་གི་ཐད་ཁར་ལུ་ཞིབ་དཔྱད་འབད་ཐངས་ཀྱི་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར་ལགས། ལགས། ད་ང་བཅས་ཀྱི་སོ་ནམ་ཨ་ནི་ཐོན་སྐྱེད་ཚུ་ད་ང་བཅས་ནཱ་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཨ་ནི་ང་ བཅས་ཀྱི་ཨ་ནི་རྫས་སྦྱོར་གྱི་ཨ་ནི་བཟའ་མ་བཏུབ་པའི་རྫས་སྦྱོར་གྱི་ཉེན་ཁ་སྡེ་ཚན་ཚུ་མེད་ཟེར་ཞུ་ནི་ལགས། ད་དེའི་ཐད་ཁར་ལུ་ང་བཅས་ཀྱིས་མང་ཤོས་ཅིག་ང་བཅས་ནཱ་ད་ལྟོ་གནས་སྟངས་ག་དེ་སྦེ་སྨོ་ཟེར་བ་ཅིན་ང་བཅས་ཀྱི་རང་བཞིན་སོ་ནམ་ནེ་ཅུ་རལ་ཕར་མིང་དང་ཕུ་གི་ལུགས་སྲོལ་སྦེ་ར་ཡོད། ད་ས་ཁོངས་ས་ཞིང་ལ་ལུ་ནང་ལུ་ཏེ་ང་བཅས་ཀྱི་རྒྱ་གར་གྱི་ཨ་ནི་ལུད་དང་སྨོ་ལགས་སྨན་རྫས་འདི་ཚུ་དུམ་གྲ་རེ་ཨ་ནི་སྦེ་ཡོད། ད་འདི་ནང་ལུ་ང་བཅས་ད་སོ་ནམ་ལྷན་ཁག་ལས་ད་ང་ར་གིས་ཤེསཔ་ཅིག་སྦེ་ཞུ་བ་ཅིན་ང་བཅས་ཀྱི་གཙོ་བོ་ར་ད་ང་བཅས་ར་ཨོར་གེ་ནིཀ་ཕར་མིང་སྨོ་ལགས། ལགས། རང་བཞིན་སོ་ནམ། ཨ་ནི་ལུ་ད་ལོ་ལོ་ཡང་དག་པ་ཅིག་ཡར་སོ་ཡི། ཏེ་འདི་ནང་ལུ་ཤུགས་བཏོན་ཏེ་ཡོད། འདི་ནང་ད་ལྟོ་ཡང་ཏེ་ལས་འགུལ་སྦོམ་སྦེ་མཛད་དོ་ཞུ་ནི། ད་ནཱ་ལུ་ད་ང་བཅས་ཀྱིས་ཨ་ནི་རྫས་སྦྱོར་ཚུ་མར་ཕབ་ཉེན་ཁ་མེདཔ་སྦེ་བཟོ་ནི་གི་ཐབས་ཤེས་ལུ་ཏེ་ང་བཅས་རང་བཞིན་སོ་ནམ་འབད་མི་ཚུ་ཏེ་ཐོ་བཀོད་འབད་ནི་ཡོད་ཞུ་ནི་ལགས། ལགས། ཏེ་ཐོ་བཀོད་འབད་ཞིནམ་ལས་དེ་ལས་ཨ་ནི་ཚུ་ཏེ་ཐོ་བཀོད་འབད་ཞིནམ་ལས་ཁྲོམ་ཁ་ལུ་འབད་རུང་ཨ་ནི་རང་བཞིན་སོ་ནམ་གྱི་ཐོན་སྐྱེད་ཨིན་ཟེར། ལགས། ཨོར་གེ་ནིཀ་གི་པྲོ་ཌག་ཨིན་ཟེར། ད་ཨ་ནི་ཚུ་ངོས་འཛིན་ཨ་ནི་སྦེ་འབད་ཡི་ཞུ་ནི་ལགས། ཏེ་དེའི་ཐད་ཁར་ལུ་ཏེ་ང་བཅས་ཀྱི་བཟའ་བཏུང་མ་སོ་ནམ་གྱི་ཐོན་སྐྱེད་ཚུ་ད་ང་བཅས་ཁྲོམ་ཁ་ནང་འབད་བ་ཅིན་ཨ་ནི་ང་བཅས་ནཱ་བཱ་ཕ་ར་སྨོ་ལགས། ཨ་ནི་ང་བཅས་ལུ་ད་རྫོང་ཁ་ནང་ཨ་ནི་བཟའ་བཏུང་ཉེན་སྲུང་ལགས། ཁོང་གིས་སྦེ་ཨ་ནི་ཞིབ་དཔྱད་རྐྱབ་སྟེ་སྦེ་ད་ཨ་ནི་སྦེ་འབད་དོ་ཞུ་ནི་ལགས། ལགས། ད་ཨ་ནི་རྫས་སྦྱོར་གྱི་ཐད་ཁར་ལུ་ལྷོདཔ་ད་ལུ་ཏེ་ང་བཅས་ནཱ་ལུ་ད་ལྟོ་དཀའ་ངལ་སྦོམ་མ་པ་ལས་མེད་ཞུ་ནི་ལགས། ལགས། ཏེ་རང་བཞིན་སོ་ནམ་སྦེ་ར་ཡོད། ཏེ་ད་ཨ་ནི་ང་བཅས་ཞིབ་དཔྱད་དང་ཨ་ནི་ཚུ་འདི་ད་ང་བཅས་ནཱ་ང་བཅས་ད་ལྟོ་ལས་འགུལ་ནང་ང་བཅས་བཱ་ཕ་ར་སྨོ་ལགས། ཨ་ནི་གི་ཁ་ཐུག་ལས་སྦེ་ཨ་ནི་སྦེ་མཛད་དོ་ཞུ་ནི་ལགས། ལགས་ལགས་ལགས། དེ་གི་ཁ་སྐོང་ཅིག་ནཱ་གིས་ད་མ་འོངས་པ་ནང་ལུ་ཡང་ད་ང་བཅས་ད་ལྟོ་ལཱ་འབད་བའི་སྒང་ཡོད་མི་གི་སོ་ནམ་གྱི་ཐོན་སྐྱེད་འདི་ཚུ་ཏེ་རྫས་སྦྱོར་མ་པ་ལས་མེད་པར་ཐོན་ཚུགསཔ་ཟེར་མི་འདི་ཏེ་ཕོ་ཚོད་རང་གིས་ཨ་ནི་སྦེ་སླབ་སྦེ་བཞག་པ་ལུ་ཁག་ཐེག་ག་ཟེར་ལགས། མ་འོངས་པ་ནང་དེ་བཟུམ་མའི་གི་དཀའ་ངལ་མི་འབྱུང་ནི་གི་དོན་ལུ་ཏེ་ཞིབ་དཔྱད་དང་ལྟ་རྟོག་འདི་ཚུ་འབད་དགོཔ་ག་དེ་སྦེ་ར་ཁག་ཆེཝ་སྦེ་མཐོངམ་ག་ཅི་ལགས། ནཱ་མཉམ་རུབ་ཀྱིས་ཞུ་མི་འདི་གུ་ཁ་སྐོང་སྦེ་ཞུ་འགྱོ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ནད་འབུབ་འདི་ཚུ་བཀག་ཐབས་ཀྱི་དོན་ལས་རྫས་སྦྱོར་འདི་ཚུ་གཞན་མི་ཕྱི་རྒྱལ་ཁབ་བཟུམ་སྦེ་གནམ་མེད་ས་མེད་ལེ་ཤ་སྦེ་ཨ་ནི་ལག་ལེན་འཐབ་ནི་མེད་ཟེར་ཞུ་ནི། ལགས། ཏེ་ག་ཅི་སྦེ་ཟེར་བ་ཅིན་ང་བཅས་ཀྱི་ཏེ་ལམ་ལུགས་དང་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་རྫས་སྦྱོར་འདི་ཚུ་མི་ཡོད་རིགས་ཚད་ཀྱིས་ནང་འདྲེན་འབད་ནི་མེད་ལགས། ལགས། ང་བཅས་ར་གི་སོ་ནམ་ལས་ཁུངས་ཀྱི་འོག་ལུ་ཡོད་མི་གི་མ་སེམས་ཐོག་ཁ་ལུ་ཏེ་ཨིང་སྐད་ནང་འབད་བ་ཅིན་National Plant Protection Center ཟེར། ཁོང་གིས་སྦེ་རྐྱངམ་ཅིག་ཨ་ནི་ནང་འདྲེན་འབད་ནི་མ་གཏོགས་ཅིག་གཞན་མི་མི་ཡོད་རིགས་ཚད་ཀྱིས་ནང་འདྲེན་འབད་ནི་མེད་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཁོང་གིས་ནང་འདྲེན་འབདཝ་ད་ལུ་ལེགས་ཤོམ་སྦེ་ཞིབ་འཚོལ་འབད་དེ་ལས་དེ་ཕར་ལོ་ཐོག་གུ་གཏོརཝ་ད་ལུ་ཏེ་ག་དེ་སྦེ་གཏོར་དགོཔ་ཨིན་ན། ལགས། ཚད་གཞི་ག་དེ་སྦེ་ཡོདཔ་ཨིན་ན་ཨ་ནི་ཚུ་ག་ར་ཏེ་ཁྲིག་ཁྲི་ཁྲིག་ཁྲི་ར་ཁོང་གིས་ཞིབ་དཔྱད་ཨ་ནི་ཞིབ་དཔྱད་འབད་དེ་གིས་སྦེ་ཨ་ནི་འབད་དོ་ཟེར་ཞུ་ནི་སྦེ། ཏེ་ནཱ་ལས་ཕར་འབད་དེ་འབད་རུང་ར་ད་ང་བཅས་ཀྱི་བཅའ་ཁྲིམས་དང་དེ་བཟུམ་སྦེ་ལམ་ལུགས་འདི་ཚུ་བསྒྱུར་བཅོས་འབད་དེ་གིས་སྦེ་ཏེ་ཚོང་འབྲེལ་འཐབ་མི་ཡོད་རིགས་ཡོད་ཚད་ལུ་ང་བཅས་ཀྱིས་ཏེ་ནང་འདྲེན་འབད་ཆ་ར་ཏེ་འོང་འབབ་བཟོ་ད་ཟེར་འབད་དཔ་འདྲཝ་ཅིག་འབད་བ་ཅིན་དེ་ལས་ཨ་ནི་རྫས་སྦྱོར་འདི་མར་ཉུང་དྲགས་སྦེ་བཞག་ནི་གི་དཀའ་ངལ་སྦོམ་ཐོན་འོང་ཟེར་ཞུ་ནི་སྦེ་ལགས། ཏེ་ང་བཅས་ར་གི་ལམ་ལུགས་འདི་བསྒྱུར་བཅོས་མ་འབད་བར་ད་ལྟོ་འབད་དོ་བཟུམ་སྦེ་ར་འབད་བ་ཅིན་འདི་མ་འོངས་པ་ནང་ལུ་ཡང་དེ་བཟུམ་གྱི་དཀའ་ངལ་ཐོན་ནི་གི་ཉེན་ཁ་སྦོམ་མེད་ཟེར་ཞུ་ནི། ལགས་ལགས་ལགས། ད་ནཱ་ཏེ་སོ་ནམ་ལྷན་ཁག་ནང་ལུ་ཏེ་སོ་ནམ་གཙོ་འཛིན་འགོ་དཔོན་སྦེ་ཏེ་ཕྱག་ལཱ་གནང་མི་ཅིག་སྦེ་འབདཝ་ལས་བརྟེན་ཏེ་གིས་སྦེ་ཨ་ནི་ང་ར་གིས་ཞུ་ནི་ཨིན་མི་དོགས་པ་འདི་ནཱ་ལུ་ར་ཞུ་ད་གེ། ད་ས་གོ་ལ་ལུ་ཅིག་ནང་ལས་ཕར་ད་རྒེད་འོག་གི་སོ་ནམ་རྒྱ་སྐྱེད་ལས་རོགསཔ་འདི་ཚུ་གིས་ཏེ་ཕྱག་ལཱ་མི་གཟིགས་པས་མི་རྐྱབ་པས་ཟེར་ཞུཝ་མེན་ལགས། ཏེ་ཁོང་གིས་ཕྱག་ལཱ་མ་བཏུབ་བཏུབ་སྦེ་ར་ཏེ་ལྷན་ཐབས་ཀྱི་ཏེ་འཆར་གཞི་འདི་ཚུ་ཡང་སྒྲིག་སྟེ་གིས་སྦེ་ར་འདུག། ཏེ་ཨིན་རུང་ཡང་ཏེ་ས་གོ་ལ་ལུ་ཅིག་ནང་ཕར་འབད་བ་ཅིན་ཏེ་ད་ཁོང་གི་ཡིག་ཚང་དང་ཏེ་གཡུས་ཀྱི་ས་གོ་ཐག་རིང་ཐུང་གི་ཁྱད་པར་ལས་བརྟེན་ཏེ་ཨིནམ་འོང་ག་མི་ཤེས། ཏེ་ལ་ལུ་ཅིག་ནང་འབད་བ་ཅིན་ཏེ་མི་སེར་གྱིས་ཏེ་དཀའ་ངལ་བྱུངམ་ད་ལུ་ཏེ་དྲི་བ་ཅིག་མ་བཀོད་པར་ལུས། ཏེ་ལ་ལུ་ཅིག་གིས་ཏེ་སོ་ནམ་རྒྱ་སྐྱེད་འགོ་དཔོན་གྱི་ཁ་ཐུག་ལས་ཏེ་སྦྱོང་བརྡར་དང་ཏེ་གོ་ཤེས་ཏེ་གིས་སྦེ་གོ་བ་བརྡ་སྤྲོད་ཀྱི་ཏེ་གནས་མལ་མ་འབད་བར་ལུས་པའི་གི་ལོ་རྒྱུས་གོཝ་མས་ལགས། ད་ཨ་ནི་བཟུམ་མའི་གི་ཐད་ཁར་ལུ་ཏེ་ནཱ་བུ་གིས་ཏེ་ཕར་དང་ཚུར་ཞིབ་དཔྱད་རེ་བྱོན་སྦེ་འབདཝ་ད་ལུ་ཏེ་ཐུགས་བཞེད་ཅིག་ག་དེ་སྦེ་གནང་དོ་ག། ཏེ་དེ་གིས་ཁོང་གིས་ཏེ་རྒྱབ་སྐྱོར་དང་ལྷན་ཐབས་འབད་དགོཔ་ཁག་ཆེ་ཧིང་ག་དེ་སྦེ་གཟིགསམ་མས་ག་ཨ་ནི་ཅིག་ལགས། ལགས། ད་ཨ་ནི་ང་བཅས་ཀྱི་རྒེད་འོག་205ནང་ཕར་ལུ་ང་བཅས་ཀྱི་སོ་ནམ་གྱི་རྒྱ་སྐྱེད་ལས་རོགསཔ་205ཡོད་ལགས། དེ་བཟུམ་སྦེ་རོགས་སྒོ་ནོར་བརྒྱད་ཡོད། དེ་བཟུམ་སྦེ་ནགས་ཚལ་བརྒྱད་དེ་སྦེ་ར་ཡོད། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་གཙོ་བོ་ར་ང་བཅས་ཀྱི་ནཱ་ལས་འཆར་གཞི་འདི་ཚུ་བརྩམས། མ་དངུལ་འདི་ཚུ་ཕར་ལས་ཚུར་ལས་འཚོལ་སྦེ་ཏེ་འབད་དེ་གིས་སྦེ་མར་གདོང་ཁར་ཐོན་ཏེ་གིས་སྦེ་ལཱ་འབད་མི་འདི་གཙོ་བོ་ཅིག་ཁོང་ར་ཨིན་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱིས་ཡང་ལས་ཡང་དུ་ང་བཅས་ར་གིས་ལྟ་སྐོར་དང་འགྱོཝ་ད་ལུ་དེ་བཟུམ་སྦེ་ཏེ་ཞལ་འཛོམས་ཚུ་ནང་ལུ་ཕར་ལུ་ཁོང་ལུ་ཡང་ལས་ཡང་དུ་ ཁོང་ལུ་ཨ་ནི་ཞུ་དོ་ཟེར་ཞུ་ནི་སྦེ། ཏེ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཕོརོནཊ་ལའིནར་ཟེར་སླབ་མས་པ། ཏེ་གདོང་ཁར་འཐོན་ཏེ་གིས་སྦེ་མི་སེར་ལུ་མི་སེར་གྱི་སྐྱིད་སྡུག་སེལ་མི་དང་མི་སེར་ལུ་གྲོགས་རམ་འབད་མི་འདི་ཁྱེད་ར་ཨིན། ཁྱེད་ཀྱིས་ག་དེ་དྲག་དྲག་འབད་དགོ་ཟེར། ཏེ་ཨ་ནི་འབདཝ་ད་ལུ་མ་པ་ནཱ་གིས་གསུངས་དོ་བཟུམ་སྦེ་རིམ་གཉིས་གཉིས་ར་འདི་ཐོནམ་མས་ལགས། ཏེ་མི་སེར་ལས་ཨ་ནི་དཀའ་ངལ་ཤེས་མི་ཐོནམ་མས། ཨིན་དེ་འབད་རུང་ད་ལྟོ་ང་བཅས་ར་གིས་ཨ་ནི་སྦེ་བལྟ་སྟེ་འབད་བ་ཅིན་འདི་ཡོདཔ་ཅིག་ཏེ་ང་བཅས་ར་གི་སོ་ནམ་རྒྱ་སྐྱེད་ལས་རོགས་མང་ཤོས་ཀྱིས་ར་ཏེ་ཕྱག་འདི་ལེགས་ཤོམ་སྦེ་ར་ཞུ་དེས་ཟེར་ཞུ་ནི། ལགས་ལགས། ད་ཁོང་ར་གི་འགན་ཁུར་ངོ་མ་འདི་ར་ག་ཅི་ཨིན་ན་ད་ལྟོ་མི་མང་གིས་མཁྱེན་དགོ་པའི་ཁག་ཆེ་སྨོ་ལགས། ད་ང་བཅས་སོ་ནམ་རྒྱ་སྐྱེད་ལས་རོགས་ཀྱི་འགན་ཁུར་འབད་བ་ཅིན་ཨ་ནེམ་ཅིག་འདུག་ཟེར་མི་འདི་མི་མང་གིས་མཁྱེན་པ་ཅིན་ཏེ་དེ་ལས་ཞབས་ཏོག་འདི་དེ་དང་བསྟུན་ཏེ་གིས་སྦེ་བཅོ་ཚུགས་ནི་མས་པ་ལགས། ཨ་ནི་འབདཝ་ད་ལུ་འགན་ཁུར་ངོ་མ་འདི་ག་ཅི་ཡོད་ག་ལགས། ད་འགན་ཁུར་ངོ་མ་འདི་དང་པ་ར་ང་བཅས་ཀྱི་ལྷན་ཁག་དང་དེ་བཟུམ་སྦེ་ལས་ཁུངས་ནང་ལུ་འཆར་གཞི་ག་དེ་སྦེ་ཡོད་ག། ལགས། དེ་ཁོང་གིས་མར་གོ་བ་བརྡ་སྤྲོད་སྤྲོད་ནི་གི། ད་རྒྱལ་ཁབ་ཀྱི་བཟའ་འཐུང་རང་མགོ་རང་འདྲོངས་བཟོ་ནི་གི་དོན་ལས་འཆར་གཞི་ཨ་ནི་སྦེ་བརྩམས་ཏེ་འདུག། ཏེ་ང་བཅས་ཀྱི་ཚོད་བསྲེ་འབད་རུང་འདྲ། ཤིང་འབྲས་ཀྱི་རིགས་འབད་རུང་འདྲ། འབྲུ་སྣ་གི་རིགས་འབད་རུང་འདྲ། དེ་ཡོད་རིགས་ཡོད་ཚད་ནང་ལུ་ང་བཅས་ཀྱིས་ལཱ་འབད་སྡོད་ནི་མེན་མས། ད་བཟའ་འཐུང་རང་མགོ་རང་འདྲོངས་བཟོ་བ་ཅིན་ཏེ་ང་བཅས་ཀྱིས་བརྩོན་ཤུགས་འདི་ཨ་ནེམ་ཅིག་བསྐྱེད་དགོ་པས་ཟེར་གྱི་འཆར་གཞི་བརྩམ་མི་འདི་ཁོང་གིས་མར་གོ་བ་བརྡ་སྤྲོད་སྤྲོད་ནི་གི་གཅིག། ལགས། ཏེ་གཉིས་པ་འདི་དེ་ལས་དེ་ཚུ་མར་ལག་ལེན་འཐབ་ད་ལུ་ཏེ་མི་སེར་གྱི་གཡུས་ཁ་ཕར་ལུ་ཁོང་གི་ཞིང་ནང་ཕར་ལུ་ཏེ་དཀའ་ངལ་འདྲཝ་མ་འདྲཝ་ཐོན་པ་ཅིན་ཏེ་ཁོང་གིས་ཁོང་ར་གིས་འབད་ཚུགས་ཚུགསཔ་ཅིག་ཁོང་ར་གིས་སེལ་ནི། ཁོང་ར་གིས་འབད་མ་ཚུགས་པ་ཅིན་དེ་ལས་ལྷག་སྟེ་སྦེ་ང་བཅས་ཞིབ་འཚོལ་ལྟེ་བ་ཡོད། དེ་བཟུམ་སྦེ་ཏེ་ཨ་ནི་ལས་འགུལ་ཁག་མ་འདྲཝ་ལེ་ཤ་ཡོད་ལགས། ནད་འབུབ་ཀྱི་འབད་བ་ཅིན་ནད་འབུབ་ཀྱི་ལས་འགུལ་སྦེ་ར་ཡོད། དེ་བཟུམ་སྦེ་ཆུ་གི་དཀའ་ངལ་འབད་བ་ཅིན་ཆུ་གི་གསོ་བའི་གསོ་བའི་ཚུ་ཨ་ནི་ཚུ་ལུ་ཁོང་གིས་འབྲེལ་བ་འཐབ་དགོ་པས། ལགས། ད་མར་དཀའ་ངལ་ཨ་ནི་སྦེ་ཐོན་ཟེར་ཏེ་ང་བཅས་ཀྱིས་སེལ་མི་ཚུགས་པས། ཏེ་ཡར་ལས་རྒྱབ་སྐྱོར་ཞུ་དགོ་པས་ཟེར། ཟེར་ཁོང་གི་མ་པ་འགན་ཁུར་ངོ་མ་ར་ཨ་ནི་ལགས། ལགས། ཏེ་ད་གཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཨ་ནི་བཟུམ་ཞལ་འཛོམས་རྐྱབ་སྦེ་འབདཝ་ད་ལུ་ང་བཅས་ར་གི་སོ་ནམ་རྫོང་ཁག་སོ་ནམ་འགོ་དཔོན་དང་སོ་ནམ་རྒྱ་སྐྱེད་ལས་རོགསཔ་ཚུ་གིས་སླབ་ནི་འདུག། ཏེ་ཁོང་ཆ་མི་ཚུགས་པས་ཟེར། ལགས། ཡར་ལུ་ནམ་མཁའ་ལུ་གུང་པ་སྟོང་ཕྲག་སྦེ་འདུག། ཏེ་ཉུང་ཤོས་ར་200 300་སྦེ་འདུག། ཏེ་ཨ་ནི་ཚུ་ནང་ཁོང་ཆ་མི་ཚུགས་པས། ཏེ་རྒེད་འོག་སྦོམ་སྦེ་ཡོད་མི་ཚུ་ནང་ལུ་གཉིས་གཉིས་གསུམ་གསུམ་བཏང་དགོ་པས་ཟེར། སོ་ཨ་ནི་བཟུམ་སྦེ་འབདཝ་ད་ལུ་ད་ཁོང་གིས་ཆ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མི་སེར་ཁོང་རའི་འགན་ཁུར་འདི་ད་ཏེ་རོགས་ཏེ་གུང་པ་གུང་བཤལ་ཏེ་མི་ལྷོད་པས། ཏེ་དཀའ་ངལ་འདི་ཁོ་ལུ་སླབ་དགོ་པས་ཟེར་ཕར་ཁོ་གི་ཡིག་ཚང་ནང་འགྱོ་སྟེ་ལགས། དཀའ་ངལ་ཨ་ནི་ཤེས་ནི་འདི་ཁོང་མི་སེར་གྱི་འགན་ཁུར་ཨིན་ཟེར་ཞུ་ནི་ཨིན། ལགས་ལགས་ལགས། ད་ཅི་ད་ནཱ་གི་འདི་ད་ཚོང་འབྲེལ་དང་འབྲེལ་བའི་གི་ར་ཞུ་དགོ་ནི་མས། ཨ་ནི་འབདཝ་ད་ལུ་ད་ཕྱིར་ཚོང་ཅིག་འབད་དེ་འབད་ས་ཅིག་རུང་ཏེ་ད་ང་བཅས་ར་ད་རེས་ནངས་པ་རྒྱལ་ཁབ་ད་འཕྲུལ་རིག་གོང་འཕེལ་དང་བསྟུན་ཏེ་གིས་སྦེ་ཏེ་ཡོངས་འབྲེལ་གྱི་ཐོག་ལས་སྦེ་འབད་ཞིནམ་ད་ལུ་ཏེ་ད་སོ་ནམ་པ་འབད་དེ་འབད་ས་ཅིག་རུང་ད་ཆོས་ཡོན་ཏན་ཡོད་མི་ལེ་ཤ་ཅིག་ར་ཡོད། ཨ་ནི་འབདཝ་ད་ལུ་ཡོངས་འབྲེལ་གྱི་ཐོག་ལས་སྦེ་ཕྱིར་ཚོང་འཐབ་ནི་གི་ནང་ལུ་གོ་སྐབས་ཅིག་ག་དེ་སྦེ་ལམ་བཟང་སྟེ་གིས་སྦེ་ཡོད་ག་ཟེར་ལགས། ལགས་སོ། ད་ལྟོ་ནཱ་གི་ཨ་ནི་དྲི་བ་འདི་ཏེ་ང་བཅས་ཀྱི་གོ་སྐབས་ཅིག་ཨིན་མས་ཟེར་ཞུ་ནི་ལགས། ལགས། ཏེ་ད་ལྟོ་ང་བཅས་ནཱ་ད་ང་བཅས་ནཱ་རྫོང་ཁག་20་གི་མི་སེར་ང་བཅས་སོ་ནམ་པ་ཚུ་མང་ཤོས་ཅིག་གིས་ད་ལྟོ་ཨ་ཙི་ཅིག་ལེགས་ཤོམ་སྦེ་མཁྱེན་མ་ཚུགསཔ་བཟུམ་ཅིག་སྦེ་མཇལ་ཡི། ད་ང་བཅས་ཀྱི་ད་རེས་ནངས་པ་གནས་སྟངས་དང་འཁྲིལཝ་ད་གཙོ་བོ་ར་ད་ང་བཅས་ཀྱི་ཨ་ནི་ཡོངས་འབྲེལ་གྱི་སྨོ་ལགས། སོ་ཤལ་མི་ཌི་ཡ། ཨོན་ལའིན་མར་ཀེ་ཊིང་ཨ་ནི་ཚུ་གོང་འཕེལ་གཏང་དགོཔ་འདུག་ཟེར་ཞུ་ནི་ལགས། ལགས། ད་ཨ་ནི་ད་ང་བཅས་ར་ནཱ་ང་བཅས་སོ་ནམ་ཚོང་འབྲེལ་མཉམ་ལས་ཚོགས་སྡེ་ལས་འགུལ་ལས་ཁུངས་ཁ་ཐུག་ལས་ད་ག་ཅི་ར་འབད་དེ་ཡོད་ཟེར་ཞུ་བ་ཅིན་ད་དང་པ་ལུ་ང་བཅས་ཀྱིས་ཨ་ནི་ད་ཕེསི་བུཀ་ཨ་ནི་ཚུ་ནང་ལུ་ང་བཅས་ཀྱིས་པོསཊ་འབད་དོ་ཟེར་ཞུ་ནི་ལགས། ལགས། དེ་ལས་གཉིས་པ་ལུ་ད་ཅི་གཙོ་བོ་ར་ཁག་ཆེ་ཤོས་ཅིག་ང་བཅས་ཀྱིས་ཨ་ནི་ཨོན་ལའིན་བའིང་སེ་ལིང་ཟེར། ད་ཨ་ནི་ཚུ་ནང་ཨ་ནི་ད་ད་རེས་ཟླཝ་གཉིས་གསུམ་ཅིག་ཡར་སོ་ཡི་ཟེར་ཞུ་ནི་ལགས། ལགས། ཨ་ནི་འགོ་བཙུགས་ཏེ་སྦེ་ད་ཨ་ནཱ་ལུ་ཏེ་ཧ་ལམ་མི་སྟོང་ཕྲག་ལྷགཔ་སྦེ་ཁོང་གིས་ཨ་ནཱ་ཐོ་བཀོད་འབད་དེ་སྦེ་ཏེ་ཨ་ནཱ་ལུ་ཚོང་འབྲེལ་འབད་དོ་ཟེར་ཞུ་ནི་ལགས། ལགས། ད་ཨ་ནཱ་ལུ་ང་བཅས་ར་མི་སེར་མ་མཁྱེན་མི་ཡོད་པ་ཅིན་ཏེ་ཨ་ནི་གོ་སྐབས་ལེན་ཏེ་སྦེ་ད་འདི་ནང་ལུ་རང་གིས་ཉོ་ནི་ཡོད་རུང་བཙོང་ནི་ཡོད་རུང་འདི་ནང་ལུ་ཐོ་བཀོད་འབད་ཞིནམ་ལས་ཏེ་རུང་བཙོང་མི་འབད་བ་ཅིན་འདི་ནང་ལུ་ད་ངེ་གི་ཨ་ནི་ཐོན་སྐྱེད་ཨ་ནི་བཟུམ་ཅིག་ཨ་ནཱ་བཙོང་ནི་ཡོད་པས་ཟེར་གོང་ཚད་ཨ་ནེམ་ཅིག་ཨིན་ཟེར། ཏེ་ཨ་ནི་ཉོ་མི་དང་བཙོང་མི་གཉིས་ཆ་ར་ཏེ་ཨ་ནི་ནང་ལུ་ཐོ་བཀོད་འབད་སྦེ་ཏེ་ཨ་ནི་ཕར་དང་ཚུར་ཨ་ནི་འགོ་བཙུགས་ཡི་ཟེར་ཞུ་ནི་ལགས། ལགས། ཏེ་ཨ་ནི་ང་བཅས་ཀྱིས་ཨ་ནི་ཡོངས་འབྲེལ་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ང་བཅས་ཝེབ་སའིཊ་སྟོང་ཕྲག་ལྷགཔ་སྦེ་ཟེརཝ་ད་ད་ཕྱི་ཁ་གི་མི་ཨིན་ན་ང་བཅས་ར་ནང་འཁོད་ལས་ཀྱི་མི་ཨིན་ན་ཨ་ནི་ཅིག། འདི་ཚུ་ནང་མང་ཤོས་ནང་འཁོད་ཀྱི་ཨིན་ལགས། ལགས། ཏེ་འདི་ནང་ལུ་ཕྱི་ཁ་གི་འབད་རུང་འདི་རུང་ཕར་ཕྱི་ཁ་ལས་ཉོ་མི་ཡོད་པ་ཅིན་འདི་ནང་ལུ་རེ་ཇིས་ཊར་འབད་ཆོག་ལགས། ལགས། ཐོ་བཀོད་འབད་ཆོག། ཏེ་ང་བཅས་ཀྱི་ནཱ་མི་སེར་འབད་རུང་ཚོང་རྐྱབ་མི་འབད་རུང་ཏེ་འདི་ནང་ལུ་འབོར་ཆེ་ཏོག་ཏོ་སྦེ་ཨ་ནི་བཙོང་ནི་ཡོད་པ་ཅིན་འདི་ནང་ལུ་རང་ཐོ་བཀོད་འབད། འདི་ངེ་གི་ཐོན་སྐྱེད་ཨ་ནི་བཟུམ་ཅིག་ལགས་སོ། གོང་ཚད་ཨ་ནི་སྦེ་ཨིན་ཟེར། དེ་ལུ་ཕར་གྱི་སའིཌ་ནང་ལས་ཉོ་མི་གིས་ཐོ་བཀོད་འབད་འོང་ལགས། ཏེ་ལ་ལུ་ཉོ་མི་གིས་ཨ་ནི་འཚོལ་མི་ཡོད་ཟེར་ཞུ་ནི་ལགས། ལགས་སོ། ད་ང་དཔེ་འབད་བ་ཅིན་ཨ་ནི་ཀེ་བ་མེ་ཊིག་ཊོན་ལྔ་དེ་ཅིག་དགོ་ནི་ཟེར། ཨ་ནི་སྦེ་ཨ་ནཱ་པོསཊ་འབད་དེ་ཡོད། ཏེ་ཨ་ནི་ང་བཅས་ཀྱིས་ད་ལྟོ་དར་ཁྱབ་གནམ་མེད་ས་མེད་སྦོམ་སྦེ་འགྱོ་མ་ཚུགས། ལགས་སོ། ཨིན་རུང་ཧ་ལམ་མི་སྟོང་ཕྲག་ལྷགཔ་སྦེ་ཐོ་བཀོད་འབད་དེ་ཡོད། ཏེ་ཨ་ནི་གོ་སྐབས་ང་བཅས་ནཱ་མི་སེར་དང་ཚོང་རྐྱབ་མི་ཚུ་གིས་གོ་སྐབས་ལེན་པ་ཅིན་ལགས་སོ། ཨ་ནི་ཡོད་ཟེར་ཞུ་ནི་ལགས། ལགས་ལགས། ཅིག་ནཱ་ལུ་ར་ད་ནཱ་ཚོང་འབྲེལ་འགོ་དཔོན་ཅིག་སྦེ་འགན་ཁུར་བསྣམས་སྦེ་འབདཝ་ད་ལུ་ད་ང་བཅས་ར་ཧེ་མའི་ལོ་རྒྱུས་ཐོན་ཡི་ལགས། ང་བཅས་ར་འབྲུག་པའི་གི་ཐོན་སྐྱེད་འདི་ཚུ་ག་ར་ཏེ་ས་གཞི་ནང་ལས་ཐོནམ་ཅིག་དེ་འཕྲོ་ལས་ཏེ་ཕྱི་རྒྱལ་ཁབ་ལུ་བཙོང་བཞག་སྦེ་ཏེ་ལོག་མར་ལས་འོང་མི་སྒང་ལས་ཏེ་ང་བཅས་ར་གི་ཐོན་སྐྱེད་འདི་ཚུ་ང་བཅས་ལ་རུང་ར་ཏེ་ལོག་སྒམ་རྐྱབ་སྟེ་གི་སྦེ་འབད་ཞིནམ་ད་ལུ་ཏེ་ད་དཔེར་ན་འབད་བ་ཅིན་ཀེ་བ་གི་འབད་བ་ཅིན་མར་ལས་འོངམ་ལས་བཟའ་འཐུང་སྦེ་བཟོ་སྟེ་གི་སྦེ་ལོག་ང་བཅས་ར་རྒྱལ་ཁབ་ནང་ལྷོདཔ་མས་ཟེར། ད་ཨ་ནི་འདི་ཚུ་ཏེ་ཐབས་ལམ་རང་གིས་ར་བཏོན་ཏེ་གི་སྦེ་ང་བཅས་རའི་རྒྱུན་ང་བཅས་ར་ནཱ་ལས་ཐོནམ་མས། ཏེ་དེ་ཚུ་རང་གིས་ཏེ་ཐབས་ལམ་སོ་སོ་སྒྲིག་སྟེ་གི་སྦེ་འབད་ཞིནམ་ད་ལུ་ཏེ་ཕྱི་ཁར་བཙོང་ནི་གི་ཐབས་ལམ་ཡང་སོ་སོ་སྦེ་སྒྲིག་ཚུགས་པ་ཅིན་ཟེར་བའི་གི་ཏེ་བསམ་འཆར་བཀོད་མི་འདུག། ཨ་ནི་ཚུ་གི་ཐད་ཁར་ལུ་ག་དེ་སྦེ་ར་ཐུགས་བཞེད་གནང་དོ། འཆར་གཞི་ག་དེ་སྦེ་བརྩམས་ཏེ་ཡོད་ག་ལགས། ལགས་སོ། ད་ཨ་ནི་གི་ཐད་ཁར་ལྷོདཔ་ད་ལུ་དང་པ་ལུ་ང་བཅས་ཀྱིས་ཧིང་སངས་ས་ཅིག་སྦེ་ཨ་ནི་ཞུ་མི་ཚུགས་ཟེར་ཞུ་ནི་ལགས། ད་ན་ཧིང་ཤེད་ཅིག་ཁར་ང་བཅས་རའི་ཀེ་བ་མར་ཨིན་ཌི་ཡ་ལུ་འགྱོ་སྟེ་མར་ལས་ནཱ་ལོག་འོངམ་མས་ཟེར་བའི་གི། ད་འདི་ཚུ་ང་བཅས་ཀྱི་ཁ་ཐུག་ལས་ང་བཅས་ཀྱིས་ཞིབ་དཔྱད་འབད་མི་ནང་ལུ་བལྟཝ་ད་གནམ་མེད་ས་མེད་བདེན་པ་ཅིག་མ་མཐོང་ཟེར་ཞུ་ནི་ལགས། ད་ང་བཅས་ཀྱི་ནཱ་ལས་ང་བཅས་གནམ་དགུན་འདི་རུང་མར་ཨིན་ཌི་ཡ་ལུ་འབད་བ་ཅིན་ཁོང་གིས་མར་ཨོཕ་སི་ཛན་ཨིན་ལགས། ཏེ་ང་བཅས་ནཱ་ལས་འགྱོ་མི་ཀེ་བ་ཚུ་མང་ཤོས་ཅིག་ད་ང་བཅས་མར་ཤི་ལི་གུ་རི་ཇའི་གོང་དེ་ལས་ཕར་ནེ་པཱལ་ཚུན་ཚོད་འགྱོཝ་ཨིན་ལགས། ཨ་ནི་ང་བཅས་ནཱ་གི་ཀེ་བ་ཚུ། ཏེ་འདི་ཚུ་མར་ལུ་མང་ཤོས་ཅིག་ཁོང་གིས་ཨ་ནི་སོན་སྦེ་ཡུསི་སྦེ་ཨིན་ལགས། སོན་སྦེ། དེ་ལས་ལ་ལུ་ཨ་ནི་ཊེ་བཱལ་པོ་ཊེ་ཊོ་ཁོང་གིས་ཨ་ནི་སྦེ་ཁོང་གིས་ཨ་ནི་སྦེ་སྦེ། ཏེ་འདི་ང་བཅས་ཀྱི་ནཱ་ལས་ནམ་མར་ལུ་ཕྱིར་ཚོང་འབདཝ་སྨོ་ཟེར་བ་ཅིན་གནམ་བྱཱར་ཨིན་ལགས། ཏེ་གནམ་བྱཱར་ལུ་ཁོང་གིས་མར་ལུ་ཨ་ནི་མར་ལུ་པྲོ་ཌག་ཤཱན་མེད་པའི་གི་དུས་ཚོད་ནང་ཨིན་ལགས། ཏེ་ཨ་ནཱ་ལུ་ཁོང་ལུ་ཀེ་བ་དང་འདི་ཚུ་ངེས་ཏིག་སྦེ་དགོ་པའི་གི་དུས་ཚོད་ནང་ལུ་ནཱ་ལས་བཏང་དོ། ཏེ་མར་ལས་ནཱ་ལོག་འོང་མས་ཟེར་མི་འདི་ཏེ་ང་བཅས་དོགས་པ་ཡོད་ཟེར་ཞུ་ནི་ལགས། ཏེ་ག་ཅི་འདི་ང་བཅས་ ཨ་ནི་ཁར་ལུ་དོགས་པ་ཅིག་ད་ལྟོ་ང་གིས་ཞུ་མི་འདི་ཏེ་ད་ནཱ་ལས་ཀེ་བ་སྦེ་བཙོང་མར་ལས་ལྷོད་པའི་སྒང་ལས་སྒམ་རྐྱབ་སྟེ་ད་ཨིང་སྐད་ནང་འབད་བ་ཅིཔསི་ཟེར་ཨ་ནི་བཟུམ་སྦེ་བཟོ་སྟེ་གི་སྦེ་ལོག་ང་བཅས་ར་རྒྱལ་ཁབ་ནང་ལྷོདཔ་མས་ཟེར། ད་ད་ལྟོ་ཨ་ནི་བཟུམ་སྦེ་རོགས་ཀྱིས་རང་ལུ་བཙོང་ཚུགསཔ་འདྲཝ་ཅིག་འབད་བ་ཅིན་རང་གི་རྒྱལ་ཁབ་ནང་ལས་ར་ཏེ་རྒྱུན་རང་ལས་ཐོནམ་མས། ཏེ་ཨ་ནི་བཟུམ་མའི་གི་ཅིཔསི་འདྲཝ་དེ་ལས་ཏེ་གཞན་དང་གཞན་ལེ་ཤ་ཏེ་ཐབས་ལམ་བཏོན་ཏེ་གི་སྦེ་འབད་ཐབས་ཅིག་ག་དེ་སྦེ་ཡོད་ག་ཟེར་ཨ་ནི་ལགས། ལགས་སོ། ད་ཨ་ནི་ཅིཔསི་གི་སྐོར་ལས་ད་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ཞུ་བ་ཅིན་ལགས། ད་ཨ་ནི་ད་ཅི་ང་ཞུ་མི་འདི་ཨ་ནི་ལགས། དུམ་གྲ་ཅིག་མར་ལས་ཀེ་བ་སྦེ་ནཱ་ལོག་མི་ལྷོད། ཏེ་གཉིས་པ་ལུ་ཨ་ནི་ཅིཔསི་ང་བཅས་ཀེ་བ་གི་ཅིཔསི་བཟོ་ཨ་ནི་ལོག་འོང་མས་ཟེར་མི་འདི་ཡང་ཨ་ཙི་མི་བདེན་ཞུ་ནི་ལགས། ད་ང་བཅས་ཀྱི་ད་རེས་ནངས་པ་ང་བཅས་ར་ནཱ་ནང་འཁོད་ལུ་ཏེ་ང་བཅས་ཀེ་བ་གི་ཅིཔསི་བཟོ་ནི་ཟེར་མི་ལེ་ཤ་ཡོད་ལགས། ལགས་སོ། ཏེ་ང་བཅས་ཀྱིས་ན་ཧིང་ཤེད་མར་ང་བཅས་སོ་ནམ་ཚོང་འབྲེལ་ལས་ཁུངས་ཁ་ཐུག་ལས་ཞིབ་དཔྱད་ཅིག་ཨ་ནི་འབདཝ་ད་ལུ་ཏེ་ང་བཅས་ནཱ་འབྲུག་ད་ལྟོ་ང་བཅས་ཡོད་མི་གི་ཀེ་བ་ཨ་ནི་རིགས་འདི་ཚུ་མང་ཤོས་ཅིཔསི་བཟོ་མ་བཏུབ་ཨིན་ལགས། ལགས་སོ། ཏེ་ཅིཔསི་བཟོ་ནི་གི་ཀེ་བ་སོ་སོ་སྦེ་ར་འདུག་ལགས། ད་ཨ་ནི་འབདཝ་ད་ད་ཅིཔསི་མར་ལས་ནཱ་ནང་འདྲེན་ཡང་ཡོད། ད་ང་བཅས་རའི་ནང་འཁོད་ནང་ལུ་ད་ཨ་ནི་ཀེ་བ་ཅིཔསི་བཟོ་མི་ད་རེས་ནངས་པ་ང་བཅས་ཀྱི་ཨ་ནི་པྲོ་སེ་སར་ལེ་ཤ་ཡོད་ཟེར་ཞུ་ནི་ལགས། ལགས་སོ། ཏེ་འདི་དེ་སྦེ་ར་འགྱོ་དོ། ད་ནང་འཁོད་ནང་ཡང་ཅིཔསི་བཟོ་དོ། ཏེ་ང་བཅས་ཀེ་བ་མར་ཅིཔསི་བཟོ་སྦེ་ནཱ་ལོག་འོང་དོ་ཟེར་མི་འདི་ཏེ་གནམ་མེད་ས་མེད་ཅིག་ཏེ་ང་བཅས་ཁ་ཐུག་ལས་འབད་བ་ཅིན་མི་བདེན་ཟེར་ཞུ་ནི་ལགས། ད་ཨ་ནི་ཀེ་བ་ཨ་ནི་ཅིཔསི་བཟོ་ནི་གི་ཀེ་བ་འདི་ཁོང་ཨ་ནི་རིགས་སོ་སོ་སྦེ་ར་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་ལགས། ད་ཅི་ནཱ་ལུ་ད་མ་པ་སོ་ནམ་དང་འབྲེལ་བའི་གི་སྟབས་བདེཝ་མ་བདེཝ་འདི་ཏེ་ག་ར་ནཱ་ལུ་ཞུ་དོ། ད་ཨིན་རུང་ཏེ་ནཱ་གི་ཕྱག་ལཱ་དང་འབྲེལ་བ་ཡོད་རུང་མེད་རུང་ཏེ་ད་ཡིག་ཚང་གཅིག་གི་འོག་ལུ་འབད་ནི་འདི་གིས་ཏེ་ནཱ་གིས་ཏེ་གསུང་མནོ་སྟེ་གིས་སྦེ། ད་ང་བཅས་ར་ནད་གཞི་གི་ཐད་ཁར་ལྷོད་པ་ཅིན་ཏེ་ད་མི་རྐྱངམ་ཅིག་མེན་མས་སྨོ་ལགས། ད་ཚོད་བསྲེ་གི་རིགས་ནང་ལུ་ཡང་ཏེ་ནད་གཞི་འབྱུང་སྲིད་ནི་ཨིན་པས། ད་མ་འོངས་པ་ནང་ག་དེ་སྦེ་འབྱུང་ག་ག་ཏེ་ལས་འབྱུང་ག་ཏེ་ག་གིས་སླབ་མི་ཚུགས་པས། ཏེ་སྒོ་ནོར་གྱི་ཐད་ཁར་ལས་འབད་དེ་འབད་ས་ཅིག་རུང་ཡང་ཏེ་དེ་དང་འདྲ། ཨ་ནི་འབདཝ་ད་ལུ་སོ་ནམ་གྱི་ཐད་ཁར་ལུ་ཡང་ཏེ་ད་ད་རེས་ང་བཅས་ར་མི་ལུ་བྱུང་དོ་བཟུམ་སྦེ་ཏེ་ནད་གཞི་ཏེ་ཀོ་རོ་ན་ཨ་ནི་བཟུམ་སྦེ་བྱུང་དོ་བཟུམ་སྦེ་ཏེ་ད་ནངས་པ་གནངས་ཚེ་མ་འོངས་པ་ནང་ལུ་ཡང་ཏེ་སོ་ནམ་གྱི་ནང་ལུ་ཡང་བྱུང་པ་ཅིན་དེ་གི་དོན་ལུ་ཡང་གདོང་ལེན་དང་ཐབས་ལམ་གྱི་རིམ་པ་འདི་ཚུ་ད་ལྟོ་ལས་ནང་གསེས་སྐོར་ལས་བཅའ་སྒྲིག་ག་དེ་སྦེ་ཡོད་ག་ནི། ལགས། ད་མ་པ་ཨ་ནི་གི་ཐད་ཁར་ལྷོདཔ་ད་བཅའ་སྒྲིག་ཟེར་རུང་མ་པ་ད་མ་འོངས་པ་ནང་ལུ་ནད་གཞི་དང་དེ་བཟུམ་སྦེ་ནད་འབུབ་ག་ཐོན་ག་བཟུམ་སྦེ་ཐོན་པ་ནི་ང་བཅས་ཀྱིས་ཞུ་མི་ཤེས་པས། ཨིན་དེ་ར་འབད་རུང་ད་ང་བཅས་ཀྱི་མར་སེམས་རྟོགས་ཁ་ཡུལ་ལུ་ཡོད་མི་གི་ད་ཅི་གི་ང་ཞུ་མི་གི་ཏེ National Plant Protection Centre ཟེར་མི་འདི་གིས་ཏེ་ཁོང་གིས་ དུས་ཚོད་དུས་ཚོད་ནང་ལུ་རོགས་ཕྱི་རྒྱལ་ཁབ་ནང་ཕར་ལུ་ཏེ་ནད་འབུབ་དང་དེ་བཟུམ་སྦེ་ནད་གཞི་འདྲཝ་མ་འདྲཝ་ག་ཅི་བཟུམ་ཐོན་དེས་ག། དེ་ནང་ང་བཅས་ར་རྒྱལ་ཁབ་ནང་ལུ་འོང་ནི་གི་ཉེན་ཁ་འདུག་ག་མིན་འདུག་ག། ཨ་ནི་བཟུམ་ཚུ་ཁོང་གིས་བལྟ་དོ་ཟེར་ཞུ་ནི་ཨིན་ལགས། དུས་ཚོད་དུས་ཚོད་ལུ། ཏེ་ད་ཨ་ནི་འདི་ཨ་ནི་འཕྲོ་མཐུད་དེ་ར་འབད་དེ་སྡོད་འོང་ཟེར་ཞུ་ནི་ཨིན། ཨ་ནི་འཕྲོ་མཐུད་དེ་ར་ཏེ་གདོང་ལེན་ཟེར་རུང་ང་རའི་ཁ་ཐུག་ལས་འབད་བ་ཅིན་འདི་ཨ་ནི་བཟུམ་ཨ་ནི་ཅིག་བཟུམ་སྦེ་ར་ཚོརཝ་མས་ལགས། ལགས་ལགས་ལགས་ལགས། ད་ཅི་ད་ནད་ཡམས་ཀྱི་སྐབས་ལུ་ང་བཅས་ར་རྒྱལ་ཁབ་ནང་ལུ་སོ་ནམ་གྱི་ཐོན་སྐྱེད་འདི་ཏེ་ཡར་དྲག་གཏང་ནི་ཟེར་འབད་ཞིནམ་ད་ལུ་ཏེ་ལས་འགུལ་ལེ་ཤ་ཅིག་ར་འགོ་བཙུགས་ཡི་སྨོ་ལགས། གཞུང་གི་ཁ་ཐུག་ལས་ཏེ་ས་གཞི་འདི་ཚུ་ཏེ་ས་བཅད་དེ་གིས་སྦེ་འབད་ཞིནམ་ད་ལུ་ཏེ་ལེ་ཤ་ཅིག་ར་འཆར་གཞི་སྒྲིག་འབདཝ་ད་ལུ་ད་རེས་དེ་གི་ཏེ་ཐོན་ཁུངས་འདི་ཚུ་ག་དེ་སྦེ་གྲུབ་འབྲས་བྱུང་སྟེ་གིས་སྦེ་ཡོད་ག་ཨ་ནི་ཅིག་ལགས། ཕྱིར་ཚོང་ག་དེ་སྦེ་འཐབ་ཚུགས་ཅི་ག། ནང་ན་འབད་དེ་འབད་ས་ཅིག་ར་ག་དེ་སྦེ་ར་བཙོང་ཚུགས་ཏེ་གིས་སྦེ་ཡོད་ག་ཨ་ནི་ཚུ་ལགས། ལགས་བཀའ་དྲིན་ཆེ། ད་ནཱ་གིས་གསུངས་དོ་བཟུམ་སྦེ་ང་བཅས་ནད་གཞི་ཐོན་པའི་དུས་ཚོད་ནང་ལུ་ད་ང་བཅས་ཐོན་ཤུགས་ཡར་རྒྱས་གཏང་དགོ་པས་ཟེར་ཏེ་ང་བཅས་ལྷན་ཁག་ཁ་ཐུག་ལས་ཕྱག་ལཱ་ལེགས་ཤོམ་མཛད་ནུག་ཟེར་ཞུ་ནི་ལགས། ད་ཨ་ནི་ད་ཅི་ང་བཅས་ཞུ་དོ་བཟུམ་སྦེ་ཏེ་ནད་གཞི་ལས་བརྟེན་ཏེ་སྦེ་ང་བཅས་ར་ད་རིག་པ་གསརཔ་ལེ་ཤ་ཐོབ་ཅི། ད་ཨ་ནི་འབདཝ་ད་ལུ་ད་ད་ལྟོ་ང་བཅས་ཀྱི་ཐོ་དང་འཁྲིལ་བ་ཅིན་ལགས། ད་ནང་འདྲེན་དང་ཕྱིར་ཚོང་གཉིས་ཆ་ར་ཡར་སེང་འགྱོ་འདུག་ཟེར་ཞུ་ནི་ལགས། ད་ང་གིས་གཏན་འཁེལ་སྦེ་མེ་ཊིག་ཊོན་ཨ་ནི་ཅིག་ཧིང་སངས་ས་ཅིག་སྦེ་ཞུ་མི་ཚུགས་པས། དེ་འབདཝ་ད་ད་ལྟོ་ང་བཅས་ཀྱི་ནང་ལུ་ཨ་ནི་ཐོ་བཀོད་ནང་ལུ་འབད་བ་ཅིན་ད་ཨ་ནི་གནམ་ལོ་2015ལས་2021ཚུན་ཚོད་ང་བཅས་ཀྱི་ནང་ལུ་ནང་འདྲེན་ག་དེ་ཅིག་འབད་ཡི་ག། ཏེ་ཕྱིར་ཚོང་ག་དེ་ཅིག་འབད་ཡི་ག། ཨ་ནི་ང་བཅས་ཀྱི་ནང་ལུ་ད་ལྟོ་ཨ་ནི་གི་རཱཕ་སྦེ་ཨ་ནི་ཐོ་བཀོད་འབད་དེ་ཡོད་ཟེར་ཞུ་ནི། ལགས། ད་ཨ་ནི་གཟིགས་ཏེ་འབད་བ་ཅིན་ནང་འདྲེན་ཡང་ཡར་སེང་ཡར་སེང་། དེ་ལས་ཨ་ནི་ཕྱིར་ཚོང་ཡང་ཡར་སེང་ཡར་སེང་། དེ་ལས་ཐོན་ཤུགས་ཡར་སེང་ཡར་སེང་། ལགས། ད་ཐོན་ཤུགས་འདི་ང་བཅས་ཀྱི་ཨ་ནི་ཚོད་བསྲེ་དང་ཤིང་འབྲས་ཀྱི་ཨ་ནཱ་འདི་སྦོམ་སྦེ་ར་ཡར་སེང་ཞུ་ནི་ལགས། ཐོན་ཤུགས། ད་ཨ་ནི་ང་བཅས་ཀྱི་ཨ་ནི་ཀར་དང་ནཱ་བྱ་ཨ་ནི་ཚུ་ནང་ལུ་ད་ང་བཅས་ཀྱི་ཐོན་ཤུགས་དེ་ཚུ་ཡར་མི། ད་ཨ་ནི་ཚོད་བསྲེ་དང་ཤིང་འབྲས་དཔེ་སྦེ་ཞུ་བ་ཅིན་ད་ན་ཧིང་ལོ་གཉིས་ནང་ལུ་ང་བཅས་ཀྱི་མི་ལི་ཡོན་ཕུརུཊ་འདི་སྨོ་ལགས། ལགས། ཨ་ནི་འབདཝ་ད་ལོ་ལྔ་དེ་ཅིག་རྒྱབ་ལས་འདི་ཤིང་འབྲས་འདི་ད་ང་བཅས་ནཱ་མ་ལམ་ལམ་སྦེ་ཨ་ནི་སྦེ་ལགས། འགྱོ་དོ་ཞུ་ནི་ལགས། ད་ཨ་ནི་བཟུམ་སྦེ་ཏེ་ཚོད་བསྲེ་ཡང་ད་ད་ཅི་མ་པ་ཧེ་མ་ཞུ་ཡི། གནམ་དགུན་གྱི་སྐབས་ལུ་ཧེ་མ་ང་བཅས་ནཱ་ཚོད་བསྲེ་ཡོད་ར་མེད། ད་ན་ཧིང་ནཱ་བུ་གིས་ནཱ་གིས་མཁྱེན་ང་བཅས་པ་དར་དཀར་ན་རྩི་རང་ཨ་ནཱ་ཚུ་ལས་སྨོ་ལགས། ད་ཨེ་མ་དང་འདི་ཚུ་ཐོན་ནི་འགོ་བཙུགས་ཡི། ད་ཨ་ནི་གནམ་དགུན་གྱི་ཚོད་བསྲེ་འདི་ད་ང་བཅས་ཀྱི་ཨ་ནི་བརྒྱ་ཆ་100ལངམ་འདི་གནམ་མེད་ས་མེད་དཀའ་ངལ་འོང་ཟེར་ཞུ་ནི་ལགས། ད་ཨིན་དེ་ར་འབད་རུང་ད་ཨ་ནི་འདི་གནམ་དགུན་ནང་ཐོན་ནི་གི་གནམ་དགུན་ནང་ལུ་ཏེ་དུས་ཚོད་མ་བཏུབ་པའི་གི་དུས་ཚོད་ནང་ལུ་ཐོན་ཤུགས་བཏོན་ནི་གི་དཀའ་ངལ་འདུག། ཨིན་དེ་ར་འབད་རུང་འདི་ཡང་ང་བཅས་གོང་འཕེལ་འགྱོ་དོ་ཟེར་ཞུ་ནི་ལགས། ཨ་ནི་ང་བཅས་ཀྱིས་ད་ལྟོ་ད་ནཱ་ཐོ་དང་འཁྲིལ་ཏེ་འབད་བ་ཅིན་ཐོན་ཤུགས་ཡང་ཡར་རྒྱས་ཡར་སེང་། ཕྱིར་ཚོང་ཡང་ཡར་རྒྱས་ཡར་སེང་། ད་ནང་འདྲེན་ཡང་ཡར་རྒྱས་ཡར་སེང་ཞུ་ནི། ལགས། ད་འདི་ང་བཅས་ཀྱི་མི་རློབས་ཡར་འགྱོཝ་ད་ཅིག་ཨ་ནི་གིས་མས་ཟེར་ཞུ་ནི་ལགས། ལགས་ལགས་ལགས། ད་ཅི་ནཱ་ལུ་ད་སོ་ནམ་གྱི་ཐོན་སྐྱེད་ཡར་རྒྱས་གཏང་དགོཔ་འདྲཝ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ར་དེ་ནང་ལུ་ལཱ་འབད་མི་གི་མི་རློབས་འདི་ཏེ་འབོར་ཆེ་ཏོག་ཏོ་སྦེ་ར་དགོ་པས། ཏེ་ད་ལྟོ་ང་བཅས་རའི་རྒྱལ་ཁབ་ནང་ལུ་ཏེ་གཡུས་ཁ་ལས་ཕར་འགྱོ་སྟེ་གི་སྦེ་བལྟ་བ་ཅིན་ཏེ་མང་ཤོས་ར་ཏེ་གུང་སྟོང་ཏེ་ལུས་མི་ཡང་དེ་སྦེ་འདུག། ཏེ་སོ་ནམ་གྱི་ལཱ་འབད་ཚུན་ཏེ་མང་ཤོས་ར་ཏེ་གཡུས་ཁ་ལས་ཕར་ཨིན་པས། ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་དེ་ལུ་ལྷན་ཐབས་བཟུམ་ཅིག་སྦེ་འབད་ཞིནམ་ད་ལུ་ལས་འགུལ་ཅིག་བརྩམས་ཏེ་གི་སྦེ་འབད་ཞིནམ་ད་ས་གཞི་འདི་ཚུ་ཏེ་གཞུང་གི་ཁ་ཐུག་ལས་བདག་འཛིན་འབད་ཞིནམ་ད་ལུ་ཏེ་ས་གླིང་གླིང་སྦེ་ཏེ་སོ་ནམ་གྱི་ཚོད་བསྲེ་འདི་ཚུ་བཙུགས་སྦེ་འབད་བ་ཅིན་ཏེ་དེ་གིས་ནང་འཁོད་ཐོན་སྐྱེད་ཡར་དྲག་གཏང་ནི་ནང་ལུ་ཕན་ཐབས་ཅིག་ག་དེ་སྦེ་གཟིགས་མས་ག་ལགས་ཨ་ནི་ཅིག། ལགས། ད་ཨ་ནི་ང་བཅས་ཀྱི་གཡུས་ཁ་ལས་ཕར་ལུ་གུང་སྟོང་གི་དཀའ་ངལ་དང་གཅིག་ཁར་ལུ་ཏེ་ས་གཞི་སྟོངམ་སྦེ་བཞག་པའི་གི་དཀའ་ངལ་ཅིག་སྦོམ་སྦེ་ར་ཡོད་ལགས། ལགས། ཕེ་ལོ་ལེནཌ། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཨ་ནི་སྦེ་མེན་པར་ཅིག་རྒྱ་ཁྱོན་ལས་འབད་བ་ཅིན་ང་བཅས་ཀྱི་སོ་ནམ་ནང་ལུ་སྤྲོ་བ་ཡོད་མི་གི་ན་གཞོན་དེ་བཟུམ་སྦེ་ང་བཅས་རའི་རྒས་ཤོས་འདི་ཚུ་ཏེ་ང་བཅས་ཀྱི་སོ་ནམ་གྱི་ལས་འགུལ་སྦོམ་སྦེ་འབད་ནི་ས་མི་ཐོབ་པས་ཟེར་དཀའ་ངལ་ཤེས་མི་ཅིག་འདུག། ཏེ་རྒྱ་ཁྱོན་ལས་འབད་བ་ཅིན་ང་བཅས་རའི་གཡུས་ཁ་ལས་ཕར་ལུ་གི་མི་སེར་འདི་ཚུ་གིས་ཞིང་སྟོངམ་སྦེ་བཞག་སྦེ་ལཱ་འབད་མེད་པའི་དཀའ་ངལ། ལགས་སོ། ཨ་ནི་གཉིས་རྟགས་ཐོན་མ་ཚུགས་པར་ཡོད་པས་ད་ལྟོ། ཏེ་ཨ་ནི་འབདཝ་ད་ང་བཅས་ཀྱིས་ད་ན་ཧིང་ལས་འགོ་བཙུགས་ཏེ་ཡར་ས་གཞི་ལས་ཁུངས་ས་གཞི་ཨ་ནི་ལྷན་ཚོགས་དང་གཅིག་ཁར་ཏེ་ང་བཅས་སོ་ནམ་ལས་ཁུངས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་ཨིང་སྐད་ནང་འབད་བ་ཅིན་ཕེ་ལོ་ལེནཌ་བེང་ཀིང་ཟེར། ཨ་ནི་ཅིག་འཆར་གཞི་བརྩམས་ཏེ་ཡོད། ལགས་སོ། ད་ཨ་ནི་ད་ལྟོ་ང་བཅས་ཀྱིས་མོ་བཏབ་སྦེ་ཁོང་རྫོང་ཁག་གསུམ་དེ་ཅིག་ནང་ལུ་ཨ་ནི་མོ་བཏབ་སྦེ་འབད་དོ། ད་ཨ་ནི་ཁར་ལུ་ག་དེ་སྦེ་ཨིནམ་ཟེར་བ་ཅིན་ཏེ་ས་གཞི་སྟོངམ་སྦེ་བཞག་མི་མི་སེར་འདི་ཚུ་གིས་ཁོང་ར་གི་ས་འདི་ཏེ་གླ་ཁར་ལུ་བཏང་ཞིནམ་ལས་གཞན་མི་ལུ་བྱིན་ནི་གི་སྤྲོ་བ་ཡོད་པ་ཅིན་ཁོང་གིས་དེ་ཁར་ཐོ་བཀོད་འབད་དགོ་ལགས། ཐོ་བཀོད་འབད་སའི་མཐའ་མ་ལུ་དེ་ལས་ང་བཅས་ཀྱིས་སྦེ་འགོ་འདྲེན་འཐབ་སྟེ་གིས་སྦེ་ཏེ་སྤྲོ་བ་ཡོད་མི་གི་སོ་ནམ་ནང་ལུ་སྤྲོ་བ་ཡོད་མི་གི་ས་མེད་མི་འདི་ཚུ་ལུ་ ཏེ་ང་བཅས་ཀྱིས་ཁོང་ལུ་སྣ་ཁ་ལུ་བཏང་ནི་མས། ལགས། ད་ཨ་ནི་བཟུམ་གྱི་ལས་འགུལ་ཅིག་ད་ལྟོ་ང་བཅས་འགོ་བཙུགས་ཏེ་ཨ་ནི་ལགས། ཏེ་མོ་བཏབ་ཨིན། ད་ང་བཅས་ར་གི་རེ་བ་འབད་བ་ཅིན་འདི་ལེགས་ཤོམ་སྦེ་ར་འགྱོ་འོང་ཟེར་གྱི་རེ་བ་ཨིན། ད་ཨ་ནི་ལེགས་ཤོམ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱི་ས་གཞི་སྟོངམ་སྦེ་ལུས་མི་འདི་ཚུ་ཏེ་མར་ཕབ་རྐྱབ་སོང་། དེ་ལས་དེ་དང་སྦྲགས་ཏེ་གིས་སྦེ་ཏེ་ཐོན་སྐྱེད་འདི་ཡར་སེང་འགྱོ་འོང་ཟེར་ཞུ་ནི། ལགས་ལགས་ལགས། ད་ཅི་ནཱ་ལུ་ད་ཅི་ནཱ་གིས་ཏེ་ད་ཚོང་འབྲེལ་འཐབ་པའི་གི་སྐབས་ལུ་ཕྱིར་ཚོང་འཐབ་པའི་གི་སྐབས་ལུ་ཏེ་རང་གི་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་བསིལ་མཛོད་ཁང་ནང་ལུ་བཞག་ནི་གི་མཐུན་རྐྱེན་འདི་ཚུ་བཟོ་སྟེ་གིས་སྦེ་ཡོད་ཟེར། ད་ཨ་ནི་བསིལ་མཛོད་ཁང་འདི་ཚུ་ལག་ལེན་འཐབ་དགོཔ་འདྲཝ་ཅིག་འབད་བ་ཅིན་དེ་གི་འཐུས་དང་གནས་མི་གི་སྐོར་ལས་ལམ་ལུགས་ཅིག་གི་སྐོར་ལས་ཅིག་གསུང་གནང་ཟེར་ལགས། ལགས། ད་ཅི་ང་ཞུ་དོ་བཟུམ་སྦེ་ད་ང་བཅས་ཀྱིས་ཨ་ནི་ན་ཧིང་ལས་འགོ་བཟུང་སྟེ་སྦེ་ཏེ་ཨ་ནི་བསིལ་མཛོད་ཁང་སྦོམ་སྦེ་གསུམ་དེ་ཅིག་ལགས། ད་ལམ་གྲུབ་ཚར་དོ་ཞུ་ནི། ལགས། ད་འདི་ཚུ་ང་བཅས་ཨ་ནི་གཅིག་མོང་སྒར་ལུ་ལགས། དེ་ལས་གཅིག་ཕར་དབང་འདུས། དེ་ལས་གཅིག་མར་གསར་སྤང་ལུ་ལགས། ད་ཨ་ནི་བསིལ་མཛོད་ཁང་གསུམ་འདི་ཏེ་ང་བཅས་ལུང་ཕྱོགས་ལུ་ཕན་ཐོགས་པའི་གི་ས་ཁོངས་ནང་རྐྱབ་དོ་ཞུ་ནི་ལགས། ད་ཨ་ནི་འདི་གི་ཨིན་བེསི་མེནཊ་མ་དངུལ་དང་འདི་ཚུ་གཞུང་ལས་སྦེ་ཨིན། དེ་འབདཝ་ད་ཨ་ནི་ལག་ལེན་འདི་ད་ནམ་ན་སི་FCBL གིས་འཐབ་ནི་སྦེ་ཨིན་ལགས། ད་འདི་སྔོན་མ་ང་བཅས་ཀྱིས་ག་དེ་སྦེ་འགོ་བཙུགས་བཙུགསམ་སྨོ་ཟེར་བ་ཅིན་རྩ་བ་ར་ང་བཅས་ཀྱིས་ཨ་ནི་ང་བཅས་ཀྱི་SHP སྨོ་ལགས། ང་བཅས་སློབ་གྲྭ་ཚུ་ལུ་ཨ་ནི་བཟའ་འཐུང་ཨ་ནི་ལམ་སྦེ་བཟོ་ནི་གི་ཨ་ནི་ལས་འགུལ་ད་ལྟོ་འབད་བ་ཅིན་འཐུས་འདི་ཚུ་མེདཔ་སྦེ་ཡོདཔ་ཨིན་ན་ལགས། ད་ཨ་ནི་བསིལ་མཛོད་ཁང་ཚུ་རྐྱབ་ཚར་ཨ་ནི་འབད་ཞིནམ་ལས་ད་འཐུས་ཨ་ནི་འཐུས་འདི་ད་འཐུས་ཨ་ནི་འཐུས་ཕོག་ཞུ་ནི་ལགས། ལགས། ཏེ་མི་སེར་གྱི་ད་ང་བཅས་ཀྱི་ཕར་མརསི་གཙོ་བོ་ར་ང་བཅས་ཨ་ནི་མཉམ་ལས་ཚོགས་སྡེ་གི་མི་སེར་མཉམ་ལས་ཚོགས་སྡེ་འདི་ཚུ་གི་ཁོང་གི་ཐོན་ཁུངས་འབོར་ཆེ་ཏོག་སྦེ་ཐོན་ཏེ་འབད་བ་ཅིན་ད་ཨ་ནི་བཙོང་མ་ཚུགས་འདྲཝ་དེ་ལས་ཕར་སློབ་གྲྭ་ཚུ་ནང་ལུ་ཁོང་གིས་ཨ་ནི་སྐྱེལ་མ་ཚར་བའི་བར་ན་སྨོ་ལགས། ཨ་ནི་མཛོད་ཁང་ནང་བཞག་དགོ་པ་ཅིན་ཏེ་ཨ་ནི་ཚུ་ནང་བཞག་ནི་གི་གོ་སྐབས་བཟོ་སྟེ་ཡོད་ཞུ་ནི་ལགས། ད་འདི་ནང་ལུ་ཁ་ཙ་འདི་ང་བཅས་ཀྱི་མ་དངུལ་འདི་གཞུང་ལས་འགྱོ་ནི་འདི་གིས་ད་འདི་འཐུས་དུམ་གྲ་རེ་རོགས་ནམ་ན་སི་ང་བཅས་འདི་ང་བཅས་ར་མ་FCBL རྐྱངམ་ཅིག་མེན་པར་ཏེ་ང་བཅས་ལྷན་ཁག་གི་ཁ་ཐུག་ལས་བར་ན་འཛུལ་ཞིནམ་ལས་ཏེ་མི་སེར་ལུ་འཐུས་དུམ་གྲ་རེ་ཕོག། ཏེ་མཉམ་ལས་ཚོགས་སྡེ་དང་མི་སེར་ཚུ་གིས་ཏེ་ཨ་ནི་མཛོད་ཁང་ཚུ་ནང་ཏེ་སོ་ནམ་ཐོན་ཁུངས་ཚུ་ཨ་ནི་བཞག་སྟེ་སྦེ་ཏེ་ཚོང་སྒྱུར་འབད་ནི་གི་གོ་སྐབས་ཡོད་ཞུ་ནི། ད་ཨ་ནི་བཟུམ་སྦེ་ཏེ་མར་བསམ་རྩེ་ལུ་ད་ང་བཅས་ཨ་ནི་ཝརལཌ་བེངཀ་འཛམ་གླིང་སྤྱི་ཚོགས་ཀྱི་རྒྱབ་སྐྱོར་གྱི་ཐོག་ལས་སྦེ་བསམ་རྩེ་ལུ་ཅིག་དེ་ལས་ཕར་དར་དཀར་ན་ལུ་ཨ་ནི་ད་རེས་ཀྱི་ཆ་ལུ་ནང་ལུ་ཏེ་ལས་འགུལ་སྒྲིག་སྟེ་ཡོད་ཞུ་ནི། ད་ཨ་ནི་ཚུ་ཡང་ཏེ་མ་པ་ཨ་ནི་འཐུས་དུམ་གྲ་རེ་འདི་ཏེ་ད་མི་སེར་ཕོག་ཟེར་སྨོ་ལགས། སྨོ་ལགས། ལགས། ད་མཇུག་ཅིག་ནང་ལུ་ཅིག་ཞུ་གེ་ལགས། ད་ང་བཅས་ར་སོ་ནམ་གྱི་ཐོན་སྐྱེད་འབད་བ་ཅིན་ཏེ་ནང་འཁོད་ཐོན་སྐྱེད་ཡོང་འབབ་ཟེར་GDP ཨིན་པས། ཏེ་སོ་ནམ་གྱི་ཐོན་སྐྱེད་འབད་བ་ཅིན་ཏེ་འདི་ག་དེ་སྦེ་ཡོད་ག་ཨ་ནི་གི་སྐོར་ལས་ཅིག་གསུང་སྦེ་མཇུག་བསྡུ་གནང་ཟེར། ལགས། བཀའ་དྲིན་ཆེ། མ་པ་ད་ཅི་ང་བཅས་འགོ་བཙུགསཔ་ད་ལུ་ཏེ་ང་བཅས་ར་གི་ད་ལྟོ་གི་སོ་ནམ་གྱི་གོང་འཕེལ་གྱི་གནས་སྟངས་འདི་མར་གཡུས་ཁ་ལས་ཕར་འབད་བ་ཅིན་ག་དེ་སྦེ་འགྱོ་སྟེ་ཡོད་ག་ཟེར་གྱི་ནི་འགོ་བཙུགས་ཅི་ན། སོ་ཨ་ནི་འབདཝ་ད་ང་ར་གིས་ཞུ་ཡི། ཏེ་ལེགས་ཤོམ་སྦེ་ར་འགྱོ་དེས། ཏེ་ཧེ་མ་མ་ཚོགས་པའི་གི་ཚོད་བསྲེ་ཧེ་མ་མ་ཚོགས་པའི་ཤིང་འབྲས་འདི་ཚུ་འབད་དེས་ཟེར། ད་ང་བཅས་ར་གི་རྒྱལ་ཡོངས་ཀྱི་གནས་ཚད་ཁར་ལུ་འབད་བ་ཅིན་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་ནང་འཁོད་ཐོན་སྐྱེད་ཡོང་འབོར་ཟེར་སླབ་མི་GDP ཟེར་Gross Domestic Product ཟེར། ཨ་ནི་འབད་བ་ཅིན་ང་བཅས་ཀྱི་ད་གནམ་ལོ་2021གི་ནང་ལུ་སྦེ་རྩིས་ཕབ་བལྟ་བ་ཅིན་ད་མ་པ་གཙོ་བོ་འདི་ནད་གཞི་ནད་ཡམས་འདི་གིས་སྦེ་ཨིན་སྨོ། ཏེ་གཞན་མི་གི་ཨ་ནི་ལས་འགུལ་ཚུ་ནང་ལུ་ཨ་ནི་GDP འདི་ནེ་གེ་ཊིབ་10.08མེན་ན། ལགས། མར་ཕབ་ཡར་སོང་ནུག་པ། དེ་འབདཝ་ད་ང་བཅས་ཀྱི་སོ་ནམ་གྱི་ནང་ལུ་ཡོད་མི་སྒོ་ནོར་སོ་ནམ་ནགས་ཚལ་ག་ར་གིས་སྦེ་འབདཝ་ད་ལུ་དེ་ཡང་ཡར་འཕར་འགྱོ་སྟེ་ཡོད་པས། ལགས། 4.57 ལགས། གོ་རོཐ། ཏེ་ད་ཏེ་ཨ་ནི་བརྒྱ་ཆ་གུ་ལས་ཕབ་པ་ཅིན་གནམ་ལོ་2019ནང་ལུ་ང་བཅས་ཀྱི་ཏེ་ཨ་རེ་ན་GDP གོ་རོཐ་འདི་ཏེ་བརྒྱ་ཆ་15ཡོདཔ་ཅིག་བརྒྱ་ཆ་16ལངམ་ལ་ཅིག་མས། ལགས། དེ་བཟུམ་སྦེ་གནམ་ལོ་2021ནང་ལུ་ཏེ་བརྒྱ་ཆ་19ལྷག་ཙམ་ཅིག་མས། ལགས། ཏེ་དེ་མ་དངུལ་གུ་སྦེ་ཨ་ནི་ཕབ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་མ་དངུལ་དུང་ཕྱུར་གནམ་ལོ་2019ནང་ལུ་26ཨིན་པས། དུང་ཕྱུར། དེ་ལས་གནམ་ལོ་2021ནང་ལུ་འབད་བ་ཅིན་མ་དངུལ་དུང་ཕྱུར་འབད་བ་ཅིན་33། ལགས་སོ། སོ་ཨ་ནི་འབདཝ་ད་ལུ་ང་བཅས་ཀྱིས་ད་མར་ལུ་སོ་ནམ་པ་ཚུ་ལུ་ཕན་ཐོགས་མ་ཚད་ཏེ་ཡར་རྒྱལ་ཁབ་ཀྱི་གནས་ཚད་ནང་ལུ་འབད་བ་ཅིན་ཏེ་ང་བཅས་ཀྱི་GDP གི་ཀོན་ཊི་བིའུ་ཤཱན་དེ་ལེགས་ཤོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ཏེ་ད་ད་ལྟོ་ནཱ་གི་ཏེ་རྩིས་ཁྲ་དེ་ནང་ལས་ཞུ་སྦེ་འབདཝ་ད་ལུ་ཏེ་དེ་ཚུ་ཡང་ལོ་གཅིག་བ་ལོ་གཅིག་ཏེ་ཡར་དྲག་འགྱོ་སྟེ་གི་འདུག། ཏེ་ནཱ་ལས་ཕར་ད་འབད་རུང་ཏེ་ལེགས་ཤོམ་སྦེ་ར་ཏེ་འགྱོ་འོང་མནོ་བའི་གི་རེ་བ་ཡོད། ཏེ་ད་རིས་ནཱ་ངེ་གི་ཏེ་གྲལ་ཁར་གཏོགས་ཏེ་གི་སྦེ་སོ་ནམ་ཐོན་སྐྱེད་ཡར་དྲག་བཏང་ནི་གི་སྐོར་ལས་ཏེ་མ་བཏུབ་བཏུབ་སྦེ་ར་ ཏེ་ཞུ་གནང་ཡི། བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ལས་རིམ་གཟིགས་མི་ག་ར་གིས་འབད་དེ་འབད་ས་ཅིག་རུང་ཏེ་གཞུང་གི་ཁ་ཐུག་ལས་ཏེ་མཛད་དགོ་པའི་གི་ཏེ་རིམ་པ་མཛད་དགོ་པའི་གི་ཕྱག་ལཱ་འདི་ཚུ་ཏེ་མ་བཏུབ་བཏུབ་སྦེ་ར་མཛད་མཛད་དེ་ནཱ་ལས་ཕར་ད་འབད་རུང་ཏེ་མཛད་ནི་གི་འཆར་གཞི་འདུག། ཏེ་ང་བཅས་ར་མི་སེར་སོ་ནམ་པ་འབད་རུང་འདྲ་ཏེ་དེ་བཟུམ་སྦེ་ན་གཞོན་གཞོན་སྐྱེས་ཏེ་ད་ལྟོ་སོ་ནམ་གྱི་ལཱ་འགོ་བཙུགས་ནི་ཨིན་མི་གི་འབད་མི་འདི་ཚུ་འབད་དེ་འབད་ས་ཅིག་རུང་ཏེ་སེམས་བློ་ཤུགས་མ་ཉམས་པར་འབད་ཞིནམ་ད་ལུ་ཏེ་སོ་ནམ་གྱི་ཐོན་སྐྱེད་འདི་ཡར་དྲག་གཏང་ནི་གི་དོན་ལུ་ལཱ་རྩ་འགེངས་འབད་དེ་གིས་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་གཏང་གེ་ཟེར་ཞུ་ནི་ཨིན་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ཨ་ནཱ་ཏོ། ག་དེ་སྦེ་ཡོད། ལེགས་ཤོམ་སྦེ་ར་ཡོད་ག། ཡོད་ལགས། དྲག་དྲག་པས། ཏེ་ཝའི་ནཱ་ཏོ། ཁྱོད་ནཱ་ཤོག་ཟེར་འབོ་དགོ་མི་གནད་དོན་གཙོ་བོ་ར་ང་སྤྱི་འཐུས་ཀྱི་བཙག་འཐུ་ནང་ལུ་བཅའ་མར་གཏོགས་ནི་སྦེ་སེམས་ཐག་བཅད་ཚར་ཡི། ཨ་ནི་འབདཝ་ད་ལུ་ཁྱོད་ར་གི་བཟའ་ཚང་དང་གཡུས་ཁའི་མི་འདི་ཚུ་ལུ་ཁྱོད་ཀྱིས་འགོ་འདྲེན་འཐབ་སྦེ་སྦེ་ཏེ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་ཅིག་འབད་གནང་ཟེར་སླབ་པར་ཐོན་ཡི། ཨ་ལགས། འདི་ཐུགས་ཚ་གྱང་ར་བཞེས་མི་དགོ་ལགས། ང་ཀྲིག་ཀྲི་སྦེ་སྡོད་འོང་མས་ཏེ་ལགས། ཨིན་ན། དྲག་དྲག་པས། དེ་འབདན་བཀའ་དྲིན་ཆེ། ཏེ་མ་པ་གཡུས་ཁའི་གོ་ཤེས་ཉན་ཤེས་ཟེར་སླབ་སྟེ་འབད་རུང་ཁྱོད་མས་ཏེ། གཡུས་ཁའི་མི་འདི་ཚུ་ཁྱོད་ག་སླབ་ཉན་བཏུབ་པས་སྨོ་ཤིག། སྟབས་མ་བདེཝ་མིན་ནུག་ཏེ། ག་ནི་ཡང་འབག་ནི་མིན་ནུག། སླབ་དོ་མེདཔ་ཅིག། ཝའི་ཁོ་རེ། ཁྱོད་ག་སྨོ། ང་ག་ཨིན་ན་ཤེས་དགོཔ་མེད། ང་ནཱ་འོང་དགོ་མི་འདི་གཙོ་བོ་ར་བཙག་འཐུ་གི་རིམ་པ་ནང་ད་ལྟོ་ཁྱེད་གཉིས་ཀྱིས་འབད་དོ་བཟུམ་སྦེ་ངན་ལྷད་འདྲ་མིན་སྣ་ཚོགས་འབད་མི་ལུ་རྒྱབ་སྐྱོར་འབད་དེ་མི་སེར་ཚུ་ཡར་དཀྲོག་མར་དཀྲོག་རྐྱབ། བཙག་འཐུ་གི་རིམ་པ་དང་དམངས་གཙོ་གཞུང་གི་གཞི་འགྱམ་ལུ་ཐོ་རྐྱབ་ནི་རྩིས་རྐྱབ་སྟེ་འདི་གི་ཉེན་ཁ་ཚུ་གི་སྐོར་ལས་དྲན་གསོ་འབད་བར་འོངམ་ཨིན། ང་བཅས་ཀྱིས་ངན་ལྷད་འབད་བ་ཅིན་གནོད་པ་ག་དེ་སྦེ་ར་ཡོདཔ་སྨོ་ལགས། ངན་ལྷད་འདི་མི་སྡེ་ནང་ར་བཏགས་ཞིནམ་ལས་འདི་གི་གནོད་པ་འདི་ཚབས་ཆེ་ནི། ངན་ལྷད་འབད་མི་འདེམས་ངོ་ཚུ་བཙག་འཐུ་རྐྱབ་པ་ཅིན་ཁོང་གིས་དམངས་གཙོ་གཞུང་གི་གཞི་རྩ་དང་ཁྲིམས་ལུགས་གཞུང་དང་གཞུང་མིན་ལས་ཚོགས་སྒེར་སྡེ་ཚུ་ལུ་ཡང་བློ་གཏད་དང་ཡིད་ཆེས་ཉམས་བཅུགཔ་ཨིན། ངན་ལྷད་འདི་གིས་ང་བཅས་མི་ངོམ་རེ་རེ་བཞིན་དུ་གི་འཚོ་བའི་མཐུན་རྐྱེན་དང་གཟུགས་ཁམས་བློ་གཏད་དང་ཐོབ་དབང་ཚུ་ལུ་ཡང་གནོདཔ་ཨིན། ངན་ལྷད་བཀག་ནི་གི་དོན་ལུ་ག་ཅི་ར་འབད་དགོཔ་འདུག་ལགས། ངན་ལྷད་འདི་བཀག་ཐབས་ལུ་ཁྱེད་མི་ངོམ་རེ་རེ་བཞིན་དུ་གིས་དྲང་བཅད་དང་ཐ་དང་དམ་ཚིག་ལ་སོགས་པའི་བརྩི་མཐོང་ཚུ་ལུ་ཡིད་ཆེས་བསྐྱེད་དགོ། ད་ལྟོ་ཁྱེད་གཉིས་ཀྱིས་འབད་མི་ངན་ལྷད་འདི་གིས་ཤུལ་མ་ཁྱེད་ར་གི་རྒྱལ་ཁབ་དང་མི་སེར་ཐ་ན་ཁྱེད་ར་གི་བཟའ་ཚང་དང་བུ་གཞི་ཚུ་ལུ་ཡང་གནོད་པ་ཡོདཔ་ཨིནམ་ཤེས་དགོ། དེ་འབདཝ་ལས་དེ་བཟུམ་སྦེ་གནོད་པ་ཚུ་མ་འབྱུང་ནི་གི་དོན་ལུ་དུས་ཅི་འགོ་འདྲེན་འཐབ་ནི་ཨིན་པའི་སྤྱི་ཚོགས་ཀྱི་བཙག་འཐུ་འདི་རང་མོས་རྣམ་དག་དང་དྭངས་གསལ་ཅན་སྦེ་འགོ་འདྲེན་འཐབ་ནི་གི་དོན་ལུ་ངན་ལྷད་ཀྱི་ལཱ་ནང་འབྲེལ་གཏོགས་མཛད་མ་གནང་། དེ་མ་ཚད་བཙག་འཐུ་གི་ཁྲིམས་ལུགས་ཚུ་དང་འཁྲིལ་དམ་བཏགས་ནི་གི་དོན་ལས་ངན་ལྷད་དང་འབྲེལ་གཏོགས་འབད་ས་མཐོང་རུང་དུས་འཕྲལ་ལས་སྙན་ཞུ་འབད་དགོཔ་འདི་གལ་ཆེ། པའོ། ལྟ་ཤིག། བཙག་འཐུ་གི་སྐབས་ལུ་ངན་ལྷད་དང་གཡོ་སྒྱུ་གི་ཐོག་ལས་འབྲེལ་གཏོགས་འབད་དེ་ཡོད་པ་ཅིན་རོགས་ཀྱིས་དམ་བཏགས་ར་བཏགས་ནི་མས་སྨ་རེ། དེ་མ་ཚད་ངན་ལྷད་འདི་གནོད་པ་མ་གཏོགས་ཅིག་པོ་ཕན་པ་མིན་ནུག་པ་ཏེ། དེ་འབདཝ་ལས་འབྲུག་མི་རེ་རེ་བཞིན་དུ་གིས་ངན་ལྷད་ཀྱི་དབང་དུ་མ་ཐལ་བར་རང་ལུ་ཡོད་པའི་ཚོགས་རྒྱན་ཕུད་དུ་བཅུག་སྟེ་ལྕོགས་གྲུབ་དང་ཉམས་མྱོང་ཅན་གྱི་མི་ངོམ་གདམ་འཐུ་འབད་ནི་ལུ་ལག་ལེན་འཐབ་གེ། རྒྱལ་ཁབ་ནང་དམངས་གཙོ་གི་རིང་ལུགས་གཞི་འགྱམ་སྒྲིང་སྒྲི་བཙུགས་ནི་ལུ་ཕྱག་ཞུ་གེ། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོཔ་སྦེ་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་དང་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45ཡི་བར་ན་འབད་བའི་ཁར་ས་སྟོང་དེ་ནང་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཞུ་ཡིག་ཚུ་ཡང་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གི་དོན་ལུ་འབད་བ་ཅིན་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་IMS portal https: www.icdc.rub.edu.bt ནང་ལུ་ཐོ་བཀོད་འབད་དེ་བཙུགས་དགོཔ་དང་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་ལས་རོགསཔ་གི་དོན་ལུ་ཨིན་པ་ཅིན་བདག་སྐྱོང་ལས་རོགསཔ་གི་ཡིག་ཚང་ནང་ལུ་སྤྱི་ཟླ་3པའི་སྤྱི་ཚེས་23གྱི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་8། Kuzuzangpo, you're watching BBS News with Kezang Wangmo. And the headlines. Courts see decline in pending cases for the first time. Lungtenphu fire leaves several families homeless. And local leaders in Samtse worried over worsening condition of Gewog utility vehicles. For the first time, the pending court cases in the country saw a drop in the last 2 years. The number of pending court cases in 2021 has been one of the lowest since 2016. According to the 2022 annual judicial report, last year saw the number of cases drop by 27. The judiciary attributes this to the changes made in response to the transformation the country is going through. The total cases pending for 2021 stood at 1,806, and it dropped to 1,779 last year. These numbers are significantly lower than the average of about 2,500 pending cases recorded since 2016 and 2020. According to the Registrar General of the Supreme Court, the implementation of the Judicial Strategic Plan 2022 to 2032 helped the cause. We have come up with so many SOPs, standard operating procedure, practices, and also guidelines to streamline the process, judicial process, at the time of delivering the judicial services. The Registrar General added that performance review was also introduced, where judges are held responsible if there are more pending cases. He also attributed the drop in the number of pending cases to the introduction of virtual hearings, especially during the pandemic. The UNDP has funded this e-litigation project, and we have distributed a screen and all these, the recording equipments to the entire courts, and we can hear lot of parties without having coming to the appearing to the court in person. However, district and Dungkhag courts in Thimphu and Phuentsholing continue to record the highest number of cases. According to the report, more than 8,000 cases were registered last year. Karma Samten Wangda for BBS News. While the judiciary saw a decrease in the number of pending cases, the Office of the Attorney General, or the OAG, prosecuted over 100 cases more than in 2021. The OAG saw almost 700 cases referred from the Royal Bhutan Police, Anti-Corruption Commission, and various government agencies last year. The RBP referred over 600 cases to the OAG, followed by the ACC with 27 cases and nine referrals from the government agencies. The 623 cases referred by the RBP involved over 1,100 defendants. Referrals from the Anti-Corruption Commission saw 130 defendants, and cases with government agencies had 31 defendants. The OAG also restituted over 44 million ngultrum collected from embezzlement cases to the government. On the other hand, almost 12 million ngultrum was compensated to victims of different cases prosecuted by the OAG. The amount was collected from culprits. The report also stated that the OAG restituted 1.1 acre of land to victims involved in land grabbing cases. Regarding encroachment of government land, the OAG restituted almost 4 acres of government land and declared it as government forest reserve. The office also dealt with driving license forgery cases. According to the report, 27 professional driving licenses were cancelled last year. The annual report also stated that 19 minors who came in conflict with the law were also sent for community service and rehabilitation. The report also stated a staggering increase in the number of drug trafficking cases last year. According to an official from the OAG, the relaxation of COVID restrictions was one of the main reasons for the rise in drug trafficking cases. Of the 94 anti-corruption referred cases handled by the OAG last year, two are pending since 2016, five cases are pending since 2018, 13 since 2019, and nine cases are pending since 2020. With additional information from Ugyen Dorji, Tsering Deki for BBS News. A fire that started from makeshift houses at the Lungtenphu Army Camp in Thimphu this afternoon has left several families homeless. The number of families affected in the army camp has yet to be ascertained. However, at least six families at the Changjiji housing colony have lost their homes after the fire spread towards the colony. According to the NHDCL, four families were relocated to empty houses in the colony, while two chose to stay with their relatives. The corporation has supplied rations and basic necessities to the affected families. The fire was contained in the evening. The cause of the fire is unknown. And in Trashiyangtse, almost 1,000 acres of chir pine forest were lost to a fire near Dukti village of Yolang Gewog. The fire started at around 1 this afternoon. The cause of the fire is not known. However, eyewitnesses said it started from across the Indian border. Desuups and foresters were sent to battle the fire. No casualties were reported so far. Dukti village is around a day-long walk from the nearest road point. Two aspiring candidates will contest for Thimphu's National Council seat. Only Genyön and Chang Gewogs out of the district's nine Gewogs had nominees during the Tamngui Zumdu, which ended on Tuesday. The poll day for the National Council elections is scheduled on 20th of April. Two aspiring candidates sat for the nomination round in Chang Gewog. Securing 164 votes, 38-year-old Nyima Gyeltshen from Ramtokto is the nominee. His opponent Dorji Tshering secured 151 votes. 45-year-old Leki Tshering from Tshochakha is the National Council nominee for Genne Gewog. Being the only aspirant, he secured 182 yes votes and 14 no votes. Kawang, Mewang, Dagala, Thimthom, Naro, Sui and Lingzhi saw no aspiring candidates. However, around 260 people attended the Tamngui Zumdu in these Gewogs. The two Gewogs with the aspiring candidates saw over 500 voters. Tashi Yangden, BBS News. Trongsa has two aspiring candidates to contest in the National Council elections. The Tamngui Zumdu in the district ended yesterday. The people of Langthil Gewog elected Rinzin Namgyal as their National Council nominee. The 45-year-old from Langthil village was the lone aspiring candidate from the Gewog. He secured 325 yes votes and 48 no votes. Nubi Gewog nominated Sonam Penjor from Chella village. The 39-year-old secured 129 yes votes and five no votes. Meanwhile, Drakteng, Korphu, Tangsibji Gewogs and Trongsa Throm did not have any aspiring candidate. However, a little more than 400 people from these three Gewogs and the Throm attended the Tamngui Zumdu. In Trongsa, the Tamngui Zumdu was held in six locations, including five Gewogs and the Throm. The two Gewogs with aspiring candidates saw more than 500 voters participate in the Tamngui Zumdu. For Karma Wangdi, Kinzang Lhaden, BBS News. And over in Zhemgang, residents have nominated five individuals to contest the upcoming National Council elections. The Tamngui Zumdu in the district ended yesterday. Tshering Yeshe from Trong village will contest the National Council election from Joka Gewog. The 46-year-old was the Gewog's lone aspiring candidate and secured 185 yes votes and one no vote. Similarly, Sonam Leki was the only aspiring NC candidate in Nangkor Gewog. He secured 263 yes votes and 70 no votes. The 43-year-old is from Tsedang village. And in Ngangla Gewog, the people voted in favor of Tshering Tshomo. She secured 225 yes votes and 20 no's. The 39-year-old is also the only female aspiring candidate from Zhemgang. She is from Sonam Thang. 49-year-old Samphel Dendup will be representing Phangkhar Gewog in the upcoming NC elections. He was the only aspiring candidate in the Damngui Zomdu. He secured 203 yes votes and 21 no votes. He is from Pantang village. And Trong Gewog nominated 42-year-old Thinley Jamtsho from Wangdikang. He was the only aspiring candidate to take part in the Damngui Zomdu process. He secured 265 yes votes and one no vote. The three gewogs of Bardo, Goshing and Shingkhar and Zhemgang Trom did not have any aspiring candidates. A total of close to 1,300 voters showed up for the Damngui Zomdus in Zhemgang. For Pema Samdrup in Zhemgang, Kinzang Lhaden, BBS News. The 19th BIMSTEC ministerial meeting was held virtually today. Foreign Minister Dr. Tandin Dorji called on member countries to bring back focus on multi-sectoral technical and economic cooperation. Lyonpo urged member countries to maximize efforts in finalizing agreements under the BIMSTEC Free Trade Area Framework Agreement. The meeting was held in preparation for the sixth BIMSTEC summit, which will be held in November. The ministers also endorsed several reports. Expressing concerns over the increasing fuel and maintenance expenses of the Gewog utility vehicle, local leaders in Samtse raised the issue in the Dzongkhag Tshogdu yesterday. Several Gups claimed that most of the Gewog Bolero currently is in bad shape and needs frequent maintenance and repair. This is the Gewog utility vehicle of Denshokhang, one of the remote gewogs in Samtse. Experiencing frequent breakdowns, the Bolero pickup truck is undergoing major maintenance today. According to the driver, the utility vehicle has to cover over 16 villages in the Gewog and other parts of the district for various Gewog-related works. Most of them have very poor farm roads. This, he said, has damaged the Gewog vehicle severely. Concerned over the matter, the Denshokhang Gewog administration raised the concern at the Dzongkhag Tshogdu yesterday. Since most of the roads in the Gewog are in poor condition, we have to use the Gewog Bolero for various purposes. We also use the vehicle when government officials come for an important visit. But with the worsening condition of the vehicle, traveling in it is quite risky. We are worried. Other gewogs also shared similar concerns. Whenever there's a new project in the Gewog, everyone asks for the Gewog Bolero for transportation. Likewise, since we are located in a remote area, we have to use the vehicle for various reasons. The Bolero has started giving a lot of problems lately. Lately, we had to keep our Gewog vehicle idle and could not use it as we did not have enough money to refuel the car. We tried to refuel by using some money from the current budget, but it is not enough. The Dzongkhag Tshogdu decided to write to the Department of Local Governance and Disaster Management, the Finance Ministry and the Prime Minister's Office about the possibility of getting a new utility vehicle and revisiting the vehicle's fuel and maintenance allowance. The annual budget to meet the Gewog utility vehicle's fuel and maintenance expenses was revised to more than 100,000 ngultrum from 60,000 ngultrum in 2017. Since then, the allowances have increased by 107 ngultrum every year. Today, gewogs in Samtse get about 140,000 ngultrum on average. For Pasang Dorji in Samtse, Sonam Pem for BBS News. After more than 15 years, landowners of Damphu town's Local Area Plan 2 in Tsirang are finally starting to construct buildings on their plots. The municipal office lifted the construction moratorium towards the end of last year. This was done after the final land demarcation and plot validation works. Damphu town has three local area plans. Except for core Damphu town, a construction moratorium has been in place for the remaining parts of the second local area plan since 2008. This was to carry out proper planning. With constructions allowed since a few months ago, two plot owners having land along the Sarbrang Wangdi highway have started constructing houses. We have been waiting so long, since 2004. Now it is approved by the Thromde. I think we have to construct the building. However, landowners whose plots are away from the highway will have to wait till the municipal office constructs internal roads. The office has proposed a budget to construct public infrastructure in the area. The second town planning area will have a proper drainage and sewerage system. It will also have street lights and two recreational parks, one each for elderly people and youth. We have listed and requested budget for all the public facilities that needs to be constructed in the second local area plan. We cannot construct all of them immediately since the construction was approved only a few months ago. But we will construct them in a phase-wise manner in the coming financial years. With over 300 plots, the second local area plan has the most number of plots among the three local area plans. It stretches from Damphu Hospital till the Druk Petroleum Corporation's fuel depot. Though infrastructure's development has yet to start in the first town planning area, constructions are approved in plots nearby the highway. The municipal office has proposed a budget to start planning works. Meanwhile, there is no restriction on construction in the third local area plan. Several buildings were already constructed and some are under construction. For Pema Tshewang in Tsirang, Devika Pradhan, BBS News. And now a reminder of the headlines. Courts see decline in pending cases for the first time. Lungthimphul fire leaves several families homeless. And local leaders in Samtse worried over worsening condition of Gewog utility vehicles. And now the weather update from the NCHM. Partly to mostly cloudy weather is expected over the country in the next 3 days. Isolated places in the northern parts of the country can expect light rainfall. Gusty wind is likely over isolated places of the country during the same period. And this is all we have for you from the newsroom today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The Bhutan Lottery Limited invites expression of interest from eligible Bhutanese individuals for the appointment of Dzongkhag Lottery agents. Interested applicants may submit their EOI in a sealed envelope addressed to the Chief Executive Officer within 31st of March 2023 before 5 PM. For details on eligibility criteria and terms of reference, please log on to their website, https://corp.bll.bt. For details, please contact the marketing department at 05-253 091 during office hours. The Paro College of Education invites eligible Bhutanese bidders to submit sealed bids for the supply of assistive devices and equipment of Attain project at Paro College of Education. The bidding documents can be downloaded from their website, www.pce.edu.bt, and it must be submitted within 17th of March 2023 before 12 noon, and it will be opened on the same day at 3 p.m. For further information, please contact the procurement section at 08272263 during office hours. The State Mining Corporation Limited invites sealed bids from interested bidders for the disposal of used tyres and scraps at Chunaikhola Dolomite Mine in Samtse, Khotakpa Gypsum Mine in Pemagatshel, Zongtung Stone Quarry in Trashigang, Haprang Coal Mine in Samdrup Jongkhar, and corporate office in Samtse. Interested bidders can inspect the items as is where is basis during office hours from 10th of March 2023. The bidding documents can be downloaded from their website, www.smcl.bt, or from their official Facebook page. The bids must be submitted within 16th of March 2023 at 2 p.m., and it will be opened at 2:30 p.m. on the same day. For further information, please call 365886 or 365887 during office hours and 17743273 during weekends and holidays. The Paro College of Education announces vacancy for the post of one ECCD facilitator and one ECCD support staff for immediate recruitment. Therefore, interested candidates who have attained at least 18 years of age but not more than 45 years and fulfilling the other required eligibility criteria may submit their applications along with the relevant documents. The candidates applying for the post of ECCD facilitator are required to register job application via online portal RUBIMS at https://ims.rub.edu.bt and submit your applications. However, the candidates applying for the post of ECCD support staff are requested to submit the duly filled RUB employment application form and other required documents in hard copy to the administrative assistant within 23rd of March 2023 before 12 noon. For details, please call 08271917 during office hours, and kindly note that only the shortlisted candidates will be contacted for the selection interview. The Dzongkhag administration in Mongar notifies all the landowners, leaseholders, custodians of government institutions, corporations and relevant stakeholders that the final public consultation meeting for the review of local area plan for Changshipek, Naling and Kadam will be held on 15th March 2023 at Gewog Center Hall, Mongar. Therefore, all relevant stakeholders are requested to attend the meeting without fail at 10 a.m. sharp. However, if plot owners are not able to proceed for demarcation, each plot owners are requested to authorize your representative to be present without fail, and any issues related to LAPs shall not be entertained after the consultation meeting. The Druk Air Corporation Limited informs the candidates who have submitted complete documents for the post of cabin attendant to report for preliminary interview from 13th till 15th of March 2023 at Arya Hotel, Changjalu Lam, Olakha in Thimphu at 9 a.m. sharp. Please visit their website at www.drukair.com.bt for name and other important details. Druk Air Corporation Limited will not be responsible if any candidates do not appear on the announced date and time, or if any candidates do not have required documents as announced on their website. ཁྱོད་ངེའི་ཁ་ཏོན་འདི་ང་ལེན་གནང་ཟེར་སླབ་ཨིན་ན། མེན། ཨ་ནི་ངེའི་ཨ་པ་ལུ་ཁ་ཏོན་ཅིག་བསྐྱལ་གནང་ཟེར་སླབ་ནི་ཨིན། ཏི་རུ་ཅིག་ལེན་ནི་ཨིན་ས། ཕོན་གྱི་བེ་ཊ་རི་རྫོགས་སོང་པ་ཏེ། ཁའི། ཁྱོད་ངེའི་ཁ་ཏོན་འདི་ཨ་ནི་སླབ་ཨིན་ན། འོང་ཏེ། ཁྱོད་གཉིས་ཀྱིས་མའི་པེ་སྐོར་ལས་ཧ་མ་གོ་བོ། མའི་པེ། ཨ་ནི་ཨེཔ་འདི་ནང་ཏི་རུ་བསྐྱལ་བཏུབ་པ་ཏེ། BNB introduces the newest and most secure way to send money to friends and family. Download MyPay app today. MyPay, your money at your fingertips. The Bhutan Country Coordinating Mechanism for the Global Fund to Fight HIV/AIDS, Tuberculosis and Malaria is inviting expression of interest from organizations interested in being shortlisted as principal recipients. Applicants are required to provide the following information. Organizational competency. Applicants must submit a write-up along with supporting documents to prove that their financial management and systems, institutional and programmatic, procurement and supply management, and monitoring and evaluation systems are in place. Technical competency. Applicants are encouraged to demonstrate the relevancy, feasibility, scalability, and sustainability of their proposed interventions against HIV, tuberculosis, malaria in Bhutan. The application template is available on the public domain, www.bhutanccm.org. The application in the prescribed format along with supporting documents must be submitted electronically and in hard copy to the CCM Secretariat. The electronic copy should be sent to bhutanccm@gmail.com, and the hard copy should be submitted in person or via post to the CCM Chairperson at Bhutan Country Coordinating Mechanism Secretariat, the Global Fund to Fight HIV/AIDS, Tuberculosis and Malaria, Post Box Number 726, Ministry of Health Building, Kawajansa, Thimphu, Bhutan. Telephone or fax number 17955350 or 02331751. The last date for submitting an application to the CCM Secretariat is within 30th of March 2023 before 2 p.m. Please note that applications submitted after this deadline will not be accepted by the CCM Secretariat. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gonpo Lhudrub and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phagpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilburi, the palace of the Buddha's enlightened body associated with Chakrasamvara or the supreme wheel of bliss. Drilburi is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajraphu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilbu Ri, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilbu Ri stands the fabled Gandhola ground, the sacred site of enlightenment, revered as the oldest meditation site of Karsha. In some ancient texts, Gandhola refers to the local temple as well as to the whole Drilbu Ri mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Karsha and abroad circumambulate the sacred Drilbu Ri to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilbu Ri is worth three Koras of Mount Kailash. It is only good karma that brings us to Drilbu Ri, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་ མན་ཆད་ཟེར་ས་འདི་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། འདི་ཚུ་སྟོང་གི་ཡར་ལྟག་ལས་ཙང་ཙ་ར་ཨིན་མས། ལོ་སྟོང་ལྷག་སོངམ་ཙང་ཙ་ར་ཨིན་མས། Historically, this is the earliest Buddhist monastery of Garsha after Gandhola Hermitage on Drilburi. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century, and the sacred white marble statue crowned by the Buddha of Infinite Light apparently stood here for about 1,200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा, खाशा फकबा रिम्पोछे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing their milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདི་ཕྱི་ལོགས་འདི་ལྷ་ཁང་འདི་འདི་ནས་མི་མ་ཡིན་གྱི་ཉི་མ་མཚམས་གཅིག་ལ་དེ་བཞེངས་པ་རེད་ཟེར་དེ་བཞུགས་ས་འདི་འདི་ཅིག་འདི་འདྲ་ལ་ཡོད་དོ། With this sacredness associated to Garsha Phagpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phagpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20 ནས་ 24 ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི། མ་རུ་ཏ་ཟེར་མཁན་འདི་དེ་གི་གནས་ཨིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size, because of the underground Dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of Dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phagpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilburi stands a cave facing the peak of Drilburi, where Gotsangpa meditated and realized the sacred practices. ཁོ་གོ་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་བཀའ་བརྒྱུད་རྒྱལ་བ་གོང་མ་ཁག་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེད་དེ་འདྲ་གསུང་གི་འདུག། དེ་ནས་དེ་ནས་གཞུག་ལ་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་དེ་ལ་སྐུ་མཚམས་བཞུགས། ཡང་ཁོ་རང་གི་གདན་ས་འདྲ་པོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་ཨིན་མས། དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་ཨིན་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་མགོ་ཚང་པའི་ཕུག་པ་ཡོད་པས། ད་ལྟོ་དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་ཏེ་ཨ་ནི་མགོ་ཚང་པའི་ཕུག་པ་ཡོད་པས། མགོ་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་འདི་ལོ་ཀལ་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལབ་ཡོད་ལགས། རྒྱལ་བ་མགོ་ཚང་པ་སྐུ་མཚམས་ལ་བཞུགས་རེད་ལབ་ཡོད་ལགས། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད་ཡང་མིན། ད་ཁོང་གི་ད་དེའི་རྒྱབ་དེ་ལ་བྲག་འོག་དེ་ལ་ཁོ་རང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད་ད། ད་དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལྷམ་ཨིན་གསུངས་ཡོད་འདུག་ཁོང་ཚོ་ད་རྒྱལ་བ་མགོ་ཚང་པ་གི་འདི། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནཱ་རྒྱལ་བ་མགོ་ཚང་པ་གི་ཕུག་པ་ལེ་ཤ་ཡོད། ང་བཅས་ག་ར་ད་རྒྱལ་བ་མགོ་ཚང་པ་ནཱ་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གིས་རྒྱལ་བ་མགོ་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the Juniper Auspicious Sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་ཞེས་ངོ་མ་འདི་བཀྲ་ཤིས་ཤུག་གླིང་། ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོད་པས། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོད་པས་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་དེ་གར་ཞ་དེ་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Shabdrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁར་ལྷོད་དོ། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་པ་འབད་ནི་དེ་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁར་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁར་ག་ཏེ་ཡང་མིན་ནུག། ད་རིས་ཡང་དམིགས་བསལ་ཅིག་ཞུ་མ་ཚུགས། ད་དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ཞལ་བཞེས་ཐོབ་པ་ཅིན་ང་བཅས་ཡར་བཏང་ནི་གི་རེ་བ་རང་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400ལྷག་སོང་ནུག། ལོ་400ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Baga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་ཕྱི་ལོ་1912ནས་ཕྱག་བཏབ་ནི་འགོ་བཟུང་། དེ་ནས་བླ་མ་ནོར་བུ་གིས་ད་ཧ་ཅང་དགོན་པ་དེ་དེ་འདྲ་ཆེན་པོ་ཅིག་ཡོད་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་འདྲ་བོ་ཅིག་དང་གུ་རུ་གྲུབ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripen Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་དེ་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shakyat Shri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Khardang Monastery serves as an authentic yogic training center for about 30 monks and nuns. The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. The Bhutan Lottery Limited invites expression of interest from eligible Bhutanese individuals for the appointment of Dzongkhag Lottery agents. Interested applicants may submit their EOI in a sealed envelope addressed to the Chief Executive Officer within 31st of March 2023 before 5 PM. For details on eligibility criteria and terms of reference, please log on to their website, https://corp.bll.bt. For details, please contact the marketing department at 05-253-091 during office hours. The Paro College of Education invites eligible Bhutanese bidders to submit sealed bids for the supply of assistive devices and equipment of Attain project at Paro College of Education. The bidding documents can be downloaded from their website, www.pce.edu.bt, and it must be submitted within 17th of March 2023 before 12 noon, and it will be opened on the same day at 3 PM. For further information, please contact the procurement section at 08-272-263 during office hours. The State Mining Corporation Limited invites sealed bids from interested bidders for the disposal of used tyres and scraps at Chunaikhola Dolomite Mine in Samtse, Khotakpa Gypsum Mine in Pemagatshel, Zongtung Stone Quarry in Trashigang, Habrang Coal Mine in Samdrup Jongkhar, and corporate office in Samtse. Interested bidders can inspect the items at these various places during office hours from 10th of March 2023. The bidding documents can be downloaded from their website, www.smcl.bt, or from their official Facebook page. The bids must be submitted within 16th of March 2023 at 2 PM, and it will be opened at 2:30 PM on the same day. For further information, please call 365-886 or 365-887 during office hours and 1774-3273 during weekends and holidays. The Paro College of Education announces vacancy for the post of one ECCD facilitator and one ECCD support staff for immediate recruitment. Therefore, interested candidates who have attained at least 18 years of age but not more than 45 years and fulfilling the other required eligibility criteria may submit their applications along with the relevant documents. The candidates applying for the post of ECCD facilitator are required to register job application via online portal RUBIMS at https://ims.rub.edu.bt and submit your applications. However, the candidates applying for the post of ECCD support staff are requested to submit the duly filled RUB employment application form and other required documents in hard copy to the administrative assistant within 23rd of March 2023 before 12 noon. For details, please call 08 271917 during office hours, and kindly note that only the shortlisted candidates will be contacted for the selection interview. The Dzongkhag administration in Mongar notifies all the land owners, leaseholders, custodians of government institutions, corporations and relevant stakeholders that the final public consultation meeting for the review of local area plan for Changshipek, Naling and Kadam will be held on 15th March 2023 at Gewog Center Hall, Mongar. Therefore, all relevant stakeholders are requested to attend the meeting without fail at 10 a.m. sharp. However, if plot owners are not able to proceed for demarcation, each plot owners are requested to authorize your representative to be present without fail, and any issues related to LAPS shall not be entertained after the consultation meeting. The Druk Air Corporation Limited informs the candidates who have submitted complete documents for the post of cabin attendant to report for preliminary interview from 13th till 15th of March 2023 at Arya Hotel, Changjalu Lam, Olakha in Thimphu at 9 a.m. sharp. Please visit their website at www.drukair.com.bt for name and other important details. Druk Air Corporation Limited will not be responsible if any candidates do not appear on the announced date and time, or if any candidates do not have required documents as announced on their website. ཁྱོད་གཉིས་ཁ་འཕྲིན་འདི་ངེའི་ལེན་གནང་ཟེར་སླབ་ཨིན་ན། མེན། ཨ་ནི་ངེའི་ཨ་པ་ལུ་ཁ་འཕྲིན་ཅིག་བསྐྱལ་གནང་ཟེར་སླབ་ནི་སྦེ་ཨིན། ཏི་རུ་ཅིག་ལེན་ནི་སྦེ་ཨིན་ས། ཕོན་གྱི་བེ་ཊི་རི་རྫོགས་སོ་པ་ཏེ། ཁའི། ཁྱོད་གཉིས་ཁ་འཕྲིན་འདི་ཨ་ནི་སླབ་ཨིན་ན། འོང་ཏེ། ཁྱོད་གཉིས་ཀྱིས་མའི་པེ་སྐོར་ལས་ཧ་མ་གོ་བོ། མའི་པེ། ཨ་ནི་ཨེཔ་འདི་ནང་ཏི་རུ་བསྐྱལ་བཏུབ་པ་ཏེ། BNB introduces the newest and most secure way to send money to friends and family. Download MyPay app today. MyPay, your money at your fingertips. The Bhutan Country Coordinating Mechanism for the Global Fund to Fight HIV/AIDS, Tuberculosis and Malaria is inviting expression of interest from organizations interested in being shortlisted as principal recipients. Applicants are required to provide the following information. Organizational competency. Applicants must submit a write-up along with supporting documents to prove that their financial management and systems, institutional and programmatic, procurement and supply management, and monitoring and evaluation systems are in place. Technical competency. Applicants are encouraged to demonstrate the relevancy, feasibility, scalability, and sustainability of their proposed interventions against HIV, tuberculosis, malaria in Bhutan. The application template is available on the public domain, www.bhutanccm.org. The application in the prescribed format along with supporting documents must be submitted electronically and in hard copy to the CCM Secretariat. The electronic copy should be sent to bhutancccm@gmail.com, and the hard copy should be submitted in person or via post to the CCM Chairperson at Bhutan Country Coordinating Mechanism Secretariat, the Global Fund to Fight HIV/AIDS, Tuberculosis and Malaria, Post Box Number 726, Ministry of Health Building, Kawajansa, Thimphu, Bhutan. Telephone or fax number 17955350 or 02331751. The last date for submitting an application to the CCM Secretariat is within 30th of March 2023 before 2 p.m. Please note that applications submitted after this deadline will not be accepted by the CCM Secretariat. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching BBS News with Kezang Wangmo. And the headlines. Courts see decline in pending cases for the first time. Lungtenphu fire leaves several families homeless. And local leaders in Samtse worried over worsening condition of Gewog utility vehicles. For the first time, the pending court cases in the country saw a drop in the last 2 years. The number of pending court cases in 2021 has been one of the lowest since 2016. According to the 2022 annual judicial report, last year saw the number of cases drop by 27. The judiciary attributes this to the changes made in response to the transformation the country is going through. The total cases pending for 2021 stood at 1,806, and it dropped to 1,779 last year. These numbers are significantly lower than the average of about 2,500 pending cases recorded since 2016 and 2020. According to the Registrar General of the Supreme Court, the implementation of the Judicial Strategic Plan 2022 to 2032 helped the cause. We have come up with so many SOPs, standard operating procedure, practices, and also guidelines to streamline the process, judicial process, at the time of delivering the judicial services. The Registrar General added that performance review was also introduced, where judges are held responsible if there are more pending cases. He also attributed the drop in the number of pending cases to the introduction of virtual hearings, especially during the pandemic. The UNDP has funded this e-litigation project, and we have distributed a screen and all these, the recording equipments to the entire courts, and we can hear lot of parties without having coming to the appearing to the court in person. However, district and Dungkhag courts in Thimphu and Phuentsholing continue to record the highest number of cases. According to the report, more than 8,000 cases were registered last year. Karma Samten Wangda for BBS News. While the judiciary saw a decrease in the number of pending cases, the Office of the Attorney General, or the OAG, prosecuted over 100 cases more than in 2021. The OAG saw almost 700 cases referred from the Royal Bhutan Police, Anti-Corruption Commission and various government agencies last year. The RBP referred over 600 cases to the OAG, followed by the ACC with 27 cases and nine referrals from the government agencies. The 623 cases referred by the RBP involved over 1,100 defendants. Referrals from the Anti-Corruption Commission saw 130 defendants, and cases with government agencies had 31 defendants. The OAG also restituted over 44 million ngultrum collected from embezzlement cases to the government. On the other hand, almost 12 million ngultrum was compensated to victims of different cases prosecuted by the OAG. The amount was collected from culprits. The report also stated that the OAG restituted 1.1 acre of land to victims involved in land grabbing cases. Regarding encroachment of government land, the OAG restituted almost 4 acres of government land and declared it as government forest reserve. The office also dealt with driving license forgery cases. According to the report, 27 professional driving licenses were cancelled last year. The annual report also stated that 19 minors who came in conflict with the law were also sent for community service and rehabilitation. The report also stated a staggering increase in the number of drug trafficking cases last year. According to an official from the OAG, the relaxation of COVID restrictions was one of the main reasons for the rise in drug trafficking cases. Of the 94 anti-corruption referred cases handled by the OAG last year, two are pending since 2016, five cases are pending since 2018, 13 since 2019, and nine cases are pending since 2020. With additional information from Ugyen Dorji, Tsering Deki for BBS News. A fire that started from makeshift houses at the Lungtenphu Army Camp in Thimphu this afternoon has left several families homeless. The number of families affected in the army camp has yet to be ascertained. However, at least six families at the Changjiji housing colony have lost their homes after the fire spread towards the colony. According to the NHDCL, four families were relocated to empty houses in the colony, while two chose to stay with their relatives. The corporation has supplied rations and basic necessities to the affected families. The fire was contained in the evening. The cause of the fire is unknown. And in Trashiyangtse, almost 1,000 acres of chir pine forest were lost to a fire near Dukti village of Yarlang Gewog. The fire started at around 1 this afternoon. The cause of the fire is not known. However, eyewitnesses said it started from across the Indian border. The SUPs and foresters were sent to battle the fire. No casualties were reported so far. Dukti village is around a day-long walk from the nearest road point. Two aspiring candidates will contest for Thimphu's National Council seat. Only Gyainyon and Chang Gewogs out of the district's nine gewogs had nominees during the Tamnui Zomdu, which ended on Tuesday. The poll day for the National Council elections is scheduled on 20th of April. Two aspiring candidates sat for the nomination round in Chang Gewog. Securing 164 votes, 38-year-old Nyima Gyeltshen from Ramtokto is the nominee. His opponent Dorji Tshering secured 151 votes. 45-year-old Leki Tshering from Tshochekha is the National Council nominee for Gyalney Gewog. Being the only aspirant, he secured 182 yes votes and 14 no votes. Kawang, Mewang, Dagala, Thimthom, Naro, Se and Lingzhi saw no aspiring candidates. However, around 260 people attended the Tamnui Zomdu in these gewogs. The two gewogs with the aspiring candidates saw over 500 voters. Tashi Yangden, BBS News. Trongsa has two aspiring candidates to contest in the National Council elections. The Tamnui Zomdu in the district ended yesterday. The people of Langthil Gewog elected Rinzin Namgyal as their National Council nominee. The 45-year-old from Langthil village was the lone aspiring candidate from the gewog. He secured 325 yes votes and 48 no votes. Nubi Gewog nominated Sonam Penjor from Chela village. The 39-year-old secured 129 yes votes and five no votes. Meanwhile, Drakteng, Korphu, Tangsibji Gewogs and Trongsa Throm did not have any aspiring candidate. However, a little more than 400 people from these three gewogs and the Throm attended the Tamnui Zomdu. In Trongsa, the Tamnui Zomdu was held in six locations, including five gewogs and the Throm. The two gewogs with the aspiring candidates saw more than 500 voters participate in the Damngui Zomdu. For Karma Wangdi, Kinzang Lhaden, BBS News. And over in Zhemgang, residents have nominated five individuals to contest the upcoming National Council elections. The Damngui Zomdu in the district ended yesterday. Tsering Yeshe from Trong village will contest the National Council election from Joka Gewog. The 46-year-old was the Gewog's lone aspiring candidate and secured 185 yes votes and one no vote. Similarly, Sonam Leki was the only aspiring NC candidate in Nangkor Gewog. He secured 263 yes votes and 70 no votes. The 43-year-old is from Tsedang village. And in Ngangla Gewog, the people voted in favor of Tsering Tshomo. She secured 225 yes votes and 20 no's. The 39-year-old is also the only female aspiring candidate from Zhemgang. She is from Sonamthang. 49-year-old Samphel Dendup will be representing Phangkhar Gewog in the upcoming NC elections. He was the only aspiring candidate in the Damngui Zomdu. He secured 203 yes votes and 21 no votes. He is from Pantang village. And Trong Gewog nominated 42-year-old Thinley Jamtsho from Wangdikang. He was the only aspiring candidate to take part in the Damngui Zomdu process. He secured 265 yes votes and one no vote. The three gewogs of Bardo, Goshing and Shingkhar and Zhemgang Trom did not have any aspiring candidates. A total of close to 1,300 voters showed up for the Damngui Zomdus in Zhemgang. For Pema Samdrup in Zhemgang, Kinzang Lhaden, BBS News. The 19th BIMSTEC ministerial meeting was held virtually today. Foreign Minister Dr. Tandin Dorji called on member countries to bring back focus on multi-sectorial technical and economic cooperation. Lyonpo urged member countries to maximize efforts in finalizing agreements under the BIMSTEC Free Trade Area Framework Agreement. The meeting was held in preparation for the sixth BIMSTEC summit, which will be held in November. The ministers also endorsed several reports. Expressing concerns over the increasing fuel and maintenance expenses of the Gewog utility vehicle, local leaders in Samtse raised the issue in the Dzongkhag Tshogdu yesterday. Several Gups claimed that most of the Gewog Bolero currently is in bad shape and needs frequent maintenance and repair. This is the Gewog utility vehicle of Denchukha, one of the remote gewogs in Samtse. Experiencing frequent breakdowns, the Bolero pickup truck is undergoing major maintenance today. According to the driver, the utility vehicle has to cover over 16 villages in the Gewog and other parts of the district for various Gewog-related works. Most of them have very poor farm roads. This, he said, has damaged the Gewog vehicle severely. Concerned over the matter, the Denchukha Gewog administration raised the concern at the Dzongkhag Tshogdu yesterday. Since most of the roads in the Gewog are in poor condition, we have to use the Gewog Bolero for various purposes. We also use the vehicle when government officials come for an important visit. But with the worsening condition of the vehicle, traveling in it is quite risky. We are worried. Other gewogs also shared similar concerns. Whenever there's a new project in the Gewog, everyone asks for the Gewog Bolero for transportation. Likewise, since we are located in a remote area, we have to use the vehicle for various reasons. The Bolero has started giving a lot of problems lately. Lately, we had to keep our Gewog vehicle idle and could not use it as we did not have enough money to refuel the car. We tried to refuel by using some money from the current budget, but it is not enough. The Dzongkhag Tshogdu decided to write to the Department of Local Governance and Disaster Management, the Finance Ministry and the Prime Minister's Office about the possibility of getting a new utility vehicle and revisiting the vehicle's fuel and maintenance allowance. The annual budget to meet the Gewog utility vehicles' fuel and maintenance expenses was revised to more than 100,000 ngultrum from 60,000 ngultrum in 2017. Since then, the allowances have increased by 107 ngultrum every year. Today, Gewogs in Samtse get about 140,000 ngultrum on average. For Pasang Dorji in Samtse, Sonam Pem for BBS News. After more than 15 years, landowners of Damphu Town's Local Area Plan 2 in Tsirang are finally starting to construct buildings on their plots. The municipal office lifted the construction moratorium towards the end of last year. This was done after the final land demarcation and plot validation works. Damphu Town has three local area plans. Except for core Damphu Town, a construction moratorium has been in place for the remaining parts of the second local area plan since 2008. This was to carry out proper planning. With constructions allowed since a few months ago, two plot owners having land along the Sarbrang Wangdi highway have started constructing houses. We have been waiting so long, since 2004. Now it is approved by the Thromde. I think we have to construct the building. However, landowners whose plots are away from the highway will have to wait till the municipal office constructs internal roads. The office has proposed a budget to construct public infrastructure in the area. The second town planning area will have a proper drainage and sewerage system. It will also have street lights and two recreational parks, one each for elderly people and youth. We have listed and requested budget for all the public facilities that needs to be constructed in the second local area plan. We cannot construct all of them immediately since the construction was approved only a few months ago. But we will construct them in a phase-wise manner in the coming financial years. With over 300 plots, the second local area plan has the most number of plots among the three local area plans. It stretches from Damphu Hospital till the Druk Petroleum Corporation's fuel depot. Though infrastructure's development has yet to start in the first town planning area, constructions are approved in plots nearby the highway. The municipal office has proposed a budget to start planning works. Meanwhile, there is no restriction on construction in the third local area plan. Several buildings were already constructed and some are under construction. For Pema Tshewang in Tsirang, Devika Pradhan, BBS News. And now a reminder of the headlines. Courts see decline in pending cases for the first time. Lungtenphu fire leaves several families homeless. And local leaders in Samtse worried over worsening condition of Gewog utility vehicles. And now the weather update from the NCHM. Partly to mostly cloudy weather is expected over the country in the next 3 days. Isolated places in the northern parts of the country can expect light rainfall. Gusty wind is likely over isolated places of the country during the same period. And this is all we have for you from the newsroom today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. Bhutan Lottery Limited invites expression of interest from eligible Bhutanese individuals for the appointment of Dzongkhag Lottery agents. Interested applicants may submit their EOI in a sealed envelope addressed to the Chief Executive Officer within 31st of March 2023 before 5 PM. For details on eligibility criteria and terms of reference, please log on to their website, https://corp.bll.bt. For details, please contact the marketing department at 05-253-091 during office hours. The Paro College of Education invites eligible Bhutanese bidders to submit sealed bids for the supply of assistive devices and equipment of ATTAIN project at Paro College of Education. The bidding documents can be downloaded from their website, www.pce.edu.bt, and it must be submitted within 17th of March 2023 before 12 noon, and it will be opened on the same day at 3 PM. For further information, please contact the procurement section at 08-272-263 during office hours. The State Mining Corporation Limited invites sealed bids from interested bidders for the disposal of used tyres and scraps at Chunaikhola Dolomite Mine in Samtse, Khotakpa Gypsum Mine in Pemagatshel, Zongtung Stone Quarry in Trashigang, Habrang Coal Mine in Samdrup Jongkhar, and corporate office in Samtse. Interested bidders can inspect the items at these various places during office hours from 10th of March 2023. The bidding documents can be downloaded from their website, www.smcl.bt, or from their official Facebook page. The bids must be submitted within 16th of March 2023 at 2 PM, and it will be opened at 2:30 PM on the same day. For further information, please call 365-886 or 365-887 during office hours and 1774-3273 during weekends and holidays. The Paro College of Education announces vacancy for the post of one ECCD facilitator and one ECCD support staff for immediate recruitment. Therefore, interested candidates who have attained at least 18 years of age but not more than 45 years and fulfilling the other required eligibility criteria may submit their applications along with the relevant documents. The candidates applying for the post of ECCD facilitator are required to register job application via online portal RUBIMS at https://ims.rub.edu.bt and submit your applications. However, the candidates applying for the post of ECCD support staff are requested to submit the duly filled RUB employment application form and other required documents in hard copy to the administrative assistant within 23rd of March 2023 before 12 noon. For details, please call 08-271-917 during office hours, and kindly note that only the shortlisted candidates will be contacted for the selection interview. The Dzongkhag administration in Mongar notifies all the landowners, leaseholders, custodians of government institutions, corporations and relevant stakeholders that the final public consultation meeting for the review of local area plan for Changshipek, Naling and Kadam will be held on 15th March 2023 at Gewog Center Hall, Mongar. Therefore, all relevant stakeholders are requested to attend the meeting without fail at 10 AM sharp. However, if plot owners are not able to proceed for demarcation, each plot owners are requested to authorize your representative to be present without fail, and any issues related to LAPS shall not be entertained after the consultation meeting. The Druk Air Corporation Limited informs the candidates who have submitted complete documents for the post of cabin attendant to report for preliminary interview from 13th till 15th of March 2023 at Arya Hotel, Changjalu Lam, Olakha in Thimphu at 9 AM sharp. Please visit their website at www.drukair.com.bt for name and other important details. Druk Air Corporation Limited will not be responsible if any candidates do not appear on the announced date and time, or if any candidates do not have required documents as announced on their website. ཁྱོད་གཉིས་ཁ་འཐེན་འདི་ང་ལེན་གནང་སླབ་ཨིན་ན། ནཱ་ཨ་ནི་ངེའི་ཨ་པ་ལུ་ཁ་ཏོན་ཅིག་བསྐྱལ་གནང་ཟེར་སླབ་ནི་སྦེ་ཨིན། ཏི་རུ་ཅིག་ལེན་ནི་སྦེ་ཨིན་ས། ཕོན་གྱི་བེ་ཊི་རི་རྫོགས་སོ་པ་ཏེ། ཁའི། ཁྱེད་གཉིས་ཁ་ཏོན་འདི་ཨ་ནི་སླབ་ཨིན་ན། འོང་ཏེ། ཁྱེད་གཉིས་ཀྱིས་མའི་པེ་གི་སྐོར་ལས་ཧ་མ་གོ་བོ། མའི་པེ། ཨ་ནི་ཨེཔ་འདི་ནང་ཏི་རུ་བསྐྱལ་བཏུབ་པོ་ཏེ། BNB introduces the newest and most secure way to send money to friends and family. Download MyPay app today. MyPay, your money at your fingertips. The Bhutan Country Coordinating Mechanism for the Global Fund to Fight HIV/AIDS, Tuberculosis and Malaria is inviting expression of interest from organizations interested in being shortlisted as principal recipients. Applicants are required to provide the following information. Organizational competency. Applicants must submit a write-up along with supporting documents to prove that their financial management and systems, institutional and programmatic, procurement and supply management, and monitoring and evaluation systems are in place. Technical competency. Applicants are encouraged to demonstrate the relevancy, feasibility, scalability, and sustainability of their proposed interventions against HIV, tuberculosis, malaria in Bhutan. The application template is available on the public domain, www.bhutanccm.org. The application in the prescribed format along with supporting documents must be submitted electronically and in hard copy to the CCM Secretariat. The electronic copy should be sent to bhutancccm@gmail.com, and the hard copy should be submitted in person or via post to the CCM Chairperson at Bhutan Country Coordinating Mechanism Secretariat, the Global Fund to Fight HIV/AIDS, Tuberculosis and Malaria, Post Box Number 726, Ministry of Health Building, Kawajansa, Thimphu, Bhutan. Telephone or fax number 17955350 or 02331751. The last date for submitting an application to the CCM Secretariat is within 30th of March 2023 before 2 p.m. Please note that applications submitted after this deadline will not be accepted by the CCM Secretariat. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gonpo Ludrup and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phakpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilbu Ri, the palace of the Buddha's enlightened body associated with Chakrasamvara or the supreme wheel of bliss. Drilbu Ri is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajra Phu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilbu Ri, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilbu Ri stands the fabled Gandhola ground, the sacred site of enlightenment, revered as the oldest meditation site of Garsha. In some ancient texts, Gandhola refers to the local temple as well as to the whole Drilbu Ri mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Garsha and abroad circumambulate the sacred Drilbu Ri to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilbu Ri is worth three Koras of Mount Kailash. It is only good karma that brings us to Drilbu Ri, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goemba, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་འདི་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། འདི་ཚུ་སྟོང་གི་ཡར་ལྟག་ལས་ཙང་ཙ་ར་ཨིན་མས། ལོ་1000་ལྷག་སོངམ་ཙང་ཙ་ར་ཨིན་མས། Historically, this is the earliest Buddhist monastery of Garsha after Gandhola Hermitage on Drilburi. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goemba was said to have been established sometime around the late 9th century, and the sacred white marble statue crowned by the Buddha of Infinite Light apparently stood here for about 1200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा, खाशा फकबा रिम्पोछे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing their milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདི་ཕྱི་ལོགས་འདི་ལྷ་ཁང་འདི་འདི་ནས་མི་མ་ཡིན་གྱི་ཉི་མ་མཚན་བྱས་པ་འདི་བཞེངས་པ་རེད་ཟེར་འདི་ཞུ་ས་འདི་འདི་ཅིག་འདི་འདྲ་ལ་ཡོད་དོ། With this sacredness associated to Garsha Phagpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phagpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་24་ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི་མ་རུ་ཏ་ཟེར་མཁན་འདི་དེ་གི་གནས་ཨིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size because of the underground dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phagpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilburi stands a cave facing the peak of Drilburi, where Gotsangpa meditated and realized the sacred practices. གོ་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་བཀའ་བརྒྱུད་རྒྱལ་བ་གོང་མ་ཁག་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེད་དེ་འདྲ་གསུང་གི་འདུག། དེ་ནས་དེ་ནས་གཞུག་ལ་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་དེ་ལ་སྐུ་མཚམས་བཞུགས། ད་ཁོ་རང་གི་གདན་ས་འདྲ་པོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་ཨིན་མས། དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་ཨིན་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་མགོ་ཚང་པའི་ཕུག་པ་ཡོདཔ་ཨིན། ད་ལྟོ་དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་ཏེ་ཨ་ནི་མགོ་ཚང་པའི་ཕུག་པ་ཡོདཔ་ཨིན། མགོ་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་ཡུལ་ལོ་ཀལ་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལབ་ཡོད་ལ། རྒྱལ་བ་མགོ་ཚང་པ་སྐུ་མཚམས་ལ་བཞུགས་རེད་ལབ་ཡོད་ལ། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད་ཡོད་མ། ད་ཁོང་གི་ད་དེའི་རྒྱབ་དེ་ལ་བྲག་འོག་དེ་ལ་ཁོ་རང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད། ད་ད་དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལྷམ་ཨིན་གསུངས་ཡོད་འདུག་ཁོང་ཚོ་ད་རྒྱལ་བ་མགོ་ཚང་པ་གི་དེ། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནཱ་རྒྱལ་བ་མགོ་ཚང་པ་གི་ཕུག་པ་ལེ་ཤ་ཡོད། ང་བཅས་ག་ར་ད་རྒྱལ་བ་མགོ་ཚང་པ་ནཱ་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གིས་རྒྱལ་བ་མགོ་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the juniper auspicious sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་ཞེས་ངོ་མ་འདི་བཀྲ་ཤིས་ཤུག་གླིང་ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོད་པས། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོད་པས་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་མི་དེ་གར་ཞ་འདི་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Shabdrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁར་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་པ་འབད་ནི་འདི་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁར་ག་ཏེ་ཡང་མིན་ནུག། ད་རིས་ཡང་དམིགས་བསལ་ཅིག་ཞུ་མ་ཚུགས། དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ལས་ཞལ་བཞེས་ཐོབ་པ་ཅིན་ང་བཅས་ཡར་བཏང་ནི་གི་རེ་བ་རང་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu, in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400ལྷག་སོང་ནུག། ལོ་400ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Baga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་སྤྱི་ལོ་1912ནས་ཕྱག་བཏབ་ནི་འགོ་བཟུང་། དེ་ནས་བླ་མ་ནོར་བུ་གིས་ད་དགོན་པ་ཆེན་དགོན་པ་དེ་དེ་འདྲ་ཆེན་པོ་ཅིག་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་འདྲ་པོ་ཅིག་དང་། གུ་རུ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་ཅིག་དེ་འདྲ་ཅིག་ཟེར་དོ་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripen Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shacha Shiri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Khardang Monastery serves as an authentic yogic training center for about 30 monks and nuns. The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. The Bhutan Lottery Limited invites expression of interest from eligible Bhutanese individuals for the appointment of Dzongkhag lottery agents. Interested applicants may submit their EOI in a sealed envelope addressed to the Chief Executive Officer within 31st of March 2023 before 5 PM. For details on eligibility criteria and terms of reference, please log on to their website, https://corp.bll.bt. For details, please contact the marketing department at 05-253-091 during office hours. The Paro College of Education invites eligible Bhutanese bidders to submit sealed bids for the supply of assistive devices and equipment of ATTAIN project at Paro College of Education. The bidding documents can be downloaded from their website, www.pce.edu.bt, and it must be submitted within 17th of March 2023 before 12 noon, and it will be opened on the same day at 3 PM. For further information, please contact the procurement section at 08-272-263 during office hours. The State Mining Corporation Limited invites sealed bids from interested bidders for the disposal of used tyres and scraps at Chunaikhola Dolomite Mine in Samtse, Khotakpa Gypsum Mine in Pemagatshel, Zongtung Stone Quarry in Trashigang, Habrang Coal Mine in Samdrup Jongkhar, and corporate office in Samtse. Interested bidders can inspect the items at these various spaces during office hours from 10th of March 2023. The bidding documents can be downloaded from their website, www.smcl.bt, or from their official Facebook page. The bids must be submitted within 16th of March 2023 at 2 PM, and it will be opened at 2:30 PM on the same day. For further information, please call 365-886 or 365-887 during office hours and 1774-3273 during weekends and holidays. The Paro College of Education announces vacancy for the post of one ECCD facilitator and one ECCD support staff for immediate recruitment. Therefore, interested candidates who have attained at least 18 years of age but not more than 45 years and fulfilling the other required eligibility criteria may submit their applications along with the relevant documents. The candidates applying for the post of ECCD facilitator are required to register job application via online portal RUBIMS at https://ims.rub.edu.bt and submit your applications. However, the candidates applying for the post of ECCD support staff are requested to submit the duly filled RUB employment application form and other required documents in hard copy to the administrative assistant within 23rd of March 2023 before 12 noon. For details, please call 08271917 during office hours, and kindly note that only the shortlisted candidates will be contacted for the selection interview. The Dzongkhag administration in Mongar notifies all the landowners, leaseholders, custodians of government institutions, corporations and relevant stakeholders that the final public consultation meeting for the review of local area plan for Changshipek, Naling and Kadam will be held on 15th March 2023 at Gewog Center Hall, Mongar. Therefore, all relevant stakeholders are requested to attend the meeting without fail at 10 a.m. sharp. However, if plot owners are not able to proceed for demarcation, each plot owners are requested to authorize your representative to be present without fail, and any issues related to LAPs shall not be entertained after the consultation meeting. The Druk Air Corporation Limited informs the candidates who have submitted complete documents for the post of cabin attendant to report for preliminary interview from 13th till 15th of March 2023 at Arya Hotel, Changjalu Lam, Olakha in Thimphu at 9 a.m. sharp. Please visit their website at www.drukair.com.bt for name and other important details. Druk Air Corporation Limited will not be responsible if any candidates do not appear on the announced date and time, or if any candidates do not have required documents as announced on their website. ཁྱོད་གཉིས་ཁ་འཕྲིན་འདི་ངེའི་ལེན་གནང་ཟེར་སླབ་ཨིན་ན། མེན། ཨ་ནི་ངེའི་ཨ་པ་ལུ་ཁ་འཕྲིན་ཅིག་བསྐྱལ་གནང་ཟེར་སླབ་ནི་ཨིན། ཏི་རུ་ཅིག་ལེན་ནི་ཨིན་ས། ཕོན་གྱི་བེ་ཊི་རི་རྫོགས་སོང་པ་ཏེ། ཁའི། ཁྱོད་གཉིས་ཁ་འཕྲིན་འདི་ཨ་ནི་སླབ་ཨིན་ན། འོང་ཏེ། ཁྱོད་གཉིས་ཀྱིས་མའི་པེ་སྐོར་ལས་ཧ་མ་གོ་བོ། མའི་པེ། ཨ་ནི་ཨེཔ་འདི་ནང་ཏི་རུ་བསྐྱལ་བཏུབ་པ་ཏེ། BNB introduces the newest and most secure way to send money to friends and family. Download MyPay app today. MyPay, your money at your fingertips. The Bhutan Country Coordinating Mechanism for the Global Fund to Fight HIV, AIDS, Tuberculosis and Malaria is inviting expression of interest from organizations interested in being shortlisted as principal recipients. Applicants are required to provide the following information. Organizational competency. Applicants must submit a write-up along with supporting documents to prove that their financial management and systems, institutional and programmatic, procurement and supply management, and monitoring and evaluation systems are in place. Technical competency. Applicants are encouraged to demonstrate the relevancy, feasibility, scalability, and sustainability of their proposed interventions against HIV, tuberculosis, malaria in Bhutan. The application template is available on the public domain, www.bhutanccm.org. The application in the prescribed format along with supporting documents must be submitted electronically and in hard copy to the CCM Secretariat. The electronic copy should be sent to bhutanccm@gmail.com, and the hard copy should be submitted in person or via post to the CCM Chairperson at Bhutan Country Coordinating Mechanism Secretariat, the Global Fund to Fight HIV, AIDS, Tuberculosis and Malaria, Post Box Number 726, Ministry of Health Building, Building, Kawajansa, Thimphu, Bhutan. Telephone or fax number 17955350 or 02331751. The last date for submitting an application to the CCM Secretariat is within 30th of March 2023 before 2 PM. Please note that applications submitted after this deadline will not be accepted by the CCM Secretariat.